སྦེ་རྒྱལ་ཁ་ནང་བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་ཁྲི་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ཏེ་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་ཡང་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ཁ་ཙ་ཁ་ཉིནམ་བརྡ་བརྒྱུདཔ་ཚུ་དང་ཏེ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་མི་ནང་ལྷན་རྒྱས་གཞུང་ཚོགས་ཀྱི་ཁ་ཐུག་ལས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་ཏེ་ཁག་འབག་གི་ལཱ་འབད་མི་ཚུ་གི་གནས་ཡུན་འདི་ལོ་8་གུ་ཡར་སེང་འབད་དགོ་པའི་གི་གྲོས་འཆར་བཀོད་ཅི་ཟེར་ཨིན་པས། ཨིན་རུང་ཏེ་ད་རེས་རྒྱལ་གཞུང་ཞི་གཡོག་ལྷན་ཚོགས་ལས་ལན་གསལ་ཅིག་མ་ཐོབ་ཟེར་ཨིན་པས། བློན་ཆེན་གྱིས་གསུངས་མི་ནང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཏེ་ད་རེས་ཀྱི་ཁག་འབག་གི་ལཱ་འབད་མི་ཚུ་གི་གནས་ཡུན་འདི་ལོ་2་དང་གསུམ་སྦེ་ཡོད་ས་ལས་ལོ་5་གུ་ཡར་སེང་འབད་གེ་ཟེར་སླབ་པའི་ཤུལ་ལུ་ལྷན་རྒྱས་གཞུང་ཚོགས་ཀྱིས་གནས་ཡུན་འདི་ལོ་8་གུ་ཡར་སེང་འབད་དགོ་པའི་གྲོས་འཆར་བཀོད་ཅི་ཟེར་ཨིན་མས། ལྷན་རྒྱས་གཞུང་ཚོགས་ཀྱིས་ཨ་ནི་བལྟ་སྟེ་གི་སྦེ་ལོག་སྟེ་ར་ང་བཅས་ཀྱི་ལོ་5་འདི་ཉུང་ར་ཉུངམ་སྦེ་ལཱ་ར་ཡོད་པ་ཅིན་ཏེ་ང་བཅས་ཞི་གཡོགཔ་གཞོནམ་བཟུམ་སྦེ་གཏན་འཇགས་སྦེ་བཟོ་བ་ཅིན་མི་དྲག་ག་ཟེར་ང་བཅས་ཁོང་ལུ་བཀོད་ཡི། ཏེ་གཏན་འཇགས་སྦེ་བཟོ་མ་ཚུགས་རུང་ད་ལོ་5་སྦེ་མེན་པར་ལོ་8་ཚུན་ཚོད་བཀལ་བ་ཅིན་ག་དེ་སྦེ་འཚམ་ག་ཟེར་ང་བཅས་བཀོད་མི་འདི་ལུ་ཏེ་ད་ལྟོ་ལན་མ་ལྷོད་ཟེར་ཞུ་ནི། ད་རུང་ང་བཅས་ཀྱིས་ཚོགས་ཆུང་ཅིག་བཟོ་སྟེ་གི་སྦེ་ESP GSP དང་གཅིག་ཁར་ཁ་སླབ་ད་ཟེར་སླབ་ཅི། ང་བཅས་ལུ་གནས་ཚུལ་ལྷོད་དགོ་མི་འདི་ད་གནས་ཡུན་འདི་ལོ་5་འབད་རུང་བཏུབ། ཁོང་དགོ་མི་འདི་ཁག་ཆེ་ཤོས་འདི་སྐྱིན་འགྲུལ་ཨིན་ཟེར་སླབ་དེས། ཏེ་ད་ལྟོ་སྐྱིན་འགྲུལ་འདི་ཨ་ཙི་རེ་ཐོབ་སྟེ་སྐྱིན་འགྲུལ་འདི་ལེགས་ཤོམ་སྦེ་ག་དེ་སྦེ་ཐོབ་ཚུགསཔ་ག་ཏེ་ཨ་ནི་བཟོ་ནི་གི་དོན་ལུ་ང་བཅས་གཞུང་གི་ཧོངས་ལས་ལོགས་སུ་སྦེ་ར་ཏེ་ཕྱག་ལཱ་མཛད་འོང་ཟེར་ཞུ་ནི། ནགས་ཚལ་གྱི་ཐོན་ཁུངས་ཚུ་ག་དེ་དྲག་དྲག་ལེགས་ཤོམ་སྦེ་ལག་ལེན་འཐབ་ནི་དང་ཤིང་ཚུ་ལེགས་ཤོམ་སྦེ་སྐྱེ་བཅུག་ནི་གི་དོན་ལུ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་ན་ཧིང་ནགས་ཚལ་ཚུ་སྲབ་ཤོར་ཤོར་བཟོ་ནིའི་ལས་འགུལ་ཅིག་ཏེ་སྨོ་བཏབ་འབད་ནུག། ཏེ་ལས་འགུལ་འདི་བརྒྱུད་དེ་ལྷན་ཁག་གིས་ཤིང་བཏོན་ནི་དང་ཤིང་ཆས་ཕྱིར་ཚོང་འཐབ་ནི་ཚུ་འབད་བཅུགཔ་ཨིན་མས། ཏེ་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཚོགས་པའི་སྐབས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་མགོན་ཚེ་རིང་གིས་གསུངས་མི་ནང་ལྷན་ཁག་གིས་དུས་ཅི་ཤིང་ཆས་ཀིའུ་བིག་ཕིཊ་ས་ཡ་10་དང་འབུམ་བདུན་ཕྱིར་ཚོང་འཐབ་ཚུགས་པའི་རྩིས་རྐྱབ་སྟེ་ཡོད་ཟེར་ཨིན་མས། སྨོ་བཏབ་ལས་འགུལ་གྱི་དོན་ལུ་ལྷན་ཁག་གིས་ཤིང་ཆས་ཀིའུ་བིག་ཕིཊ་འབུམ་གསུམ་དང་སྟོང་ཕྲག་15་བཏོན་ནི་དཔའ་བཅམ་ཡོད་རུང་སྟབས་མ་བདེཝ་ལེ་ཤ་ཐོན་ཡོདཔ་ལས་ལྷན་ཁག་གི་དམིགས་ཡུལ་འདི་འགྲུབ་མ་ཚུགསཔ་ཨིན་མས། ཏེ་ནགས་ཚལ་སྲབ་ཤོར་ཤོར་བཟོཝ་དང་འབྲེལ་ཤིང་བཞེས་མི་ཚུ་ལེགས་ཤོམ་སྦེ་སྐྱེ་བཅུག་ནིའི་དོན་ལས་ཤིང་ལ་ལུ་ཅིག་བཏབ་ཡོདཔ་ཨིན་མས། ཐད་ཀར་དུ་ཤིང་གི་ལམ་ལུགས་ནང་ཡོད་པའི་ཤིང་ཏེ་འདྲཝ་མ་འདྲཝ་ཁག་22་དེ་ཅིག་ཏེ་ཚོང་འབྲེལ་འབད་དགོ་པའི་ལོ་རྒྱུས་སྦེ་ཕུལ་ཏེ་འབད་དེ་འབདཝ་ད་ཧེ་མ་ང་བཅས་ལུ་ཏེ་ཆོག་ཐམ་ཐོབ་ཐོབ་འདི་བཞི་ལས་བརྒལ་མིན་འདུག་ལགས། དང་པ་གཅིག་གི་བཀག་དམ་འདུག་ས། གཉིས་པ་ལུ་སོངམ་ད་ད་ང་བཅས་ཀྱིས་ཁག་ཆེ་ཏོག་ཏོ་ར་ཏེ་ནཱ་ལས་མར་ལུ་ཤིང་འདི་ཤ་ར་ར་བཏང་ནི་མེན་པས་ལགས། ཤིང་འདི་མར་ཇའི་སྒང་ཇའི་སྒང་ལས་ཏེ་པེསཊ་ཀོན་ཊོལ་གྱི་རོགས་འདི་ནང་ལུ་ད་ང་བཅས་ཀྱི་ཤིང་འདི་ལུ་ནད་གཞི་མེད། མར་ལུ་ཨ་ནི་སྦེ་ཟེར་ཏེ་ཚོང་འབྲེལ་འཐབ་ཐོག་ད་སྦེ་རོགས་ཀྱིས་ལེན་མི་བཏུབ་པས་ལགས། བློན་པོ་གིས་གསུངས་མི་ནང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱིས་ཤིང་ཆས་ཀིའུ་བིག་ཕིཊ་145,000 དེ་ཅིག་གི་རྩིས་བཏོན་མི་དེ་ལས་འོང་འབབ་དངུལ་ཀྲམ་ས་ཡ་41 བཟོ་ཚུགས་ཅི་ཟེར་ཨིན་མས། དེ་གུ་འབྲུག་ཤིང་བཟོ་ཐོན་སྐྱེད་ཀྱིས་ཤིང་ཆས་ཀིའུ་བིག་ཕིཊ་12,000 བཏོན་མི་ལས་དངུལ་ཀྲམ་ས་ཡ་403,000 བཟོ་ཚུགས་ཅི་ཟེར་ཨིན་མས། བློན་པོ་གིས་གསུངས་མི་ནང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་དང་འབྲུག་ཤིང་བཟོ་ཐོན་སྐྱེད་ཀྱིས་མ་དོ་བར་འབྲུག་མི་ཤིང་དྲ་ཁང་བཙུགས་མི་འཕྲུལ་ཆས་ཀྲེན་ཉོ་ཚུགས་མི་ཚུ་གིས་ཡང་ནགས་ཚལ་སྲབ་ཤོར་ཤོར་བཟོ་ནིའི་བྱ་རིམ་ནང་གྲལ་ཁར་གཏོགས་ཆོག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་མཚོ་མོ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་རེས་རྒྱལ་བཙུན་ཁབ་ཏུ་བཞེས་པའི་དུས་སྟོན་དང་འབྲེལ་ཏེ་འབྲུག་མཁའ་འགྲུལ་ལས་འཛིན་གྱིས་ཨེར་བཱསི་ལས་སྡེ་དང་ཕྱག་སྟེ་གནམ་གྲུ་A320neo གསུམ་དང་ཏེ་A321XLR གཉིས་ཉོ་ནི་གི་གན་རྒྱ་གུ་ལུ་མཚན་རྟགས་བཀོད་ནུག། ཏེ་གན་རྒྱ་འདི་ཡང་སྤྱི་ཟླ་བདུན་པའི་ནང་ལུ་འབྲུག་མཁའ་འགྲུལ་དང་ཨེར་བཱསི་གི་བར་ན་ལུ་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་མི་དང་འཁྲིལ་ཏེ་ཨིན་མས། ཏེ་གན་རྒྱ་གུ་ལུ་མཚན་རྟགས་བཀོད་ས་ལུ་ཡབ་དྲག་ཤོས་དོན་གྲུབ་རྒྱལ་མཚན་དང་གཞན་མི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་འབྲུག་མཁའ་འགྲུལ་ལས་འཛིན་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་འབྲུག་མཁའ་འགྲུལ་གྱི་ཧོངས་ལས་ཏེ་དགེ་ལེགས་ཕུག་བརྒྱུད་དེ་ཡུ་རོབ་དང་ཤར་ལྷོ་ཨེ་ཤི་ཡ་ཏེ་དེ་ལས་ཨོསི་ཊྲེ་ལི་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ལཱ་འགོ་ཡོད་ཟེར་ཨིན་པས། ཏེ་གནམ་གྲུ་གསརཔ་ཚུ་ཡང་སྤྱི་ལོ་2030ལས་ལྷོད་ནི་འགོ་བཙུགས་པའི་རེ་བ་འགོ་བཙུགས་ཚུགས་པའི་རྩིས་ཨིན་པས། ཏེ་དེ་སྦེ་གནམ་གྲུ་གསརཔ་ཉོ་མི་དེ་ཡང་སྤ་རོ་གནམ་གྲུ་ཐང་གི་དོན་ལུ་རྐྱངམ་ཅིག་མེན་པར་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་གནམ་གྲུ་ཐང་གསརཔ་གི་དོན་ལུ་ཡང་ཨིནམ་སྦེ་བཀོད་ནུག། ཆུ་ཁ་རྫོང་ཁག་གི་ས་གནས་སྦུག་ན་ཁ་ལུ་ཏེ་ནོར་ཨརཝ་ཤོར་བའི་གི་གནད་དོན་ལེ་ཤ་ཐོན་པའི་གི་ཤུལ་ལུ་མི་སེར་ཚུ་འདྲོག་འདྲོག་ས་སྡོད་དོ་ཡོདཔ་ཨིན་མས། ཏེ་ནོར་ལེ་ཤ་ཅིག་ར་ཨརཝ་ཤོར་ཡོདཔ་ལས་ཏེ་མི་སེར་ཚུ་གིས་ད་ལས་ཕར་དེ་བཟུམ་མའི་གནད་དོན་འདི་ཏེ་ཐོན་མི་བཅུག་ནི་གི་དོན་ལུ་ཁྲིམས་ལུགས་ཚུ་དམ་དམ་སྦེ་ར་ལག་ལེན་འཐབ་དགོཔ་འདུག་ཟེར་བཤདཔ་ཨིན་མས། ཟླཝ་གཅིག་གི་ཧེ་མ་ནོར་ཨརཝ་ཤོར་བའི་གི་སྐོར་ལས་འགག་སྡེ་ལུ་སྙན་ཞུ་འབད་ཡོད་མི་དེ་གྲུབ་འབྲས་ལུ་སྒུག་པའི་སྒང་ཨིན་མས། སྦུག་ན་ཁ་གི་མི་སེར་ཚུ་འཚོ་བ་གཙོ་བོ་སོ་ནམ་དང་སྒོ་ནོར་ལུ་བརྟེན་ཏེ་སྐྱོང་དོ་ཡོདཔ་ཨིན་མས། ཨིན་རུང་མི་སྡེའི་ནང་ལུ་ནོར་ཨརཝ་རྐུ་བའི་གནད་དོན་ལེ་ཤ་ཐོན་མི་དང་འབྲེལ་མི་ཚུ་ཉིནམ་ཡང་ནོར་ཕྱི་ཁར་བཏང་མ་ནུམ་པར་ཡོདཔ་ཨིན་མས། ཏེ་ཟླཝ་གཅིག་གི་ཧེ་མ་ནོར་ལྔ་སྟབས་གཅིག་ལུ་ཨརཝ་ཤོར་ཡོདཔ་ལས་དེ་གུ་འགག་སྡེའི་ཧོངས་ལས་ཞིབ་དཔྱད་འབད་མི་དང་བསྟུན་མི་སེར་ཚུ་ཡང་ཞིབ་དཔྱད་ཀྱི་གྲུབ་འབྲས་ལུ་སྒུག་པའི་སྒང་ཨིན་མས། དེ་ལས་ནོར་ཨརཝ་རྐུ་མི་ཡར་སེང་འགྱོ་མི་དང་བསྟུན་གཡུས་ཁའི་མི་ཚུ་གིས་ཁྲིམས་ལུགས་ཚུ་དམ་དམ་སྦེ་ལག་ལེན་འཐབ་དགོཔ་འདུག་ཟེར་བཤདཔ་ཨིན་མས། ནོར་རོགས་ཀྱིས་བསད་འབག་པའི་གི་དཀའ་ངལ་འདི་ཚུ་འདི་ཐོན་ཐོན་ས་ར་ཡོད་ལགས། ད་ཁ་ཙ་ཁ་ཉིནམ་འབད་བ་ལས་ད་ང་བཅས་ནོར་འདི་ལྔ་སྟབས་གཅིག་ནང་ར་ཏེ་ཨ་ནེ་སྦེ་བསད་འབག་ནུག་ཟེར་ཞུ་ནི་ལགས། ཏེ་ད་ང་གིས་ཏེ་སྤ་རོ་ཁྲིམས་སྲུང་འགག་པ་ལུ་སྙན་ཞུ་འབད། ཁྲིམས་སྲུང་འགག་པ་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ཏེ་འདི་ང་གིས་འབྲེལ་བ་འཐབ་སྟེ་གིས་ད་ནཱ་ཕར་འཐབ་དོ་ལགས། འཐབ་ད་ལུ་ད་ཁོང་གིས་ཏེ་ཁོང་གིས་འཚོལ་དོ་ཟེར་མས་ལགས། ད་མི་འདི་ག་ཨིན་ན་ད་ཁོང་གིས་བལྟ་སྦེ་ཏེ་ཐོབ་ཅིན་ད་ང་ལུ་སྙན་ཞུ་འབད་འོང་ཟེར་མས་ལགས། ཏེ་ད་ཚ་གྱང་འདི་འོངམ་མས་ལགས། ཏེ་ང་བཅས་མི་སེར་ཟེར་མི་འདི་ཏེ་ད་ག་ར་སྒོ་ནོར་ལོ་སོ་ནམ་ལོ་ལོ་ཟེར་ཏེ་དེ་ལས་བརྟེན་སྡོད་མི་གི་མི་ཅིག་ཨིན་པས། ཏེ་དེ་ལས་དུས་དང་ཕུ་འབདན་རི་ཁ་ལས་ཕར་ག་དགོ་པའི་བཞག་རུང་ཏེ་མིན་འདུག། ཏེ་ད་དུས་ཚོད་ད་རེས་ལུ་ཁ་གིས་རྒྱལ་ཁ་ཡར་གྱིས་རྒྱལ་ཁ་ཡར་གྱིས་སོང་མས། དེ་ར་འབད་རུང་ཏེ་ད་ད་རེས་ནངས་པ་ལཱ་ཁག་འདི་འདུག་ཟེར་ཞུ་ནི་ལགས། ནཱ་ཐེ་ཅིག་དྲན་པ་བཏོན་ཏེ་མ་འབད་བ་ཅིན། འགག་སྡེ་དང་འཁྲིལཝ་ད་གནད་དོན་འདི་གི་སྐོར་ལས་ཞིབ་དཔྱད་འབད་བའི་སྒང་ར་ཡོད་ཟེར་ཨིནམ་ད་འགོ་དཔོན་ཚུ་ཡང་ཚན་རིག་བརྟག་དཔྱད་ཀྱི་གྲུབ་འབྲས་ལུ་སྒུག་དོ་ཟེར་ཨིན་མས། དེ་འབདཝ་ལས་ད་རེས་གཡུས་ཁའི་མི་ཚུ་གིས་འབད་ཚུགསཔ་ཟེར་རུང་རིགཔ་བསྒྲིམས་ཏེ་སྡོད་ནི་དེ་ར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྟག་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་བརྒྱད་པའི་ཚེས་12གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལས་འབད་བསྟུན་གྲོས་འབད་ནི་བང་རྩིས་བཙུགས་ནི་ཞིང་ཁར་སོན་བཏབ་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་བཟུམ་སྦེ་ར་གནངས་ཚེ་རང་ཟླ་བརྒྱད་པའི་ཚེས་13གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་བསྟན་སྲུང་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་ལམ་འགྲུལ་འབད་ནི་དང་དརཔ་འཕྱར་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལྷོ་དང་ཕྱི་རུ་ཆུ་ཚོད་6དང་སྐར་མ་25ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམས་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། གསོ་སྐྱོང་གི་ཐོབ་དབང་ཉེན་སྲུང་གི་ཐོབ་དབང་གོང་འཕེལ་གྱི་ཐོབ་དབང་བཅའ་མར་གཏོགས་ནིའི་ཐོབ་དབང་། དེ་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ་ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ལ་ལུ་ཅིག་ལུ་བློ་གཏད་ཆེ་ཤོས་རང་གི་ཁྱིམ་ཨིན་རུང་། ལ་ལུ་ཅིག་ལུ་རང་གི་ཁྱིམ་འདི་ར་ཉེན་ཁ་ཆེ་ཤོས། ལ་ལུ་ཅིག་རྩེདམོ་རྩེ་བའི་གི་ཞོ་ཁ་ཡོན་ཏན་སྦྱང་། ལ་ལུ་ཅིག་རྩེདམོ་རྩེ་ནི་གི་རང་དབང་ཡང་མ་ཐོབ། ལ་ལུ་དང་འདོད་མེད་རུང་བཅའ་མར་གཏོགས་ནི་གོ་སྐབས་ཐོབ། ལ་ལུ་དང་འདོད་ཡོད་རུང་གོ་སྐབས་རྩ་ལས་མ་ཐོབ། དེ་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ་ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམས་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། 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 ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམས་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཐེངས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་རའི་གི་ནང་ལུ་གཡོག་གི་ས་སྟོང་27ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་RUBIMS,ims.rub.edu.bt གི་ཐོག་ལས་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་ལུ་མི་དབང་རྒྱལ་འཛིན་ཁབ་ཏུ་བཞེས་པའི་གི་དུས་སྟོན་ཐེངས་13པ་བརྩི་སྲུང་དང་འབྲེལ་ཏེ་གི་སྤྱི་ཟླ་10པའི་གི་སྤྱི་ཚེས་28ལས་བདུན་ཕྲག་རེའི་ནང་ལུ་ཏེ་དུ་བཱའི་ལུ་སྦེ་ཚར་གཉིས་རེ་འཕུར་འགྲུལ་འབད་འོང་ཟེར་མས། དེ་སྦེ་ཞབས་ཏོག་ཕུལ་མི་དེ་གིས་འགྲུལ་པ་ཚུ་གིས་འབྲུག་རྒྱལ་ཁབ་ནང་ལས་ཏེ་ག་ནི་བ་མཛེས་པའི་གི་ས་གོ་ནང་ལུ་འཕུར་འགྲུལ་འབད་ཚུགས་ནི་མས། ཁ་གསལ་དང་ཤོག་འཛིན་25གི་དོན་ལུ་འབྲུག་ནང་འཁོད་ལུ་ཨིན་པ་ཅིན་ཐད་ཀར་ཨང་130000དང་ཝཊསི་ཨེཔ་ནང་ལུ་ཨིན་པ་ཅིན་17131300། དེ་ལས་གློག་འཕྲིན་ཁ་བྱང་reservation@drukair.com.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། ལགས་སོ་ལགས། ད་ད་རེས་ང་བཅས་ཀྱིས་སོ་ནམ་པ་འདི་ཚུ་ལུ་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་གྱི་སྐོར་ལས་ཞུ་ནི་ཨིན་ལགས། ཏེ་ཨམ་བསོད་སྒྲོན་མོ་ར་འབད་བ་ཅིན་བུམ་ཐང་ལས་ཨིན་ལགས། ཏེ་མོ་ར་སོ་ནམ་པ་ཅིག་ཨིན་པའི་གི་ཁར་ལུ་སོ་ནམ་གྱི་ལཱ་འབད་ནི་ལུ་གནམ་མེད་ས་མེད་སྤྲོ་བ་དང་དང་འདོད་ཡོད་མི་ཅིག་ཨིན་པས། ཏེ་མོ་གི་ལས་འགུལ་འདི་འབད་བ་ཅིན་བེ་ལ་བ་10དེ་ཅིག་ཉོ་ཞིནམ་ལས་ཏེ་མོ་གིས་མར་དང་དར་ཚི་འདི་ཚུ་བཏོན་ཏེ་སྦེ་ཚོང་སྒྱུར་འཐབ་ནི་གི་འཆར་གཞི་གནམ་མེད་ས་མེད་ལེགས་ཤོམ་ཅིག་འདུག། ཨམ་བསོད་སྒྲོན་ཁྱོད་རའི་གི་ཁ་ཐུག་ལས་སྐྱིན་འགྲུལ་འདི་དང་འབྲེལ་བའི་གི་དྲི་བ་རེ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་གོ་སྐབས་ཕུལ་གེ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་གིས་དཔལ་འབྱོར་ལྷན་ཐབས་ཀྱི་སྐྱིན་འགྲུལ་ཐོབ་ནི་གི་འོས་འབབ་ཅིག་ག་དེ་སྦེ་ཡོད་ག་ཟེར་མནོ་སྟེ་ཨིན་ས་ལགས། འདི་འདི་ཐོབ་པས། ཏེ་ཨ་ནཱ་ཨམ་བསོད་སྒྲོན་ཁྱོད་ར་བཟུམ་སྦེ་ར་སོ་ནམ་པ་གཞན་འདི་ཚུ་གིས་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཡར་དྲག་བཏང་ནི་དང་གསརཔ་འགོ་བཙུགས་ནི་གི་དོན་ལས་སྐྱིན་འགྲུལ་ས་ཡ་1གི་འོག་ཅིག་ལུ་འབདཝ་འདྲཝ་ཅིག་འབད་བ་ཅིན་སྐྱེད་བརྒྱ་ཆ་4ལྟག་མ་འདི་ཚུ་ག་ནི་བཙུགས་མ་དགོ་པར་ཐོབ་བཏུབ་གོ་ཤིག། ཏེ་སྐྱིན་འགྲུལ་ག་དེ་སྦེ་ཞུ་ནི་ཨིན་ན་ལགས། ཏེ་སྐྱིན་འགྲུལ་འདི་ག་ཏེ་ལས་ཞུ་དགོཔ་སྨོ་ཟེར་འདྲཝ་ཅིག་འབད་བ་ཅིན་རང་རང་སོ་གི་རྫོང་ཁག་ནང་ལུ་ཡོད་པའི་གི་དངུལ་ཁང་ག་ར་དང་དེ་བཟུམ་སྦེ་ཉེན་བཅོལ་ཡིག་ཚང་འདི་ཚུ་ནང་ལས་ཞུ་དགོ། ཏེ་སྐྱིན་འགྲུལ་འདི་ཞུ་ནི་གི་དོན་ལས་དྲི་ཤོག་གཉིས་བཀང་དགོཔ་ཡོད་པས། དྲི་ཤོག་དང་པ་ནང་ལུ་ཁྱོད་ར་གི་ཁ་གསལ་དང་དྲི་ཤོག་གཉིས་པ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ལས་འགུལ་གྱི་འཆར་གཞི་འདི་ཚུ་ཁ་གསལ་སྦེ་བཀང་དགོ་བཏུབ་གོ་ཤིག། ཡ། ཏེ་ང་དྲི་ཤོག་བཀང་མི་ཤེས་ཏེ་ལགས། ཆ་རོགས་ག་ལས་ལེན་ཚུགས་ག་ལགས། ཁྱོད་ཀྱིས་དྲི་ཤོག་འདི་བཀང་མ་ཤེས་ཏེ་འབད་ཟེར་ཅི་རུང་ཁྱད་ར་མེད། ཁྱོད་ཀྱི་རྒེད་འོག་ནང་ལུ་ཡོད་པའི་གི་མི་སྡེ་བརྡ་དོན་ལྟེ་བ་གི་ལས་བྱེདཔ་དང་རྒཔོ་དེ་ལས་ད་རུང་དམག་མི་འདུག། རྒེད་འོག་བདག་སྐྱོང་གི་འགོ་དཔོན་འདུག། ཚོགས་པ་འདུག། འདི་ཚུ་ག་ལས་ཆ་རོགས་ལེན་ཏེ་འབད་ཟེར་ཅི་རུང་ཁོང་གིས་ཆ་རོགས་འབད་བྱུང་། དེ་འབདཝ་ད་སོ་ནམ་དང་སྒོ་ནོར་གྱི་ལས་འགུལ་ཨིནམ་འདྲཝ་ཅིག་འབད་བ་ཅིན་རྒེད་འོག་སྒོ་ནོར་ལས་བྱེདཔ་དང་དེ་བཟུམ་སྦེ་སོ་ནམ་ལས་བྱེདཔ་འདི་ཚུ་ལས་ཉོག་མེད་ཡི་གུ་ཅིག་ལེན་དགོཔ་ཡོད་མས། དེ་བཟུམ་སྦེ་ཏེ་རྫོང་ཁག་གི་ཉེ་འདབས་ལུ་ཨིནམ་འདྲཝ་ཅིག་འབད་བ་ཅིན་རྫོང་ཁག་གི་འཆར་གཞི་འགོ་དཔོན་དང་དཔལ་འབྱོར་གོང་འཕེལ་དང་ཚོང་འབྲེལ་འགོ་དཔོན་འདི་ཚུ་གིས་ཁྱོད་ལུ་ཆ་རོགས་འབད་བྱུང་། ད་དེ་ལས་ལྷག་སྟེ་གིས་སྦེ་ཆ་རོགས་དགོ་ཟེར་འདྲཝ་ཅིག་འབད་བ་ཅིན་སྤྱི་ཁྲེལ་གུང་ཡངས་1199ནང་ལུ་འབྲེལ་བ་འཐབ་འདྲཝ་ཅིག་འབད་བ་ཅིན་རོགས་ཁོང་གི་ཁ་ཐུག་ལས་ཆ་རོགས་མ་བཏུབ་བཏུབ་སྦེ་འབད་བྱུང་། ལགས། ཏེ་དེ་འབདཝ་ད་སྐྱིན་འགྲུལ་གྱི་དོན་ལུ་གཞན་ཡིག་ཆ་ག་ཅི་ར་དགོཔ་ཨིན་ན་ལགས། གཙོ་བོ་ར་ཁྱོད་ར་གི་ངོ་སྤྲོད་ལག་ཁྱེར་གྱི་འདྲ་དང་ས་ཁྲམ་གྱི་འདྲ། དེ་ལས་ཏེ་ས་ཆ་འདི་གླ་ཁར་བཏང་བཏངམ་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་གླ་ཁར་བཏང་བཏང་བའི་གི་ཡིག་ཆ་འདི་ཚུ་མ་ཚང་ཚངམ་སྦེ་དགོ་བཏུབ་གོ་ཤིག། ཏེ་གནང་བ་འདི་ག་གིས་སྦེ་གནང་ནི་ཨིན་ན་སྨོ་ལགས། ད་གནང་བ་འདི་འབདཝ་འདྲཝ་ཅིག་འབད་བ་ཅིན་དངུལ་ཁང་དང་ཉེན་བཅོལ་གྱི་ཡིག་ཚང་འདི་ཚུ་གིས་སྦེ་དོན་གཅོད་འདི་ཚུ་མ་བཏུབ་བཏུབ་སྦེ་འབད་ཞིནམ་ལས་གནང་འོང་། ཏེ་སྐྱིན་འགྲུལ་གནང་ནི་གི་ལོ་ཚད་འདི་དངུལ་ཁང་རང་རང་སོ་གི་ལམ་ལུགས་འདི་ལུ་གཞི་བཞག་སྟེ་སྦེ་གནང་བཏུབ་གོ་ཤིག། ལགས། ཏེ་སྨོ་ལགས། གཞན་སོ་ནམ་གྱི་སྐྱིན་འགྲུལ་ག་ཅི་ནང་ར་ཐོབ་ཚུགས་ག་ལགས། སྐྱིན་འགྲུལ་འདི་ལས་སྣ་ག་ཅི་ནང་ར་ཐོབ་ཚུགས་ཟེར་འདྲཝ་ཅིག་འབད་བ་ཅིན་ལོ་ཐོག་གི་རིགས་ག་ཅི་ར་བཙུགས་ཏེ་འབད་ཟེར་ཅི་རུང་དེ་བཟུམ་སྦེ་ཉ་དང་བྱ་ཕགཔ་གསོ་སྐྱོང་གི་དོན་ལས་འབད་དེ་འབད་ཟེར་ཅི་རུང་དེ་བཟུམ་སྦེ་ཏེ་སྒོ་ནོར་སེམས་ཅན་གཞན་གསོ་སྐྱོང་འབད་དགོ་དེ་འབད་ཟེར་ཅི་རུང་དེ་ལས་ཏེ་ང་བཅས་ཀྱིས་ལོ་ཐོག་གི་རིགས་མ་འདྲཝ་འདི་ཚུ་གཅིག་ཁར་བཏབ་དགོཔ་འདྲཝ་ཅིག་འབད་བ་ཅིན་སོ་ནམ་གྱི་འཕྲུལ་ཆས་སྦོམ་འདི་ཚུ་ཉོ་དགོ་པས་པ་སྨོ། ད་ཨ་ནི་གི་དོན་ལས་ཨིན་དེ་འབད་ཟེར་ཅི་རུང་ང་བཅས་ཀྱིས་སྐྱིན་འགྲུལ་འདི་ཐོབ་ཚུགས། དེ་ལས་འབྲུ་སྣ་གི་རིགས་གཞན་འདི་ཚུ་ས་བཞག་ནི་གི་ཁྱིམ་རྐྱབ་ནི་གི་དོན་ལུ་དང་སྔོ་ཚལ་ཤེལ་གྱི་ཁྱིམ་རྐྱབ་ནི། དེ་ལས་རི་དྭགས་སེམས་ཅན་འདི་ཚུ་ལས་རང་གི་ལོ་ཐོག་འདི་ཚུ་སྲུང་ནི་གི་དོན་ལས་རང་གི་ཞིང་གི་ཁ་རི་ཁོ་ཆ་ལས་ཕར་རཝ་ཅིག་རྐྱབ་དགོ་དེ་འབད་ཟེར་ཅི་རུང་ཏེ་སྐྱིན་འགྲུལ་འདི་ཐོབ་ཚུགས་བཏུབ་གོ་ཤིག། ལགས། ཏེ་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ཏེ་སྐྱིན་འགྲུལ་བཙུགས་ནི་གི་དུས་ཡུན་འདི་ག་དེ་ཅིག་ཡོདཔ་ཨིན་ན་ལགས། ད་སྐྱིན་འགྲུལ་བཙུགས་ནི་གི་དུས་ཚོད་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་སོ་ནམ་པ་ག་ར་གིས་སྤྱི་ཟླ་12པའི་གི་སྤྱི་ཚེས་31ཚུན། ལགས། ཏེ་ད་རིས་ནཱ་གིས་ཧིང་སངས་ས་སྦེ་ར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཕུན་ཚོགས་གླིང་ཁྲོམ་སྡེ་གིས་མི་མང་ཡོངས་ལུ་སྣུམ་འཁོར་ཆེ་བ་དང་བར་མ་ཚུ་ཕུན་ཚོགས་གླིང་ལས་ཕྱི་ཁར་ཐོན་འགྱོ་བའི་སྐབས་འགྱུར་བཅོས་འབད་ཡོད་པའི་དུས་ཚོད་དང་འཁྲིལ་ཏེ་གཤམ་གསལ་གྱི་འཛུལ་སྒོ་ཚུ་ལག་ལེན་འཐབ་གནང་ཟེར་ཞུ་བ་འབདཝ་ཨིན་མས། དེ་དང་པ་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཚོད་པ་ས་ཁ་ཨ་ལས་འཛུལ་སྒོ། གཉིས་པ་ཕྱི་རུ་ཆུ་ཚོད་7ལས་འཛུལ་སྒོ་གཉིས་པ་མཐུན་ལམ་འཛུལ་སྒོ། གསུམ་པ་དྲོ་པ་ཆུ་ཚོད་7གྱི་ཧེ་མ་དང་ཕྱི་རུ་ཆུ་ཚོད་10གྱི་ཤུལ་ལས་འཛུལ་སྒོ་དང་པ་ཕུན་ཚོགས་གླིང་འཛུལ་སྒོ། དེ་བཟུམ་མའི་བདེ་སྒྲིག་བཟོ་དགོ་མི་དེ་ཡང་དང་པ་ཕུན་ཚོགས་གླིང་དང་རྒྱ་ཡུལ་སྒང་གི་གཞུང་ལམ་དང་སྣུམ་འཁོར་རྒྱུན་འགྲུལ་བདེ་ཏོག་ཏོ་བཟོ་ནི་དང་གཉིས་པ་སྣུམ་འཁོར་ཆེ་བ་ཚུ་ལས་བརྟེན་ལམ་འགྲུལ་པ་ཡོངས་ཀྱི་ཉེན་སྲུང་ལུ་ཉེན་ཁ་ཡོད་མི་ཚུ་ཡང་མར་ཕབ་འབད་ཐབས་ལུ་དམིགས་ཏེ་ཨིན་མས། དེ་འབདཝ་ལས་ལམ་ལུགས་འདི་མཐར་འཁྱོལ་ཅན་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། དེ་འབདཝ་ལས་ལམ་ལུགས་འདི་མཐར་འཁྱོལ་ཅན་ཅིག་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་གིས་སྡེ་དགེ་བསྒྱུར་བཅོས་དང་གོང་འཕེལ་བཀག་འཛིན་ལམ་ལུགས་དང་བསྟུན་ཐིམ་ཕུག་རྫོང་གི་འཆར་གཞི་ནང་ལུ་ཚུད་མི་ས་གོ་ཚུ་ནང་བཟོ་སྐྲུན་གྱི་ལས་སྣ་དང་ས་ཁྲམ་དང་འབྲེལ་བའི་ཉོ་ཚོང་དང་སྤྲོད་ལེན་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་བཀག་ཆ་འབད་མི་དང་བསྟུན་དེ་ནང་ལུ་འབད་ཆོགཔ་དང་མ་ཆོགཔ་ཚུ་ཡོདཔ་ལས་ཁ་གསལ་ཚུ་རྫོང་ཁག་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དང་བསྭེ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལུ་སྤྱི་ལོ་2024ལོའི་ཇོ་མོ་ལྷ་རིའི་གངས་རི་དགའ་སྟོན་ཐེངས་10པ་དེ་སྤྱི་ཟླ་10པའི་སྤྱི་ཚེས་14དང་15ལུ་བརྩི་སྲུང་ཞུ་ནི་ཨིནམ་ད་དེ་ཡང་ས་ཁ་མཐོ་སའི་མི་དང་དེ་ནང་འཁྱམས་པའི་གངས་གཟིག་ཚུ་གཅིག་མཐུན་གནས་ཐབས་དང་འཚོ་བ་སྐྱོང་ཐབས་ལུ་དམིགས་ཏེ་བརྩི་སྲུང་ཞུཝ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་དགའ་སྟོན་འདི་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17634843དང་17172340ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་ཞུཝ་དང་གཅིག་ཁར་ལུ་ལས་རིམ་གཟིགས་གནང་མི་ག་ར་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་རྫོང་ཁ་འགྱུར་མེད་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བདེ་ཆེན་གྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་འབྲུག་གི་གསར་གཏོད་གྲོས་འཛོམས་མཇུག་བསྡུ་གི་རྟེན་འབྲེལ་ནང་དབུ་བཞུགས་མཛད་གནང་ནུག། མདང་ཞག་སྤྱི་ཟླ་4པའི་ནང་རྩི་རང་ལུ་སེརཝ་རྐྱབ་པའི་སྐབས་ལུ་གྱོད་ཕོག་སྟེ་ཡོད་མི་མི་སེར་སོ་ནམ་པ་ཚུ་ལུ་མི་དབང་མངའ་བདག་རིན་པོ་ཆེ་གི་ཧོངས་ལས་སེམས་གསོ་གནང་དོ་ཡོདཔ་ཨིན་མས། སི་ནོ་མེན་རེསི་ཟེར་མི་གི་བང་རྒྱུག་འགྲན་བསྡུར་ཐེངས་གཉིས་པ་དེ་རནམ་དོ་ཡོདཔ་ལས་འབྲུག་བང་རྒྱུག་མི་ཚུ་མཐའ་དཔྱད་ཀྱི་སྦྱང་བ་ཚུ་འབད་བའི་བསྒང་ར་འདུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་སྤྱི་ཟླ་འདི་གི་སྤྱི་ཚེས་3འི་ཚེ་སྤ་རོ་དུང་དཀར་རྫོང་ནང་ཉིནམ་གསུམ་གྱི་རིང་ལུ་འགོ་འདྲེན་འཐབ་མི་འབྲུག་གི་གསར་གཏོད་གྲོས་འཛོམས་མཇུག་བསྡུ་གི་རྟེན་འབྲེལ་ནང་དབུ་བཞུགས་མཛད་གནང་ནུག། ད་རུང་རྟེན་འབྲེལ་འདི་ཁར་ལུ་མི་དབང་སྐུ་འཁོར་ཚུ་གིས་ཡང་གྲལ་བཞུགས་གནང་ཡོདཔ་ཨིན་མས། ཏེ་གྲོས་འཛོམས་འདི་ནང་ལུ་འཛམ་གླིང་ནང་འཁོད་ལས་མཁས་མཆོག་ཚུ་གིས་དྲན་ཤེས་དང་སྙིང་རྗེ་དགེ་ལེགས་ཕུག་རང་སྐྱོང་ལུང་ཕྱོགས་དང་ཞིབ་འཚོལ་ཤེས་ཡོན་དང་གསར་གཏོད་ཀྱི་མ་རྩ་གཞི་བཙུགས་གནམ་གཤིས་འགྱུར་བའི་གི་ཉེན་ཁ་དང་ཡུན་བརྟན་ཐབས་ལམ་ཚུ་བརྩིས་ཏེ་སྦེ་གནད་དོན་ཁག་ཚུ་གུ་ལུ་གྲོས་བསྡུར་འབད་ནུག། དེ་བཟུམ་སྦེ་གྲོས་འཛོམས་ཀྱི་ཉིནམ་མཇུག་ལུ་འབྲུག་ལུ་སླར་འབྱུང་ནུས་ཤུགས་ཀྱི་སྐོར་ལས་གྲོས་བསྡུར་གནང་ཡོདཔ་ཨིན། གྲོས་འཛོམས་འདི་ནང་ཉིནམ་ཨ་རྟག་ར་མི་ངོམ་100ལས་བཅད་དེ་གྲལ་ཁར་གཏོགས་ནུག། ཏེ་གྲོས་འཛོམས་འདི་ཡང་ཡུན་བརྟན་གོང་འཕེལ་དང་དྲན་ཤེས་ཀྱི་ཚོང་ལཱ་དེ་ལས་གསར་གཏོད་དང་ལམ་སྲོལ་ཉམས་སྲུང་དེ་བཟུམ་སྦེ་ར་དེང་སང་གི་འཕྲུལ་རིག་ཚུ་འབྲུག་པའི་གི་རང་ལུགས་དང་མཐུནམ་སྦེ་བཟོ་ཚུགས་པའི་གི་རྒྱལ་སྤྱི་གི་ཐབས་ལམ་ཅིག་ཨིན་མས། མི་དབང་མངའ་བདག་རིན་པོ་ཆེ་གིས་གཟའ་ཕུརཔ་ལས་ཉིནམ་10གྱི་རིང་ཨོསི་ཊེ་ལི་ཡ་ལུ་གཟིགས་སྐོར་གནང་པར་བྱོན་ཡོདཔ་ཨིན། ཏེ་མི་དབང་མཆོག་གི་ཕྱག་ཞུ་སྟེ་མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་གིས་དབུ་གཙོས་པའི་སྲས་སྲས་སྐུ་མཆེད་གསུམ་ཡང་ཡོདཔ་ཨིན་མས། ཏེ་མི་དབང་རྒྱལ་བཙུན་རྣམ་གཉིས་དང་མི་དབང་སྲས་སྲས་ཚུ་གིས་སིཌ་ནི་དང་ཀེན་བེ་ར་དེ་ལས་པརཐ་གི་ཁྲོམ་ཚོགས་ཚུ་ནང་ལུ་གཟིགས་སྐོར་གནང་སྟེ་འབྲུགཔ་ཚུ་དང་གཅིག་ཁར་ཕྱད་གནང་ནི་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲས་ཚུ་གིས་གཟིགས་སྐོར་ནང་ལུ་བྱོན་མི་དེ་ཡང་ཨོསི་ཊེ་ལི་ཡ་ལུ་སྡོད་མི་གི་འབྲུགཔ་ཚུ་དང་གཅིག་ཁར་ལུ་ཕྱད་གནང་ནི་གི་དོན་ལུ་ཨིན་མས། ཏེ་འབྲུགཔ་ལེ་ཤ་ཅིག་ར་རྒྱལ་ཁབ་ནང་ལུ་ལོག་ལྷོད་མ་ཚུགས་པར་ལོ་ལེ་ཤ་སོང་སྟེ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་ས་གནས་ཁག་ཚུ་ནང་ལུ་ཡོད་མི་འབྲུག་པའི་མི་སྡེ་ཚུ་གི་ནང་འཁོད་ལུ་དགའ་བ་ཚད་མེདཔ་ཅིག་བྱུང་སྟེ་འདུག། ཏེ་ཁོང་འབྲུགཔ་མང་ཤོས་ཅིག་ར་ཕྱི་ཁ་ལུ་སྡོད་དེ་སྦེ་ལོ་ལེ་ཤ་ལང་མི་དང་བསྟུན་ཏེ་གཡུས་དྲན་དོ་ཡོདཔ་ལས་ད་རེས་མི་དབང་མངའ་བདག་རིན་པོ་ཆེ་མཆོག་ཨོསི་ཊེ་ལི་ཡ་ལུ་བྱོན་ཡོདཔ་ལས་ཁོང་གི་དོན་ལུ་རེ་བ་དངོས་སུ་འགྲུབ་དོ་བཟུམ་ཅིག་ཨིན་ཟེར་བཤད་ཅི། ཨོས་ཊེ་ལི་ཡ་ལུ་ས་གནས་ཐེམ་ཐད་ཁ་ལས་ཕར་ཡོད་མི་འབྲུག་ཆ་ཁྱབ་མི་དབང་མངའ་བདག་རིན་པོ་ཆེ་ཨོས་ཊེ་ལི་ཡ་ལུ་གཟིགས་སྐོར་གནང་པར་བྱོན་ནི་ལུ་སང་ལངས་ཏེ་ར་སྒུག་དོ་ཡོདཔ་ཨིན་མས། དེ་དང་འབྲེལ་ཏེ་འབྲུག་པའི་མི་སྡེ་གི་འགོ་ཁྲིདཔ་ཚུ་གིས་ཡང་མི་དབང་མངའ་བདག་རིན་པོ་ཆེ་ཕེབས་བསུ་ཞུ་ནིའི་དོན་ལས་བཅའ་སྒྲིག་ཚུ་རྐྱབ་པའི་སྒང་ར་ཨིན་མས། ཏེ་པརཐ་ལུ་འབད་བ་ཅིན་ས་གནས་ཁག་ཚུ་ནང་མི་དབང་མངའ་ཞབས་མཆོག་ལུ་བསུ་བ་ཕུལ་ནི་གྲ་སྒྲིག་འབད་དོ་ཡོདཔ་ཨིན་མས། སྐྱེས་ལོ་46ལང་མི་འཆི་མེད་ཚེ་དབང་འདི་ལོ་10དེ་ཅིག་གི་ཧེ་མ་པརཐ་ལུ་ལྷོད་ནུག། ཁོ་གིས་པརཐ་ལུ་ཁག་ཆེ་བའི་ལས་རིམ་ཚུ་གི་སྐབས་བཅའ་སྒྲིག་རྐྱབ་རོགས་འབད་དོ་ཡོདཔ་ད་ད་རེས་ཡང་ཨ་རྟག་དང་མ་འདྲ་བའི་དགའ་ཚོར་སྐྱེས་ཏེ་མི་སྡེའི་ལྷ་ཁང་ནང་ཆ་རོགས་འབད་བར་འོང་ཡོདཔ་ཨིན་མས། ད་ཚུན་ཚོད་འབད་རུང་ཨ་ནི་སྦེ་ཕྱག་ཞུ་སྟེ་ད་ལས་འདི་ད་མངའ་བདག་རིན་པོ་ཆེ་བྱོནམ་ད་འདི་ང་བཅས་ར་ས་ས་དི་སི་དི་དི་སྦེ་ར་ཏེ་ཕྱི་རུ་གཉིད་ཡང་མ་ལོག་པར་གནམ་མེད་ས་མེད་སེམས་དགའ། ད་མངའ་བདག་རིན་པོ་ཆེ་ནངས་པ་ར་ནཱ་བྱོན་རུང་ཏེ་སེམས་དགའཝ་སྦེ་ཡོད་ཟེར་ཞུ་ནི་ཨིན་ལགས། ཁྲོམ་འདི་གི་ས་གནས་གཞན་ཅིག་ནང་རང་ལུགས་ཀྱི་ལས་རིམ་ཚུ་སྦྱང་བ་འབད་བའི་སྒང་ཨིན་མས། འབྲུག་ལུ་སྡོད་མི་ཚུ་ཨིན་པ་ཅིན་རྒྱལ་ཡོངས་ཀྱི་དུས་སྟོན་སྦོམ་ཚུ་གི་སྐབས་དང་མི་དབང་མཆོག་གཟིགས་སྐོར་ལུ་བྱོན་པའི་སྐབས་དེ་ལས་འཕྲལ་འཕྲལ་མཇལ་འཕྲད་ལས་རིམ་ཚུ་གི་སྐབས་མི་དབང་མངའ་བདག་རིན་པོ་ཆེ་ཞལ་མཇལ་ནི་གོ་སྐབས་ཡོད་རུང་ཨོསི་ཊེ་ལི་ཡ་ལུ་སྡོད་མི་ཚུ་གི་དོན་ལུ་མི་དབང་མངའ་བདག་རིན་པོ་ཆེ་ཕྱི་རྒྱལ་ལུ་སྦེ་མཇལ་འཕྲད་ཞུ་ནིའི་གོ་སྐབས་འདི་སྐལ་བ་བཟང་ཤོས་ཅིག་འོང་ནི་ཨིན་མས། ད་རེས་ཨོསི་ཊེ་ལི་ཡ་ལུ་ཡོད་པའི་འབྲུགཔ་མང་ཤོས་ཅིག་ཨོསི་ཊེ་ལི་ཡ་ལུ་ལྷོད་ཞིནམ་ལས་འབྲུག་ལུ་ཚར་གཅིག་ར་ལོག་སྟེ་ལྷོད་མ་ཚུགས་མི་ཚུ་ཨིན་མས། ཏེ་རྒྱལ་ཡོངས་དུས་ཆེན་སྒང་མི་དབང་མངའ་བདག་རིན་པོ་ཆེ་གིས་ཁོང་ལུ་གསུང་བཤད་གནང་བའི་སྐབས་ཁོང་ཆ་ཁྱབ་སེམས་འཁྲུལ་དོ་ཡོདཔ་ཨིན་མས། མི་དབང་མཆོག་ཨོསི་ཊེ་ལི་ཡ་ལུ་སྡོད་མི་འབྲུགཔ་ཆ་ཁྱབ་ལུ་མཇལ་འཕྲད་གནང་བར་བྱོན་མི་དེ་ཡང་མི་དབང་མཆོག་གིས་ཁོ་རའི་མི་སེར་ཚུ་ལུ་ཐུགས་བྱམས་པ་དང་བརྩེ་བ་ཡོད་པའི་བརྡ་མཚོན་ཅིག་ཨིན་མས། ལོ་གཉིས་དེ་གསུམ་དེ་ཅིག་གི་རྒྱབ་ལས་ར་ཏེ་མི་དབང་མངའ་བདག་རིན་པོ་ཆེ་ནཱ་བྱོན་ནི་བྱོན་ནི་ཟེར་སླབ་སྦེ་ག་ར་ཏེ་ཁ་སྐོམ་ཆུ་ལས་དྲན་སྦེ་སྒུག་སྟེ་ཡོད་མི་དེ་ཏེ་ད་རེས་དངོས་སུ་སྦེ་བྱུང་སྦེ་འབདཝ་ད་ལུ་ཏེ་ད་ང་བཅས་ར་མི་ཚེ་གཅིག་ནང་ལུ་མཇལ་བ་ཕངས་པའི་གི་ཏེ་ཉིནམ་ཅིག་སྦེ་ཏེ་ག་ར་གིས་མནོ་བསམ་དེ་སྦེ་བཏང་སྟེ་ད་ག་ར་གིས་དེ་དང་འཁྲིལ་ཏེ་གི་སྦེ་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཏེ་རང་རང་སོ་སོ་གི་འགན་ཁུར་འདི་ཚུ་བསྣམས་ཏེ་གི་སྦེ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་ནཱ་ལས་ཐུགས་མཉེས་ཏོག་ཏོ་སྦེ་བཟོ་ཚུགས་པའི་གི་རེ་བ་དང་སྨོན་ལམ་བཏབ་སྟེ་ར་ཡོད་ཟེར་ཞུ་ནི། ཏེ་བླམ་ཚེ་རིང་དབང་ཕྱུག་གིས་འབད་བ་ཅིན་མི་དབང་མཆོག་ཨོསི་ཊེ་ལི་ཡ་ལུ་བྱོན་མི་འདི་མི་དབང་མཆོག་དང་འབྲུག་པའི་མི་སེར་ཚུ་གི་བར་ན་ཐ་དམ་ཚིག་དང་ཐུགས་མཐུན་ཁྲིམས་གཙང་ཡོད་པའི་བརྡ་མཚོན་ཨིན་ཟེར་བཤད་ཅི། ལས་རིམ་འདི་མཐར་འཁྱོལ་ཅན་ཅིག་བྱུང་བཅུག་ཟེར་བའི་གི་སྨོན་ལམ་དང་གཅིག་ཁར་ལུ་མི་དབང་མངའ་བདག་རིན་པོ་ཆེ་གི་མཛད་བྱ་ནཱ་ལས་ཕར་ད་ཏེ་ནམ་མཁའ་དང་མཉམ་པའི་གི་མཛད་བྱ་འདི་ཚུ་ག་ར་དེ་ལས་ཏེ་ཐུགས་འདུན་ཡིད་བཞིན་དུ་འགྲུབ་སྟེ་གི་སྦེ་དེ་ལས་དུས་རྟག་བུ་ཀུན་ཏུ་ང་བཅས་ར་འབྲུག་མི་ཆ་ཁྱབ་ཀྱི་སྤྱི་གཙུག་གི་ཉི་ཟླ་སྦེ་བཞུགས་ཏེ་གི་སྦེ་ང་བཅས་ར་ཆ་ཁྱབ་ཀྱི་ལམ་སྟོན་ཕམ་བཟུམ་ཅིག་བཟུམ་སྦེ་གི་གཅེས་སྐྱོང་དེ་ལས་ཏེ་སློབ་དཔོན་ཅིག་བཟུམ་སྦེ་གི་ལམ་སྟོན་གནང་སྟེ་གི་སྦེ་ཏེ་དུས་རྟག་བུ་ཀུན་ཏུ་ང་བཅས་ཀྱི་དབུ་བླ་སྦེ་ར་བཞུགས་བཅུག་ཟེར་བའི་གི་སྨོན་ལམ་བཏབ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་ཨིན་ལགས། ཨོསི་ཊེ་ལི་ཡ་ལུ་ཡོད་མི་འབྲུགཔ་ཚུ་གི་གྲས་ལས་མང་ཤོས་ཅིག་ར་པརཐ་ལུ་ཡོདཔ་ཨིན་མས། ཁ་ཙ་ཁ་ཉིནམ་ཅིག་ཁར་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་ཁྲོམ་འདི་ཁར་མི་དབང་མངའ་བདག་རིན་པོ་ཆེ་མཇལ་འཕྲད་ཀྱི་དོན་ལུ་ཐོ་བཀོད་འབད་མི་འདི་ལས་རིམ་གྱི་ས་གོ་གི་ཤོང་ཚད་ལས་མང་སོངམ་ལས་མི་དབང་མངའ་བདག་རིན་པོ་ཆེ་གིས་མི་ཚུ་སྡེ་ཚན་གཉིས་སྦེ་བཟོ་ཞིན་ན་སྤྱི་ཚེས་17གྱི་ཚེ་ཡང་མཇལ་འཕྲད་གནང་ནི་སྦེ་བཀའ་གནང་ཡི་ཟེར་ཨིན་མས། སྣུམ་འཁོར་འདི་ཚུ་འབད་བ་ཅིན་རང་རང་སོ་སོ་གི་སྣུམ་འཁོར་བདའ་འོང་ནི་གི་ཐུགས་བསམ་བཞེས་མ་ད་པར་སྣུམ་འཁོར་བཞག་སའི་གི་ས་གོ་མེད། ཨིན་རུང་ག་ཅི་སྟབས་བདེ་ཏོག་ཏོ་ཡོད་ཟེར་བ་ཅིན་ཊཱནསི་པོརཊ་གི་ཁ་ཐུག་ལས་ཏེ་ཊེན་དང་བཱསི་གི་ཞབས་ཏོག་འདི་ཚུ་ཐེབས་བཙུགས་ནི་གི་ང་བཅས་ཁོང་སྐུ་ཚབ་ཡིག་ཚང་གི་ཁ་ཐུག་ལས་ཁོང་ལུ་ཡི་གུ་འདི་ཚུ་ཕུལ་ཏེ་སྦེ་ཨ་ནི་སྦེ་འབདཝ་ད་ལུ་ཏེ་མི་མང་གི་སྐྱེལ་འདྲེན་གྱི་ཞབས་ཏོག་ཊཱནསི་པོརཊ་གི་ཁ་ཐུག་ལས་ཊེན་དང་བཱསི་འདི་ཚུ་བཙུགས་ཏེ་སྦེ་ཞབས་ཏོག་ཏེ་སྟབས་བདེ་ཏོག་ཏོ་སྦེ་ཡོད། ཏེ་འདི་ཚུ་ར་བཱསི་དང་ཊེན་འདི་ར་ཏེ་ལག་ལེན་འཐབ་གནང་ཟེར་ལགས། དེ་བཟུམ་སྦེ་ཀེན་བེ་ར་དང་སིཌ་ནི་ལུ་ཡང་གནས་སྟངས་འདི་ཆ་འདྲ་སུ་ཅིག་སྦེ་མི་ཆ་མཉམ་སང་ལངས་ཏེ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་ས་གནས་གཞན་ཁར་སྡོད་མི་ཚུ་ཨིན་པ་ཅིན་མི་དབང་མངའ་བདག་རིན་པོ་ཆེ་བྱོན་སའི་ཁྲོམ་ཐག་ཉེ་ཤོས་འདི་ཁར་འགྱོ་ནི་གི་ལཱ་འགོ་བསྒྲིགས་ཡོདཔ་ཨིན་མས། མི་དབང་མཆོག་གིས་སིཌ་ནི་དང་ཀེན་བེ་ར་དེ་ལས་པརཐ་ལུ་གཟིགས་སྐོར་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོསི་ཊེ་ལི་ཡ་ལས་བསོད་ནམས་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བློན་ཆེན་བགྲེསཔ་དྲག་ཤོས་ཌོག་ཊར་བློ་གྲོས་ཚེ་རིང་འདི་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་སྤྱི་འཛིན་སྦེ་བསྐོ་བཞག་གནང་ནུག། དེ་ཡང་དགེ་ལེགས་ཕུག་རང་སྐྱོང་ལུང་ཕྱོགས་བཀོད་ཚོགས་ཀྱིས་གྲོས་འདེབས་ཕུལ་མི་དང་འཁྲིལ་ཏེ་མི་དབང་མངའ་བདག་རིན་པོ་ཆེ་གིས་སྤ་རོ་དུང་དཀར་རྫོང་ནང་ལུ་འབྲུག་གི་ས་མཐོའི་གྲོས་འཛོམས་ཚོགས་པའི་གི་སྐབས་བསྐོ་བཞག་གནང་ཡོདཔ་ཨིན། ཏེ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་སྤྱི་འཛིན་དྲག་ཤོས་ཌོག་ཊར་བློ་གྲོས་ཚེ་རིང་གིས་རང་སྐྱོང་ལུང་ཕྱོགས་ཀྱི་ནང་འཁོད་ཀྱི་ལཱ་གི་ཐབས་བྱུས་དང་གཞི་རྟེན་མཁོ་ཆས་ཚུ་མི་དབང་མཆོག་གི་ཐུགས་ཀྱི་དགོངས་བཞེད་དང་བསྟུན་ཡུན་བརྟན་གོང་འཕེལ་དང་རང་ལུགས་དང་མཐུན་པའི་བཟོ་དགོ་ནི་གི་ཕྱག་འགན་བསྣམ་དགོཔ་ཨིན་མས། དེ་བཟུམ་སྦེ་ཁྲོམ་སྡེ་གོང་འཕེལ་དེ་རྒྱལ་སྤྱི་གི་གནས་ཚད་དང་མཐུན་པའི་བཟོ་ནི་དང་འབྲུག་པའི་གི་ངོ་རྟགས་ཚུ་སྟོན་ནི་དེ་ལས་ཁྲོམ་སྡེ་དེ་ཡུན་བརྟན་གྱི་ཁྲོམ་སྡེ་གོང་འཕེལ་གྱི་དཔེ་སྟོན་ཅིག་སྦེ་བཟོ་དགོཔ་ཨིན་མས། ཏེ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་ལས་འགུལ་དེ་ཡུན་བརྟན་དང་གསར་གཏོད་དེ་ལས་མཐའ་འཁོར་དང་མཐུན་པའི་བཟོ་ནི་གི་ལས་འགུལ་འདུག། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་གཟི་བརྗིད་དང་ལྡན་པའི་ཉམས་གསོ་ཞུ་སྟེ་ཡོད་མི་ཐིམ་ཕུག་གླིང་བཞི་རྫོང་དེ་བཀྲ་ཤིས་རབ་གནས་མཛད་གནང་ནུག། ཏེ་རྫོང་རབ་གནས་གནང་ས་ལུ་ནང་སྲིད་བློན་པོ་དང་སྤྱི་ཚོགས་ཀྱི་འཐུས་མི་དེ་ལས་འགོ་དཔོན་ཚུ་གིས་གྲལ་བཞུགས་གནང་ནུག། གླིང་བཞི་རྫོང་དེ་སྤྱི་ལོ་2011ལུ་ས་ཡོམ་རྐྱབ་མི་དེ་གིས་ཉམས་གསོ་ཤོར་བའི་གི་ཤུལ་མ་སྤྱི་ལོ་2018སྤྱི་ཟླ་གསུམ་པའི་ནང་ལས་ཉམས་གསོ་ཞུ་ནི་འགོ་བཙུགས་ཏེ་ཡོདཔ་ཨིན་མས། ཏེ་རྫོང་དེ་ཡང་ད་རེས་ཀྱི་ཟླཝ་ནང་ལུ་ཉམས་གསོ་ཞུ་ཚར་ཏེ་ཡོདཔ་ད་དེའི་དོན་ལུ་འགྲོ་སོང་དངུལ་ཀྲམ་ས་ཡ་179བཏང་ནུག། གླིང་བཞི་རྫོང་ཉམས་གསོ་ཞུ་ནི་གི་ལཱ་འདི་ཡང་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་འགོ་འདྲེན་འཐབ་སྟེ་ཐིམ་ཕུག་རྫོང་ཁག་བདག་སྐྱོང་གིས་འཛིན་སྐྱོང་འཐབ་ཡོདཔ་ད་དེ་གི་དོན་ལུ་མ་དངུལ་རྒྱབ་སྐྱོར་འདི་རྒྱ་གར་གཞུང་གིས་འབད་ནུག། ལས་ཁུངས་དང་འཁྲིལཝ་ད་རྫོང་ཉམས་གསོ་གི་ལཱ་ཚུ་ཡང་བརྩོན་སྦེ་ཕོག་མི་82ཀྱིས་འབད་ཡོདཔ་ལས་འགྲོ་སོང་འདི་ཧ་ལམ་ཅིག་གིས་ར་མར་ཕབ་སོང་ཡི་ཟེར་ཨིན་པས། དེ་ཡང་འགོ་ཐོག་ལུ་རྫོང་ཉམས་གསོ་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་400གནས་ནི་ཨིན་པའི་ཚོད་རྩིས་བཏོན་ནུག། རྫོང་གི་བཟོ་བཀོད་ཚུ་ཡང་ཧེ་མ་ག་ཨིནམ་སྦེ་ར་ཉམས་གསོ་ཞུ་ཡོདཔ་ཨིན་པས། ད་རེས་གླིང་བཞི་རྫོང་འདི་ཧེ་མ་ག་ཨིནམ་སྦེ་ལོག་ཉམས་གསོ་ཞུ་མི་འདི་ལུ་ས་གནས་ཀྱི་མི་སེར་ཚུ་སེམས་དགའ་སྟེ་འདུག། ཧེ་མ་སྔར་ག་ཨིནམ་སྦེ་ར་ལོག་སྟེ་ར་ཉམས་གསོ་ཞུ་སྟེ་ཡོད་ཟེར་ཞུ་ནི་ལགས། ཏེ་རྫོང་འདི་ནང་ལུ་ཡང་ད་མཐུན་རྐྱེན་འདི་འབད་བ་ཅིན་ཏེ་སྦུག་ལུ་འདི་དབུ་རྩེ་མས། ཏེ་འདི་དང་ཅ་ཟུར་ལུ་འབད་བ་ཅིན་ཏེ་རྫོང་ཁག་བདག་སྐྱོང་བཞུགས་ས་གི་དེ་ལས་བླམ་བཞུགས་ས་གི་དེ་ལས་བར་ན་ལས་ཏེ་ང་བཅས་ད་འགྲེམས་སྟོན་ཁང་བཟུམ་སྦེ་ཆུང་ཀུ་ལགས། ད་སྔར་གྱི་སྔོན་མ་གི་ཏེ་ཅ་ལ་རྙིངམ་འདི་ཚུ་འགྲེམས་སྟོན་གྱི་ཨ་ནི་ཅིག་བཙུགས་ཏེ་ཡོད་ཟེར་ཞུ་ནི། ཐུགས་ཀྱི་རྟེན་རྣམས་དང་གཙུག་ལག་ཁང་དེ་རབ་ཏུ་གནས་པར་བྱ་ཡི་གང་། རྫོང་གཞི་འདི་བཞེངས་ཚར་ཞིནམ་ལས་འདི་ཏེ་ད་མི་སེར་ལུ་ཕན་ཐོགས་ལགས། ཁོང་ད་ཨ་ནི་དཀོན་མཆོག་མཆོད་པའི་སྦེ་ཡོདཔ་སྨོ་ལགས། ཨ་ནི་འབད་ནི་འདི་གིས་ཁོང་ལུ་རྒྱ་ཆེ་ལས་རྒྱ་ཆེ་ཕན་ཐོགས་ལགས། ཏེ་ང་བཅས་གྲྭ་ས་ད་ནཱ་སྡོད་པའི་སྒང་ལས་རྒྱལ་ཁབ་ཀྱི་སྐུ་རིམ་སྒྲུབ། ང་བཅས་ར་ཨ་ལུ་འདི་ཚུ་ཆུང་ཡོན་ཏན་ལྷབ། ཏེ་མི་སེར་གྱི་མཐའ་དོན་ཏེ་འབད་འབད་འབད་སྒང་ལས་གནམ་མེད་ས་མེད་ཕན་ཐོགས་ར་ཡོད་ལགས། ས་གང་པ་ནང་ཨ་ནི་བཟུམ་གུ་ལུ་ཡང་བྱིན་རླབས་ཅན་གྱི་ཏེ་བླ་མ་ཞབས་དྲུང་རིན་པོ་ཆེ་གི་ཏེ་ཞབས་ཀྱིས་བཅགས་ཏེ་གི་བྱིན་གྱིས་བརླབས་པའི་གི་རྫོང་གཞི་འདི་སྦོམ་ཅིག་མས་ལགས། ཡང་ཨ་ནི་འབདཝ་ལས་བརྟེན་ཏེ་འདི་གནམ་མེད་ས་མེད་ཁག་ཆེ་བའི་གི་ཁར་ལུ་འདི་ནང་འདི་ཉིད་ལས་ང་བཅས་ར་ནཱ་ལ་ཁ་ལུ་ད་ལ་ཁོངས་གསུམ་ལུ་སྡོད་མི་རྒེད་འོག་གི་འདི་ཚུ་གི་ཚུ་ནཱ་རོ་གླིང་བཞི་ཟེར་མི་འདི་ཚུ་གི་ནང་ལུ་ཡང་ཏེ་ད་ང་བཅས་ར་རྫོང་གཞི་འདི་གནམ་མེད་ས་མེད་དུས་དང་ཕུ་ལས་ར་ཏེ་ད་གཞུང་གི་ཁ་ཐུག་ལས་རོགས་དང་ཕུ་ལས་ཡོད་དེ་འབད་ས་ཅིག་རུང་ཡང་ཏེ་འདི་ནང་ལུ་ཕྱག་འདི་ཚུ་ང་བཅས་ར་མི་སེར་འདི་ཚུ་གིས་ཞུ་སྟེ་ར་སྡོད་ནུག་ཟེར་ཞུ་ནི་ལགས། ད་ནཱ་ལས་ཕར་འདི་ད་རྫོང་འདི་ཏེ་ཨ་ནི་སྦེ་ཏེ་གྲུབ་ཞིནམ་ལས་ཏེ་ང་བཅས་མི་སེར་ལུ་ཏེ་ད་རྫོང་ཁག་ཨ་རྟག་འབད་ནི་ཏེ་ད་ནཱ་ལས་མར་ཉིན་ལམ་གཉིས་གཉིས་གསུམ་གསུམ་མར་ཐིམ་ཕུག་ལུ་འགྱོ་དགོ་ལགས། ཏེ་ཨ་ནི་ཚུ་ཡང་ཏེ་ད་དྲུང་ཁག་འདི་ནང་ཏེ་གཞི་བཙུགས་ཏེ་འབད་འོང་ནི་རེ་བ་ཡོད་ལགས། ཨ་ནི་འབད་ནི་འདི་གིས་ཏེ་ད་མར་རྫོང་ཁག་གི་ཞབས་ཏོག་འདི་ཚུ་ག་ར་ནཱ་རྫོང་ཁག་ནང་ལས་ཏེ་མི་སེར་འདི་ཚུ་སྟབས་བདེ་ཏོག་ཏོ་སྦེ་ཏེ་ཐོབ་ཚུགས་པའི་གི་རེ་བ་ཡོད། ང་བཅས་མི་སེར་འདི་ཚུ་ནཱ་ལུ་ཏེ་ད་སྐུ་རིམ་རེ་ག་ཅི་ར་ཏེ་འབད་དགོ་རུང་ཏེ་འབད་ས་གི་ས་གོ་མེད་པར་ཏེ་ང་བཅས་ཀྱིས་ད་གནམ་མེད་ས་མེད་དཀའ་ངལ་ཅིག་ཨ་ནི་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། ཏེ་ཨ་ནི་ད་ད་རེས་ནངས་པ་ད་རྫོང་འདི་ཏེ་མ་བཏུབ་བཏུབ་སྦེ་བཞེངས་ཞིནམ་ལས་ད་ང་བཅས་ར་ཏེ་སྐུ་རིམ་འདི་ཚུ་ག་ཅི་ར་སྒྲུབ་དགོ་རུང་ང་བཅས་ར་གཡུས་ཁ་གི་ཏེ་རིམ་གྲོ་འདི་ཚུ་ག་ཅི་ར་འབད་དགོ་རུང་ཏེ་རྫོང་ནང་ལུ་སྟབས་བདེ་ཏོག་ཏོ་སྦེ་ཏེ་འབད་ནི་གི་གོ་སྐབས་ཐོབ་ཞིནམ་ལས་ང་བཅས་ཏེ་མི་སེར་འདི་ཚུ་གནམ་མེད་ས་མེད་སེམས་ཤིན་ལས་ར་དགའ་ཡི་ཟེར་ཞུ་ནི་ལགས། གླིང་བཞི་རྫོང་འདི་ཡང་སྡེ་སྲིད་ཁྲི་རབས་གསུམ་པ་ཆོས་རྗེ་མི་འགྱུར་བརྟན་པ་གི་སྐུ་ཐོག་ལུ་བོད་དམག་ལས་རྒྱལ་ཁ་ཐོབ་པའི་བརྡ་མཚོན་སྦེ་སྤྱི་ལོ་1668ལུ་བཞེངས་ཡོདཔ་ཨིན་པས། རྫོང་འདི་གི་མཚན་ལུ་གླིང་བཞི་གཡུལ་རྒྱལ་རྫོང་ཟེར་ཞུ་སྲོལ་ཡོདཔ་ཨིན་པས། གླིང་བཞི་རྫོང་འདི་རྒྱ་མཚོ་མཐའ་མ་ལས་མཐོ་ཚད་མི་ཊར་4150གི་ས་ཁར་སྒང་ཏོག་གཅིག་གུ་ལུ་མཛེས་ཆ་དང་ལྡནམ་སྦེ་བཞེངས་ཏེ་ཡོདཔ་ད་འདི་ཁ་ལས་བྱི་ཅུང་བྲག་སྐྱེས་དང་ཚེ་རིང་སྒང་གི་ལ་ཆེན་ཚུ་མཛེས་ཏོག་ཏོ་སྦེ་མཐོང་ཚུགསཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་གླིང་བཞི་ལས་ཀརྨ་དབང་འདུས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། མདང་ཞག་སྤྱི་ཟླ་4པའི་ནང་རྩི་རང་ལུ་གནམ་སྟོང་མེད་པའི་སེརཝ་རྐྱབ་མི་དེ་གིས་ཁྱིམ་གུང་པ་སྟོང་ཕྲག་ལྷགཔ་ཅིག་གི་ཤིང་འབྲས་དང་ཨེལ་ཨེན་ཇི་གི་ཤིང་ཚུ་མེདཔ་བཏང་སྟེ་ཡོདཔ་ལས་ཁོང་སེརཝ་གི་ཐོ་ཕོག་མི་ཚུ་ལུ་མི་དབང་མངའ་བདག་རིན་པོ་ཆེ་གི་ཧོངས་ལས་སེམས་གསོ་གནང་དོ་ཡོདཔ་ཨིན་མས། ཏེ་རྫོང་ཁག་བདག་སྐྱོང་གིས་གནད་དོན་ཅིག་བསྡུ་ཡོད་མི་དང་འཁྲིལཝ་ད་ལུ་རྒེད་འོག་བརྒྱད་ནང་ལུ་ཤིང་འབྲས་ཀྱི་ཤིང་50000 ལྷགཔ་ཅིག་དང་ཨེལ་ཨེན་ཇི་ཨེ་ཀར་ལས་བཅད་དེ་མེདཔ་བཏང་ནུག་ཟེར་ཨིན་མས། དེ་འབདཝ་ལས་མི་དབང་མངའ་ཞབས་ཡིག་ཚང་གིས་ཁོང་གྱོང་གུད་ཕོག་སྟེ་ཡོད་མི་གི་སོ་ནམ་པ་ཚུ་གི་དོན་ལུ་རྫོང་ཁག་ལུ་སེམས་གསོ་སྦེ་དངུལ་ཀྲམ་ས་ཡ་18 ལྷགཔ་ཅིག་གནང་ནུག། གཟའ་མིག་དམར་གྱི་ཚེ་རྩི་རང་རྫོང་བདག་གིས་རྒྱལ་པོའི་སེམས་གསོ་འདི་མཚོ་གླིང་མཁར་རྒེད་འོག་གི་མི་སེར་སོ་ནམ་པ་ཐོ་ཕོག་ཡོད་མི་ཚུ་ལུ་བྱིན་ནུག། ཏེ་རྒེད་འོག་འདི་ནང་སེརཝ་གི་ཐོ་ཕོག་ཡོད་མི་སོ་ནམ་པ་180 ལྷགཔ་ཅིག་ཡོདཔ་ད་ཁོང་ཆ་ཁྱབ་ཀྱིས་མི་དབང་མངའ་ཞབས་མཆོག་གིས་སེམས་གསོ་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་བཤད་ཅི། ས་གི་འདི་དུས་ལ་ཨིན་རུང་ཏེ་ད་རང་གི་ཏེ་ང་རང་གི་སེརཝ་རྐྱབ་པའི་རྐྱེན་ངན་གྱིས་སྦེ་ཏེ་ཨ་ནི་སྦེ་འགྱོ་ཞིནམ་ལས་ཐབས་བྱ་ཐབས་མིན་ནུག་ཟེར་མནོ་དོ་ཡི་ལགས། ཨིན་རུང་ཏེ་ད་ལྟོ་འབདཝ་ད་མི་དབང་མངའ་བདག་རིན་པོ་ཆེ་བཀའ་དྲིན་ཆེ་ནི་འདི་གིས་ཏེ་ང་བཅས་ལུ་ཨ་ནི་བཟུམ་གྱི་གྲོགས་རམ་ཅིག་གྲོགས་རམ་དངོས་གྲུབ་བཟུམ་ཅིག་སྦེ་གནངམ་ད་ལུ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། མངའ་བདག་རིན་པོ་ཆེ་གི་ཞབས་ལས་གསོལ་རས་གནང་སྦེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཞབས་རིན་པོ་ཆེ་གིས་ང་བཅས་ལུ་སྐྱིད་སྡུག་གནང་ཞིནམ་ལས་ང་བཅས་ལུ་ཅིག་ག་ར་རྩི་རང་གི་མི་འདི་ཚུ་སེམས་དགའ་སྟེ་ག་ར་ཞབས་ལུ་གནམ་མེད་ས་མེད་ནང་ན་ལས་ར་ག་ར་གིས་ར་གནམ་མེད་ས་མེད་ཞབས་ལུ་སྨོན་ལམ་བཏབ་སྟེ་གནམ་མེད་ས་མེད་ལེགས་ཤོམ་སྦེ་བཞུགས་ཏེ་ཡོད་ལགས། མེ་ཏོག་འདི་ཚུ་ག་ར་མར་ས་ཁར་ལུ་འབུད་འབདཝ་ད་ལུ་ཏེ་མེ་འདི་ཚུ་གནམ་མེད་ས་མེད་ཚ་གྱང་སྦོམ་ལངས་ཏེ་གི་ལས་བརྟེན་ཏེ་ཏེ་ད་རིས་ད་རིས་འབདཝ་ད་ལུ་མི་དབང་མངའ་བདག་རིན་པོ་ཆེ་གི་ཧོངས་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནངམ་འབདཝ་ད་ལུ་ཧེ་མ་ལས་ར་སོན་ཐོབ། ཏེ་ད་ལྟོ་འབད་བ་ཅིན་ཡར་ལས་སྦེ་གསོལ་རས་སྦེ་གནངམ་འབདཝ་ད་ལུ་གནང་སྦེ་འབདཝ་ད་ལུ་ཏེ་ང་བཅས་ཏེ་མི་སེར་འདི་ཚུ་གནམ་མེད་ས་མེད་སེམས་དགའ་སྟེ་འདུག་ཟེར་ཞུ་ནི་ལགས། ཏེ་སེམས་གསོ་གནང་བའི་སྐབས་སེརཝ་གི་ཐོ་ཕོག་མི་རང་ཐང་གླིང་དང་སྤུངས་བརྟན་ཆུ་དཀྱིལ་འཁོར་ཐང་དང་སྒོ་གསར་གླིང་དེ་ལས་དུང་ལ་སྒང་དང་སེམས་ལྗོངས་རྩི་རང་སྟོད་ཀྱི་ས་གནས་གཞུང་གི་འགོ་ཁྲིདཔ་ཚུ་ཡང་ཡོདཔ་ཨིན་མས། ང་བཅས་ཀྱི་རྒྱལ་ཁབ་ནང་ལུ་དཔོན་ལྷོད་ནི་འདི་གིས་གནམ་མེད་ས་མེད་དྲག་པས་ཟེར། གཞན་རྒྱལ་ཁབ་དང་ང་བཅས་རྒྱལ་ཁབ་འདྲ་ར་མི་འདྲ་བས་ཟེར། མི་སེར་འདི་ཚུ་དེ་སྦེ་ར་མི་སེར་གྱི་མཐའ་དོན་ལུ་ཡིད་བདེ་སྦེ་དེ་བཟུམ་གྱི་སེམས་གསོ་གནང་མི་འདི་ལུ་ང་དང་མི་སེར་ཁ་ཐུག་ལས་ནམ་ར་མ་བརྗེད་པའི་གི་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། རྩི་རང་རྫོང་ཁག་བདག་སྐྱོང་གིས་རྒེད་འོག་ག་ར་ནང་མངའ་བདག་རིན་པོ་ཆེའི་སེམས་གསོ་འདི་ཤུལ་མའི་བདུན་ཕྲག་ནང་ལས་བྱིན་ཚར་བའི་རྩིས་རྐྱབ་དོ་ཡོདཔ་ཨིན་མས། དེ་དང་གཅིག་ཁར་སོ་ནམ་དང་སྒོ་ནོར་ལྷན་ཁག་གིས་ཐོ་ཕོག་ཡོད་མི་སོ་ནམ་པ་ཚུ་ལུ་དངུལ་ཀྲམ་ས་ཡ་3 ལྷགཔ་ཅིག་གནས་པའི་ཚོད་བསྲེ་དང་གཞན་མི་འབྲུ་སྣ་གི་སོན་ཚུ་སྤྱི་ཟླ་4པ་ནང་ར་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ཀྱིས་གཟའ་ཕུར་བུའི་ཚེ་འཛམ་གླིང་རྩྭ་ཀུམ་ཉིན་གྱི་ཉིནམ་འདི་བརྩི་སྲུང་འབད་ཡི། ཏེ་ཉིནམ་འདི་ཡང་རྩྭ་ཀུམ་ཉིན་གྱི་སྐོར་ལས་གོ་བརྡ་སྤེལ་ནི་དང་ནད་གཞི་འདི་ལས་བརྟེན་སྟབས་མ་བདེཝ་ཐོན་མི་ཚུ་ལུ་རྒྱབ་སྐྱོར་འབད་ནིའི་དོན་ལས་ལོ་ཨ་རྟག་ར་སྤྱི་ཟླ་10པའི་སྤྱི་ཚེས་6ལུ་བརྩི་སྲུང་འབདཝ་ཨིན་མས། རྩྭ་ཀུམ་གྱི་ནད་འདི་ཁྱབ་ཆེ་སུ་ཅིག་ཨ་ལུ་མ་སྐྱེས་དང་ཆུང་ཀུ་ཚུ་ལུ་ཐོབ་དོ་ཡོདཔ་ད་ནད་གཞི་འདི་གིས་ཚེ་ཐེངས་གཅིག་གི་རིང་གཟུགས་པོ་མ་ཚུགས་པར་ཐལཝ་ཨིན་མས། འཛམ་གླིང་རྩྭ་ཀུམ་གྱི་ཉིནམ་འདི་ཡང་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མའི་ནང་སྦེ་འབྲུག་ལྕོགས་གྲུབ་སྤྱི་ཚོགས་དང་འབྲུག་གཟེར་ནད་གཞི་ཚོགས་དེ་ལས་ཕན་སེམས་སྡེ་ཚན་དང་འབྲུག་དབང་པོ་སྐྱོན་ཅན་ཚོགས་སྡེ་དེ་བཟུམ་སྦེ་འབྲུག་དབང་པོ་སྐྱོན་ཅན་ཚོགས་སྡེ་དེ་བཟུམ་སྦེ་རྒྱལ་འཛིན་རྒན་ཤོས་ཚོགས་པ་ཚུ་གཅིག་ཁར་འཛོམས་ཏེ་བརྩི་སྲུང་འབད་ཡོདཔ་ད་དེ་ནང་རྩྭ་ཀུམ་ནད་ཐོབ་མི་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་ལས་སྡེ་འདི་ཚུ་གིས་བཀོད་མི་ནང་དུས་ཅི་གི་བརྗོད་དོན་འདི་གིས་རྩྭ་ཀུམ་ནད་ཐོབ་མི་ཚུ་ལུ་ཁོང་རའི་གནས་སྟངས་ལས་ལྷག་པའི་ལྕོགས་གྲུབ་དང་དཔའ་ཉམས་ཚུ་ལུ་གཙོ་བཏོནམ་ཨིན་ཟེར་བཤད་ཅི། ཡ་ལས་རིམ་འགོ་བཙུགསཔ་ད་ལས་ར་ཏེ་འཇོན་པ་ལེགས་སོ་ལས་ཏེ་མཇུག་མ་བསྡུ་གི་མཇུག་བསྡུ་གི་གསལ་བཤད་ཚུན་ཚོད་སེ་རི་བཱལ་པཱལ་སི་ཡོད་མི་ངོ་མ་དང་དེ་ལས་ཁོང་གི་ཕམ་ཏེ་ཁོང་གི་བདག་འཛིན་འབད་མི་ཚུ་ཁོང་གིས་བཤད་པ་ལེགས་ཤོམ་སྦེ་ཁོང་ར་གིས་ར་འབད་བཅུག་དོ་ལགས། ཏེ་ཁོང་གིས་འབད་བཅུག་དགོ་མི་འདི་དོ་ཅི་ཏེ་ཁོང་ཏེ་ང་བཅས་ཨ་ནི་ཡ་ཐིམ་འདི་ཡང་ཡུ་ནིཀ་ལི་སི་པི་ཐོ་ཏོ་ལུ་ཏེ་ཁོང་གིས་འབད་བཅུག་མི་འདི་ཁོང་ར་གིས་ར་ངོ་ཅིག་སྟོན་ཚུགས་པ་ཅིན་ཁོང་ར་གིས་ར་ལྕོགས་གྲུབ་ཁོང་ར་གིས་སྟོན་ཚུགས་པ་ཅིན་ཁོང་ར་ཁོང་ར་ལུ་ང་ལུ་ཡང་ལྕོགས་གྲུབ་ཅིག་འདུག་སྨོ་ཟེར་ཁོང་གིས་ཚོར་སྣང་ཅིག་བྱུང་ཚུགས་པ་ཅིན་དེ་ལས་ཨ་ཏི་ཅིག་ཁོང་ལེགས་ཤོམ་ཅིག་མི་འགྱོ་ག། ཉིནམ་དེ་ཁར་རྩྭ་ཀུམ་ནད་ཡོད་མི་དང་ནང་མི་བཟའ་ཚང་དེ་ལས་བདག་འཛིན་འཐབ་མི་ཚུ་གིས་ཁོང་རའི་ཉམས་མྱོང་དང་སྟབས་མ་བདེཝ་ཡོད་མི་ཚུ་གི་སྐོར་ལས་ལོ་རྒྱུས་ཚུ་བཤད་ཡོདཔ་ཨིན་མས། ཏེ་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་རྩྭ་ཀུམ་ནད་འདི་གིས་ནད་གཞི་ཐོབ་མི་རྐྱངམ་ཅིག་ལུ་མེན་པར་ཁོང་དང་འབྲེལ་བ་ཡོད་མི་ཕམ་སྤུན་ཆ་ཚུ་ལུ་ཡང་འཕྲལ་འཕྲལ་ར་སེམས་ཁམས་དང་གཟུགས་ཁམས་ཀྱི་སྟབས་མ་བདེཝ་ཚུ་ཐོནམ་ཨིན་ཟེར་བཤད་ཅི། ཅང་ཀབ་རྩེད་མོ་གི་རང་སྟབས་ཏོར་ཆོག་གི་འདི་ཤུ་ཨུབ་ཏོར་གི། ངེའི་མཚམས་འདི་ཆུང་ཀུ་སྒང་ལས་ར་ང་ར་དང་གཅིག་ཁར་སྡོད་སྡོདཔ་འབད་བ་ཅིན་ང་གིས་ནད་གཞི་དེ་གི་སྐོར་ལས་ལེགས་ཤོམ་སྦེ་ར་ཧ་གོ་གོཝ་འོང་ནི་ཨིནམ་ལས་དེ་དང་བསྟུན་པའི་གི་ཐབས་ལམ་ཚུ་ཡང་སྟོན་ཚུགས་ཚུགསཔ་འོང་། ཨིན་རུང་ཐིམ་ཕུག་ལུ་ལྷོད་པའི་ཤུལ་འབྲུག་ལྕོགས་གྲུབ་སྤྱི་ཚོགས་ཀྱིས་རྒྱབ་སྐྱོར་ཚུ་མ་བཏུབ་བཏུབ་སྦེ་ར་འབད་ཡི། ཏེ་ཧེ་མ་འབད་བ་ཅིན་ངེའི་མཚམས་འདི་ང་བཅས་ཀྱིས་ག་ཅི་སླབ་རུང་ཧ་གོ་ནི་མེད་རུང་ད་རེས་ལེགས་ཤོམ་སྦེ་ར་ཧ་གོ་ཚུགས་པས། དེ་བཟུམ་སྦེ་མོ་གི་ལགཔ་ཚུ་ཡང་སྤར་ཚུགས་པས། ལིང་ཏ་ཡེག་པ་ཧ་བུ་གོན་ཅ་ལ་ཐ་ཟེར། ད་མི་ལུ་ཏེ་གྱངས་ཁ་རྐྱབ་བྱིན་སྨོ། ཨ་ནི་སྦེ་ཏེ་ཁོ་གིས་འབད་མི་ཚུགས་པས། དེ་འབདཝ་ད་གཙོ་བོ་ཁག་ཆེ་ཤོས་འདི་ར་ཁོ་ར་ལུ་སྐྱོན་ཅིག་ཡོད་པས་འབདཝ་ད་མང་ཤོས་མི་འདི་ཚུ་གིས་ངོ་ཤེསཔ་བཟོ་བཅུག་དགོ་པས་པ་ལགས། ཅིག་ཏེ་ང་བཅས་ཨ་ལོ་འདི་སྟབས་མི་བདེ་ཟེར་མནོ་ཅིག་རྒྱབ་ཁར་ཡིབ་བཞག་ད་པ་ཅིན་ཏེ་དེ་ལས་ཁོང་གིས་མི་ཚེ་འདི་གདོང་ཁར་སྟོན་མི་ཚུགས་པས་པ་ལགས། དཀའ་ངལ་ཐོན་མས་ཟེར་མནོ་རྒྱབ་ཁར་བཞག་ད་པ་ཅིན་ཏེ་ཨ་ལོ་འདི་གདོང་ཁར་སྟོན་མི་ཚུགས་པས་པ་ལགས། ཧེ་མ་འདི་སྤར་ཡང་མི་ཚུགས་སྨོ། ག་ནི་འབད་མི་ཚུགས། ཏེ་ད་ལྟོ་འདི་མོ་ཨ་ནེམ་ཅིག་ཨིམ་པུརུབ་མེནཊ་ཐོབ་མི་འདི་ABS ནང་ཇོའིན་འབད། དེ་ལས་ང་བཅས་ར་གི་ABS ནང་ལུ་སི་ཊཱཕ་འདི་ཚུ་གིས་ག་ཅི་སྟོན་མི་འདི་ང་བཅས་ཁྱིམ་ནང་ལུ་ཨེགསར་སའིཛ་འབད། མོ་ལུ་ཨ་ནི་བཟུམ་སྦེ་པརེཀ་ཊིསི་འབད་བཅུག་སྦེ་ཨ་ནེམ་ཅིག་ཨིམ་པུརུབ་མེནཊ་འགྱོ་མི་འདི་ABS ནང་ཇོའིན་འབད་ཞིནམ་ལས་འགྱོ་འགྱོཝ་ཨིན། ཨ་ལུ་ཨ་ནི་སྦེ་སི་ཛར་ཐོབ་མི་དེ་ལས་མེ་ནིན་ཇའི་ཊིསི་ཡོད་མི་དེ་ལས་CP ཡོད་མི་འདི་ཚུ་ཨ་ལུ་གི་དོན་ལས་འདི་ང་བཅས་ཀྱི་ཕམ་འདི་ཚུ་གིས་ག་དེམ་ཅིག་ཀོན་ཊོལ་འབད་ཚུགས་ཚུགས་ང་བཅས་ར་གིས་ཨ་ནི་ཨེསི་པེ་ཤ་ལི་ཊེམ་པར་ལགས། ཨ་ལུ་ལ་ལུ་གིས་ཉན་མ་བཏུབ་པར་དྲངམ་མས། ཨ་ནི་བཟུམ་སྦེ་འབད་མ་ད་ཟེར་ཞུ་ནི་ལགས། ཏེ་དུས་སྟོན་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་དེ་བཟུམ་གྱི་ལས་རིམ་ཚུ་ལས་བརྟེན་རྩ་སྐུམ་ནད་ཀྱི་སྐོར་ལས་ལེགས་ཤོམ་སྦེ་ཧ་གོ་སྟེ་རྒྱབ་སྐྱོར་དང་མཉམ་འབྲེལ་ཚུ་འབད་ནི་ནང་ཕན་ཐོགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་ཞི་གཡོག་ཆོས་རྒྱུགས་ངོ་མ་འདི་སྤྱི་ཟླ་འདི་གི་སྤྱི་ཚེས་3ལས་ཉིནམ་3གྱི་རིང་ལུ་འགོ་འདྲེན་འཐབ་སྟེ་ཡོདཔ་ད་དེ་ནང་མཐོ་རིམ་ཤེས་ཚད་མཐར་འཁྱོལ་མི་3000དེ་ཅིག་གིས་ཆོས་རྒྱུགས་བཀལ་བར་འོང་ནུག། ཏེ་ད་རེས་ཀྱི་ཆོས་རྒྱུགས་འདི་མཇུག་བསྡུ་བའི་གི་ཤུལ་སྤྱི་ཟླ་འདི་གི་སྤྱི་ཚེས་16ལས་དྲི་བ་དྲིས་ལན་གྱི་ཆོས་རྒྱུགས་ཡང་བཀལ་དགོཔ་ཨིན་མས། དེ་ཡང་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་ལཱ་གཡོག་གི་ས་སྟོང་1300ལྷགཔ་ཅིག་གི་དོན་ལུ་དོ་འགྲན་འབད་དོ་ཡོདཔ་ད་དེ་ཡང་ན་ཧིང་དང་ཕྱདཔ་ད་ས་སྟོང་170ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་ལུ་ས་སྟོང་ཡར་སེང་འགྱོ་མི་དེ་ཡང་མི་མང་གི་ཞབས་ཏོག་ཚུ་དུས་ཚོད་ཁར་བྱིན་ནི་གི་དོན་ལུ་མི་ཐེབས་དགོཔ་ཡོད་པའི་གི་ལས་སྡེ་ཚུ་ནང་ལུ་ལཱ་གཡོག་གི་ས་སྟོང་ཡང་ཡར་སེང་འབད་ཡོད་ནི་དེ་གིས་ཨིན་མས་ཟེར་བཤད་ཅི། འདི་དང་གཅིག་ཁར་ཆོས་རྒྱུགས་ཀྱི་གྲུབ་འབྲས་ཚུ་སྤྱི་ཟླ་12པའི་གི་སྤྱི་ཚེས་5ལུ་གསལ་བསྒྲགས་འབད་ནི་ཨིན་མས། སི་ནོ་མེན་རེསི་ཟེར་མི་གི་བང་རྒྱུག་འགྲན་བསྡུར་ཐེངས་གཉིས་པ་དེ་འགྲན་པ་བདུན་ཕྲག་ལྷགཔ་ཅིག་ལས་བརྒལ་མེདཔ་ཨིན་མས། ཏེ་དུས་ཅི་བང་རྒྱུག་ནང་ལུ་བང་རྒྱུགཔ་18བཙག་འཐུ་འབད་ས་ལས་བདུན་འབྲུག་ལས་ཨིནམ་ད་བང་རྒྱུག་དེ་འཛམ་གླིང་ནང་ལུ་ལཱ་ཁག་ཤོས་ཅིག་འབད་ནི་དེ་གིས་ད་རེས་ཁོང་འབྲུག་བང་རྒྱུག་མི་ཚུ་གིས་མཐའ་དཔྱད་ཀྱི་སྦྱང་བ་ཚུ་སྤེལ་བའི་བསྒང་ར་འདུག། ཏེ་བང་རྒྱུག་དེ་ཨ་རྟག་བཟུམ་སྦེ་མགར་ས་རྫོང་ལས་འགོ་བཙུགས་ཏེ་བུམ་ཐང་ལས་མཇུག་བསྡུ་ནི་མེན་པར་ལ་ཡ་ལས་འགོ་བཙུགས་ཏེ་སྦེ་བུམ་ཐང་ལུ་མཇུག་བསྡུ་ནི་ཨིན་མས། འབྲུག་བང་རྒྱུག་ནང་ལུ་བཙག་འཐུ་གྲུབ་མི་ཚུ་གི་གྲས་ལས་བང་རྒྱུག་ཐེངས་དང་པའི་ནང་ཨང་གཉིས་པ་ཐོན་མི་རྒྱལ་གཞུང་བསྟན་སྲུང་དམག་སྡེ་ནང་ལས་སྐྱེས་ལོ་24ལང་མི་སངས་རྒྱས་དབང་ཕྱུག་ཨིན་མས། ཁོ་གིས་ཧེ་མའི་ཟླཝ་གསུམ་གྱི་རིང་ལུ་འབྲུག་བང་རྒྱུག་མི་མཉམ་རོགས་དྲུག་དང་གཅིག་ཁར་ཉིནམ་ཨ་རྟག་ར་རྨི་ལམ་དང་བང་རྒྱུག་སའི་ཐང་ནང་སྦྱང་བ་ཚུ་འབད་དོ་ཡོདཔ་སྦེ་བཤད་ཅི། ལམ་སོར་ཏེ་གི་ཡོད་པ་ལགས། ད་ནི་འབདཝ་ད་ད་ཡ་ད་ནཱ་ལས་ཕར་ད་སི་ནོ་མེན་བྷུ་ཊཱན་སི་ནོ་མེན་རེསི་འདི་དུས་ཅི་ལས་ལམ་སོར་ད་ནུག། ད་དེ་ལས་ཕར་ད་འདི་ཡར་ལས་ཕར་ར་ཨིན་སྨོ། ད་ང་བཅས་ཀྱི་བསམ་འཆར་ལས་འབད་བ་ཅིན་དུས་ཅི་ང་གིས་ག་དེམ་ཅིག་རྒྱུག་ཚུགས་ནི་མས་ག། ཏེ་ག་གིས་རེ་ཀོཌ་བཞག་ཚུགས་པས་ག། ད་ཨ་ནི་ང་རའི་མནོ་བསམ་ཅིག་ད་ཨ་ནི་ལགས། དུས་ཅི་ལམ་སོར་སོར་ལས་ཨིན་མས། ད་ཨ་ནི་གི་རེ་ཀོཌ་ཅིག་བཞག་ཚུགས་པའི་མནོ་བསམ་ད་ནང་ཚོར་ར་མེད་འབད་བ་ཅིན་དུས་ཅི་འདི་སེབ་རྐྱབ་ནི་གི་མནོ་བསམ་ཅིག་བཏང་སྦེ་ད་ལྟོ་དེ་སྦེ་བཅའ་མར་གཏོགས་དོ་ལགས། སི་ནོ་མེན་རེསི་ཟེར་མི་བང་རྒྱུག་འགྲན་བསྡུར་འདི་གཞན་མི་བང་རྒྱུག་གི་ལས་རིམ་ཚུ་དང་ཕྱདཔ་ད་ལཱ་ཁག་ཡོདཔ་ཨིན་མས། དེ་ཡང་བང་རྒྱུགཔ་ཚུ་གིས་གནམ་གཤིས་དང་ལམ་ག་ཅི་བཟུམ་ཡོད་དེ་ར་འབད་རུང་མི་ཊར་5000ལས་ལྷག་པའི་ས་གོ་ཚུ་ནང་ལས་ཕར་བང་རྒྱུག་དགོཔ་ཨིན་མས། དེ་གིས་སྦེ་འབྲུག་པའི་ལུས་རྩལཔ་ཚུ་གིས་བང་རྒྱུག་སའི་ས་གནས་ཀྱི་གནས་སྟངས་དང་ཕྱོགས་འཐདཔ་སྦེ་ཡོད་ས་ལས་ཕར་སྦྱང་བ་འབད་ནུག། ད་རུང་ལུས་སྦྱོང་གི་སྦྱོང་བརྡར་དང་གཅིག་ཁར་སློབ་སྟོན་པ་ཚུལ་ཁྲིམས་ཀྱིས་ཁོང་བང་རྒྱུགཔ་ཆ་ཁྱབ་ཀྱི་སེམས་ཁམས་དང་འབྲེལ་བའི་སྦྱོང་བརྡར་བྱིན་དོ་ཡོདཔ་སྦེ་བཤད་ཅི། ནངས་པ་གནངས་ཚེ་དཔེ་འབད་བ་ཅིན་ང་བཅས་ཉིནམ་ཞག་བཞི་དང་ཉིནམ་ལྔ་མས་པ་ལགས། ཏེ་ཨ་ནི་གི་ནང་འཁོད་ནང་ལྷོདཔ་ད་ས་གོ་ཨ་ནཱ་ལྷོདཔ་ད་ལུ་ཆེད་དུ་ཚུ་ལཱ་ཁག་ཨ་ནི་སྦེ་ཡོད། ཏེ་ཨ་ནཱ་ལྷོདཔ་ད་ལུ་ད་ལ་དུ་ཐོབ་ནི་གི་ཉེན་ཁ་ཨ་ནི་སྦེ་ཡོད། ཏེ་ཨ་ནཱ་ལྷོདཔ་ད་ལུ་ཁྱོད་ཨ་ནི་སྦེ་འབད་དགོ་ཨ་ནི་སྦེ་འབད་དགོ་ཟེར། ཏེ་ཧེ་མ་ང་ར་འགྱོ་ནི་འདི་གིས་ག་ར་ཉམས་མྱོང་འདུག་པ་ལགས། ཏེ་ཨ་ནི་ཚུ་མ་བཏུབ་བཏུབ་སྦེ་བཤད་དེ་ཁོང་ད་མེན་ཊ་ལི་དང་ཕི་ཟི་ཀ་ལི་པི་རི་པེར་ཡོད་ཟེར་ཞུ་དོ་ལགས། ཨིན་རུང་བང་རྒྱུག་མི་ཚུ་གིས་འགྲན་བསྡུར་གྱི་དོན་ལས་རྩ་འགེངས་པའི་བསྒང་ར་འདུག། དེ་ཡང་བང་རྒྱུག་མི་སྐྱེས་ལོ་32ལང་མི་ཀརྨ་དབྱངས་སྒྲོན་གྱིས་མོ་རའི་རྨགཔ་དང་ཨ་ལོ་གསུམ་ལཱ་གཡོག་ལུ་ཡོད་པའི་མོ་རའི་གཡུས་ཁར་བཞག་སྟེ་བང་རྒྱུག་འགྲན་བསྡུར་ཐེངས་གཉིས་པའི་དོན་ལུ་སྦྱོང་བརྡར་འབདཝ་ཨིན་མས། ཏེ་ཧེ་མ་འབད་བ་ཅིན་ང་ཨ་ནི་སྦྱང་བ་འདི་ཟླཝ་གཅིག་ལས་མ་འབད་ལགས། ཏེ་དུས་ཅི་འབད་བ་ཅིན་ང་སྦྱང་བ་འདི་གཅིག་ཁར་སྦེ་ར་འབད་དགོ་པས་ཟེར་ལགས། ཏེ་ལཱ་སོགས་ག་ར་བཀོ་བཞག་པས་ན་ཟླཝ་གསུམ་ཡང་ཟླཝ་གཉིས་འགྱོ་ཡི་ལགས། ཏེ་ད་ཟླཝ་གསུམ་འགྱོ་ནི་འབད་དོ་ལགས། ཏེ་ང་ཨ་ལུ་འབད་བ་ཅིན་ཨ་ལུ་གསུམ་ཡོད་ཟེར། ཏེ་གཡུས་ཁ་འདི་ལཱ་གནམ་མེད་ས་མེད་ལགས། ད་རེས་སྐབས་ཅིག་ང་བཅས་ཨ་ནི་ད་ཅི་ང་ཡོད་སྐབས་སུ་འདི་ང་བཅས་ཡང་རྩྭ་རྔ་ནི་ཀར་རྔ་ནི་ག་ར་རན་པས་ལགས། གནམ་མེད་ས་མེད་ལཱ་ཐོན་འགྱོ། ང་ལཱ་བཀོ་བཞག་སྦེ་འོང་ཡི་ལགས། དེ་ལས་ལོ་31ལང་མི་ལེགས་སྐྱིད་ཡང་ལཱ་གཡོག་ལས་ཨིནམ་ད་ཁོ་གིས་སླབ་མི་ནང་ཧེ་མ་ཁོ་ར་གཞོནམ་སྦེ་སྡོད་པའི་སྐབས་གནམ་གཤིས་འགྱུར་བ་ལུ་བརྟེན་ཁཝ་བཞུ་མི་དང་ས་ཁ་མཐོ་ས་ལས་ཕར་གཟན་དུམ་ཚུ་མཐོང་ནི་མེད་རུང་ད་རེས་ནངས་པ་དེ་ཚུ་མཐོང་ཚུགས་པས་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་བང་རྒྱུག་ནང་གྲལ་ཁར་གཏོགས་མི་དེ་གིས་འབྲུག་པའི་རང་བཞིན་གནས་སྟངས་དང་གནམ་གཤིས་འགྱུར་བའི་སྐོར་ལས་གོ་བ་བརྡ་སྤྲོད་འབད་ནི་གི་དོན་ལུ་གོ་སྐབས་ཅིག་ཨིནམ་སྦེ་བཤད་ཅི། ང་བཅས་རའི་རྒྱལ་ཁབ་ནང་རྐྱངམ་ཅིག་མེན་པར་ད་འཛམ་གླིང་ག་ར་ནང་ལུ་ད་ལྟོ་གནམ་མེད་ས་མེད་གདོང་ལེན་སྦོམ་སྦེ་ར་ཡོད་པ་ལགས། གནམ་གཤིས་དང་འགྱུར་བ་གི་ཨ་ནི་གདོང་ལེན་ཡོད་པ་ལུ་བརྟེན་ཏེ་གིས་སྦེ་ད་འདི་ཚུ་གི་སྐོར་ལས་ད་གནམ་མེད་ས་མེད་མངམ་སྦེ་མི་སེར་འདི་ཚུ་ལུ་ཏེ་ཁོང་ཤེས་ནི་གི་གོ་སྐབས་ཅིག། ད་ང་བཅས་འབྲུག་རྒྱལ་ཁབ་ནང་ལུ་ཨ་ནི་བཟུམ་ཅིག་འབད་དེ་མས་ཟེར། ད་ཀི་ལའི་མེཊ་ཅེནཇ་གི་དོན་ལུ་ཨ་ནི་བཟུམ་ཅིག་འབད་དེ་མས་ཟེར། ད་ག་ར་ཚུ་ག་ར་གིས་ད་ཤེས། ཏེ་འདི་དེ་ལས་ཕར་འབད་རུང་ས་ཅི་རུང་ཏེ་གནམ་གཤིས་དང་འགྱུར་བ་དང་གཅིག་ཁར་གདོང་ལེན་ག་དེ་འབད་ནི་ཨིན་ན་ཁོང་གིས་ཧ་གོ་ཚུགས་ནི་མས་པ་ལགས། ཏེ་སི་ནོ་མེན་རེསི་གི་བང་རྒྱུག་འདི་སྤྱི་ཟླ་འདི་གི་སྤྱི་ཚེས་24ལས་28ཚུན་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འབྲུག་གི་ཉ་རྒྱས་འགྲན་བསྡུར་འདི་འདས་པའི་ལོ་ལྔ་གི་རིང་ལུ་འགོ་འདྲེན་འཐབ་མ་ཚུགས་པར་ལུས་པའི་ཤུལ་དུས་ཅི་ལོག་སྟེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་རྫོང་ཁག་གི་གནས་ཚད་ཁར་ཉ་རྒྱས་འགྲན་བསྡུར་འདི་གཟའ་ཕུརཔ་ཚེ་ཧཱ་རྫོང་ཁག་ནང་ལས་སྦེ་འགོ་བཙུགས་ནུག། དེ་སྒང་མི་ངོམ་བདུན་གྱིས་གྲལ་ཁར་གཏོགས་ཏེ་ཡོད་རུང་ཁོང་གཉིས་རྐྱངམ་ཅིག་གིས་འགྲན་བསྡུར་འདི་མཐར་སྐྱེལ་ཚུགས་ཏེ་ཡོདཔ་ཨིན་མས། འགྲན་བསྡུར་འགོ་འདྲེན་འཐབ་མི་སྡེ་ཚན་འདི་གིས་རྫོང་ཁག་ཆ་མཉམ་ནང་ལུ་འགྲན་བསྡུར་འགོ་འདྲེན་འཐབ་པར་འགྱོ་ནི་ཨིནམ་ད་འགྲན་བསྡུར་འདི་ཤུལ་མ་གི་ཟླཝ་གི་སྤྱི་ཚེས་16གི་ཚེ་ཆུ་ཁ་རྫོང་ཁག་ནང་ལས་སྦེ་མཇུག་བསྡུ་ནི་ཨིན་མས། ཏེ་རྫོང་ཁག་གི་གནས་ཚད་ལས་དྲག་ཤོས་ཐོན་མི་ཉ་རྒྱས་ཚུ་གི་བར་ན་མཐའ་དཔྱད་འདི་རྒྱལ་ཡོངས་དུས་ཆེན་དང་འབྲེལ་སྤྱི་ཟླ་12པའི་སྤྱི་ཚེས་17གི་ཚེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་དེམ་ཅིག་སྦེ་ཞུ་ཚར་ཡི། ལས་རིམ་གཟིགས་གནང་མི་ག་ར་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་རྫོང་ཁ་འགྱུར་མེད་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བདེ་ཆེན་གྱིས་བཀའ་དྲིན་ཆེ། ལ་ལུ་ཅིག་ལུ་བློ་གཏད་ཆེ་ཤོས་རང་གི་ཁྱིམ་ཨིན་རུང་། ལ་ལུ་ཅིག་ལུ་རང་གི་ཁྱིམ་འདི་ར་ཉེན་ཁ་ཆེ་ཤོས། ལ་ལུ་ཅིག་རྩེདམོ་རྩེ་བའི་གི་ཞོ་ཁ་ཡོན་ཏན་སྦྱང་། ལ་ལུ་ཅིག་རྩེདམོ་རྩེ་ནི་གི་རང་དབང་ཡང་མ་ཐོབ། ལ་ལུ་དང་འདོད་མེད་རུང་བཅའ་མར་གཏོགས་ནི་གོ་སྐབས་ཐོབ། ལ་ལུ་དང་འདོད་ཡོད་རུང་གོ་སྐབས་རྩ་ལས་མ་ཐོབ། དེ་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ། ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་བཞི་ལུ། གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་བཞི་ལུ། གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཐེངས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིནམ་22གི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་རའི་གི་ནང་ལུ་གཡོག་གི་ས་སྟོང་27ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་RUBIMS、ims.rub.edu.bt གི་ཐོག་ལས་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་མི་དབང་རྒྱལ་འཛིན་ཁབ་ཏུ་བཞེས་པའི་གི་དུས་སྟོན་ཐེངས་13པ་བརྩི་སྲུང་དང་འབྲེལ་ཏེ་གིས་སྤྱི་ཟླ་10པའི་གི་སྤྱི་ཚེས་28ལས་བདུན་ཕྲག་རེའི་ནང་ལུ་དུ་བཱའི་ལུ་སྦེ་ཚར་གཉིས་རེ་འཕུར་འགྲུལ་འབད་འོང་ཟེར་མས། དེ་སྦེ་ཞབས་ཏོག་ཕུལ་མི་དེ་གིས་འགྲུལ་པ་ཚུ་གིས་འབྲུག་རྒྱལ་ཁབ་ནང་ལས་ཏེ་ག་ནི་བ་མཛེས་པའི་གི་ས་གོ་ནང་ལུ་འཕུར་འགྲུལ་འབད་ཚུགས་ནི་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་འབྲུག་ནང་འཁོད་ལུ་ཨིན་པ་ཅིན་ཐད་ཀར་ཨང་1300དང་ཝཊསི་ཨེཔ་ནང་ལུ་ཨིན་པ་ཅིན་17131000དེ་ལས་གློག་འཕྲིན་ཁ་བྱང་reservation@drukair.com.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྒྲ་ལྡན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2326000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། ལགས་ལགས། ད་ད་རེས་ང་བཅས་ཀྱིས་སོ་ནམ་པ་འདི་ཚུ་ལུ་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་གྱི་སྐོར་ལས་ཞུ་ནི་ཨིན་ལགས། ཏེ་ཨམ་སྲུ་འདི་མོ་ར་འབད་བ་ཅིན་བུམོ་ལྟ་ལས་ཨིན་ལགས། ཏེ་མོ་ར་སོ་ནམ་པ་ཅིག་ཨིན་པའི་གི་ཁར་ལུ་སོ་ནམ་གྱི་ལཱ་འབད་ནི་ལུ་གནམ་མེད་ས་མེད་སྤྲོ་བ་དང་དང་འདོད་ཡོད་མི་ཅིག་ཨིན་པས། ཏེ་མོ་གི་ལས་འགུལ་འདི་འབད་བ་ཅིན་བེ་ལ་པ་10དེ་ཅིག་ཉོ་ཞིནམ་ལས་ཏེ་མོ་གིས་མ་དང་དར་སི་འདི་ཚུ་བཏོན་ཏེ་སྦེ་ཚོང་སྒྱུར་འཐབ་ནི་གི་འཆར་གཞི་གནམ་མེད་ས་མེད་ལེགས་ཤོམ་ཅིག་འདུག། ཨམ་སྲུ་འདི་ཁྱོད་རའི་གི་ཁ་ཐུག་ལས་སྐྱིན་འགྲུལ་འདི་དང་འབྲེལ་བའི་གི་དྲི་བ་རེ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་གོ་སྐབས་ཕུལ་གེ་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་གིས་དཔལ་འབྱོར་ལྷན་ཐབས་ཀྱི་སྐྱིན་འགྲུལ་ཐོབ་ནི་གི་འོས་འབབ་ཅིག་ག་དེ་སྦེ་ཡོད་ག་ཟེར་མནོ་སྟེ་ཨིན་ས་ལགས། འདི་འདི་ཐོབ་པས། ཏེ་ཨ་ནཱ་ཨམ་སྲུ་འདི་ཁྱོད་ར་བཟུམ་སྦེ་ར་སོ་ནམ་པ་གཞན་འདི་ཚུ་གིས་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཡར་དྲག་བཏང་ནི་དང་གསརཔ་འགོ་བཙུགས་ནི་གི་དོན་ལས་སྐྱིན་འགྲུལ་ས་ཡ་གཅིག་གི་འོག་ཅིག་ལུ་འབདཝ་འདྲཝ་ཅིག་འབད་བ་ཅིན་སྐྱེད་བརྒྱ་ཆ་4ལྟག་མ་འདི་ཚུ་ག་ནི་བཙུགས་མ་དགོ་པར་ཐོབ་བཏུབ་གོ་ཤིག། ཏེ་སྐྱིན་འགྲུལ་ག་དེ་སྦེ་ཞུ་ནི་ཨིན་ན་ལགས། ཏེ་སྐྱིན་འགྲུལ་འདི་ག་ཏེ་ལས་ཞུ་དགོཔ་སྨོ་ཟེརཝ་འདྲཝ་ཅིག་འབད་བ་ཅིན་རང་རང་སོ་གི་རྫོང་ཁག་ནང་ལུ་ཡོད་པའི་གི་དངུལ་ཁང་ག་ར་དང་དེ་བཟུམ་སྦེ་ཉེན་བཅོལ་ཡིག་ཚང་འདི་ཚུ་ནང་ལས་ཞུ་དགོ། ཏེ་སྐྱིན་འགྲུལ་འདི་ཞུ་ནི་གི་དོན་ལས་དྲི་ཤོག་གཉིས་བཀང་དགོཔ་ཡོད་པས། དྲི་ཤོག་དང་པ་ནང་ལུ་ཁྱོད་ར་གི་ཁ་གསལ་དང་དྲི་ཤོག་གཉིས་པ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ལས་འགུལ་གྱི་འཆར་གཞི་འདི་ཚུ་ཁ་གསལ་སྦེ་བཀང་དགོ་བཏུབ་གོ་ཤིག། ཡ་ཏེ་ང་དྲི་ཤོག་བཀང་མི་ཤེས་ཏེ་ལགས། ཆ་རོགས་ག་ལས་ལེན་ཚུགས་ག་ལགས། ཁྱོད་ཀྱིས་དྲི་ཤོག་འདི་བཀང་མ་ཤེས་ཏེ་འབད་ཟེར་ཅི་རུང་ཁྱད་ར་མེད། ཁྱོད་ཀྱི་རྒེད་འོག་ནང་ལུ་ཡོད་པའི་གི་མི་སྡེ་བརྡ་དོན་ལྟེ་བ་གི་ལས་བྱེདཔ་དང་རྒཔོ་དེ་ལས་ད་རུང་དམག་མི་འདུག། རྒེད་འོག་བདག་སྐྱོང་གི་འགོ་དཔོན་འདུག། ཚོགས་པ་འདུག། འདི་ཚུ་ག་ལས་ཆ་རོགས་ལེན་ཏེ་འབད་ཟེར་ཅི་རུང་ཁོང་གིས་ཆ་རོགས་འབདཝ་འོང་། དེ་འབདཝ་ད་སོ་ནམ་དང་སྒོ་ནོར་གྱི་ལས་འགུལ་ཨིནམ་འདྲཝ་ཅིག་འབད་བ་ཅིན་རྒེད་འོག་སྒོ་ནོར་ལས་བྱེདཔ་དང་དེ་བཟུམ་སྦེ་སོ་ནམ་ལས་བྱེདཔ་འདི་ཚུ་ལས་ཉོག་མེད་ཡི་གུ་ཅིག་ལེན་དགོཔ་ཨིན་མས། དེ་བཟུམ་སྦེ་ཏེ་རྫོང་ཁག་གི་ཉེ་འདབས་ལུ་ཨིནམ་འདྲཝ་ཅིག་འབད་བ་ཅིན་རྫོང་ཁག་གི་འཆར་གཞི་འགོ་དཔོན་དང་དཔལ་འབྱོར་གོང་འཕེལ་དང་ཚོང་འབྲེལ་འགོ་དཔོན་འདི་ཚུ་གིས་ཁྱོད་ལུ་ཆ་རོགས་འབདཝ་འོང་། ད་དེ་ལས་ལྷག་སྟེ་གི་སྦེ་ཆ་རོགས་དགོ་ཟེརཝ་འདྲཝ་ཅིག་འབད་བ་ཅིན་སྤྱི་ཁྲེལ་གུ་ཡངས་1199ནང་ལུ་འབྲེལ་བ་འཐབ་འདྲཝ་ཅིག་འབད་བ་ཅིན་རོགས་ཁོང་གི་ཁ་ཐུག་ལས་ཆ་རོགས་མ་བཏུབ་བཏུབ་སྦེ་འབདཝ་འོང་། ལགས་ཏེ་དེ་འབདཝ་ད་སྐྱིན་འགྲུལ་གྱི་དོན་ལུ་གཞན་ཡིག་ཆ་ག་ཅི་ར་དགོཔ་ཨིན་ན་ལགས། གཙོ་བོ་ར་ཁྱོད་རའི་གི་ངོ་སྤྲོད་ལག་ཁྱེར་གྱི་འདྲ་དང་ས་ཁྲམ་གྱི་འདྲ། དེ་ལས་ཏེ་ས་ཆ་འདི་གླ་ཁར་བཏང་བཏངམ་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་གླ་ཁར་བཏང་བཏང་པའི་གི་ཡིག་ཆ་འདི་ཚུ་མ་ཚང་ཚངམ་སྦེ་དགོ་བཏུབ་གོ་ཤིག། ཏེ་གནང་བ་འདི་ག་གིས་སྦེ་གནང་ནི་ཨིན་ན་སྨོ་ལགས། ད་གནང་བ་འདི་འབདཝ་འདྲཝ་ཅིག་འབད་བ་ཅིན་དངུལ་ཁང་དང་ཉེན་བཅོལ་གྱི་ཡིག་ཚང་འདི་ཚུ་གིས་སྦེ་དོན་གཅོད་འདི་ཚུ་མ་བཏུབ་བཏུབ་སྦེ་འབད་ཞིནམ་ལས་གནང་འོང་། ཏེ་སྐྱིན་འགྲུལ་གནང་ནི་གི་ལོ་ཚད་འདི་དངུལ་ཁང་རང་རང་སོ་གི་ལམ་ལུགས་འདི་ལུ་གཞི་བཞག་སྟེ་སྦེ་གནང་བཏུབ་གོ་ཤིག། ལགས། ཏེ་སྨོ་ལགས། གཞན་སོ་ནམ་གྱི་སྐྱིན་འགྲུལ་ག་ཅི་ནང་ར་ཐོབ་ཚུགས་ག་ལགས། སྐྱིན་འགྲུལ་འདི་ལས་སྣ་ག་ཅི་ནང་ར་ཐོབ་ཚུགས་ཟེར་འདྲཝ་ཅིག་འབད་བ་ཅིན་ལོ་ཐོག་གི་རིགས་ག་ཅི་ར་བཙུགས་ཏེ་འབད་ཟེར་ཅི་རུང་དེ་བཟུམ་སྦེ་ཉ་དང་བྱ་ཕགཔ་གསོ་སྐྱོང་གི་དོན་ལས་འབད་དེ་འབད་ཟེར་ཅི་རུང་དེ་བཟུམ་སྦེ་ཏེ་སྒོ་ནོར་སེམས་ཅན་གཞན་གསོ་སྐྱོང་འབད་དགོ་དེ་འབད་ཟེར་ཅི་རུང་དེ་ལས་ཏེ་ང་བཅས་ཀྱིས་ལོ་ཐོག་གི་རིགས་མ་འདྲཝ་འདི་ཚུ་གཅིག་ཁར་བཏབ་དགོཔ་འདྲཝ་ཅིག་འབད་བ་ཅིན་སོ་ནམ་གྱི་འཕྲུལ་ཆས་སྦོམ་འདི་ཚུ་ཉོ་དགོ་པས་པ་སྨོ། ད་ཨ་ནི་གི་དོན་ལས་ཨིན་དེ་འབད་ཟེར་ཅི་རུང་ང་བཅས་ཀྱིས་སྐྱིན་འགྲུལ་འདི་ཐོབ་ཚུགས། དེ་ལས་འབྲུ་སྣ་གི་རིགས་གཞན་འདི་ཚུ་ས་བཞག་ནི་གི་ཁྱིམ་རྐྱབ་ནི་གི་དོན་ལུ་དང་སྔོ་ཚལ་ཤེལ་གྱི་ཁྱིམ་རྐྱབ་ནི་དེ་ལས་རི་དྭགས་སེམས་ཅན་འདི་ཚུ་ལས་རང་གི་ལོ་ཐོག་འདི་ཚུ་སྲུང་ནི་གི་དོན་ལས་རང་གི་ཞིང་གི་ཁ་རི་ཁོ་ཆ་ལས་ཕར་རཝ་ཅིག་རྐྱབ་དགོ་དེ་འབད་ཟེར་ཅི་རུང་ཏེ་སྐྱིན་འགྲུལ་འདི་ཐོབ་ཚུགས་བཏུབ་གོ་ཤིག། ལགས། ཏེ་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ཏེ་སྐྱིན་འགྲུལ་བཙུགས་ནི་གི་དུས་ཡུན་འདི་ག་དེ་ཅིག་ཡོདཔ་ཨིན་ན་ལགས། ད་སྐྱིན་འགྲུལ་བཙུགས་ནི་གི་དུས་ཚོད་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་སོ་ནམ་པ་ག་ར་གིས་སྤྱི་ཟླ་12པའི་གི་སྤྱི་ཚེས་31ཚུན། ལགས། ཏེ་ད་རིས་ནཱ་གིས་ཧིང་སངས་ས་སྦེ་ར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཕུན་ཚོགས་གླིང་ཁྲོམ་སྡེ་གིས་མི་མང་ཡོངས་ལུ་སྣུམ་འཁོར་ཆེ་བ་དང་བར་མ་ཚུ་ཕུན་ཚོགས་གླིང་ལས་ཕྱི་ཁར་ཐོན་འགྱོ་བའི་སྐབས་འགྱུར་བཅོས་འབད་ཡོད་པའི་དུས་ཚོད་དང་འཁྲིལ་ཏེ་གཤམ་གསལ་གྱི་འཛུལ་སྒོ་ཚུ་ལག་ལེན་འཐབ་གནང་ཟེར་ཞུ་བ་འབདཝ་ཨིན་མས། དེ་དང་པ་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཚོད་པ་ས་ཁ་ཨ་ལས་འཛུལ་སྒོ། གཉིས་པ་ཕྱི་རུ་ཆུ་ཚོད་7ལས་འཛུལ་སྒོ་གཉིས་པ་མཐུན་ལམ་འཛུལ་སྒོ། གསུམ་པ་དྲོ་པ་ཆུ་ཚོད་7ཀྱི་ཧེ་མ་དང་ཕྱི་རུ་ཆུ་ཚོད་10གྱི་ཤུལ་ལས་འཛུལ་སྒོ་དང་པ་ཕུན་ཚོགས་གླིང་འཛུལ་སྒོ། དེ་བཟུམ་མའི་བདེ་སྒྲིག་བཟོ་དགོ་མི་དེ་ཡང་དང་པ་ཕུན་ཚོགས་གླིང་དང་བྱ་ཡུལ་སྒང་གི་གཞུང་ལམ་དང་སྣུམ་འཁོར་རྒྱུན་འགྲུལ་བདེ་ཏོག་ཏོ་བཟོ་ནི་དང་གཉིས་པ་སྣུམ་འཁོར་ཆེ་བ་ཚུ་ལས་བརྟེན་ལམ་འགྲུལ་པ་ཡོངས་ཀྱི་ཉེན་སྲུང་ལུ་ཉེན་ཁ་ཡོད་མི་ཚུ་ཡང་མར་ཕབ་འབད་ཐབས་ལུ་དམིགས་ཏེ་ཨིན་མས། དེ་འབདཝ་ལས་ལམ་ལུགས་དེ་མཐར་འཁྱོལ་ཅན་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། དེ་འབདཝ་ལས་ལམ་ལུགས་དེ་མཐར་འཁྱོལ་ཅན་ཅིག་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་གིས་དུས་ཀྱི་འགྱུར་བཅོས་དང་གོང་འཕེལ་བཀག་འཛིན་ལམ་ལུགས་དང་བསྟུན་ཐིམ་ཕུག་རྫོང་གི་འཆར་གཞི་ནང་ལུ་ཚུད་མི་ས་གོ་ཚུ་ནང་བཟོ་སྐྲུན་གྱི་ལས་སྣ་དང་ས་ཁྲམ་དང་འབྲེལ་བའི་ཉོ་ཚོང་དང་སྤྲོད་ལེན་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་བཀག་ཆ་འབད་མི་དང་བསྟུན་དེ་ནང་ལུ་འབད་ཆོགཔ་དང་མ་ཆོགཔ་ཚུ་ཡོདཔ་ལས་ཁ་གསལ་ཚུ་རྫོང་ཁག་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དང་བསྭེ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལུ་སྤྱི་ལོ་2024ལོའི་ཇོ་མོ་ལྷ་རིའི་གངས་རིའི་དགའ་སྟོན་ཐེངས་10པ་དེ་སྤྱི་ཟླ་10པའི་སྤྱི་ཚེས་14དང་15ལུ་བརྩི་སྲུང་ཞུ་ནི་ཨིནམ་ད་དེ་ཡང་ས་ཁ་མཐོ་སའི་མི་དང་དེ་ནང་འཁྱམས་པའི་གངས་གཟིག་ཚུ་གཅིག་མཐུན་གནས་ཐབས་དང་འཚོ་བ་སྐྱོང་ཐབས་ལུ་དམིགས་ཏེ་བརྩི་སྲུང་ཞུཝ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་དགའ་སྟོན་འདི་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17634843དང་1717234ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལས་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་དགེ་འོས་ཚེ་རིང་གིས་གསུངས་མི་ནང་ཏེ་ལྷན་ཁག་གིས་དུས་ཅི་ཤིང་ཆས་ཀིའུ་བིག་ཕིཊ་ས་ཡ་བཅུ་ཐམ་དང་འབུམ་བདུན་ཕྱིར་ཚོང་འཐབ་ཚུགས་པའི་རྩིས་རྐྱབ་སྟེ་ཡོད་ཟེར་ཨིན་པས། རྒྱལ་ཡོངས་གཟུགས་སྟོབས་འགྲན་བསྡུར་ཐེངས་13པའི་ནང་ལས་ཏེ་འཕྲིན་ལས་དབང་གི་རྡོ་རྗེ་གིས་རྒྱལ་ཁ་ཐོབ་ཡོདཔ་ད་འགྲན་བསྡུར་དེ་ད་རེས་ཐིམ་ཕུག་ལུ་འགོ་འདྲེན་འཐབ་ཡོདཔ་ཨིན། ད་གནས་ཚུལ་ཁ་གསལ། ནགས་ཚལ་གྱི་ཐོན་ཁུངས་ཚུ་ག་དེ་དྲག་དྲག་ཏེ་ལག་ལེན་འཐབ་ནི་དང་ཤིང་ཆས་ཚུ་ལེགས་ཤོམ་སྦེ་ཤིང་ཚུ་ཏེ་ལེགས་ཤོམ་སྦེ་སྐྱེ་བཅུག་ནི་གི་དོན་ལུ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་ན་ཧིང་ནགས་ཚལ་ཚུ་སྲབ་ཤོར་ཤོར་བཟོ་ནི་གི་ཏེ་ལས་འགུལ་ཅིག་མོ་བཏབ་འབད་ནུག། ཏེ་ལས་འགུལ་འདི་བརྒྱུད་དེ་ལྷན་ཁག་གིས་ཤིང་བཏོན་ནི་དང་ཤིང་ཆས་ཕྱིར་ཚོང་འཐབ་ནི་ཚུ་འབད་བཅུགཔ་ཨིན་མས། ཏེ་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཚོགས་པའི་སྐབས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་དགེ་འོས་ཚེ་རིང་གིས་གསུངས་མི་ནང་ལྷན་ཁག་གིས་དུས་ཅི་ཤིང་ཆས་ཀིའུ་བིག་ཕིཊ་ས་ཡ་བཅུ་ཐམ་དང་འབུམ་བདུན་ཕྱིར་ཚོང་འཐབ་ཚུགས་པའི་རྩིས་རྐྱབ་སྟེ་ཡོད་ཟེར་ཨིན་མས། མོ་བཏབ་ལས་འགུལ་གྱི་དོན་ལུ་ལྷན་ཁག་གིས་ཤིང་ཆས་ཀིའུ་བིག་ཕིཊ་འབུམ་གསུམ་དང་སྟོང་ཕྲག་15བཏོན་ནི་དཔའ་བཅམ་ཡོད་རུང་སྟབས་མ་བདེཝ་ལེ་ཤ་ཐོན་ཡོདཔ་ལས་ལྷན་ཁག་གི་དམིགས་ཡུལ་འདི་འགྲུབ་མ་ཚུགསཔ་ཨིན་མས། ཏེ་ནགས་ཚལ་སྲབ་ཤོར་ཤོར་བཟོ་དང་འབྲེལ་ཤིང་བཞེས་མི་ཚུ་ལེགས་ཤོམ་སྦེ་སྐྱེ་བཅུག་ནིའི་དོན་ལས་ཤིང་ལ་ལུ་ཅིག་བཏབ་ཡོདཔ་ཨིན་མས། ཐད་ཀར་དུ་ཤིང་གི་ལམ་ལུགས་ནང་ཡོད་པའི་ཤིང་དེ་འདྲཝ་མ་འདྲཝ་ ཁག་22་དེ་ཅིག་ཏེ་ཚོང་འབྲེལ་འབད་དགོ་པའི་ལོ་རྒྱུས་སྦེ་ཕུལ་ཏེ་འབད་དེ་འབདཝ་ད་ཧེ་མ་ང་བཅས་ལུ་ཏེ་ཆོག་ཐམ་ཐོབ་ཐོབ་འདི་བཞི་ལས་བརྒལ་མིན་འདུག་ལགས། དང་པ་གཅིག་གི་བཀག་དམ་འདུག་ས། གཉིས་པ་ལུ་སོངམ་ད་ད་ང་བཅས་ཀྱིས་ཁག་ཆེ་ཏོག་ཏོ་ར་ཏེ་ནཱ་ལས་མར་ལུ་ཤིང་འདི་ཤ་ར་ར་བཏང་ནི་མེན་པས་ལགས། ཤིང་འདི་མར་ཇའི་གོང་ཇའི་གོང་ལས་ཏེ་པེསཊ་ཀོན་ཊོལ་གྱི་རུ་འདི་ནང་ལུ་ད་ང་བཅས་ཀྱི་ཤིང་འདི་ལུ་ནད་གཞི་མེད། མར་ལུ་ཨ་ནི་སྦེ་ཟེར་འདི་ཚོང་འབྲེལ་འཐབ་ཐོག་ད་སྦེ་རོགས་ཀྱིས་ལེན་མི་བཏུབ་པས་ལགས། བློན་པོ་གིས་གསུངས་མི་ནང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱིས་ཤིང་ཆས་ཀིའུ་བིག་ཕིཊ་14545་དེ་ཅིག་གི་རྩིས་བཏོན་མི་དེ་ལས་འོང་འབབ་དངུལ་ཀྲམ་ས་ཡ་41་བཟོ་ཚུགས་ཅི་ཟེར་ཨིན་མས། དེ་གུ་འབྲུག་ཤིང་བཟོ་ཐོན་སྐྱེད་ཀྱིས་ཤིང་ཆས་ཀིའུ་བིག་ཕིཊ་12000་བཏོན་མི་ལས་དངུལ་ཀྲམ་ས་ཡ་4030000་བཟོ་ཚུགས་ཅི་ཟེར་ཨིན་མས། བློན་པོ་གིས་གསུངས་མི་ནང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་དང་འབྲུག་ཤིང་བཟོ་ཐོན་སྐྱེད་ཀྱིས་མ་དོ་བར་འབྲུག་མི་ཤིང་དྲ་ཁང་བཙུགས་མི་འཕྲུལ་ཆས་ཀེ་རེན་ཉོ་ཚུགས་མི་ཚུ་གིས་ཡང་ནགས་ཚལ་སྲབ་ཤོར་ཤོར་བཟོ་ནིའི་བྱ་རིམ་ནང་གྲལ་ཁར་གཏོགས་ཆོག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་མཚོ་མོ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཁ་ཙ་ཁ་ཉིནམ་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཚོགས་པའི་སྐབས་ཏེ་བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་མི་ནང་ལྷན་རྒྱས་གཞུང་ཚོགས་ཀྱི་ཧོངས་ལས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་ཁག་འབག་གི་ལཱ་འབད་མི་ཚུ་གི་གནས་ཡུན་འདི་ལོ་8་གུ་ཡར་སེང་འབད་དགོ་པའི་གྲོས་འཆར་བཀོད་ཅི་ཟེར་ཨིན་མས། ཨིན་རུང་ད་རེས་རྒྱལ་གཞུང་ཞི་གཡོག་ལྷན་ཚོགས་ལས་ཏེ་ལན་གསལ་ཅིག་མ་ཐོབ་ཟེར་ཨིན་མས། བློན་ཆེན་གྱིས་གསུངས་མི་ནང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ད་རེས་ཁག་འབག་གི་ལཱ་འབད་མི་ཚུ་གི་གནས་ཡུན་འདི་ལོ་2་དང་3་སྦེ་ཡོད་ས་ལས་ལོ་5་གུ་ཡར་སེང་འབད་གེ་ཟེར་སླབ་པའི་གི་ཤུལ་ལུ་ལྷན་རྒྱས་གཞུང་ཚོགས་ཀྱིས་གནས་ཡུན་འདི་ལོ་8་གུ་ཡར་སེང་འབད་དགོ་པའི་གྲོས་འཆར་བཀོད་ཅི་ཟེར་ཨིན་མས། ལྷན་རྒྱས་གཞུང་ཚོགས་ཀྱིས་ཨ་ནི་བལྟ་སྟེ་གི་སྦེ་ལོག་སྟེ་ར་ང་བཅས་ཀྱིས་ལོ་5་འདི་ཉུང་ར་ཉུངམ་སྦེ་ལཱ་ར་ཡོད་པ་ཅིན་ཏེ་ང་བཅས་ཞི་གཡོགཔ་གཞོན་བཟུམ་སྦེ་གཏན་འཇགས་སྦེ་བཟོ་བ་ཅིན་མི་དྲག་ག་ཟེར་ང་བཅས་ཁོང་ལུ་བཀོད་ཡི། ཏེ་གཏན་འཇགས་སྦེ་བཟོ་མ་ཚུགས་རུང་ད་ལོ་5་སྦེ་མེན་པར་ལོ་8་ཚུན་ཚོད་བཀལ་བ་ཅིན་ག་དེ་སྦེ་འཚམ་ག་ཟེར་ང་བཅས་བཀོད་མི་འདི་ལུ་ཏེ་ད་ལྟོ་ལན་མ་ལྷོད་ཟེར་ཞུ་ནི། ད་རུང་ང་བཅས་ཀྱིས་ཚོགས་ཆུང་ཅིག་བཟོ་སྟེ་གི་སྦེ་ESP GSP དང་གཅིག་ཁར་ཁ་སླབ་ད་ཟེར་སླབ་ཅི། ང་བཅས་ལུ་གནས་ཚུལ་ལྷོད་དགོ་མི་འདི་ད་གནས་ཡུན་འདི་ལོ་5་འབད་རུང་བཏུབ། ཁོང་དགོ་མི་འདི་ཁག་ཆེ་ཤོས་འདི་སྐྱིན་འགྲུལ་ཨིན་ཟེར་སླབ་སྟེ། ཏེ་ད་ལྟོ་སྐྱིན་འགྲུལ་འདི་ཨ་ཙི་རེ་ཐོབ་སྟེ་སྐྱིན་འགྲུལ་འདི་ལེགས་ཤོམ་སྦེ་ག་དེ་སྦེ་ཐོབ་ཚུགསཔ་ག། ཏེ་ཨ་ནི་བཟོ་ནི་གི་དོན་ལུ་ང་བཅས་གཞུང་གི་ཧོངས་ལས་ལོགས་སུ་སྦེ་ར་ཏེ་ཕྱག་ལཱ་མཛད་འོང་ཟེར་ཞུ་ནི། གསོ་བའི་ལྷན་ཁག་གིས་ཏེ་དབང་པོ་སྐྱོན་ཅན་འབད་མི་ཚུ་ལུ་ཏེ་ཡར་དྲག་བཏང་སྟེ་ཡོད་པའི་གསོ་བའི་ཞབས་ཏོག་ལག་ལེན་འཐབ་དགོ་བདེ་བའི་གི་ཏེ་མཐུན་རྐྱེན་དང་འཕྲུལ་རིག་ཚུ་བྱིན་ནི་གི་དོན་ལས་ཐབས་ལམ་ཚུ་སྟོན་ནི་ཨིན་པས། ཏེ་གཟའ་སྤེནམ་གི་ཚེ་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཚོགས་པའི་སྐབས་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་གསུངས་མི་ནང་ད་རེས་གཞུང་གིས་ཏེ་ཁས་བླངས་འབད་དོ་བཟུམ་སྦེ་ལྷན་ཁག་གིས་དབང་པོ་སྐྱོན་ཅན་ཚུ་གི་དོན་ལུ་ཏེ་གྲལ་བཙུགས་ཀྱི་གསོ་བའི་ཞབས་ཏོག་ཚུ་ལག་ལེན་འཐབ་ནི་གི་ཏེ་ལུ་གཙོ་བོ་བཏོན་འོང་ཟེར་ཨིན་པས། ཏེ་རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མ་དང་འཁྲིལཝ་ད་རྒྱལ་ཁབ་ནང་ལུ་དབང་པོ་སྐྱོན་ཅན་འབད་མི་48000ལྷགཔ་ཅིག་ཡོདཔ་ཨིན་མས། གསོ་བའི་བློན་པོ་གིས་གསུངས་མི་ནང་ལོ་5འི་འཆར་གཞི་13པའི་ནང་བརྟག་དཔྱད་ལས་རིམ་ཚུ་འགོ་འདྲེན་འཐབ་ནི་དང་སྨན་བཅོས་འབད་བར་བཏང་ནིའི་ཐབས་ལམ་ཚུ་ཡར་དྲག་བཏང་ནིའི་དོན་ལུ་དངུལ་ཀྲམ་འབུམ་བརྒྱད་བཞག་སྟེ་ཡོད་ཟེར་ཨིན་མས། Hear, Listen and Speak Program ཟེར། ད་ཨ་ནི་ང་བཅས་ཀྱིས་ད་འགོ་བཙུགས་ཏེ་ཡོདཔ་ཅིག་ལཱ་ཡང་ཧ་ལམ་འབད་ཡི་ཞུ་ནི། ད་ཨ་ནི་འབདཝ་ད་ད་ལྟོ་ཚུན་ཚོད་ཀྱི་བར་ན་ཨ་ལུ་78000་ཏེ་རྫོང་ཁག་10ནང་ལུ་ཨ་ནི་གི་བརྟག་དཔྱད་འབད་དེ་ཡོད་ཟེར་ཞུ་ནི་ལགས། ཨ་ལུ་སློབ་གྲྭ་ནང་འགྱོ་མི་འདི་ཚུ་ལོ་14མ་ཅིག་ལུ་ཨ་ནི་བཟུམ་གྱི་བརྟག་དཔྱད་འབད་དེ་སྦེ་ཏེ་དེ་ལས་རྣམ་ཅོ་མ་གོ་ཨ་ཙི་རེ་སྟབས་མ་བདེཝ་ཡོད་མི་འདི་ཚུ་སྨན་བཅོས་རྐྱབ་སྟེ་དེ་ལས་ཧེ་རིང་ཨེཌ་བྱིན་ཏེ་སྦེ་ཏེ་ཨ་ལུ་152ལུ་བྱིན་ཚར་ཡི་ཞུ་ནི། ད་རུང་བློན་པོ་གིས་གསུངས་མི་ནང་ནདཔ་དགུ་ལུ་ཀོག་ལི་ཡར་ཨིམ་པ་ལེནཊ་ཟེར་རྣམ་ཅོ་འགོ་ཚུགས་པའི་གཤག་བཅོས་ཚུ་འབད་དེ་ཡོད་ཟེར་ཨིནམ་ད་འཕྲལ་ཁམས་ཅིག་ཁར་སྤུ་ན་ཁ་ལུ་སྨན་བཅོས་ལས་རིམ་ཅིག་འགོ་འདྲེན་འཐབ་པའི་སྐབས་སློབ་ཕྲུག་140ལྷགཔ་ཅིག་ལུ་དགོས་མཁོ་བའི་སྨན་བཅོས་ཚུ་འབད་ཡི་ཟེར་ཨིན་མས། བློན་པོ་རྟ་མགྲིན་དབང་ཕྱུག་གིས་གསོ་བའི་ལྟེ་བ་ཚུ་ནང་ཡོད་པའི་མཐུན་རྐྱེན་འདི་ཚུ་དབང་པོ་སྐྱོན་ཅན་ཚུ་དང་མཐུནམ་སྦེ་ཡོད་མེད་དབྱེ་ཞིབ་འབད་ནིའི་དོན་ལས་དངུལ་ཀྲམ་ས་ཡ་3བཞག་སྟེ་ཡོད་ཟེར་གསུངས་ཡི། ཏེ་དེ་ལས་ཆབ་གསང་འཛུལ་སྒོ་པཱཐ་ཝེསི་པེ་ཤེནཊ་རུམསི་ཏེ་དེ་ལས་ཀོ་མོན་ཨེ་རི་ཡཱསི་ཨ་ནི་འདི་ཚུ་གི་འདི་ཏེ་ད་ཨ་ནི་ཨེག་སེ་སི་བི་ལི་ཊི་ཅིག་འབད། ཏེ་ད་ཨ་ནི་འབད་ས་ནང་ལུ་ཏེ་འཆར་གཞི་13པའི་ནང་ལུ་ས་ཡ་100ཅིག་ལགས་100 million we have kept to make it ཨ་ནི་ཨིན་ཕ་ར་སི་ཊག་ཅར་འདི་ཚུ་མོ་ཌི་ཕའི་འབད་ཞིནམ་ལས་སྟབས་བདེ་ཏོག་ཏོ་བཟོ་ནི་གི་དོན་ལས་ཨ་ནི་སྦེ་བཞག་སྟེ་ཡོད་ཟེར་ཞུ་ནི་ལགས། ད་རུང་ལྷན་ཁག་གིས་དབང་པོ་སྐྱོན་ཅན་འབད་མི་ཚུ་ལུ་ལུས་སྦྱོང་སྨན་བཅོས་འབད་མི་དང་འཕྲུལ་རིག་ཚུ་ལུ་འཕྲུལ་རིག་གི་སྦྱོང་བརྡར་བྱིན་ནིའི་དོན་ལས་ཡང་དངུལ་ཀྲམ་འབུམ་བརྒྱད་བཞག་སྟེ་ཡོད་ཟེར་ཨིན་མས། དེ་ལས་རྣམ་ཅོ་དང་འབྲེལ་བའི་གསོ་བའི་ཞབས་ཏོག་ཚུ་གི་དོན་ལུ་ལྷན་ཁག་གིས་དངུལ་ཀྲམ་ས་ཡ་1060000་བགོ་བཀྲམ་འབད་ཡོདཔ་ཨིན་མས། དེ་གིས་མ་ཚད་ལོ་ལྔའི་འཆར་གཞི་13པའི་ནང་མི་སྡེ་གཞི་བཞག་གི་བསྐྱར་གསོ་ལས་རིམ་གྱི་འོག་ལུ་གསོ་བའི་ལཱ་འབད་མི་ཚུ་ལུ་སྦྱོང་བརྡར་བྱིན་ནིའི་དོན་ལུ་དངུལ་ཀྲམ་ས་ཡ་བརྒྱད་དང་འབུམ་གཉིས་བཞག་ཡོདཔ་ཨིན་མས། བློན་པོ་གིས་ལས་རིམ་དེ་གིས་དབང་པོ་སྐྱོན་ཅན་འབད་མི་ཚུ་གསོ་བའི་ཞབས་ཏོག་སྤྱོད་པའི་སྐབས་ཞབས་ཏོག་ཚུ་ཡོངས་རྫོགས་སྦེ་ཐོབ་ནི་ལུ་ཕན་ཐོགས་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་རེས་རྒྱལ་བཙུན་ཁབ་ཏུ་བཞེས་པའི་དུས་སྟོན་དང་འབྲེལ་འབྲུག་མཁའ་འགྲུལ་ལས་འཛིན་གྱིས་ཨེར་བཱས་ལས་སྡེ་དང་གཅིག་ཁར་ཏེ་གནམ་གྲུ་A320neo གསུམ་དང་ཏེ་A321XLR གཉིས་ཉོ་ནི་གི་གན་རྒྱ་གུ་ལུ་མཚན་རྟགས་བཀོད་ནུག། ཏེ་གན་རྒྱ་དེ་སྤྱི་ཟླ་བདུན་པའི་ནང་ལུ་འབྲུག་མཁའ་འགྲུལ་དང་ཨེར་བཱས་ཀྱི་བར་ན་ལུ་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་མི་དང་འཁྲིལ་ཏེ་ཨིན་མས། ཏེ་གན་རྒྱ་གུ་ལུ་མཚན་རྟགས་བཀོད་ས་ལུ་ཡབ་དྲག་ཤོས་དོན་གྲུབ་རྒྱལ་མཚན་དང་གཞན་མི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་ནུག། འབྲུག་མཁའ་འགྲུལ་ལས་འཛིན་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་འབྲུག་མཁའ་འགྲུལ་གྱི་ཧོངས་ལས་དགེ་ལེགས་ཕུག་བརྒྱུད་དེ་ཡུ་རོབ་དང་ཤར་ལྷོ་ཨེ་ཤི་ཡ་ཏེ་དེ་ལས་ཨོསི་ཊྲེ་ལི་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་གི་ལཱ་འགོ་ཡོད་ཟེར་ཨིན་པས། ཏེ་གནམ་གྲུ་གསརཔ་ཚུ་ཡང་སྤྱི་ལོ་2030ལས་ལྷོད་ནི་འགོ་བཙུགས་ཚུགས་པའི་རྩིས་ཨིན་པས། ཏེ་དེ་སྦེ་གནམ་གྲུ་གསརཔ་ཉོ་མི་དེ་སྤ་རོ་གནམ་གྲུ་ཐང་གི་དོན་ལུ་རྐྱངམ་ཅིག་མེན་པར་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་ཏེ་གནམ་གྲུ་ཐང་གསརཔ་གི་དོན་ལུ་ཡང་ཨིནམ་སྦེ་བཀོད་ནུག། ཁ་ཙ་ཁ་ཉིནམ་སྤ་རོ་ལུ་Bhutan Innovation Forum ཟེར་ཏེ་འབྲུག་གི་གསར་གཏོད་གྲོས་འཛོམས་ཚོགས་པའི་གི་སྐབས་དངོས་ཁམས་རིག་པ་གི་ནང་ལུ་ཏེ་ནོ་བེལ་གྱི་གཟེངས་བསྟོད་ཐོབ་མི་ཀོན་སི་ཊན་ཊིན་ནོ་བོ་སི་ལོབ་ཀྱིས་སླབ་མིའི་ནང་ལུ་ཏེ་འབྲུག་གི་དོན་ལུ་ཆུ་ལུ་བརྟེན་པའི་གློག་མེ་གིས་མ་དོ་བར་ཏེ་གྲ་ཕིན་ཟེར་མི་དེ་གིས་ཡང་ཏེ་ནུས་ཤུགས་ཀྱི་ཐབས་ལམ་ཅིག་སྦེ་ལག་ལེན་འཐབ་བཏུབ་ནི་མས་ཟེར་བཤད་ཅི། ཏེ་ཁོ་གིས་སླབ་མིའི་ནང་གྲ་ཕིན་དེ་སླར་འབྱུང་ནུས་ཤུགས་ཀྱིས་སྦེ་ཏེ་ལག་ལེན་འཐབ་ནི་དེ་གིས་རྒྱལ་ཁབ་ནང་ལུ་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་ཏེ་འགྲུབ་ནི་ལུ་ཕན་ཐོགས་འོང་ཟེར་མས། གྲ་ཕིན་ཟེར་མི་དེ་ཡང་ཀར་བོན་ལས་སྦེ་བཟོ་དོ་ཡོདཔ་ད་ནུས་ཤུགས་དེ་དྲན་ཏེ་ཡོད་པའི་ཁར་ཡང་ཏེ་ཁྲིད་ཨིནམ་སྦེ་བརྩིཝ་ཨིན་མས། ཏེ་གྲ་ཕིན་དེ་གློག་ཆས་དང་འཕྲུལ་གཏོ་དེ་ལས་གསོ་བའི་གཅེས་སྐྱོང་ཚུ་ནང་ལག་ལེན་འཐབ་དོ་ཡོདཔ་ད་ནུས་ཤུགས་དང་བཟོ་སྐྲུན་གྱི་དོན་ལུ་ཡང་ལག་ལེན་འཐབ་ནི་འོས་འབབ་ཡོདཔ་ཨིན་མས། གྲོས་འཛོམས་ཀྱི་སྐབས་ཀོན་སི་ཊན་ཊིན་ནོ་བོ་སི་ལོབ་ཀྱིས་འབྲུག་ལུ་གྲ་ཕིན་བཟུམ་མའི་རྒྱུ་ཆ་ཚུ་གི་སྐོར་ལས་ཞིབ་འཚོལ་འབད་ནིའི་དོན་ལས་ཞིབ་འཚོལ་ལྟེ་བ་ཅིག་གོ་ཆེ་བ་ཅིན་ཟེར་བའི་གྲོས་འདེབས་ཕུལ་ཡོདཔ་ཨིན། ཁོ་གིས་སླབ་མིའི་ནང་ལྟེ་བ་དེ་གིས་དཔལ་འབྱོར་ཡར་དྲག་བཏང་ཚུགས་པའི་འཕྲུལ་རིག་གསརཔ་ཚུ་ངོས་འཛིན་འབད་ནི་ལུ་ཕན་ཐོགས་འོང་ཟེར་བཤད་ཅི། ད་རུང་ཁོ་གིས་བཤད་མིའི་ནང་ལྟེ་བ་དེ་གིས་རྒྱལ་སྤྱིའི་ཚན་རིག་མཁས་པ་དང་གཙུག་ལག་སློབ་སྡེ་ཚུ་དང་གཅིག་ཁར་ལཱ་འབད་ཞིནམ་ལས་འབྲུག་རྒྱལ་ཁབ་དེ་ཞིབ་འཚོལ་གྱི་ལྟེ་བ་ཅིག་སྦེ་བཟོ་ཚུགས་ཟེར་ཨིན་མས། We actually discussed this with the Royal Society for STEM here. མ་གཞི་འདི་གི་སྐོར་ལས་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཚོགས་སྡེ་དང་མཉམ་ཞིབ་འཚོལ་གྱི་སྡེ་ཚན་བཟོ་ནི་དང་ལཱ་འགོ་བཙུགས་ནི་ཚུ་གི་སྐོར་ལས་བསྟུན་གྲོས་འབད་དེ་ཡོདཔ་ཨིན། ཏེ་ད་རིས་ཞུ་བ་ཕུལ་མི་འདི་ཡང་སློབ་ཕྲུག་དྲག་ཤོས་ཚུ་ང་བཅས་དང་གཅིག་ཁར་ལཱ་འབད་བར་བཏང་གནང་ཟེར་ཨིན། ང་བཅས་ཀྱིས་ག་ཅི་ཤེསཔ་ཅིག་སྟོན་བྱིན་ནི་གི་མནོ་བསམ་ཡོདཔ་ཨིན། There are no secrets in science. We really try to be as open as possible. ཁོ་གིས་སླབ་མིའི་ནང་གནས་སྐབས་དེ་གིས་གསར་གཏོད་ཡར་དྲག་བཏང་སྟེ་འབྲུག་རྒྱལ་ཁབ་དེ་གཙང་སྦྲ་ལྡན་པའི་ནུས་ཤུགས་དང་འཕྲུལ་རིག་ནང་དྲག་ཤོས་ཐོན་ནི་ལུ་ཆ་རོགས་འབད་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་དེ་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཨོསི་ཊྲེ་ལི་ཡ་གི་ས་གནས་སིཌ་ནི་ལུ་ཏེ་Fabric of Multicultural Australia ཟེར་གྱོན་ཆས་ཀྱི་འགྲེམས་སྟོན་ཅིག་འགོ་འདྲེན་འཐབ་ས་འབྲུག་པའི་སྒྱུ་རྩལ་མཁསཔ་གཉིས་ཀྱིས་ལཱ་མ་འདྲཝ་ཚུ་གསལ་སྟོན་འབད་དོ་འབད་ཡོདཔ་ཨིན་མས། ཏེ་འབྲུག་གི་གྱོན་ཆས་བཟོ་མཁསཔ་ཅནྡྲི་ཀ་ཏ་མང་གིས་ཏེ་བཀྲ་ཤིས་སྒང་མེ་རག་དང་སག་སྟེང་གི་མི་སྡེ་ཚུ་གི་ཏེ་འཚོ་བའི་གནས་སྟངས་གུ་ལུ་གཞི་བཞག་སྟེ་བཟོ་ཡོད་མི་གྱོན་ཆས་ཀྱི་ཐོག་ཏེ་Ballad of Nomad ཟེར་མི་དེ་གསལ་ཞུ་འབད་ནུག། དེ་བཟུམ་སྦེ་ཏེ་གྱོན་ཆས་ཀྱི་སྐོར་ལས་རྩོམ་འབྲི་འབད་མི་ལྷ་རིས་ཀྱིས་འབྲུག་པའི་གྱོན་ཆས་ཀྱི་ཏེ་རིང་ལུགས་བསྒྱུར་བཅོས་བྱུང་ཡོད་མི་གི་སྐོར་ལས་གསལ་སྟོན་འབད་ཡོདཔ་ཨིན་མས། ཀེན་བེ་ར་ལུ་ཡོད་པའི་ཏེ་འབྲུག་གི་སྐུ་ཚབ་ཡིག་ཚང་དང་སིཌ་ནི་ལུ་ཡོད་པའི་འབྲུག་གི་དོན་གཅོད་ཡིག་ཚང་གིས་ཏེ་འབྲུག་པའི་སྒྱུ་རྩལ་མཁསཔ་གཉིས་ལུ་འགྲེམས་སྟོན་དེ་ནང་ལུ་གྲལ་ཁར་གཏོགས་ནི་ལུ་རྒྱབ་སྐྱོར་འབད་ནུག། ཆུ་ཁ་རྫོང་ཁག་གི་ས་གནས་སྤུ་ན་ཁ་ལུ་ཏེ་ནོར་ཨརཝ་ཤོར་བའི་གི་གནད་དོན་ལེ་ཤ་ཐོན་པའི་གི་ཤུལ་ལུ་མི་སེར་ཚུ་འདྲོག་འདྲོག་ས་སྡོད་དོ་ཡོདཔ་ཨིན་མས། ཏེ་ནོར་ལེ་ཤ་ཅིག་ར་ཨརཝ་ཤོར་ཡོདཔ་ལས་མི་སེར་ཚུ་གིས་ད་ལས་ཕར་དེ་བཟུམ་མའི་གནད་དོན་དེ་ཐོན་མི་བཅུག་ནི་གི་དོན་ལུ་ཏེ་ཁྲིམས་ལུགས་ཚུ་དམ་དམ་སྦེ་ར་ལག་ལེན་འཐབ་དགོཔ་འདུག་ཟེར་བཤདཔ་ཨིན་མས། ཏེ་ཟླཝ་གཅིག་གི་ཧེ་མ་ནོར་ཨརཝ་ཤོར་བའི་གི་སྐོར་ལས་འགག་སྡེ་ལུ་སྙན་ཞུ་འབད་མི་དེ་གིས་ཏེ་གྲུབ་འབྲས་ལུ་སྒུག་པའི་བསྒང་ར་ཡོདཔ་ཨིན་མས། སྤུ་ན་ཁ་གི་མི་སེར་ཚུ་འཚོ་བ་གཙོ་བོ་སོ་ནམ་དང་སྒོ་ནོར་ལུ་བརྟེན་ཏེ་སྐྱོང་དོ་ཡོདཔ་ཨིན་མས། ཨིན་རུང་མི་སྡེའི་ནང་ལུ་ནོར་ཨརཝ་རྐུ་བའི་གནད་དོན་ལེ་ཤ་ཐོན་མི་དང་འབྲེལ་མི་ཚུ་ཉིན་མ་ཡང་ནོར་ཕྱི་ཁར་བཏང་མ་ནུམ་པར་ཡོདཔ་ཨིན་མས། ཏེ་ཟླཝ་གཅིག་གི་ཧེ་མ་ནོར་ལྔ་སྟབས་གཅིག་ལུ་ཨརཝ་ཤོར་ཡོདཔ་ལས་དེ་གུ་འགག་སྡེའི་ཧོངས་ལས་ཞིབ་དཔྱད་འབད་མི་དང་བསྟུན་མི་སེར་ཚུ་ཡང་ཞིབ་དཔྱད་ཀྱི་གྲུབ་འབྲས་ལུ་སྒུག་པའི་བསྒང་ཨིན་མས། དེ་ལས་ནོར་ཨརཝ་རྐུ་མི་ཡར་སེང་འགྱོ་མི་དང་བསྟུན་གཡུས་ཁའི་མི་ཚུ་གིས་ཁྲིམས་ལུགས་ཚུ་དམ་དམ་སྦེ་ལག་ལེན་འཐབ་དགོཔ་འདུག་ཟེར་བཤདཔ་ཨིན་མས། ནོར་རོགས་ཀྱིས་བསད་འབག་པའི་གི་དཀའ་ངལ་འདི་ཚུ་འདི་ཐོན་ཐོནམ་ས་ར་ཡོད་ལགས། ད་ཁ་ཙ་ཁ་ཉིནམ་འབདཝ་ལས་ད་ང་བཅས་ནོར་དུང་ལྔ་སྟབས་གཅིག་ནང་ར་ཏེ་ཨ་ནེ་སྦེ་བསད་འབག་ནུག་ཟེར་ཞུ་ནི་ལགས། ཏེ་ད་ང་གིས་ཏེ་ཕར་ཁྲིམས་སྲུང་འགག་པ་ལུ་སྙན་ཞུ་འབད། ཁྲིམས་སྲུང་འགག་པའི་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ཏེ་ང་གིས་འབྲེལ་བ་འཐབ་སྟེ་གིས་ད་ནཱ་ཕར་འཐབ་དོ་ལགས། འཐབ་ད་ལུ་ད་ཁོང་གིས་ཏེ་ཁོང་གིས་འཚོལ་དོ་ཟེར་མས་ལགས། ད་མི་འདི་ག་ཨིན་ན་ཏེ་ཁོང་གིས་བལྟ་སྦེ་ཏེ་ཐོབ་ཅིན་ཏེ་ང་ལུ་སྙན་ཞུ་འབད་འོང་ཟེར་མས་ལགས། ཏེ་ད་ཚ་གྱང་འདི་འོངམ་མས་ལགས། ཏེ་ང་བཅས་མི་སེར་ཟེར་མི་འདི་ཏེ་ད་ག་ར་སྒོ་ནོར་ལོ་སོ་ནམ་ལོ་ལོ་ཟེར་ཏེ་དེ་ལས་བཏོན་སྡོད་མི་གི་མི་ཅིག་ཨིན་པས། ཏེ་དེ་ལས་དུས་དང་ཕུ་འབདན་རི་ཁ་ལས་ཕར་ག་དགོ་པའི་བཞག་རུང་ཏེ་མིན་འདུག། ཏེ་ད་དུས་ཚོད་ད་རེས་ལུ་ཁ་གིས་རྒྱལ་ཁ་ཡར་གྱིས་རྒྱལ་ཁ་ཡར་གྱིས་སོང་མས། དེ་ར་འབད་རུང་ཏེ་ད་ད་རེས་ནངས་པ་ལཱ་ཁག་འདི་འདུག་ཟེར་ཞུ་ནི་ལགས། ནཱ་ཐེ་ཅིག་དྲན་པ་བཏོན་ཏེ་མ་འབད་བ་ཅིན། འགག་སྡེ་དང་འཁྲིལཝ་ད་གནད་དོན་འདི་གི་སྐོར་ལས་ཞིབ་དཔྱད་འབད་བའི་སྒང་ར་ཡོད་ཟེར་ཨིནམ་ད་འགོ་དཔོན་ཚུ་ཡང་ཚན་རིག་བརྟག་དཔྱད་ཀྱི་གྲུབ་འབྲས་ལུ་སྒུག་དོ་ཟེར་ཨིན་མས། དེ་འབདཝ་ལས་ད་རེས་གཡུས་ཁའི་མི་ཚུ་གིས་འབད་ཚུགསཔ་ཟེར་རུང་རིགཔ་བསྒྱིམས་ཏེ་སྡོད་ནི་དེ་ར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ད་རེས་རྩི་རང་གི་རྩེད་ཐང་ནང་ལུ་རྩི་རང་ཨེཕ་སི་དང་དར་དཀར་ཡུ་ནའི་ཊེཌ་ཨེཕ་སི་གི་བར་ན་ལུ་རྩེད་ཡོདཔ་ཨིན། དེ་ཁར་རྩི་རང་ཨེཕ་སི་གིས་གོལ་ལྔ་བཙུགས་ཏེ་རྒྱལ་ཡོདཔ་ད་དར་དཀར་ཡུ་ནའི་ཊེཌ་ཨེཕ་སི་གིས་གོལ་གཅིག་བཙུགས་མ་ཚུགསཔ་ཨིན་མས། དུས་ཅི་གི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་ཏེ་སྡེ་ཚན་གཉིས་ཆ་ར་གི་དོན་ལུ་ད་རེས་ཀྱི་རྩེད་འགྲན་འདི་མཇུག་ཨིན་མས། ཏེ་རྩི་རང་ཨེཕ་སི་གིས་སྐུགས་13་དང་དར་དཀར་ཡུ་ནའི་ཊེཌ་ཨེཕ་སི་གིས་སྐུགས་7་ཐོབ་མི་དང་བསྟུན་གནས་རིམ་དམའ་ཤོས་གཉིས་ཀྱི་གྲངས་སུ་ཚུད་དེ་ཡོདཔ་ཨིན་མས། རྒྱལ་ཡོངས་གཟུགས་སྟོབས་འགྲན་བསྡུར་ཐེངས་13་པའི་ནང་ལས་འཕྲིན་ལས་དབང་གི་རྡོ་རྗེ་གིས་རྒྱལ་ཁ་ཐོབ་ཡོདཔ་ད་ཏེ་འགྲན་བསྡུར་དེ་ད་རེས་ཐིམ་ཕུག་ལུ་འགོ་འདྲེན་འཐབ་ཡོདཔ་ཨིན། འགྲན་བསྡུར་དེ་ནང་ལས་ཨང་གཉིས་པ་དེ་ཏེ་མ་ཧ་ལཱལ་རའི་དང་ཨང་གསུམ་པ་དེ་བསོད་ནམས་ཕུན་ཚོགས་ཀྱིས་ཐོན་ནུག། ཏེ་དེ་ལས་ཕོ་སྐྱེས་ཀྱི་གཟུགས་གཞི་གི་འགྲན་བསྡུར་གྱི་ནང་ལས་སུ་མིད་རའི་དང་ཨམ་སྲུའི་གཟུགས་གཞི་གི་དབྱེ་ཁག་གི་ནང་ལས་ཏེ་ཀུན་བཟང་བདེ་སྐྱིད་ཀྱིས་ཨང་དང་པ་ཐོན་ཡོདཔ་ཨིན་མས། ཏེ་འགྲན་བསྡུར་དེ་ནང་ཕོ་སྐྱེས་དང་ཨམ་སྲུ་25་གིས་ཕོ་སྐྱེས་ཀྱི་གཟུགས་སྟོབས་དང་ཕོ་སྐྱེས་དང་ཨམ་སྲུ་གི་གཟུགས་གཞི་གི་ཏེ་དབྱེ་ཁག་གི་ནང་ལུ་དོ་འགྲན་འབད་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་དགེ་འོས་ཚེ་རིང་གིས་གསུངས་མི་ནང་ལྷན་ཁག་གིས་དུས་ཅི་ཤིང་ཆས་ཀིའུ་བིག་ཕིཊ་ས་ཡ་1070000་ཕྱིར་ཚོང་འཐབ་ཚུགས་པའི་རྩིས་རྐྱབ་སྟེ་ཡོད་ཟེར་མས། རྒྱལ་ཡོངས་གཟུགས་སྟོབས་འགྲན་བསྡུར་ཐེངས་13་པའི་ནང་ལས་འཕྲིན་ལས་དབང་གི་རྡོ་རྗེ་གིས་རྒྱལ་ཁ་ཐོབ་ཡོདཔ་ད་འགྲན་བསྡུར་དེ་ཡང་ད་རེས་ཐིམ་ཕུག་ལུ་འགོ་འདྲེན་འཐབ་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་བརྒྱད་པའི་ཚེས་12་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལས་པའི་བསྟུན་གྲོས་འབད་ནི་བང་རྩལ་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་བརྒྱད་པའི་ཚེས་13་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་ལམ་འགྲུལ་འབད་ནི་དར་འཕྱར་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་ཕྱི་རུ་ཆུ་ཚོད་6་དང་སྐར་མ་25་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། བཅུ་ཐམ་པའི་སྐབས་ལུ་ག་ར་གྲལ་ཐོ་མཛད་གནང་། ཚེས་བཅུ་ཐམ་པའི་སྐབས་ལུ་ག་ར་གྲལ་ཐོ་མཛད་གནང་། ཨ་ལུའི་ཐོབ་དབང་བཞི་དང་ལྡན་པའི་ཚེས་བཅུ་ཐམ་ནང་། ཚེས་བཅུ་ཐམ་པའི་སྐབས་ལུ་ག་ར་གྲལ་ཐོ་མཛད་གནང་། གསོ་སྐྱོང་གི་ཐོབ་དབང་ཉེན་སྲུང་གི་ཐོབ་དབང་གོང་འཕེལ་གྱི་ཐོབ་དབང་བཅའ་མར་གཏོགས་ནིའི་ཐོབ་དབང་། འདི་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ་ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་བཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་བཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ལ་ལུ་ཅིག་ལུ་བློ་གཏད་ཆེ་ཤོས་རང་གི་ཁྱིམ་ཨིན་རུང་། ལ་ལུ་ཅིག་ལུ་རང་གི་ཁྱིམ་འདི་ར་ཉེན་ཁ་ཆེ་ཤོས། ལ་ལུ་ཅིག་རྩེདམོ་རྩེ་བའི་གི་ཞོ་ཁ་ཡོན་ཏན་སྦྱང་། ལ་ལུ་ཅིག་རྩེདམོ་རྩེ་ནི་གི་རང་དབང་ཡང་མ་ཐོབ། ལ་ལུ་དང་འདོད་མེད་རུང་བཅའ་མར་གཏོགས་ནི་གོ་སྐབས་ཐོབ། ལ་ལུ་དང་འདོད་ཡོད་རུང་གོ་སྐབས་རྩ་ལས་མ་ཐོབ། འདི་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ་ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་བཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་བཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཚེས་བཅུ་ཐམ་པའི་སྐབས་ལུ་ག་ར་གྲལ་ཐོ་མཛད་གནང་། ཚེས་བཅུ་ཐམ་པའི་སྐབས་ལུ་ག་ར་གྲལ་ཐོ་མཛད་གནང་། ཨ་ལུའི་ཐོབ་དབང་བཞི་དང་ལྡན་པའི་ཚེས་བཅུ་ཐམ་ནང་། ཚེས་བཅུ་ཐམ་པའི་སྐབས་ལུ་ག་ར་གྲལ་ཐོ་མཛད་གནང་། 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 ཨ་ལུའི་ཐོབ་དབང་བཞི་དང་ལྡན་པའི་ཚེས་བཅུ་ཐམ་ནང་། ཚེས་བཅུ་ཐམ་པའི་སྐབས་ལུ་ག་ར་གྲལ་ཐོ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་232600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཐེངས་གཉིས་ཀྲམ་160,000སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་རའི་གི་ནང་ལུ་གཡོག་གི་ས་སྟོང་27ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་RUBIMS,IMS.RUB.edu.bt གི་ཐོག་ལས་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ང་བཅས་ཆོས་དང་འབྲེལ་བའི་གི་ལས་རིམ་ཅིག་གདམ་ཁ་རྐྱབ་སྟེ་གི་སྦེ་ཏེ་ལས་རིམ་འདི་ཕུལ་ནི་གི་དོན་ལུ་གྲ་སྒྲིག་ཚུད་དེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་མི་སྡེ་གི་སྟབས་མ་བདེཝ་འབད་བ་ཅིན་ཏེ་རང་སྲོག་བཅད་ནི་ཏེ་གཞན་སྲོག་གཅོད་ནི་དེ་བཟུམ་སྦེ་སྨྱོ་རྫས་ལོག་སྤྱོད་འབད་ནི་གཅིག་གཅིག་མགུ་སྐོར་རྐྱབ་མི་མང་སུ་མང་སུ་སྦེ་ཐོན་འབདཝ་ད་ལུ་ཐོནམ་ཨིན་པས་ཟེར་ཞུ་ནི། ཨིན་དེ་གི་སྦེ་འབད་རུང་ང་བཅས་ར་གི་རྒྱལ་ཁབ་འདི་དང་པ་ཅིག་ནང་པ་སངས་རྒྱས་པའི་གི་རྒྱལ་ཁབ་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པ་གིས་མ་ཚད་ཆོས་སྲིད་གཉིས་ཀྱི་སྒོ་ལས་ཆབ་སྲིད་འཛིན་སྐྱོང་འཐབ་མི་གི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་མི་སྡེ་གི་དཀའ་ངལ་འདི་ཚུ་སེལ་ནི་ནང་ལུ་དམ་པའི་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་འདི་ཚུ་ཞུ་ནི་འདི་ཁྱད་དུ་འཕགས་པའི་གི་ཐབས་ལམ་བཟང་ཤོས་དྲག་ཤོས་ཅིག་སྦེ་བརྩིཝ་ཨིན་པས་ཟེར་ཞུ་ནི། དེ་ཚུ་མཁས་མཆོག་ཚུ་གིས་དེ་སྦེ་གསུངམ་ལས་བརྟེན་ཏེ་གི་སྦེ་གཞི་འདི་གུ་བཟུང་སྟེ་གི་སྦེ་ད་རིས་ཆོས་ཀྱི་ཁ་ཐུག་ལས་ཏེ་དམ་ཆོས་ཡིད་བཞིན་ནོར་བུའི་གི་བསླབ་བྱ་དང་ལམ་སྟོན་གནང་ནི་གི་དོན་ལུ་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ནཱ་བཞུགས་ཏེ་གི་སྦེ་ཡོད་ལགས། རིན་པོ་ཆེ་གིས་ད་རིས་དུས་ཚོད་བཏོན་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་ཧིང་ལས་ར་བཀའ་དྲིན་ཆེ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་དང་པ་ར་ཆོས་ཀྱི་ཁ་ཐུག་གི་ལོ་རྒྱུས་སྦེ་འགོ་བཙུགས་འབདཝ་ད་དང་པ་ར་ལས་རྒྱུ་འབྲས་ཀྱི་ངོ་སྤྲོད་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར་རིན་པོ་ཆེ། ལགས་སོ་ལགས། ད་ད་ལྟོ་ང་བཅས་ར་འབྲུག་རྒྱང་བསྒྲགས་ཀྱི་ལས་རིམ་གྱི་ཁ་ཐུག་ལས་སྦེ་ཏེ་རྒྱང་མཐོང་གི་ཏེ་ལས་རིམ་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཏེ་ད་ནཱ་ལུ་སྦེ་གི་ཁ་ཐུག་ལས་ཏེ་ང་ལུ་དེ་བཟུམ་གྱི་གོ་སྐབས་གནང་སྦེ་ང་བཅས་ར་གི་ཏེ་ཤེསཔ་སྐྱོ་བོ་མེད་དེ་འབད་ས་ཅིག་རུང་ཏེ་ང་བཅས་ར་བླམ་ཆོསཔ་ཅིག་འབད་ནི་འདི་གིས་ཆོས་ཀྱི་གོ་བ་བརྡ་སྤྲོད་ཀྱི་འགན་ཁུར་འདི་ང་བཅས་ར་ལུ་ཕོགཔ་ཨིན་པས། ཏེ་དེ་འབད་ནི་འདི་གིས་དེ་བཟུམ་གྱི་གོ་སྐབས་གནང་མི་འདི་ལུ་ཧིང་གི་གཏིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་སྤྱིར་བཏང་ད་ལྟོ་ནཱ་ལས་གསུངས་དོ་བཟུམ་སྦེ་ང་བཅས་ར་གི་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་སྦེ་འབྲུག་པའི་མི་སེར་ག་ར་ཆོས་ལུ་དད་པ་ཡོད་མི་ཅིག་དང་ཆོས་སེམས་ཅན་གྱི་མི་སེར་ཙང་ཙང་སྦེ་འབདཝ་ད་ལུ་ད་དེ་ནང་ལུ་དང་པ་ར་ལས་རྒྱུ་འབྲས་ཀྱི་ཁ་ཐུག་ལས་སྦེ་གོ་བ་བརྡ་སྤྲོད་ཟེར་གསུངམ་ཨིན་པས། ད་ཨ་ནི་འབདཝ་ད་ད་སྤྱིར་བཏང་སྔོན་བྱོན་རྒྱལ་བ་གོངམ་འདི་ཚུ་གིས་ག་ཅི་གསུངས་ནུག་ཟེར་བ་ཅིན་འབད་བ་ཅིན་ལས་འབྲས་བསླུ་བ་མེད་པ་འདི་ཐམས་ཅད་མཁྱེན་པའི་ཁྱད་ཆོས་ཨིན་ཟེར། ལས་རྒྱུ་འབྲས་འདི་ལུ་བསླུ་བ་མེད་ཟེར། ཨ་ནི་ལས་རྒྱུ་འབྲས་བསླུ་བ་མེད་མི་འདི་ག་གིས་གསུངས་གསུངསམ་སྨོ་ཟེརཝ་ད་མ་གཞི་ཡོད་ནི་གི་འདི་ཧེ་མ་ལས་ར་མི་གཅིག་གིས་གསརཔ་བཟོ་བཟོཝ་མེན་ཟེར་མས་པ་ལགས། ཁོ་རང་བཞིན་གྱིས་ར་གྲུབ་སྟེ་འོང་མི་གི་ཆོས་ཅིག་ཨིན་ཟེར། ཨིན་ས་ཅིག་རུང་ཨ་ནི་སྦེ་ཨིན་ཨ་ནི་སྦེ་ཨིན་ཟེར་གོ་བ་བརྡ་སྤྲོད་འབད་མི་ཅིག་དགོ་པས་པ་ལགས། ཨ་ནི་འབདཝ་ད་འཇིག་རྟེན་འཛམ་བུ་གླིང་འདི་ནང་ལུ་ཨ་ནི་ལས་རྒྱུ་འབྲས་ཀྱི་སྐོར་ལས་ངོ་སྤྲོད་འགོ་དང་པ་གོ་བ་བརྡ་སྤྲོད་འབད་མི་འདི་ག་སྨོ་ཟེརཝ་ད་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཨིན་ཟེར། ཨ་ནི་འབད་ནི་འདི་གིས་འཇིག་རྟེན་གྱི་ཁམས་ནང་ལུ་སྟོན་པ་ཏེ་ཆོས་ལུགས་འདྲ་མིན་སྣ་ཚོགས་ལེ་ཤ་ཡོད། ཆོས་ལུགས་འདྲ་མིན་སྣ་ཚོགས་ལེ་ཤ་ཡོདཔ་ལས་བརྟེན་ཏེ་དེ་གིས་ཏེ་སྟོན་པ་མ་འདྲཝ་ལེ་ཤ་ཡོད། ཡོད་པའི་ནང་ལས་ང་བཅས་ཀྱི་ཐམས་ཅད་མཁྱེན་པ་ཟེར་མི་འདི་ད་ནང་པ་སངས་རྒྱས་པའི་གི་སྟོན་པ་འདི་ཨིན་པས། ཁོ་གི་ལུགས་ལུ་ཨིན་པ་ཅིན་གཞན་ལུ་མེད་པའི་ཁྱད་ཆོས་འདི་ག་ཅི་སྨོ་ཟེརཝ་ད་ལུ་ལས་རྒྱུ་འབྲས་བསླུ་བ་མེད་མི་འདི་ཨིན་ཟེར། ད་ལས་རྒྱུ་འབྲས་ཟེར་མི་འདི་ག་བཟུམ་ཅིག་སྨོ་ཟེར་བ་ཅིན་ལས་ཟེར་མི་འདི་ད་ང་བཅས་ར་གིས་ལཱ་འབད་མི་ཅིག་ལུ་ལས་ཟེར་སླབ་ཨིན་ལགས། ད་མནོ་བསམ་བཏང་སྟེ་འབད་ས་ཅིག་རུང་འདྲ། དེ་ལས་ང་བཅས་ར་གིས་ད་ལཱ་ངོ་མ་སྦེ་ད་ལུས་དང་ངག་གི་ཁ་ཐུག་ལས་འབད་རུང་འདྲ། མདོར་ན་ལུ་ལུས་ངག་ཡིད་གསུམ་ག་ཅི་ཁ་ཐུག་ལས་ཨིན་རུང་ཨ་ནི་སྦེ་འབད་ནི་ཨ་ནི་སྦེ་འབད་ནི་ཟེར་མི་གི་འཆར་གཞི་བརྩམ་མི་ལཱ་ངོ་མ་འབད་མི་ག་ར་ལུ་ལས་ཟེར་སླབ་འོང་ལགས། ད་ཨ་ནི་ལཱ་འདི་ལུ་འབད་དེ་གི་སྦེ་འགྱོཝ་ད་ལུ་ད་ལཱ་འདི་ནམ་ར་འབད་ས་ཅིག་རུང་ང་བཅས་ཀྱིས་ལཱ་ལེགས་ཤོམ་ཅིག་འབད་དགོ་རུང་འདྲ། བྱང་ཉེས་ཅིག་འབད་དགོ་རུང་འདྲ། ལཱ་འབད་དགོ་མི་གི་དོན་དག་ངོ་མ་འདི་ག་ཅི་སྨོ་ལགས། གྲུབ་འབྲས་ཅིག་ཐོན་ནི་གི་དོན་ལུ་འབད་དོ་བ་ལགས། ད་ཨ་ནི་ཧེ་མ་ལཱ་ཅིག་འབད་དེ་ལས་བརྟེན་ཏེ་གི་སྦེ་གྲུབ་འབྲས་ཅིག་ཐོན་འོངམ་ད་ལུ་ལས་རྒྱུ་འབྲས་ཟེར། རྒྱུ་གང་བསགས་ཀྱི་འབྲས་བུ་ཅིག་སྨིན་ཏེ་གི་སྦེ་འོངམ་ད་ལུ་ཨ་ནི་ལུ་ལས་རྒྱུ་འབྲས་ཟེར་སླབ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་སངས་རྒྱས་བཅོམ་ལྡན་འདས་ཀྱིས་ཏེ་ལས་རྒྱུ་འབྲས་ཟེར་མི་འདི་ག་བཟུམ་ཅིག་ལུ་གསུངས་བཞག་ནུག་ཟེརཝ་ད་ལུ་ག་དེམ་ཅིག་སྦེ་ང་བཅས་ར་ཆ་ཁྱབ་ཀྱིས་མནོ་བསམ་ལེགས་ཤོམ་ཅིག་བཏང་། གཞན་ལུ་ཕན་ཐོགས་པའི་གི་ལཱ་ཅིག་འབད་འབད་ཡར་སོངམ་འདྲཝ་ཅིག་འབད་བ་ཅིན་འབྲས་བུ་འདི་དེ་དང་བསྟུན་ཏེ་སྦེ་གི་རང་ལུ་ལེགས་ཤོམ་ཅིག་སྨིན་ཏེ་གི་སྦེ་ཐོན་འོང་ཟེར། ཨ་ནི་ལུ་དཀར་པོ་དགེ་བ་ལུ་བརྟེན་ཞིནམ་ལས་འབྲས་བུ་བདེ་བ་ཟེར་མི་འདི་ཨིན་ཟེར། ག་དེམ་ཅིག་སྦེ་རང་གིས་རོགས་ལུ་གནོད་པའི་གི་བསམ་པ་ཅིག་འཆང་། རོགས་ལུ་གནོད་པའི་གི་ལཱ་ཅིག་འབད། རོགས་ལུ་མ་བཏུབ་པའི་གི་ལཱ་ཅིག་འབད་འབད་ཡར་སོངམ་འདྲཝ་ཅིག་འབད་བ་ཅིན་རྒྱུ་འདི་ལཱ་འདི་ཨ་ནི་སྦེ་འགྱོཝ་ད་ལུ་རྒྱུ་མཐའ་མཇུག་གི་གྲུབ་འབྲས་འདི་ག་ཅི་ཐོན་འོང་ཟེརཝ་ད་ལུ་རང་ལུ་མ་བཏུབ་ཅིག་ཁོ་ཐོན་འོང་ཟེར། ཨ་ནི་ལུ་རྒྱུ་སྡུག་བསྔལ་ག་ཅི་ལོ་རྒྱུ་སྡིག་པ་སྒྲུབ་པ་ལས་བརྟེན་ཏེ་གི་སྦེ་འབྲས་བུ་སྡུག་བསྔལ་འབྱུངམ་ཨིན་ཟེར་མི་འདི་ཨ་ནི་ཨིན་ཟེར། ད་ལས་རྒྱུ་འབྲས་ཟེར་མི་འདི་ར་གཙོ་བོ་ངོ་མ་འདི་ར་ད་ཨ་ནི་རྒྱུ་ག་ཅི་བཏབ་ཅི་ག་རྒྱུ་ག་ཅི་སྒྲུབ་ཅི་ག་ཨ་ནི་ལུ་བརྟེན་པའི་གི་འབྲས་བུ་སྨིན་འོང་མི་ཅིག་ལུ་ཏེ་ལས་རྒྱུ་འབྲས་ཟེར། ད་དཔེ་བཟུམ་ཅིག་འབད་བ་ཅིན་ང་བཅས་ཀྱིས་སོན་བཏབ་པའི་གི་སྐབས་ལུ་ལགས། སོན་ཅིག་བཏབ་པའི་གི་སྐབས་ལུ་མར་སོན་འདི་དཀར་གྱི་སོན་བཏབ་བཏབཔ་ཨིན་པ་ཅིན་རྒྱུ་ཤུལ་མ་ཡར་ལུ་ཚོགས་ཏེ་འོངམ་འདི་དཀར་སྦེ་ར་ཚོགས་ཏེ་འོང་ཟེར་མས་པ་ལགས། མར་སོན་འདི་ཤིང་འབྲས་ཅིག་གི་རྐྱངམ་ཅིག་བཙུགས་སོན་ཅིག་བཏབ་དེ་ལས་རྐྱངམ་ཅིག་ཚོགས་ཏེ་གི་སྦེ་ཨིནམ་འདྲཝ་ཅིག་འབད་བ་ཅིན་ལོག་ཤུལ་མ་རྒྱུ་མཐའ་མཇུག་ལུ་ཤིང་འབྲས་འདི་ར་ཚོགས་ཏེ་འོང་ཟེར། ང་བཅས་ཀྱིས་ནཱ་ལུ་སོན་འདི་བཏབ་པའི་སྐབས་ལུ་དཀར་གྱི་སོན་བཏབ་ལོག་ཤུལ་མ་འབྲས་བུ་འདི་ནཱ་གི་སོན་ཅིག་རེ་བ་བསྐྱེད་པ་ཅིན་བཏུབ་ག་ཟེར་བ་ཅིན་མི་བཏུབ་ཟེར། ག་ཅི་སྨོ་ཟེར་བ་ཅིན་གྲུབ་འབྲས་འདི་ག་ཅི་ཐོན་འོང་ག་ཟེར་མི་འདི་རྒྱུ་སོན་བཏབ་པའི་སྒང་ལས་ང་བཅས་མནོ་བསམ་བཏང་དགོ་ལགས། ཨ་ནི་རྒྱུ་སོན་བཏབ་པའི་སྒང་ལས་ང་བཅས་ཀྱིས་མནོ་བསམ་བཏང་ཞིནམ་ལས་ཨ་ནི་དང་བསྟུན་ཏེ་སྦེ་གི་གྲུབ་འབྲས་འདི་རེ་བ་བསྐྱེད་སྦེ་སོན་འདི་ཨ་ནི་བཏབ་དགོ་པས་ལགས། ཨ་ནི་ཅོག་ར་འཐདཔ་སྦེ་ད་ལྟོ་ང་བཅས་ཀྱིས་ ལ་ལུ་ཅིག་ནི་རང་གི་ཕམ་འདི་ལུ་ག་དེམ་ཅིག་ཕྱག་ཕྱིད་ཞབས་ཏོག་ཞུ་འབད་ནི་འདི་གིས་ད་རེས་རང་ཕམ་གྱི་ས་གོ་ནང་ལྷོདཔ་ད་བུ་གཞི་གིས་གནམ་མེད་ས་མེད་རང་ལུ་སོ་སོ་ཏིག་ཏིག་འབད་དེ་གིས་སྦེ་རང་ཐུགས་མགུ་སྐྱེ་ས་ས་སྦེ་ཞབས་ཏོག་ཞུ་མི་ཅིག། ད་ཨ་ནི་ཚུ་ག་ར་ལས་རྒྱུ་འབྲས་ཨིན་ལགས། རང་གིས་རྒྱུ་ག་ཅི་བསགས་ཅི་ཨ་ནི་ཅོག་ར་འཐདཔ་སྦེ་འབྲས་བུ་རང་ལུ་སྨིན་ཏེ་འོང་པ་ལགས། ཨ་ནི་ལུ་ལས་རྒྱུ་འབྲས་ཟེར། ད་ཕར་དཔེ་ཆ་ནང་ལུ་བཤད་པ་ཅིན་འདི་དགེ་བ་བཅུ་ལུ་མི་དགེ་བ་བཅུ་ལུ་ཟེར་ལེ་ཤ་འདུག། ད་ལྟོ་དེ་ཚུ་བཤད་དགོཔ་མིན་འདུག། དོན་དག་ངོ་མ་འདི་རྒྱུ་ག་ཅི་བཏབ་ཅི་ཨ་ནི་ཅོག་ར་འཐདཔ་གི་འབྲས་བུ་རང་ལུ་སྨིན་མི་ཅིག་ལུ་ལས་རྒྱུ་འབྲས་ཟེར། ད་སྤྱིར་བཏང་རྒྱུ་འབྲས་འདི་ལུ་ག་ཅི་ལུ་རྒྱུ་དང་འབྲས་བུའི་རྣམ་གཞག་ཡོད། དེ་འབདཝ་ད་ད་ལྟོ་གི་འདི་ང་བཅས་ར་གི་ལཱ་འབད་ཐངས་དང་མནོ་བསམ་བཏང་ཐངས་ཀྱི་ཁྱད་པར་ལུ་ཅིག་འགྱོཝ་ཨིན་ལགས། ཨ་ནི་ལུ་ལས་རྒྱུ་འབྲས་ཟེར། ལགས། བཀའ་དྲིན་ཆེ་ལགས་རིན་པོ་ཆེ། གསུང་གསུང་འདི་ཡང་མེད་ས་ཨིན། འདི་གིས་སྦེ་འབད་རུང་བཅུད་བསྡུ་སྟེ་གིས་སྦེ་ད་རེས་ཀྱི་གནས་སྟངས་དང་མཐུན་སྦེ་གསུང་གནང་སྟེ་བཀའ་དྲིན་ཆེ་ལགས། ད་ཅི་ལས་རྒྱུ་འབྲས་གུ་རིགས་བསྒྲེས་ཏེ་གིས་འབད་རུང་ཞུ་དགོ་ནི་མས་ལགས། ཧེ་མ་འབད་བ་ཅིན་སྲོག་གཅོད་འབད་ནི་ཟེརཝ་ད་མི་དང་སེམས་ཅན་གྱི་བར་ན་གི་སྟབས་མ་བདེཝ་བཟུམ་ཅིག་སྦེ་ག་ར་གིས་མནོ་བསམ་ཡང་དེ་སྦེ་བཏངམ་ཨིན་པས། གནས་སྟངས་ཡང་མང་ཤོས་ཅིག་ཨ་ནི་བཟུམ་ནང་ལུ་ཤརཝ་ཨིན་པས་ཟེར། ད་རེས་དུས་ཚོད་ཀྱི་རིམ་པ་དང་བསྟུན་དུས་འགྱུར་ཡི་འགྱུར་ཡི་འགྱོཝ་ད་མི་གིས་མི་སྲོག་གཅོད་འབད་མི་ཡང་ཐོནམ་ཨིན་པས་ཟེར། ང་བཅས་ར་གི་རྒྱལ་ཁབ་ནང་ཡང་འཕྲལ་ཁམས་ཅིག་ལུ་སྟབས་མ་བདེཝ་ལེ་ཤ་ཐོན་ཡི་ལགས། མི་གིས་མི་བསད་མི། ཨ་ནི་འབདཝ་ད་ཆོས་ཀྱི་ཁ་ཐུག་ལས་སྲོག་གཅོད་འབད་བ་ཅིན་བཏུབ་མ་བཏུབ་པའི་གི་རྣམ་གཞག་ཅིག་ག་དེ་སྦེ་ར་ཡོད་ག་ཟེར་མི་ཅིག། ལགས། ད་སྲོག་གཅོད་འབད་བ་ཅིན་ད་མ་བཏུབ་འདི་འདི་སྦོམ་ར་ཨིན་པས་ལགས། ག་ཅི་སྨོ་ཟེར་བ་ཅིན་ད་སངས་རྒྱས་བཅོམ་ལྡན་འདས་ཀྱིས་སྡིག་པ་འདི་ལུ་ཏེ་སྡིག་པའི་གི་ལཱ་འདི་ལུ་མ་འདྲཝ་ལེ་ཤ་ཡོད་ཟེར་མས་པ་ལགས། སྡིག་པའི་གི་ལཱ་འདི་ལུ་ལེ་ཤ་ཡོད་པའི་གི་ནང་ལས་ད་ག་ར་བཅུད་བསྡུ་སྟེ་གིས་སྦེ་འོངམ་ད་ལུ་ལུས་ཀྱི་མི་དགེ་བ་གསུམ་ཟེར། ངག་གི་མི་དགེ་བ་བཞི། ཡིད་ཀྱི་མི་དགེ་བ་གསུམ་ཟེར་འབདཝ་ད་ལུ་མི་དགེ་བ་བཅུ་ཟེར་ཨ་ནི་ནང་ལུ་བསྡུ་བཞག་ནུག་པ་ལགས། དོན་ཚན་ཁག་བཅུ་ཐམ་ནང་ལུ་ང་བཅས་ར་གི་ལུས་ཀྱི་ཁ་ཐུག་ལས་སྦེ་འབད་དགོ་ཏེ་འབད་འགྱོ་ནི་ཡོད་པའི་གི་སྡིག་པ་གསུམ། ངག་གི་ཁ་ཐུག་ལས་སྦེ་སླབ་སྟེ་གིས་སྦེ་བསག་ནི་ཡོད་པའི་གི་སྡིག་པ་བཞི། སེམས་ཀྱི་མནོ་བསམ་བཏང་སྟེ་གིས་སྦེ་བསག་ནི་ཡོད་པའི་སྡིག་པ་གསུམ་འབདཝ་ད་ལུ་སྡིག་པ་འདི་ལུ་བཅུད་བསྡུཝ་ད་ལུ་བཅུ་ཐམ་ཟེར། ཏེ་ཨ་ནི་སྡིག་པ་བཅུ་ཐམ་འདི་གོ་རིམ་སྒྲིགཔ་ད་ལུ་ག་དེ་སྦེ་སྒྲིག་ཅི་ཟེརཝ་ད་ལུ་ཏེ་ག་ཁ་ལས་ཐོན་ཟེར་ཅིག་སྦེ་ཨ་ནི་སྦེ་སྒྲིག་སྒྲིགཔ་མེན་པས་ལགས། གསུང་གསུངམ་མེན་པས་ལགས། སྡིག་པ་གི་ཁོ་ར་གི་གོ་རིམ་འདི་སྒྲིགཔ་ད་ལུ་ལས་ལྕི་ཡང་གི་ཁྱད་པར་སྦེ་གོ་རིམ་སྒྲིག་ནུག་པ་ལགས། ག་འདི་ལྕི་ཨིན་ན་དེ་ལས་དེ་གི་ཨ་ནི་ལྕི་མི་འདི་ཧེ་མ་བཏོན། དེ་གི་འོག་ལས་ཨ་ཙི་ཅིག་ཡང་མི་འདི་ཏེ་དེ་ལས་དེ་བ་ཨ་ཙི་ཅིག་ཡང་མི་འདི་ཨ་ནི་སྦེ་ནཱ་ལས་རིམ་པ་བཞིན་དུ་སྦེ་སྒྲིག་ནུག་པ་ལགས། ཏེ་ཨ་ནི་སྦེ་རིམ་པ་བཞིན་དུ་སྒྲིགཔ་ད་ལུ་དང་པ་ར་ག་ཅི་ཐོན་ནུག་ལགས། ལུས་ཀྱི་སྒོ་ལས་བསགས་པའི་གི་སྡིག་པ་གསུམ་ཐོན་ནུག་ལགས། ལུས་ཀྱི་སྒོ་ལས་བསགས་པའི་གི་སྡིག་པ་གསུམ་ནང་ལས་དོ་རུང་དེ་ནང་ལུ་གསུམ་ཁག་གསུམ་ཡོདཔ་ད་ལུ་ལྕི་ཤོས་འདི་ར་ག་འདི་སྨོ་ཟེརཝ་ད་ལུ་སྲོག་གཅོད་པ་འདི་ཨིན་ཟེརཝ་ད་ལུ་སྡིག་པ་མི་དགེ་བ་བཅུ་ནང་ལས་དང་པ་དང་པ་འདི་སངས་རྒྱས་བཅོམ་ལྡན་འདས་ཀྱིས་སྲོག་གཅོད་པ་འདི་གསུངས་བཞག་ནུག། སྲོག་གཅོད་གོང་ན་སྡིག་གཞན་མེད་ཟེར། སྲོག་གཅོད་པ་གི་ལྟག་ལས་སྡིག་པ་གཞན་མེད་ཟེར། ག་ཅི་སྦེ་ལགས། ཏེ་ང་བཅས་ར་གི་སངས་རྒྱས་བཅོམ་ལྡན་འདས་ཀྱིས་དཔེ་ཆ་ནང་ལུ་ག་ཅི་གསུངས་བཞག་ནུག་ཟེར་བ་ཅིན་ང་བཅས་ཀྱིས་སྡིག་པ་དང་དགེ་བ་འདི་ཚུ་སྡིག་པའི་གི་ལཱ་འདི་ཚུ་འབད་འགྱོ་དགེ་བའི་གི་ལཱ་འདི་ཚུ་འབད་འགྱོ་འབད་བའི་སྐབས་ལུ་ང་བཅས་ཀྱིས་ནམ་ར་འབད་རུང་སེམས་ཁ་ལུ་མནོ་བསམ་བཏང་དགོཔ་ཅིག་ཡོད་ཟེར་མས་པ་ལགས། སེམས་ཁ་ལུ་མནོ་བསམ་འདི་ག་ཅི་བཏང་དགོཔ་སྨོ་ཟེརཝ་ད་ལུ་རང་གི་ལུས་ལ་དཔེ་ལོངས་ལ་གཞན་ལ་གནོད་པ་མ་བྱེད་ཅིག་ཟེར་མི་ཅིག་འདུག་ལགས། དཔེ་འདི་རང་གི་གཟུགས་ལུ་དཔེ་བླངས་ཞིནམ་ལས་བལྟ་དགོ་ཟེར། རང་གི་གཟུགས་ལུ་དཔེ་བླངས་ཞིནམ་ལས་ཨ་ཕི་ས་གོ་འདི་ནང་ལུ་རང་འཛུལ་ཞིནམ་ལས་བལྟ་དགོ་ཟེར། ད་ནང་པ་གི་ད་སླབ་ཐངས་བཟུམ་ཅིག་འབད་བ་ཅིན་ཨ་ནི་མས་པ་ལགས། ཨ་ཕི་ས་གོ་ནང་རང་འཛུལ་ཞིནམ་ལས་བལྟ་དགོ་ཟེར། དེ་ག་དེ་སྦེ་སྨོ་ཟེར་བ་ཅིན་དཔེར་ན་ལུ་ང་བཅས་ར་ཆ་ཁྱབ་ཀྱི་གཟུགས་ཁ་ལུ་ཚར་གཅིག་ཁབ་ཆུང་ཀུ་ཅིག་གསོབ་ད་ད་ལགས། ག་དེམ་ཅིག་གི་ཟུག་རྐྱབ་མས་ལགས། ག་དེམ་ཅིག་གི་སྡུག་བསྔལ་དང་ན་ཚ་འདུག་ལགས། ཁབ་ཆུང་ཀུ་ཅིག་ང་བཅས་ར་གིས་གསོབ་མི་རང་ར་ཨིན་ཏེ་འབད་རུང་རང་གིས་རང་ག་དེམ་ཅིག་དབུགས་སྐམ་མས་ལགས། ག་དེམ་ཅིག་ད་གསོབ་མི་ཅིག་སོ་སོ་ཅིག་ཡོད་པ་ཅིན་དེ་གིས་དྲང་ད་དགོ་མནོ་སྲིད་པས། ག་དེམ་ཅིག་ང་བཅས་ར་གིས་ཨ་ནི་ཁབ་ཆུང་ཀུ་ཅིག་གསོབ་ད་ག་དེ་སྦེ་འབད་འོང་མས་ལགས། ད་སྲོག་གཅོད་པ་ཟེར་ག་ལས་དེ་མེན་མས་པ་ཏེ་ལགས། ད་ཨོལ་ལྐོག་བཏོག་ས་ལས་བཏོག་ག་ཅི་འབད་དེ་འབད་ས་ཅིག་རུང་གནམ་མེད་ས་མེད་ག་དེམ་ཅིག་ཨ་ཕི་འདི་བུང་ཆེ་ཆེ་ཚུ་གི་ནང་འཁོད་ནང་ལུ་ག་དེམ་ཅིག་སྡུག་བསྔལ་མྱོང་དགོ་པས་ལགས། རང་འབད་ས་ནཱ་ལས་ཕར་སོ་ཅིག་ཡང་ཕར་གྱི་ཅུང་རྐྱབ་ཨོལ་ལྐོག་བསྡམ་འབདཝ་ད་འབད་ས་རྒྱབ་མི་ཕར་གྱི་འདི་བུང་ཆེ་ཚུ་ནང་འཁོད་ནང་ག་དེམ་ཅིག་དཀའཝ་སྤྱད་ནི་མས་ལགས། ཨ་ནི་སྡུག་བསྔལ་འདི་རང་གི་ཨ་ཕི་ནང་ལུ་འཛུལ་བལྟཝ་འདྲཝ་ཅིག་འབད་བ་ཅིན་སྡུག་བསྔལ་འདི་བཟོད་གླགས་མིན་ནུག་པ་ལགས། ཕར་གྱི་འདི་ག་དེམ་ཅིག་སྡུག་བསྔལ་ཚབས་ཆེ་དྲགས་ཡོདཔ་ཅིག་གིས་རང་ལུ་ཡང་ཨ་ནེམ་ཅིག་གི་སྡིག་པ་འོང་ནི་མས་པ་ལགས། ད་ལས་བསགས་ནི་མས་པ་ལགས། ལས་འདི་རང་ལུ་ལས་འདི་ག་ཅི་ལས་བརྟེན་བསགསཔ་སྨོ་ཟེརཝ་ད་ལུ་དོན་དག་ངོ་མ་འདི་ར་ད་ཞུ་དོ་བཟུམ་སྦེ་ཕར་ལུ་གནོདཔ་བཀལ་མི་འདི་ལུ་སྡིག་པ་ཟེར་སླབ་ཨིན་ཟེརཝ་ད་ལུ་ཕར་ལུ་གནོདཔ་བཀལཝ་ད་ལུ་ཕར་ལུ་འདི་ལུ་སྡུག་བསྔལ་མྱོངམ་མས་པ་ཏེ་ལགས། ཨ་ཕི་ཕར་ལུ་འདི་ལུ་མྱོང་མི་སྡུག་བསྔལ་འདི་རང་ལུ་མྱོང་དགོ་པས་པ་ཏེ་ལགས། ཕར་གྱི་སྡུག་བསྔལ་འདི་རང་ལུ་འཁོརཝ་མས་པ་ཏེ་ལགས། ཕར་ག་ཅི་འབད་མི་འདི་ཕ་རོལ་ལུ་ག་ཅི་མི་འདི་རང་ལུ་ཚུར་བཏང་འོངམ་མས་པ་ཏེ་ལགས། ཨ་ནི་འབད་ནི་འདི་གིས་ད་ལྟོ་སྲོག་གཅོད་པའི་སྐབས་ལུ་ཕར་ལུ་ག་དེམ་ཅིག་རང་གིས་སྡིག་པ་བསགས་དགོ། ཕར་ལུ་ག་དེམ་ཅིག་སྡུག་བསྔལ་བྱིན་ཏེ་ཨ་ནི་འབད་ནི་འདི་གིས་རང་ལུ་དེ་དང་བསྟུན་ཏེ་འབད་གི་སྡིག་པ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དེ་གི་ནང་དེ་ཉིད་ལས་ད་སྤྱིར་བཏང་གི་ང་བཅས་ར་གིས་སེམས་ཅན་ཅིག་བསད་དེ་འབད་ས་ཅིག་རུང་འདྲ། མི་ཅིག་བསད་དེ་འབད་དེ་འབད་ས་ཅིག་རུང་འདྲ། ག་ར་ལུ་ང་བཅས་ར་གི་སྲོག་གཅོད་པའི་གི་ནང་ལས་སྡིག་པ་སྦོམ་ཤོས་ཅིག་ཨིན་པས། དེ་གི་ནང་ལས་ང་བཅས་ར་གི་སྡིག་པའི་གི་རྣམ་སྨིན་བཟུམ་ཅིག་འབད་དེ་འབད་ས་ཅིག་རུང་ཚེ་འདི་ལུ་ང་བཅས་ར་གིས་བསད་པའི་ཚེ་ཐུང་ཟེར། ག་དེམ་ཅིག་སྦེ་རོགས་བསད་པ་ཅིན་རང་ཚེ་ཐུང་ཟེར། གདུང་བའི་ནད་མང་ཟེར། རོགས་ལུ་ག་དེམ་ཅིག་སྦེ་དྲང་། རང་གི་ལགཔ་བཏོན་དྲང་འབདཝ་འདྲཝ་ཅིག་འབད་བ་ཅིན་རང་ལུ་ནད་གཞི་མངམ་སྦེ་འོང་མས་ཟེར། དེ་བདེན་ལགས། དེ་ང་བཅས་ར་གི་མིག་གིས་མཐོང་ས་ཡོད་ཟེར་ཞུ་ནི། ད་བསད་མི་གི་ཚེ་ཐུང་མི་གི་ཐད་ལུ་འདི་ང་གིས་གནམ་མེད་ས་མེད་དེ་ང་བཅས་ཀྱིས་དེ་སྦེ་ཐད་རི་བ་རི་ཞུ་མི་ཤེས་པས། དེ་ཚུ་ག་ར་ལུ་སྐྱིད་སྡུག་དང་དཀའ་ངལ་ག་ཅི་བཟུམ་མའི་འོང་ཨིན་རུང་དེ་ཚུ་གིས་རང་སྲོག་བཅད་དེས་ཟེར་མི་འདུག་ག་ལགས། དེ་སྦེ་མིན་ནུག་མེན་ན། དེ་ཚུ་གིས་ཆང་དང་སྨྱོ་རྫས་ལུ་ལོངས་སྤྱོད་དེས་ཟེར་མི་འདུག་ག་ལགས། དེ་སྦེ་མིན་ནུག་མེན་ན། མང་ཆེ་བ་ཅིག་རང་སྲོག་བཅད་མི་ག་ཐོན་དེས་ལགས། ཨ་ནཱ་ནཱ་མཐོ་རིམ་སློབ་གྲྭ་ཨིན་རུང་ག་ཅི་ཨིན་རུང་སློབ་གྲྭ་མཐར་ཕྱིན་ཨ་ནཱ་ཁྲོམ་ཁ་ལུ་སྡོད་མི་ལྟ་བཞག་མཐོང་བཞག་ཡོད་མི་མནོ་ནི་བསམ་ནི་ཁྱད་མེད་ཆ་ཁྱབ་ཀྱིས་སླབ་དགོ་པ་ཅིན་ག་ཅི་སླབ་དགོ་དེ་སྦེ་ཟེར་ཅི་རུང་སླབ་ཚུགས་མི་གི་ཡོན་ཏན་སྦོམ་དེ་ཚུ་གིས་ལགཔ་ཁ་ལུ་PhD་དང་མཱསི་ཊར་དེ་ལས་ཌིག་རི་གི་ལག་ཁྱེར་དེ་ཚུ་འབག་སྦེ་སྦེ་འགྱོ་མི་གི་མི་དེ་ཚུ་གིས་ཐོན་དེས་པ་དེ་ལགས། ཨ་ནི་འབདཝ་ད་དོན་དག་ངོ་མ་དེ་ང་བཅས་ར་གི་སྤྱིར་བཏང་ཆོས་ཀྱི་ཁ་ཐུག་ལས་མནོ་བསམ་བཏང་སྟེ་འབད་དེ་འབད་ས་ཅིག་རུང་གནམ་མེད་ས་མེད་དེ་ལྷ་གསད་པའི་གི་ཉེས་པ་སངས་རྒྱས་དང་བྱང་ཆུབ་སེམས་དཔའ་ཅིག་བཀྲོངས་པའི་གི་ཉེས་པ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ར་གིས་ག་དེམ་ཅིག་གཟབ་གཟབ་འབད་ཚུགས་འབད་དགོ་ལགས། ལགས། དེ་གི་ནང་དོན་ཉིད་ལས་ལྷག་པར་དུ་ང་བཅས་ཆ་ཁྱབ་སྐྱིད་སྡུག་དཀའ་ངལ་ག་ཅི་བཟུམ་ཅིག་བྱུང་སྟེ་འབད་རུང་རང་གི་སེམས་འདི་གུ་ཡངས་ཀྱི་ཐོག་ལས་སྦེ་ཨ་ཙི་ཅིག་རྒྱབ་ཤིག་ཐེམ་པོ་ཅིག་རྐྱབ་སྦེ་སྦེ་གདོང་ཨ་ནི་འབདཝ་འདྲཝ་ཅིག་འབད་བ་ཅིན་དེ་གིས་ང་བཅས་ར་གིས་འབད་ར་འབད་ཚུགས་ལགས། ག་ཅི་ཨིན་རུང་སྐྱིད་སྡུག་དང་དཀའ་ངལ་འདི་སེལ་ར་སེལ་ཚུགས། ཨ་ནེམ་ཅིག་ཚུན་ཚོད་ཀྱི་རང་སྲོག་བཅད་དགོ་པའི་གི་ཐབས་འདུག་ཟེར་གོ་དེ་ལྷོད་ར་མི་ལྷོད་ལགས། ད་ག་དེམ་ཅིག་སྦེ་ད་ལྟོ་ནཱ་ལུ་སྟབས་མ་བདེཝ་ཐོན་རང་སྲོག་བཅདཔ་མས་ལགས། རང་སྲོག་བཅད་སྦེ་སྦེ་ད་ཨ་ཕ་རང་སྲོག་འདི་བཅད་ཚརཝ་ད་ཨ་ཕི་ནང་ལུ་ས་གོ་སོ་སོ་ཅིག་ནང་ལུ་ལྷོདཔ་ད་ལུ་ད་དགའ་ཏོག་ཏོ་སྐྱིད་ཏོང་ཏོ་ཅིག་སྦེ་ཨ་ཕི་ནང་ལུ་ཏེ་གཡོག་མ་ཐོབ་པར་ནཱ་གི་གཡོག་མ་ཐོབ་མི་མི་ཅིག་ཨ་ཕི་ནང་འགྱོ་ཨ་ཕི་ནང་གཡོག་ཅིག་གྲ་སྒྲིག་སྦེ་ཡོད་པ་ཅིན་ཏེ་ལོ་རྒྱུས་སོ་སོ་ཨིན་མས་ལགས། ཨ་ནཱ་ལུ་གཉེན་ཉེ་འགྲོ་དང་གཅིག་ཁར་མ་མཐུན་བཟའ་ཚང་གི་ནང་དུ་མ་འཆམ་འགྱོ་ཨ་ཕི་ནང་ལུ་ལྷོདཔ་ད་བཟའ་ཚང་དང་གཉེན་ཉེ་འགྲོ་ཕུན་སུམ་ཚོགས་ཏོག་ཏོ་ཅིག་རང་གི་དོན་ལུ་ཨ་ཕ་སྒུག་སྡོད་དེ་ཡོད་པ་ཅིན་ཏེ་ལོ་རྒྱུས་སོ་སོ་ཨིན་མས་ལགས། དེ་འབདཝ་ད་ཕར་ལུ་མེད་ལགས། ཨ་ཕི་ནང་ལྷོད་པའི་སྒང་ལས་བར་དོ་འཇིགས་པའི་འཕྲང་ལུ་ཟེར་མི་འདི་གུ་ལྷོད། ཨ་ཕི་ནང་ལྷོད་པའི་སྒང་ལས་ས་གོ་འདྲོག་སི་སི་ཅིག་ནང་ལུ་ཡར་འགྱོ་ན་མར་འགྱོ་ན་མ་ཤེས་པའི་གི་འཇིགས་སྐྲག་འཁྲུལ་སྣང་གི་ས་གོ་ནང་ལུ་ལྷོད་དགོ་ལགས། ཨ་ནཱ་གི་སྡུག་བསྔལ་འདི་བ་འདི་ཨ་ཕ་གི་སྡུག་བསྔལ་འདི་ཆེ་ཟེར་ཞུ་ནི། ང་བཅས་ར་གི་འཇིག་རྟེན་པའི་དཔྱེ་གཏམ་སླབ་ནི་ཡོད་པ་ལགས། གདོང་ཁ་གི་ཏེ་ག་ཅི་ལོ་ཁབ་འདི་བལྟ་ཡོད་ཟེར་རྒྱབ་ཁ་གི་སྟ་རེ་འདི་བྱང་དགོ་ཟེར། ཏེ་ཨ་ནི་ཨིན་པ་ལགས། ཏེ་ང་བཅས་ར་གི་གདོང་ཁ་གི་ཨ་ནི་བལྟ་སྡོད་པས་ཟེར་ཨ་ཕ་གི་འདི་གུ་གནམ་མེད་ས་མེད་འགྱོ་མས་པ་ཏེ་ལགས། ཨ་ནི་འབདཝ་ད་ལུ་ཏེ་དཀའ་ངལ་ངོ་མ་འདི་ཏེ་ཨ་ནི་ལུ་བརྟེན་ཏེ་གིས་སྦེ་ཐོན་ནི་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས་རིན་པོ་ཆེ། ད་ལྟོ་ཆུ་ཚོད་བདུན་གྱི་གནས་ཚུལ་གྱི་བར་མཚམས་ཅིག་ཞུ་སྦེ་སྦེ་དེ་ལས་ལོག་སྟེ་བདུན་གྱི་གནས་ཚུལ་མཇུག་བསྡུ་སྟེ་ལོག་འཕྲོ་མཐུད་དེ་སྦེ་གོ་སྐབས་ཞུ་དགོ་ནི་མས་ཟེར་རིན་པོ་ཆེ་ད་ལྟོ་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ལགས། ལས་རིམ་གཟིགས་མི་ཚུ་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གིས་སྦེ་ལས་རིམ་འདི་རིན་པོ་ཆེ་གི་ཁ་ཐུག་ལས་ད་ལྟོ་བཟུམ་སྦེ་ར་ཆོས་ཀྱི་ཁ་ཐུག་ལས་ཀྱི་ལམ་སྟོན་བསླབ་བྱ་འདི་ཚུ་ནཱ་ལས་ཕར་རིན་པོ་ཆེ་གི་ཁ་ཐུག་ལས་གསུང་ང་ར་གི་ཁ་ཐུག་ལས་དྲི་བ་ཞུ་སྟེ་གིས་སྦེ་འཕྲོ་མཐུད་དེ་ར་ཕུལ་འོང་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་མཁའ་འགྲུལ་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་ལུ་མི་དབང་རྒྱལ་བཙུན་ཁབ་ཏུ་བཞེས་པའི་གི་དུས་སྟོན་ཐེངས་13པ་བརྩི་སྲུང་དང་འབྲེལ་ཏེ་གིས་སྤྱི་ཟླ་10པའི་གི་སྤྱི་ཚེས་28ལས་བདུན་ཕྲག་རེའི་ནང་ལུ་དུ་བཱའི་ལུ་སྦེ་ཚར་གཉིས་རེ་འཕུར་འགྲུལ་འབད་འོང་ཟེར་མས། དེ་སྦེ་ཞབས་ཏོག་ཕུལ་མི་དེ་གིས་འགྲུལ་པ་ཚུ་གིས་འབྲུག་རྒྱལ་ཁབ་ནང་ལས་ཏེ་ག་ནི་བ་མཛེས་པའི་གི་ས་གོ་ནང་ལུ་འཕུར་འགྲུལ་འབད་ཚུགས་ནི་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་འབྲུག་ནང་འཁོད་ལུ་ཨིན་པ་ཅིན་ཐད་ཀར་ཨང་130000དང་ཝཊསི་ཨེཔ་ནང་ལུ་ཨིན་པ་ཅིན་17131300དེ་ལས་གློག་འཕྲིན་ཁ་བྱང་ reservation@drukair.com.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། ལགས་ལགས། ད་ད་རེས་ང་བཅས་ཀྱིས་སོ་ནམ་པ་འདི་ཚུ་ལུ་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་གྱི་སྐོར་ལས་ཞུ་ནི་ཨིན་ལགས། ཏེ་ཨམ་བསོད་སྒྲོན་མོ་ར་འབད་བ་ཅིན་བུམ་ཐང་ལས་ཨིན་ལགས། ཏེ་མོ་ར་སོ་ནམ་པ་ཅིག་ཨིན་པའི་གི་ཁར་ལུ་སོ་ནམ་གྱི་ལཱ་འབད་ནི་ལུ་གནམ་མེད་ས་མེད་སྤྲོ་བ་དང་དང་འདོད་ཡོད་མི་ཅིག་ཨིན་པས། ཏེ་མོ་གི་ལས་འགུལ་འདི་འབད་བ་ཅིན་བེ་ལ་བ་10དེ་ཅིག་ཉོ་ཞིནམ་ལས་ཏེ་མོ་གིས་མར་དང་དར་ཚི་འདི་ཚུ་བཏོན་ཏེ་སྦེ་ཚོང་སྒྱུར་འཐབ་ནི་གི་འཆར་གཞི་གནམ་མེད་ས་མེད་ལེགས་ཤོམ་ཅིག་འདུག། ཨམ་བསོད་སྒྲོན་ཁྱོད་རའི་གི་ཁ་ཐུག་ལས་སྐྱིན་འགྲུལ་འདི་དང་འབྲེལ་བའི་གི་དྲི་བ་རེ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་གོ་སྐབས་ཕུལ་གེ་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་གིས་དཔལ་འབྱོར་ལྷན་ཐབས་ཀྱི་སྐྱིན་འགྲུལ་ཐོབ་ནི་གི་འོས་འབབ་ཅིག་ག་དེ་སྦེ་ཡོད་ག་ཟེར་མནོ་སྟེ་ཨིན་ས་ལགས། འདི་འདི་ཐོབ་འོང་། ཏེ་ཨ་ནཱ་ཨམ་བསོད་སྒྲོན་ཁྱོད་ར་བཟུམ་སྦེ་ར་སོ་ནམ་པ་གཞན་འདི་ཚུ་གིས་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཡར་དྲག་བཏང་ནི་དང་གསརཔ་འགོ་བཙུགས་ནི་གི་དོན་ལས་སྐྱིན་འགྲུལ་ས་ཡ་གཅིག་གི་འོག་ཅིག་ལུ་འབདཝ་འདྲཝ་ཅིག་འབད་བ་ཅིན་སྐྱེད་བརྒྱ་ཆ་4་ལྟག་མ་འདི་ཚུ་ག་ནི་བཙུགས་མ་དགོ་པར་ཐོབ་བཏུབ་གོ་ཤིག། ཏེ་སྐྱིན་འགྲུལ་ག་དེ་སྦེ་ཞུ་ནི་ཨིན་ན་ལགས། ཏེ་སྐྱིན་འགྲུལ་འདི་ག་ཏེ་ལས་ཞུ་དགོཔ་སྨོ་ཟེར་འདྲཝ་ཅིག་འབད་བ་ཅིན་རང་རང་སོ་གི་རྫོང་ཁག་ནང་ལུ་ཡོད་པའི་གི་དངུལ་ཁང་ག་ར་དང་དེ་བཟུམ་སྦེ་ཉེན་བཅོལ་ཡིག་ཚང་དེ་ཚུ་ནང་ལས་ཞུ་དགོ། ཏེ་སྐྱིན་འགྲུལ་འདི་ཞུ་ནི་གི་དོན་ལས་དྲི་ཤོག་གཉིས་བཀང་དགོཔ་ཡོད་པས། དྲི་ཤོག་དང་པ་ནང་ལུ་ཁྱོད་ར་གི་ཁ་གསལ་དང་དྲི་ཤོག་གཉིས་པ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ལས་འགུལ་གྱི་འཆར་གཞི་དེ་ཚུ་ཁ་གསལ་སྦེ་བཀང་དགོ་བཏུབ་གོ་ཤིག། ཡ་ཏེ་ང་དྲི་ཤོག་བཀང་མི་ཤེས་ཏེ་ལགས། ཆ་རོགས་ག་ལས་ལེན་ཚུགས་ག་ལགས། ཁྱོད་ཀྱིས་དྲི་ཤོག་འདི་བཀང་མ་ཤེས་ཏེ་འབད་ཟེར་ཅི་རུང་ཁྱད་ར་མེད། ཁྱོད་ཀྱི་རྒེད་འོག་ནང་ལུ་ཡོད་པའི་གི་མི་སྡེ་བརྡ་དོན་ལྟེ་བ་གི་ལས་བྱེདཔ་དང་རྒཔོ་དེ་ལས་ད་རུང་དམག་མི་འདུག། རྒེད་འོག་བདག་སྐྱོང་གི་འགོ་དཔོན་འདུག། ཚོགས་པ་འདུག། འདི་ཚུ་ག་ལས་ཆ་རོགས་ལེན་ཏེ་འབད་ཟེར་ཅི་རུང་ཁོང་གིས་ཆ་རོགས་འབདཝ་འོང་། དེ་འབདཝ་ད་སོ་ནམ་དང་སྒོ་ནོར་གྱི་ལས་འགུལ་ཨིནམ་འདྲཝ་ཅིག་འབད་བ་ཅིན་རྒེད་འོག་སྒོ་ནོར་ལས་བྱེདཔ་དང་དེ་བཟུམ་སྦེ་སོ་ནམ་ལས་བྱེདཔ་དེ་ཚུ་ལས་ཉོག་མེད་ཡི་གུ་ཅིག་ལེན་དགོཔ་ཨིན་མས། དེ་བཟུམ་སྦེ་ཏེ་རྫོང་ཁག་གི་ཉེ་འདབས་ལུ་ཨིནམ་འདྲཝ་ཅིག་འབད་བ་ཅིན་རྫོང་ཁག་གི་འཆར་གཞི་འགོ་དཔོན་དང་དཔལ་འབྱོར་གོང་འཕེལ་དང་ཚོང་འབྲེལ་འགོ་དཔོན་དེ་ཚུ་གིས་ཁྱོད་ལུ་ཆ་རོགས་འབདཝ་འོང་། ད་དེ་ལས་ལྷག་སྟེ་གིས་སྦེ་ཆ་རོགས་དགོ་ཟེརཝ་འདྲཝ་ཅིག་འབད་བ་ཅིན་སྤྱི་ཁྲེལ་གུ་ཡངས་1199ནང་ལུ་འབྲེལ་བ་འཐབ་འདྲཝ་ཅིག་འབད་བ་ཅིན་རོགས་ཁོང་གི་ཁ་ཐུག་ལས་ཆ་རོགས་མ་བཏུབ་བཏུབ་སྦེ་འབདཝ་འོང་། ལགས་ཏེ་དེ་འབདཝ་ད་སྐྱིན་འགྲུལ་གྱི་དོན་ལུ་གཞན་ཡིག་ཆ་ག་ཅི་ར་དགོཔ་ཨིན་ན་ལགས། གཙོ་བོ་ར་ཁྱོད་རའི་གི་ངོ་སྤྲོད་ལག་ཁྱེར་གྱི་འདྲ་དང་ས་ཁྲམ་གྱི་འདྲ། དེ་ལས་ཏེ་ས་ཆ་འདི་གླ་ཁར་བཏང་བཏངམ་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་གླ་ཁར་བཏང་བཏང་པའི་གི་ཡིག་ཆ་དེ་ཚུ་མ་ཚང་ཚངམ་སྦེ་དགོ་བཏུབ་གོ་ཤིག། ཏེ་གནང་བ་འདི་ག་གིས་སྦེ་གནང་ནི་ཨིན་ན་སྨོ་ལགས། ད་གནང་བ་འདི་འབདཝ་འདྲཝ་ཅིག་འབད་བ་ཅིན་དངུལ་ཁང་དང་ཉེན་བཅོལ་གྱི་ཡིག་ཚང་དེ་ཚུ་གིས་སྦེ་དོན་གཅོད་དེ་ཚུ་མ་བཏུབ་བཏུབ་སྦེ་འབད་ཞིནམ་ལས་གནང་འོང་། ཏེ་སྐྱིན་འགྲུལ་གནང་ནི་གི་ལོ་ཚད་དེ་དངུལ་ཁང་རང་རང་སོ་གི་ལམ་ལུགས་དེ་ལུ་གཞི་བཞག་སྟེ་སྦེ་གནང་བཏུབ་གོ་ཤིག། ལགས། ཏེ་སྨོ་ལགས་གཞན་སོ་ནམ་གྱི་སྐྱིན་འགྲུལ་ག་ཅི་ནང་ར་ཐོབ་ཚུགས་ག་ལགས། སྐྱིན་འགྲུལ་འདི་ལས་སྣ་ག་ཅི་ནང་ར་ཐོབ་ཚུགས་ཟེརཝ་འདྲཝ་ཅིག་འབད་བ་ཅིན་ལོ་ཐོག་གི་རིགས་ག་ཅི་ར་བཙུགས་ཏེ་འབད་ཟེར་ཅི་རུང་དེ་བཟུམ་སྦེ་ཉ་དང་བྱ་ཕགཔ་གསོ་སྐྱོང་གི་དོན་ལས་འབད་དེ་འབད་ཟེར་ཅི་རུང་དེ་བཟུམ་སྦེ་ཏེ་སྒོ་ནོར་སེམས་ཅན་གཞན་གསོ་སྐྱོང་འབད་དགོ་དེ་འབད་ཟེར་ཅི་རུང་དེ་ལས་ཏེ་ང་བཅས་ཀྱིས་ལོ་ཐོག་གི་རིགས་མ་འདྲཝ་དེ་ཚུ་གཅིག་ཁར་བཏབ་དགོཔ་འདྲཝ་ཅིག་འབད་བ་ཅིན་སོ་ནམ་གྱི་འཕྲུལ་ཆས་སྦོམ་དེ་ཚུ་ཉོ་དགོ་པས་པ་སྨོ། ད་ཨ་ནི་གི་དོན་ལས་ཨིན་དེ་འབད་ཟེར་ཅི་རུང་ང་བཅས་ཀྱིས་སྐྱིན་འགྲུལ་དེ་ཐོབ་ཚུགས། དེ་ལས་འབྲུ་སྣ་གི་རིགས་གཞན་དེ་ཚུ་ས་བཞག་ནི་གི་ཁྱིམ་རྐྱབ་ནི་གི་དོན་ལུ་དང་སྔོ་ཚལ་ཤེལ་གྱི་ཁྱིམ་རྐྱབ་ནི། དེ་ལས་རི་དྭགས་སེམས་ཅན་དེ་ཚུ་ལས་རང་གི་ལོ་ཐོག་དེ་ཚུ་སྲུང་ནི་གི་དོན་ལས་རང་གི་ཞིང་གི་ཁ་རི་ཁོ་ཆ་ལས་ཕར་རཝ་ཅིག་རྐྱབ་དགོ་དེ་འབད་ཟེར་ཅི་རུང་ཏེ་སྐྱིན་འགྲུལ་དེ་ཐོབ་ཚུགས་བཏུབ་གོ་ཤིག། ལགས། ཏེ་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ཏེ་སྐྱིན་འགྲུལ་བཙུགས་ནི་གི་དུས་ཡུན་འདི་ག་དེ་ཅིག་ཡོདཔ་ཨིན་ན་ལགས། ད་སྐྱིན་འགྲུལ་བཙུགས་ནི་གི་དུས་ཚོད་དེ་འབདཝ་འདྲཝ་ཅིག་འབད་བ་ཅིན་ཏེ་སོ་ནམ་པ་ག་ར་གིས་སྤྱི་ཟླ་12པའི་གི་སྤྱི་ཚེས་31ཚུན། ལགས། ཏེ་ད་རིས་ནཱ་གིས་ཧིང་སངས་ས་སྦེ་ར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཕུན་ཚོགས་གླིང་ཁྲོམ་སྡེ་གིས་མི་མང་ཡོངས་ལུ་སྣུམ་འཁོར་ཆེ་བ་དང་བར་མ་ཚུ་ཕུན་ཚོགས་གླིང་ལས་ཕྱི་ཁར་ཐོན་འགྱོ་བའི་སྐབས་འགྱུར་བཅོས་འབད་ཡོད་པའི་དུས་ཚོད་དང་འཁྲིལ་ཏེ་གཤམ་གསལ་གྱི་འཛུལ་སྒོ་ཚུ་ལག་ལེན་འཐབ་གནང་ཟེར་ཞུ་བ་འབདཝ་ཨིན་མས། དེ་དང་པ་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཚོད་པ་ས་ཁ་ཨ་ལས་འཛུལ་སྒོ། གཉིས་པ་ཕྱི་རུ་ཆུ་ཚོད་7ལས་འཛུལ་སྒོ་གཉིས་པ་མཐུན་ལམ་འཛུལ་སྒོ། གསུམ་པ་དྲོ་པ་ཆུ་ཚོད་7གྱི་ཧེ་མ་དང་ཕྱི་རུ་ཆུ་ཚོད་10གྱི་ཤུལ་ལས་འཛུལ་སྒོ་དང་པ་ཕུན་ཚོགས་གླིང་འཛུལ་སྒོ། དེ་བཟུམ་མའི་བདེ་སྒྲིག་བཟོ་དགོ་མི་དེ་ཡང་དང་པ་ཕུན་ཚོགས་གླིང་དང་བྱ་ཡུལ་སྒང་གི་གཞུང་ལམ་དང་སྣུམ་འཁོར་རྒྱུན་འགྲུལ་བདེ་ཏོག་ཏོ་བཟོ་ནི་དང་གཉིས་པ་སྣུམ་འཁོར་ཆེ་བ་ཚུ་ལས་བརྟེན་ལམ་འགྲུལ་པ་ཡོངས་ཀྱི་ཉེན་སྲུང་ལུ་ཉེན་ཁ་ཡོད་མི་ཚུ་ཡང་མར་ཕབ་འབད་ཐབས་ལུ་དམིགས་ཏེ་ཨིན་མས། དེ་འབདཝ་ལས་ལམ་ལུགས་དེ་མཐར་འཁྱོལ་ཅན་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། དེ་འབདཝ་ལས་ལམ་ལུགས་དེ་མཐར་འཁྱོལ་ཅན་ཅིག་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་གིས་དེ་གི་འགྱུར་བཅོས་དང་གོང་འཕེལ་བཀག་འཛིན་ལམ་ལུགས་དང་བསྟུན་ཐིམ་ཕུག་རྫོང་གི་འཆར་གཞི་ནང་ལུ་ཚུད་མི་ས་གོ་ཚུ་ནང་བཟོ་སྐྲུན་གྱི་ལས་སྣ་དང་ས་ཁྲམ་དང་འབྲེལ་བའི་ཉོ་ཚོང་དང་སྤྲོད་ལེན་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་བཀག་ཆ་འབད་མི་དང་བསྟུན་དེ་ནང་ལུ་འབད་ཆོགཔ་དང་མ་ཆོགཔ་ཚུ་ཡོདཔ་ལས་ཁ་གསལ་ཚུ་རྫོང་ཁག་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དང་སེ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལུ་སྤྱི་ལོ་2024ལོའི་ཇོ་མོ་ལྷ་རིའི་གངས་རི་དགའ་སྟོན་ཐེངས་10པ་དེ་སྤྱི་ཟླ་10པའི་སྤྱི་ཚེས་14དང་15ལུ་བརྩི་སྲུང་ཞུ་ནི་ཨིནམ་ད་དེ་ཡང་ས་ཁ་མཐོ་སའི་མི་དང་དེ་ནང་འཁྱམས་པའི་གངས་གཟིག་ཚུ་གཅིག་མཐུན་གནས་ཐབས་དང་འཚོ་བ་སྐྱོང་ཐབས་ལུ་དམིགས་ཏེ་བརྩི་སྲུང་ཞུཝ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་དགའ་སྟོན་འདི་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17634843 དང་1717234ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། ད་སྐུ་གཟུགས་བཟང་པོ་ལགས། ད་འབདན་ང་བཅས་འོང་དོ་སྨ་རེ་ལགས། ང་བཅས་གཉའ་གི་འགྲན་བསྡུར་འགོ་འདྲེན་འཐབ་འོང་དོ་ཟེར་ཞུ་ནི་ཨིན་ལགས། ང་བཅས་ར་རྫོང་ཁག་ཁལ་གཅིག་ག་ར་ནང་ལུ་ ཉ་གི་འགྲན་བསྡུར་འདི་སྤྲོ་བ་ཆེ་ཏོག་ཏོ་སྦེ་འགོ་འདྲེན་འཐབ་ནི་ཨིན་ལགས། ལོ་ལྔ་གི་རྒྱབ་ལས་ད་དུས་ཚོད་ཨ་ནེམ་ཅིག་ཁར་ལུ་ང་བཅས་ར་གཞོནམ་འདི་ཚུ་འབད་བ་ཅིན་གནམ་མེད་ས་མེད་ཁེ་ཀོ་བཏང་སྟེ་སྡོད་དོ་སྨོ་ལགས། ཧེ་མ་བཅའ་མར་གཏོགས་མི་ཚུ་འབད་བ་ཅིན་ཁེ་ཀོ་མ་ཤོར་བར་སྡོད་དོ་སྨོ་ལགས། ཨ་ནི་འབདཝ་ད་ལུ་རྫོང་ཁག་20ནང་ལུ་ང་བཅས་ཉ་གི་འགྲན་བསྡུར་འདི་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི་ཨིན། ད་ག་ར་བཅའ་མར་གཏོགས་དགོ་མནོ་སྟེ་སྡོད་དོ་སྨོ་ལགས། ཨ་ནི་འབདཝ་ད་ལུ་བཅའ་མར་གཏོགས་ནི་གི་དོན་ལུ་རང་རང་སོ་གི་རྫོང་ཁག་གི་སྙན་ཞུ་འབད་འོང་། ག་ར་གིས་དེ་ནང་ལུ་སྤྲོ་བ་གི་ཐོག་ལས་སྦེ་ཏེ་ཐོ་བཀོད་མཛད་གནང་ཟེར་ཞུ་ནི་ཨིན། ད་ཉ་གི་འགྲན་བསྡུར་ནང་ལུ་སྤྲོ་བ་ཆེ་ཏོག་ཏོ་ཅིག་ག་ཅི་སྨོ་ཟེར་བ་ཅིན་གསོལ་རས་འདི་ཨིན་ལགས། ད་ཧེ་མ་འབད་བ་ཅིན་ང་བཅས་ར་ཨང་དང་པའི་གསོལ་རས་འདི་འབུམ་གསུམ་ར་ཨིན་ལགས། ད་རེས་འབད་བ་ཅིན་འབུམ་བདུན་ཡོད་ལགས། ཧེ་མ་འབད་བ་ཅིན་ཨང་གཉིས་པའི་གསོལ་རས་འདི་ཏེ་འབུམ་གཉིས་ར་ཨིན། ད་རེས་འབད་བ་ཅིན་འབུམ་ལྔ་ཡོད་ལགས། ཧེ་མ་འབད་བ་ཅིན་ཨང་གསུམ་པའི་གསོལ་རས་འདི་འབུམ་གཅིག་ར་ཨིན། ད་རེས་འབད་བ་ཅིན་འབུམ་གསུམ་ཡོད་ལགས། ཏེ་ད་རེས་འདི་ནང་ལུ་དོ་རུང་ཨང་བཞི་པ་དང་ལྔ་པ་གི་གསོལ་རས་འདི་འབུམ་གཉིས་དང་འབུམ་གཅིག་སྦེ་ཡོད་ཟེར་ཞུ་ནི། ད་འདི་དང་འདྲཝ་ཅིག་སྦེ་འདི་གིས་མི་དོ་ང་བཅས་ར་རྫོང་ཁག་ནང་ལྷོདཔ་ད་ལུ་དོ་རུང་གསོལ་རས་ཚུ་ལོག་ལྟབ་སྦེ་བཟོ་དོ་ཡོད་ལགས། ཧེ་མ་འབད་བ་ཅིན་ཨང་དང་པའི་གསོལ་རས་འདི་25000ར་ཨིན། ད་རེས་འབད་བ་ཅིན་ད་ང་བཅས་30000དེ་ཅིག་བཟོ་དོ་ཡོད། ཨང་གཉིས་པ་གི་འདི་10000ར་ཨིན། ད་རེས་འབད་བ་ཅིན་20000ཡོད། ཏེ་ཨང་གསུམ་པ་གི་འདི་ཧེ་མ་འབད་བ་ཅིན་5000ར་ཨིན་ལགས། ད་རེས་འབད་བ་ཅིན་10000ཡོད་ལགས། ཨ་ནི་འབདཝ་ད་གསོལ་རས་འདི་ཚུ་ཡང་ག་ར་ལོག་ལྟབ་སྦེ་ཡོད། ཨ་ནི་འབདཝ་ད་ལུ་ཉ་གི་འདི་ཚུ་ཡང་ག་ར་གནམ་མེད་ས་མེད་སྤྲོ་བ་དང་དང་སྣང་བསྐྱེད་དེ་གིས་སྦེ་བཅའ་མར་གཏོགས་འོང་མནོ་བའི་རེ་བ་ཡོད་ཟེར་ཞུ་ནི་ཨིན་ལགས། ལགས། ད་རྒྱབ་སྐྱོར་སྐོར་ལས་ཞུ་བ་ཅིན་ལགས། ང་བཅས་ར་གཞུང་གི་ཁ་ཐུག་ལས་རྒྱབ་སྐྱོར་མ་བཏུབ་བཏུབ་སྦེ་མཛད་དེ་ཡོད་ཟེར་ཞུ་ནི་ལགས། མི་སེར་གྱི་ཁ་ཐུག་ལས་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་རྒྱབ་སྐྱོར་མཛད་དེ་ཡོད་ཟེར་ཞུ་ནི། ད་དེ་བཟུམ་སྦེ་ད་རེས་ང་བཅས་རྫོང་ཁག་ནང་ལུ་འོང་དོ། རྫོང་ཁག་ནང་ལས་ང་བཅས་ར་རྫོང་བདག་གིས་དབུ་གཙོས་ཏེ་གིས་སྦེ་ལགས། ང་བཅས་ར་རྫོང་ཁག་ནང་བཞུགས་མི་ཚུ་གིས་ག་ར་གིས་ང་བཅས་ལུ་རྒྱབ་སྐྱོར་མཛད་འོང་མནོ་བའི་རེ་བ་ཡོད་ཟེར་ཞུ་ནི། ང་བཅས་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ཉ་གི་འགྲན་བསྡུར་འདི་ཧེ་མ་དྲགཔ་ཧེ་མ་ལྷགཔ་སྦེ་འགོ་འདྲེན་འཐབ་སྟེ་གིས་སྦེ་མི་མང་ལུ་སྤྱོད་མི་ཕུན་སུམ་སྦེ་བཟོ་དོ་ཟེར་ཞུ་ནི་ཨིན་ལགས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལས་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་མགོན་ཚེ་རིང་གིས་གསུངས་མི་ནང་ཏེ་ལྷན་ཁག་གིས་དུས་ཅི་ཤིང་ཆས་ཀིའུ་བིག་ཕིཊ་ས་ཡ་1070000 ཕྱིར་ཚོང་འཐབ་ཚུགས་པའི་རྩིས་རྐྱབ་སྟེ་ཡོད་ཟེར་ཨིན་པས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཧོངས་ལས་ཏེ་ལྷན་རྒྱས་གཞུང་ཚོགས་ཀྱི་ཧོངས་ལས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་ཏེ་ཁག་འབག་གི་ལཱ་འབད་མི་ཚུ་གི་གནས་ཡུན་འདི་ལོ་བརྒྱད་གུ་ལུ་ཡར་སེང་འབད་དགོ་པའི་གྲོས་འཆར་བཀོད་ནུག། རྒྱལ་ཡོངས་གཟུགས་སྟོབས་འགྲན་བསྡུར་ཐེངས་13པའི་ནང་ལས་ཏེ་འཕྲིན་ལས་དབང་གི་རྡོ་རྗེ་གིས་རྒྱལ་ཁ་ཐོབ་ཡོདཔ་ད་འགྲན་བསྡུར་དེ་ཡང་ད་རེས་ཐིམ་ཕུག་ལུ་འགོ་འདྲེན་འཐབ་ཡོདཔ་ཨིན། ད་གནས་ཚུལ་ཁ་གསལ། ནགས་ཚལ་གྱི་ཐོན་ཁུངས་ཚུ་ག་དེ་དྲག་དྲག་ལག་ལེན་འཐབ་ནི་དང་ཏེ་ཤིང་ཚུ་ལེགས་ཤོམ་སྦེ་སྐྱེ་བཅུག་ནིའི་དོན་ལུ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་ན་ཧིང་ནགས་ཚལ་ཚུ་སྲབ་ཤོར་ཤོར་བཟོ་ནི་གི་ལས་འགུལ་ཅིག་མོ་བཏབ་འབད་ནུག། ཏེ་ལས་འགུལ་འདི་བརྒྱུད་དེ་ལྷན་ཁག་གིས་ཤིང་བཏོན་ནི་དང་ཤིང་ཆས་ཕྱིར་ཚོང་འཐབ་ནི་ཚུ་འབད་བཅུགཔ་ཨིན་མས། ཏེ་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་མགོན་ཚེ་རིང་གིས་གསུངས་མི་ནང་ཏེ་ལྷན་ཁག་གིས་དུས་ཅི་ཤིང་ཆས་ཀིའུ་བིག་ཕིཊ་ས་ཡ་10དང་འབུམ་བདུན་ཕྱིར་ཚོང་འཐབ་ཚུགས་པའི་རྩིས་རྐྱབ་སྟེ་ཡོད་ཟེར་ཨིན་མས། མོ་བཏབ་ལས་འགུལ་གྱི་དོན་ལུ་ལྷན་ཁག་གིས་ཤིང་ཆས་ཀིའུ་བིག་ཕིཊ་འབུམ་གསུམ་དང་སྟོང་ཕྲག་15་བཏོན་ནི་དཔའ་བཅམ་ཡོད་རུང་སྟབས་མ་བདེཝ་ལེ་ཤ་ཐོན་ཡོདཔ་ལས་ལྷན་ཁག་གི་དམིགས་ཡུལ་འདི་འགྲུབ་མ་ཚུགསཔ་ཨིན་མས། ཏེ་ནགས་ཚལ་སྲབ་ཤོར་ཤོར་བཟོ་དང་འབྲེལ་ཤིང་བཞེས་མི་ཚུ་ལེགས་ཤོམ་སྦེ་སྐྱེ་བཅུག་ནིའི་དོན་ལས་ཤིང་ལ་ལུ་ཅིག་བཏབ་ཡོདཔ་ཨིན་མས། ཐད་ཀར་དུ་ཤིང་གི་ལམ་ལུགས་ནང་ཡོདཔ་ཅིག་ཤིང་ཏེ་འདྲཝ་མ་འདྲཝ་ཁག་22་དེ་ཅིག་ཏེ་ཚོང་འབྲེལ་འབད་དགོ་པའི་ལོ་རྒྱུས་སྦེ་ཕུལ་ཏེ་འབད་དེ་འབདཝ་ད་ཧེ་མ་ང་བཅས་ལུ་ཏེ་ཆོག་ཐམ་ཐོབ་ཐོབ་འདི་བཞི་ལས་བརྒལ་མིན་འདུག་ལགས། དང་པ་གཅིག་གི་བཀག་དམ་འདུག་ས། གཉིས་པ་ལུ་སོངམ་ད་ད་ང་བཅས་ཀྱིས་ཁག་ཆེ་ཏོག་ཏོ་ར་ཏེ་ནཱ་ལས་མར་ལུ་ཤིང་འདི་ཤ་ར་ར་བཏང་ནི་མེན་པས་ལགས། ཤིང་འདི་མར་ཇའི་སྒང་ཇའི་སྒང་ལས་ཏེ་པེསཊ་ཀོན་ཊོལ་གྱི་རོགས་འདི་ནང་ལུ་ད་ང་བཅས་ཀྱི་ཤིང་འདི་ལུ་ནད་གཞི་མེད། མར་ལུ་ཨ་ནི་སྦེ་ཟེར་འདི་ཚོང་འབྲེལ་འཐབ་ཐོག་ད་སྦེ་རོགས་ཀྱིས་ལེན་མི་བཏུབ་པས་ལགས། བློན་པོ་གིས་གསུངས་མི་ནང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱིས་ཤིང་ཆས་ཀིའུ་བིག་ཕིཊ་འབུམ་གཅིག་དང་སྟོང་ཕྲག་45་དེ་ཅིག་གི་རྩིས་བཏོན་མི་དེ་ལས་འོང་འབབ་དངུལ་ཀྲམ་ས་ཡ་41་བཟོ་ཚུགས་ཅི་ཟེར་ཨིན་མས། དེ་གུ་འབྲུག་ཤིང་བཟོ་ཐོན་སྐྱེད་ཀྱིས་ཤིང་ཆས་ཀིའུ་བིག་ཕིཊ་སྟོང་ཕྲག་12་བཏོན་མི་ལས་དངུལ་ཀྲམ་ས་ཡ་བཞི་དང་འབུམ་གསུམ་བཟོ་ཚུགས་ཅི་ཟེར་ཨིན་མས། བློན་པོ་གིས་གསུངས་མི་ནང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་དང་འབྲུག་ཤིང་བཟོ་ཐོན་སྐྱེད་ཀྱིས་མ་དོ་བར་འབྲུག་མི་ཤིང་དྲ་ཁང་བཙུགས་མི་འཕྲུལ་ཆས་ཀེ་རེན་ཉོ་ཚུགས་མི་ཚུ་གིས་ཡང་ནགས་ཚལ་སྲབ་ཤོར་ཤོར་བཟོ་ནིའི་བྱ་རིམ་ནང་གྲལ་ཁར་གཏོགས་ཆོག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་མཚོ་མོ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གསོ་བའི་ལྷན་ཁག་གིས་དབང་པོ་སྐྱོན་ཅན་འབད་མི་ཚུ་ལུ་ཏེ་ཡར་དྲག་བཏང་སྟེ་ཡོད་པའི་གསོ་བའི་ཞབས་ཏོག་ལག་ལེན་འཐབ་དགོ་དེ་བའི་གི་ཏེ་མཐུན་རྐྱེན་ཚུ་དང་འཕྲུལ་རིག་ཚུ་བྱིན་ནི་གི་དོན་ལས་ཏེ་ཐབས་ལམ་ཚུ་སྟོན་ནི་ཨིན་པས། ཏེ་གཟའ་སྤེན་པའི་ཚེ་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཚོགས་པའི་སྐབས་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་གསུངས་མི་ནང་ད་རེས་གཞུང་གིས་ཏེ་ཁས་བླངས་འབད་དོ་བཟུམ་སྦེ་ལྷན་ཁག་གིས་དབང་པོ་སྐྱོན་ཅན་ཚུ་གི་དོན་ལུ་འབྲེལ་ཚུགས་ཀྱི་གསོ་བའི་ཞབས་ཏོག་ཚུ་ལག་ལེན་འཐབ་ནི་ལུ་ཏེ་གཙོ་བོ་སྟོན་འོང་ཟེར་ཨིན་པས། ཏེ་རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མ་དང་འཁྲིལཝ་ད་རྒྱལ་ཁབ་ནང་ལུ་དབང་པོ་སྐྱོན་ཅན་འབད་མི་སྟོང་ཕྲག་48ལྷགཔ་ཅིག་ཡོདཔ་ཨིན་མས། གསོ་བའི་བློན་པོ་གིས་གསུངས་མི་ནང་ལོ་ལྔའི་འཆར་གཞི་13པའི་ནང་བརྟག་དཔྱད་ལས་རིམ་ཚུ་འགོ་འདྲེན་འཐབ་ནི་དང་སྨན་བཅོས་འབད་བར་བཏང་ནིའི་ཐབས་ལམ་ཚུ་ཡར་དྲག་བཏང་ནིའི་དོན་ལུ་དངུལ་ཀྲམ་འབུམ་བརྒྱད་བཞག་སྟེ་ཡོད་ཟེར་ཨིན་མས། Hear, Listen and Speak Program ཟེར། ད་ཨ་ནི་ང་བཅས་ཀྱིས་ད་འགོ་བཙུགས་ཏེ་ཡོདཔ་ཅིག་ལཱ་ཡང་ཧ་ལམ་འབད་ཡི་ཞུ་ནི། ད་ཨ་ནི་འབདཝ་ད་ད་ལྟོ་ཚུན་ཚོད་ཀྱི་བར་ན་ཨ་ལུ་སྟོང་ཕྲག་78ཏེ་རྫོང་ཁག་10ནང་ལུ་ཨ་ནི་གི་བརྟག་དཔྱད་འབད་དེ་ཡོད་ཟེར་ཞུ་ནི་ཨིན་ལགས། ཨ་ལུ་སློབ་གྲྭ་ནང་འགྱོ་མི་འདི་ཚུ་ལོ་14མན་ཆད་ལུ་ཨ་ནི་བཟུམ་གྱི་བརྟག་དཔྱད་འབད་དེ་སྦེ་ཏེ་དེ་ལས་རྣམ་ཅོ་མ་གོ་ཨ་ཙི་རེ་སྟབས་མ་བདེཝ་ཡོད་མི་འདི་ཚུ་སྨན་བཅོས་རྐྱབ་སྟེ་དེ་ལས་ཧེ་རིང་ཨེཌ་བྱིན་ཏེ་སྦེ་ཏེ་ཨ་ལུ་152ལུ་བྱིན་ཚར་ཡི་ཞུ་ནི། ད་རུང་བློན་པོ་གིས་གསུངས་མི་ནང་ནདཔ་དགུ་ལུ་ཀོག་ལི་ཡར་ཨིམ་པ་ལཱནཊ་ཟེར་རྣམ་ཅོ་གོ་ཚུགས་པའི་གཤག་བཅོས་ཚུ་འབད་དེ་ཡོད་ཟེར་ཨིནམ་ད་འཕྲལ་ཁམས་ཅིག་ཁར་སྤུ་ན་ཁ་ལུ་སྨན་བཅོས་ལས་རིམ་ཅིག་འགོ་འདྲེན་འཐབ་པའི་སྐབས་སློབ་ཕྲུག་140ལྷགཔ་ཅིག་ལུ་དགོས་མཁོ་བའི་སྨན་བཅོས་ཚུ་འབད་ཡི་ཟེར་ཨིན་མས། བློན་པོ་རྟ་མགྲིན་དབང་ཕྱུག་གིས་གསོ་བའི་ལྟེ་བ་ཚུ་ནང་ཡོད་པའི་མཐུན་རྐྱེན་འདི་ཚུ་དབང་པོ་སྐྱོན་ཅན་ཚུ་དང་མཐུནམ་སྦེ་ཡོད་མེད་དབྱེ་ཞིབ་འབད་ནིའི་དོན་ལས་དངུལ་ཀྲམ་ས་ཡ་གསུམ་བཞག་སྟེ་ཡོད་ཟེར་གསུངས་ཡི། ཏེ་དེ་ལས་ཆབ་གསང་འཛུལ་སྒོ་པཱཐ་ཝེསི་པེ་ཤེནཊ་རུམསི་ཏེ་དེ་ལས་ཀོ་མོན་ཨེ་རི་ཡཱསི་ཨ་ནི་འདི་ཚུ་གི་འདི་ཏེ་ད་ཨ་ནི་ཨེག་སེ་སི་བི་ལི་ཊི་ཅིག་འབད། ཏེ་ད་ཨ་ནི་འབད་སོང་ནང་ལུ་ཏེ་འཆར་གཞི་13པའི་ནང་ལུ་ས་ཡ་100ཅིག་ལགས་100 million we have kept to make it ཨ་ནི་ཨིན་ཕ་ར་སི་ཊག་ཅར་འདི་ཚུ་མོ་ཌི་ཕའི་འབད་ཞིནམ་ལས་སྟབས་བདེ་ཏོག་ཏོ་བཟོ་ནི་གི་དོན་ལས་ཨ་ནི་སྦེ་བཞག་སྟེ་ཡོད་ཟེར་ཞུ་ནི་ལགས། ད་རུང་ལྷན་ཁག་གིས་དབང་པོ་སྐྱོན་ཅན་འབད་མི་ཚུ་ལུ་ལུས་སྦྱོང་སྨན་བཅོས་འབད་མི་དང་འཕྲུལ་རིག་ཚུ་ལུ་འཕྲུལ་རིག་གི་སྦྱོང་བརྡར་བྱིན་ནིའི་དོན་ལས་ཡང་དངུལ་ཀྲམ་འབུམ་བརྒྱད་བཞག་སྟེ་ཡོད་ཟེར་ཨིན་མས། དེ་ལས་རྣམ་ཅོ་དང་འབྲེལ་བའི་གསོ་བའི་ཞབས་ཏོག་ཚུ་གི་དོན་ལུ་ལྷན་ཁག་གིས་དངུལ་ཀྲམ་ས་ཡ་གཅིག་དང་འབུམ་དྲུག་བགོ་བཀྲམ་འབད་ཡོདཔ་ཨིན་མས། དེ་གིས་མ་ཚད་ལོ་ལྔའི་འཆར་གཞི་13པའི་ནང་མི་སྡེ་གཞི་བཞག་གི་བསྐྱར་གསོ་ལས་རིམ་གྱི་འོག་ལུ་གསོ་བའི་ལཱ་འབད་མི་ཚུ་ལུ་སྦྱོང་བརྡར་བྱིན་ནིའི་དོན་ལུ་དངུལ་ཀྲམ་ས་ཡ་བརྒྱད་དང་འབུམ་གཉིས་བཞག་ཡོདཔ་ཨིན་མས། བློན་པོ་གིས་ལས་རིམ་དེ་གིས་དབང་པོ་སྐྱོན་ཅན་འབད་མི་ཚུ་གསོ་བའི་ཞབས་ཏོག་སྤྱོད་པའི་སྐབས་ཞབས་ཏོག་ཚུ་ཡོངས་རྫོགས་སྦེ་ཐོབ་ནི་ལུ་ཕན་ཐོགས་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཁ་ཙ་ཁ་ཉིནམ་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཚོགས་པའི་སྐབས་བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་མི་ནང་ལྷན་རྒྱས་གཞུང་ཚོགས་ཀྱི་ཧོངས་ལས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་ཁག་འབག་གི་ལཱ་འབད་མི་ཚུ་གི་གནས་ཡུན་འདི་ལོ་བརྒྱད་གུ་ལུ་ཡར་སེང་འབད་དགོ་པའི་གྲོས་འཆར་བཀོད་ཅི་ཟེར་ཨིན་མས། ཨིན་རུང་ཏེ་ད་རེས་རྒྱལ་གཞུང་ཞི་གཡོག་ལྷན་ཚོགས་ལས་ལན་གསལ་ཅིག་མ་ཐོབ་ཟེར་ཨིན་མས། བློན་ཆེན་གྱིས་གསུངས་མི་ནང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ད་རེས་ཁག་འབག་གི་ལཱ་འབད་མི་ཚུ་གི་གནས་ཡུན་འདི་ལོ་གཉིས་དང་གསུམ་སྦེ་ཡོད་ས་ལས་ལོ་ལྔ་གུ་ཡར་སེང་འབད་གེ་ཟེར་སླབ་པའི་ཤུལ་ལུ་ལྷན་རྒྱས་གཞུང་ཚོགས་ཀྱིས་གནས་ཡུན་འདི་ལོ་བརྒྱད་གུ་ཡར་སེང་འབད་དགོ་པའི་གྲོས་འཆར་བཀོད་ཅི་ཟེར་ཨིན་མས། ལྷན་རྒྱས་གཞུང་ཚོགས་ཀྱིས་ཨ་ནི་བལྟ་སྟེ་གི་སྦེ་ལོག་སྟེ་ར་ང་བཅས་ཀྱིས་ལོ་ལྔ་འདི་ཉུང་ར་ཉུངམ་སྦེ་ལཱ་ར་ཡོད་པ་ཅིན་ཏེ་ང་བཅས་ཞི་གཡོགཔ་གཞོནམ་བཟུམ་སྦེ་གཏན་འཇགས་སྦེ་བཟོ་བ་ཅིན་མི་དྲག་ག་ཟེར་ང་བཅས་ཁོང་ལུ་བཀོད་ཡི། ཏེ་གཏན་འཇགས་སྦེ་བཟོ་མ་ཚུགས་རུང་ད་ལོ་ལྔ་སྦེ་མེན་པར་ལོ་བརྒྱད་ཚུན་ཚོད་བཀལ་བ་ཅིན་ག་དེ་སྦེ་འཚམ་ག་ཟེར་ང་བཅས་བཀོད་མི་འདི་ལུ་ཏེ་ད་ལྟོ་ལན་མ་ལྷོད་ཟེར་ཞུ་ནི། ད་རུང་ང་བཅས་ཀྱིས་ཚོགས་ཆུང་ཅིག་བཟོ་སྟེ་གི་སྦེ་ESP GSP དང་གཅིག་ཁར་ཁ་སླབ་ད་ཟེར་སླབ་ཅི། ང་བཅས་ལུ་གནས་ཚུལ་ལྷོད་དགོ་མི་འདི་ད་གནས་ཡུན་འདི་ལོ་ལྔ་འབད་རུང་བཏུབ། ཁོང་དགོ་མི་འདི་ཁག་ཆེ་ཤོས་འདི་སྐྱིན་འགྲུལ་ཨིན་ཟེར་སླབ་སྟེ། ཏེ་ད་ལྟོ་སྐྱིན་འགྲུལ་འདི་ཨ་ཙི་རེ་ཐོབ་སྟེ་སྐྱིན་འགྲུལ་འདི་ལེགས་ཤོམ་སྦེ་ག་དེ་སྦེ་ཐོབ་ཚུགསཔ་ག། ཏེ་ཨ་ནི་བཟོ་ནི་གི་དོན་ལུ་ང་བཅས་གཞུང་གི་ཧོངས་ལས་ལོགས་སུ་སྦེ་ར་ཏེ་ཕྱག་ལཱ་མཛད་འོང་ཟེར་ཞུ་ནི། ད་རེས་རྒྱལ་བཙུན་ཁབ་ཏུ་བཞེས་པའི་དུས་སྟོན་དང་འབྲེལ་ཏེ་འབྲུག་མཁའ་འགྲུལ་ལས་འཛིན་གྱིས་ཨེར་བཱསི་ལས་སྡེ་དང་གཅིག་ཁར་གནམ་གྲུ་A320neo་གསུམ་དང་ཏེ་A321XLR་གཉིས་ཉོ་ནིའི་གན་རྒྱ་གུ་མཚན་རྟགས་བཀོད་ནུག། ཏེ་གན་རྒྱ་དེ་སྤྱི་ཟླ་བདུན་པའི་ནང་ལུ་འབྲུག་མཁའ་འགྲུལ་དང་ཏེ་ཨེར་བཱསི་གི་བར་ན་ལུ་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་མི་དང་འཁྲིལ་ཏེ་ཨིན་མས། གན་རྒྱ་གུ་མཚན་རྟགས་བཀོད་སར་ཡབ་དྲག་ཤོས་དོན་གྲུབ་རྒྱལ་མཚན་དང་གཞན་མི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། ཏེ་འབྲུག་མཁའ་འགྲུལ་ལས་འཛིན་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་འབྲུག་མཁའ་འགྲུལ་གྱི་ཧོངས་ལས་དགེ་ལེགས་ཕུག་བརྒྱུད་དེ་ཏེ་ཡུ་རོབ་དང་ལྷོ་ཨེ་ཤི་ཡ་ཏེ་དེ་ལས་ཨོསི་ཊྲེ་ལི་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་གི་ལཱ་འགོ་ཡོད་ཟེར་ཨིན་མས། ཏེ་གནམ་གྲུ་གསརཔ་ཚུ་ཡང་སྤྱི་ལོ་2030་ལས་ལྷོད་ནི་འགོ་བཙུགས་ཚུགས་པའི་རྩིས་ཨིན་པས། ཏེ་དེ་སྦེ་གནམ་གྲུ་གསརཔ་ཉོ་མི་དེ་སྤ་རོ་གནམ་གྲུ་ཐང་གི་དོན་ལུ་རྐྱངམ་ཅིག་མེན་པར་ཏེ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་གནམ་གྲུ་ཐང་གསརཔ་གི་དོན་ལུ་ཡང་ཨིནམ་སྦེ་བཀོད་ནུག། ཁ་ཙ་ཁ་ཉིནམ་སྤ་རོ་ལུ་ཏེ་བྷུ་ཊཱན་ཨི་ནོ་ཝེ་ཤཱན་ཕོ་རམ་ཟེར་འབྲུག་གི་གསར་གཏོད་གྲོས་འཛོམས་ཚོགས་པའི་སྐབས་ཏེ་དངོས་ཁམས་རིག་པའི་ནང་ལུ་ནོ་བེལ་གྱི་གཟེངས་བསྟོད་ཐོབ་མི་ཀོན་སི་ཊན་ཊིན་ནོ་བོ་སི་ལོབ་ཀྱིས་སླབ་མི་ནང་ལུ་འབྲུག་གི་དོན་ལུ་ཆུ་ལུ་བརྟེན་པའི་གློག་མེ་གིས་མ་དོ་བར་གྷ་ར་ཕིན་ཟེར་མི་དེ་ཡང་ཏེ་ནུས་ཤུགས་ཀྱི་ཐབས་ལམ་ཅིག་སྦེ་ལག་ལེན་འཐབ་བཏུབ་ནི་མས་ཟེར་བཤད་ཅི། ཏེ་ཁོ་གིས་སླབ་མི་ནང་གྷ་ར་ཕིན་དེ་སླར་འཇུག་ནུས་ཤུགས་ཅིག་སྦེ་ལག་ལེན་འཐབ་མི་དེ་གིས་ཏེ་རྒྱལ་ཁབ་ནང་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་འགྲུབ་ནི་ལུ་ཕན་ཐོགས་འོང་ཟེར་ཨིན་མས། གྷ་ར་ཕིན་ཟེར་མི་དེ་ཡང་ཀར་བོན་ལས་སྦེ་བཟོ་དོ་ཡོདཔ་ད་ནུས་ཤུགས་དེ་དྲན་ཏེ་ཡོད་པའི་ཁར་ཡང་ཏེ་ཁྲིད་ཨིནམ་སྦེ་བརྩིཝ་ཨིན་མས། ཏེ་གྷ་ར་ཕིན་དེ་གློག་ཆས་དང་འཕྲུལ་གཏོགས་དེ་ལས་གསོ་བའི་གཅེས་སྐྱོང་ཚུ་ནང་ལག་ལེན་འཐབ་དོ་ཡོདཔ་ད་ནུས་ཤུགས་དང་བཟོ་སྐྲུན་གྱི་དོན་ལུ་ཡང་ལག་ལེན་འཐབ་ནི་འོས་འབབ་ཡོདཔ་ཨིན་མས། གྲོས་འཛོམས་ཀྱི་སྐབས་ཀོན་སི་ཊན་ཊིན་ནོ་བོ་སི་ལོབ་ཀྱིས་འབྲུག་ལུ་གྷ་ར་ཕིན་བཟུམ་མའི་རྒྱུ་ཆ་ཚུ་གི་སྐོར་ལས་ཞིབ་འཚོལ་འབད་ནིའི་དོན་ལས་ཞིབ་འཚོལ་ལྟེ་བ་ཅིག་སྒོ་ཕྱེ་བ་ཅིན་ཟེར་བའི་གྲོས་འདེབས་ཕུལ་ཡོདཔ་ཨིན། ཁོ་གིས་སླབ་མི་ནང་ལྟེ་བ་དེ་གིས་དཔལ་འབྱོར་ཡར་དྲག་བཏང་ཚུགས་པའི་འཕྲུལ་རིག་གསརཔ་ཚུ་ངོས་འཛིན་འབད་ནི་ལུ་ཕན་ཐོགས་འོང་ཟེར་བཤད་ཅི། ད་རུང་ཁོ་གིས་བཤད་མི་ནང་ལྟེ་བ་དེ་གིས་རྒྱལ་སྤྱིའི་ཚན་རིག་མཁས་པ་དང་གཙུག་ལག་སློབ་སྡེ་ཚུ་དང་གཅིག་ཁར་ལཱ་འབད་ཞིནམ་ལས་འབྲུག་རྒྱལ་ཁབ་དེ་ཞིབ་འཚོལ་གྱི་ལྟེ་བ་ཅིག་སྦེ་བཟོ་ཚུགས་ཟེར་ཨིན་མས། We actually discussed this with the Royal Society for STEM here. མ་གཞི་དེ་གི་སྐོར་ལས་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཚོགས་སྡེ་དང་མཉམ་ཞིབ་འཚོལ་གྱི་སྡེ་ཚན་བཟོ་ནི་དང་ལཱ་འགོ་བཙུགས་ནི་ཚུ་གི་སྐོར་ལས་བསྟུན་གྲོས་འབད་དེ་ཡོདཔ་ཨིན། ཏེ་ད་རེས་ཞུ་བ་ཕུལ་མི་དེ་ཡང་སློབ་ཕྲུག་དྲག་ཤོས་ཚུ་ང་བཅས་དང་གཅིག་ཁར་ལཱ་འབད་བར་བཏང་གནང་ཟེར་ཨིན། ང་བཅས་ཀྱིས་ག་ཅི་ཤེསཔ་ཅིག་སྟོན་བྱིན་ནི་གི་མནོ་བསམ་ཡོདཔ་ཨིན། There are no secrets in science. We really try to be as open as possible. ཁོ་གིས་སླབ་མི་ནང་གནས་སྐབས་དེ་གིས་གསར་གཏོད་ཡར་དྲག་བཏང་སྟེ་འབྲུག་རྒྱལ་ཁབ་དེ་གཙང་སྦྲ་ལྡན་པའི་ནུས་ཤུགས་དང་འཕྲུལ་རིག་ནང་དྲག་ཤོས་ཐོན་ནི་ལུ་ཆ་རོགས་འབད་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་དེ་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཨོསི་ཊྲེ་ལི་ཡ་གི་ས་གནས་སིཌ་ནི་ལུ་ཏེ་ Fabric of Multicultural Australia ཟེར་ཏེ་གྱོན་ཆས་ཀྱི་འགྲེམས་སྟོན་ཅིག་འགོ་འདྲེན་འཐབ་ས་འབྲུག་པའི་སྒྱུ་རྩལ་མཁནམ་གཉིས་ཀྱིས་ལཱ་མ་འདྲཝ་ཚུ་གསལ་སྟོན་འབད་ནུག། ཏེ་འབྲུག་གི་གྱོན་ཆས་བཟོ་བཀོདཔ་ཅནྡྲི་ཀ་ཏ་མང་གིས་ཏེ་བཀྲ་ཤིས་སྒང་མེ་རག་དང་སག་སྟེང་གི་མི་སྡེ་ཚུ་གི་འཚོ་བའི་གནས་སྟངས་གུ་ལུ་གཞི་བཞག་སྟེ་བཟོ་ཡོད་མི་གྱོན་ཆས་ཀྱི་ཐོག Ballad of Nomad ཟེར་མི་དེ་གསལ་ཞུ་འབད་ནུག། དེ་བཟུམ་སྦེ་ཏེ་གྱོན་ཆས་ཀྱི་སྐོར་ལས་རྩོམ་སྒྲིག་འབད་མི་ལྷ་རིས་ཀྱིས་འབྲུག་པའི་གྱོན་ཆས་ཀྱི་རིང་ལུགས་འགྱུར་བཅོས་འགྱོ་ཡོད་མེད་ཀྱི་སྐོར་ལས་གསལ་སྟོན་འབད་ཡོདཔ་ཨིན་མས། ཏེ་ཀེན་བེ་ར་ལུ་ཡོད་པའི་འབྲུག་གི་སྐུ་ཚབ་ཡིག་ཚང་དང་སིཌ་ནི་ལུ་ཡོད་པའི་འབྲུག་གི་དོན་གཅོད་ཡིག་ཚང་གིས་ཏེ་འབྲུག་པའི་སྒྱུ་རྩལ་མཁནམ་གཉིས་འགྲེམས་སྟོན་འདི་ནང་ལུ་གྲལ་ཁར་གཏོགས་ནི་གི་རྒྱབ་སྐྱོར་ཚུ་འབད་ནུག། ཆུ་ཁ་རྫོང་ཁག་གི་ས་གནས་སྦུ་ན་ཁ་ལུ་ཏེ་ནོར་ཨརཝ་ཤོར་བའི་གི་གནད་དོན་ལེ་ཤ་ཐོན་པའི་གི་ཤུལ་ལུ་མི་སེར་ཚུ་འདྲོག་འདྲོག་ས་སྡོད་དོ་ཡོདཔ་ཨིན་མས། ཏེ་ནོར་ལེ་ཤ་ར་ཨརཝ་ཤོར་ཡོདཔ་ལས་མི་སེར་ཚུ་གིས་ད་ལས་ཕར་དེ་བཟུམ་མའི་གནད་དོན་འདི་ཐོན་མི་བཅུག་ནིའི་དོན་ལུ་ཁྲིམས་ལུགས་ཚུ་དམ་དམ་སྦེ་ར་ལག་ལེན་འཐབ་དགོཔ་འདུག་ཟེར་བཤདཔ་ཨིན་མས། ཏེ་ཟླཝ་གཅིག་གི་ཧེ་མ་ནོར་ཨརཝ་ཤོར་བའི་གི་སྐོར་ལས་འགག་སྡེ་ལུ་སྙན་ཞུ་འབད་ཡོད་མི་གི་ཏེ་གྲུབ་འབྲས་འདི་སྒུག་པའི་བསྒང་ཡོདཔ་ཨིན་མས། སྦུག་ན་ཁ་གི་མི་སེར་ཚུ་འཚོ་བ་གཙོ་བོ་སོ་ནམ་དང་སྒོ་ནོར་ལུ་བརྟེན་ཏེ་སྐྱོང་དོ་ཡོདཔ་ཨིན་མས། ཨིན་རུང་མི་སྡེ་ནང་ལུ་ནོར་ཨརཝ་རྐུ་བའི་གནད་དོན་ལེ་ཤ་ཐོན་མི་དང་འབྲེལ་མི་ཚུ་ཉིན་མ་ཡང་ནོར་ཕྱི་ཁར་བཏང་མ་ནུམ་པར་ཡོདཔ་ཨིན་མས། ཏེ་ཟླཝ་གཅིག་གི་ཧེ་མ་ནོར་ལྔ་སྟབས་གཅིག་ལུ་ཨརཝ་ཤོར་ཡོདཔ་ལས་དེ་གུ་འགག་སྡེ་ཧོངས་ལས་ཞིབ་དཔྱད་འབད་མི་དང་བསྟུན་མི་སེར་ཚུ་ཡང་ཞིབ་དཔྱད་ཀྱི་གྲུབ་འབྲས་ལུ་སྒུག་པའི་བསྒང་ཨིན་མས། དེ་ལས་ནོར་ཨརཝ་རྐུ་མི་ཡར་སེང་འགྱོ་མི་དང་བསྟུན་གཡུས་ཁའི་མི་ཚུ་གིས་ཁྲིམས་ལུགས་ཚུ་དམ་དམ་སྦེ་ལག་ལེན་འཐབ་དགོཔ་འདུག་ཟེར་བཤདཔ་ཨིན་མས། ནོར་རོགས་ཀྱིས་བསད་འབག་པའི་གི་དཀའ་ངལ་འདི་ཚུ་འདི་ཐོན་ཐོནམ་ས་ར་ཡོད་ལགས། ད་ཁ་ཙ་ཁ་ཉིནམ་འབད་བ་ལས་ད་ང་བཅས་ནོར་འདི་ལྔ་སྟབས་གཅིག་ནང་ར་ཏེ་ཨ་ནེ་སྦེ་བསད་འབག་ནུག་ཟེར་ཞུ་ནི་ལགས། ཏེ་ད་ང་གིས་ཏེ་ཕར་ཁྲིམས་སྲུང་འགག་པ་ལུ་སྙན་ཞུ་འབད། ཁྲིམས་སྲུང་འགག་པའི་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ཏེ་འདི་ང་གིས་འབྲེལ་བ་འཐབ་སྟེ་གི་ད་ད་ནཱ་ཕར་འཐབ་དོ་ལགས། འཐབ་ད་ལུ་ད་ཁོང་གིས་ཏེ་ཁོང་གིས་འཚོལ་དོ་ཟེར་མས་ལགས། ད་མི་འདི་ག་ཨིན་ན་ཏེ་ཁོང་གིས་བལྟ་སྦེ་ཏེ་ཐོབ་ཅིན་ཏེ་ང་ལུ་སྙན་ཞུ་འབད་འོང་ཟེར་མས་ལགས། ཏེ་ད་ཚ་གྱང་འདི་འོངམ་མས་ལགས། ཏེ་ང་བཅས་མི་སེར་ཟེར་མི་འདི་ཏེ་ད་ག་ར་སྒོ་ནོར་ལོ་སོ་ནམ་ལོ་ལོ་ཟེར་ཏེ་དེ་ལས་བརྟེན་སྡོད་མི་གི་མི་ཅིག་ཨིན་པས། ཏེ་དེ་ལས་དུས་དང་ཕུ་འབདན་རི་ཁ་ལས་ཕར་ག་དགོ་པའི་བཞག་རུང་ཏེ་མིན་འདུག། ཏེ་ད་དུས་ཚོད་ད་རེས་ལུ་ཁ་གིས་རྒྱལ་ཁ་ཡར་རྒྱས་རྒྱལ་ཁ་ཡར་རྒྱས་སོངམ་མས། དེ་ར་འབད་རུང་ཏེ་ད་ད་རེས་ནངས་པ་ལཱ་ཁག་འདི་འདུག་ཟེར་ཞུ་ནི་ལགས། ནཱ་ཐེངས་ཅིག་དྲན་པ་བཏོན་ཏེ་མ་འབད་བ་ཅིན། འགག་སྡེ་དང་འཁྲིལཝ་ད་གནད་དོན་འདི་གི་སྐོར་ལས་ཞིབ་དཔྱད་འབད་བའི་བསྒང་ར་ཡོད་ཟེར་ཨིནམ་ད་འགོ་དཔོན་ཚུ་ཡང་ཚན་རིག་བརྟག་དཔྱད་ཀྱི་གྲུབ་འབྲས་ལུ་སྒུག་དོ་ཟེར་ཨིན་མས། དེ་འབདཝ་ལས་ད་རེས་གཡུས་ཁའི་མི་ཚུ་གིས་འབད་ཚུགསཔ་ཟེར་རུང་རིགཔ་བསྒྲིམས་ཏེ་སྡོད་ནི་དེ་ར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ཏེ་ད་རེས་རྩི་རང་གི་རྩེད་ཐང་ནང་ལུ་རྩི་རང་ཨེཕ་སི་དང་དར་དཀར་ཡུ་ནའི་ཊེཌ་ཨེཕ་སི་གི་བར་ན་ལུ་རྩེད་ནུག། དེ་ཁར་རྩི་རང་ཨེཕ་སི་གིས་གོལ་ལྔ་བཙུགས་ཏེ་རྒྱལ་ཡོདཔ་ད་དར་དཀར་ཡུ་ནའི་ཊེཌ་ཨེཕ་སི་གིས་གོལ་གཅིག་ཡང་བཙུགས་མ་ཚུགསཔ་ཨིན་མས། དུས་ཅི་གི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་ཏེ་སྡེ་ཚན་གཉིས་ཆ་རའི་དོན་ལུ་ད་རེས་ཀྱི་རྩེད་འགྲན་འདི་མཇུག་ཨིན་མས། ཏེ་རྩི་རང་ཨེཕ་སི་གིས་སྐུག་13་དང་དར་དཀར་ཡུ་ནའི་ཊེཌ་ཨེཕ་སི་གིས་སྐུག་7་ཐོབ་མི་དང་བསྟུན་གནས་རིམ་དམའ་ཤོས་གཉིས་ཀྱི་གྲངས་སུ་ཚུད་དེ་ཡོདཔ་ཨིན་པས། རྒྱལ་ཡོངས་གཟུགས་སྟོབས་འགྲན་བསྡུར་ཐེངས་13་པའི་ནང་ལས་ཏེ་འཕྲིན་ལས་དབང་སྐལ་རྡོ་རྗེ་གིས་རྒྱལ་ཁ་ཐོབ་ཡོདཔ་ད་འགྲན་བསྡུར་དེ་ད་རེས་ཐིམ་ཕུག་ལུ་འགོ་འདྲེན་འཐབ་ཡོདཔ་ཨིན། ཏེ་འགྲན་བསྡུར་འདི་ནང་ལས་ཨང་གཉིས་པ་འདི་མ་ཧ་ལ་རའི་དང་ཨང་གསུམ་པ་འདི་བསོད་ནམས་ཕུན་ཚོགས་ཀྱིས་ཐོན་ནུག། ཏེ་དེ་ལས་ཕོ་སྐྱེས་ཀྱི་གཟུགས་གཞི་གི་འགྲན་བསྡུར་ནང་ལས་སུ་མིད་རའི་དང་ཨམ་སྲུའི་གཟུགས་གཞི་གི་དབྱེ་ཁག་གི་ནང་ལས་ཀུན་བཟང་བདེ་སྐྱིད་ཀྱིས་ཨང་དང་པ་ཐོན་ཡོདཔ་ཨིན་པས། ཏེ་འགྲན་བསྡུར་འདི་ནང་ཕོ་སྐྱེས་དང་ཨམ་སྲུ་25་གིས་ཕོ་སྐྱེས་ཀྱི་གཟུགས་སྟོབས་དང་ཕོ་སྐྱེས་དང་ཨམ་སྲུ་གི་གཟུགས་གཞི་གི་དབྱེ་ཁག་གི་ནང་ལུ་དོ་འགྲན་འབད་ཡོདཔ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་མགོན་ཚེ་རིང་གིས་གསུངས་མི་ནང་ལྷན་ཁག་གིས་དུས་ཅི་ཤིང་ཆས་ཀིའུ་བིག་ཕིཊ་ས་ཡ་1,007,000་ཕྱིར་ཚོང་འཐབ་ཚུགས་པའི་རྩིས་རྐྱབ་སྟེ་ཡོད་ཟེར་ཨིན་མས། ལྷན་རྒྱས་གཞུང་ཚོགས་ཀྱི་ཧོངས་ལས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་ཏེ་ཁག་འབག་གི་ལཱ་འབད་མི་ཚུ་གི་གནས་ཡུན་འདི་ལོ་8་གུ་ཡར་སེང་འབད་དགོ་པའི་གྲོས་འཆར་བཀོད་ནུག། རྒྱལ་ཡོངས་གཟུགས་སྟོབས་འགྲན་བསྡུར་ཐེངས་13་པའི་ནང་ལས་འཕྲིན་ལས་དབང་སྐལ་རྡོ་རྗེ་གིས་རྒྱལ་ཁ་ཐོབ་ཡོདཔ་ད་འགྲན་བསྡུར་དེ་ད་རེས་ཐིམ་ཕུག་ལུ་འགོ་འདྲེན་འཐབ་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་8་པའི་ཚེས་12་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལས་སྦེ་བསྟུན་གྲོས་འབད་ནི། བང་རྩིས་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་པས། དེ་བཟུམ་སྦེ་ར་གནངས་ཚེ་རང་ཟླ་8་པའི་ཚེས་13་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་ལམ་འགྲུལ་འབད་ནི་དེ་ལས་དར་འཕྱར་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་ཕྱི་རུ་ཆུ་ཚོད་6་དང་སྐར་མ་25་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། མི་མང་གསལ་བསྒྲགས་དང་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་མཁའ་འགྲུལ་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་ལུ་མི་དབང་རྒྱལ་མཚན་ཁབ་ཏུ་བཞེས་པའི་གི་དུས་སྟོན་ཐེངས་13པ་བརྩི་སྲུང་དང་འབྲེལ་ཏེ་གིས་སྤྱི་ཟླ་10པའི་གི་སྤྱི་ཚེས་28ལས་བདུན་ཕྲག་རེའི་ནང་ལུ་དུ་བཱའི་ལུ་སྦེ་ཚར་གཉིས་རེ་འཕུར་འགྲུལ་འབད་འོང་ཟེར་མས། དེ་སྦེ་ཞབས་ཏོག་ཕུལ་མི་དེ་གིས་འགྲུལ་པ་ཚུ་གིས་འབྲུག་རྒྱལ་ཁབ་ནང་ལས་ཏེ་ག་ནི་བ་མཛེས་པའི་གི་ས་གོ་ནང་ལུ་འཕུར་འགྲུལ་འབད་ཚུགས་ནི་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་འབྲུག་ནང་འཁོད་ལུ་ཨིན་པ་ཅིན་ཐད་ཀར་ཨང་130000དང་ཝཊསི་ཨེཔ་ནང་ལུ་ཨིན་པ་ཅིན་1713130000། དེ་ལས་གློག་འཕྲིན་ཁ་བྱང་reservation@drukair.com.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23260000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། ལགས་ལགས། ད་ད་རེས་ང་བཅས་ཀྱིས་སོ་ནམ་པ་དེ་ཚུ་ལུ་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་གྱི་སྐོར་ལས་ཞུ་ནི་ཨིན་ལགས། ཏེ་ཨམ་བསོད་སྒྲོན་མོ་ར་འབད་བ་ཅིན་བུམོ་ལྟ་ལས་ཨིན་ལགས། ཏེ་མོ་ར་སོ་ནམ་པ་ཅིག་ཨིན་པའི་གི་ཁར་ལུ་སོ་ནམ་གྱི་ལཱ་འབད་ནི་ལུ་གནམ་མེད་ས་མེད་སྤྲོ་བ་དང་དང་འདོད་ཡོད་མི་ཅིག་ཨིན་པས། ཏེ་མོ་གི་ལས་འགུལ་འདི་འབད་བ་ཅིན་བེ་ལ་པ་10དེ་ཅིག་ཉོ་ཞིནམ་ལས་ཏེ་མོ་གིས་མར་དང་དར་ཚི་དེ་ཚུ་བཏོན་ཏེ་སྦེ་ཚོང་སྒྱུར་འཐབ་ནི་གི་འཆར་གཞི་གནམ་མེད་ས་མེད་ལེགས་ཤོམ་ཅིག་འདུག། ཨམ་བསོད་སྒྲོན་ཁྱོད་རའི་གི་ཁ་ཐུག་ལས་སྐྱིན་འགྲུལ་འདི་དང་འབྲེལ་བའི་གི་དྲི་བ་རེ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་གོ་སྐབས་ཕུལ་གེ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་གིས་དཔལ་འབྱོར་ལྷན་ཐབས་ཀྱི་སྐྱིན་འགྲུལ་ཐོབ་ནི་གི་འོས་འབབ་ཅིག་ག་དེ་སྦེ་ཡོད་ག་ཟེར་མནོ་སྟེ་ཨིན་ས་ལགས། འདི་འདི་ཐོབ་པས། ཏེ་ཨ་ནཱ་ཨམ་བསོད་སྒྲོན་ཁྱོད་ར་བཟུམ་སྦེ་ར་སོ་ནམ་པ་གཞན་དེ་ཚུ་གིས་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཡར་དྲག་གཏང་ནི་དང་གསརཔ་འགོ་བཙུགས་ནི་གི་དོན་ལས་སྐྱིན་འགྲུལ་ས་ཡ་1གི་འོག་ཅིག་ལུ་འབདཝ་འདྲཝ་ཅིག་འབད་བ་ཅིན་སྐྱེད་བརྒྱ་ཆ་4ལྟག་མ་དེ་ཚུ་ག་ནི་བཙུགས་མ་དགོ་པར་ཐོབ་བཏུབ་གོ་ཤིག། ཏེ་སྐྱིན་འགྲུལ་ག་དེ་སྦེ་ཞུ་ནི་ཨིན་ན་ལགས། ཏེ་སྐྱིན་འགྲུལ་འདི་ག་ཏེ་ལས་ཞུ་དགོཔ་སྨོ་ཟེརཝ་འདྲཝ་ཅིག་འབད་བ་ཅིན་རང་རང་སོ་གི་རྫོང་ཁག་ནང་ལུ་ཡོད་པའི་གི་དངུལ་ཁང་ག་ར་དང་དེ་བཟུམ་སྦེ་ཉེན་བཅོལ་ཡིག་ཚང་དེ་ཚུ་ནང་ལས་ཞུ་དགོ། ཏེ་སྐྱིན་འགྲུལ་འདི་ཞུ་ནི་གི་དོན་ལས་དྲི་ཤོག་གཉིས་བཀང་དགོཔ་ཡོད་པས། དྲི་ཤོག་དང་པ་ནང་ལུ་ཁྱོད་ར་གི་ཁ་གསལ་དང་དྲི་ཤོག་གཉིས་པ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ལས་འགུལ་གྱི་འཆར་གཞི་དེ་ཚུ་ཁ་གསལ་སྦེ་བཀང་དགོ་བཏུབ་གོ་ཤིག། ཡ་ཏེ་ང་དྲི་ཤོག་བཀང་མི་ཤེས་ཏེ་ལགས། ཆ་རོགས་ག་ལས་ལེན་ཚུགས་ག་ལགས། ཁྱོད་ཀྱིས་དྲི་ཤོག་འདི་བཀང་མ་ཤེས་ཏེ་འབད་ཟེར་ཅི་རུང་ཁྱད་ར་མེད། ཁྱོད་ཀྱི་རྒེད་འོག་ནང་ལུ་ཡོད་པའི་གི་མི་སྡེ་བརྡ་དོན་ལྟེ་བ་གི་ལས་བྱེདཔ་དང་རྒཔོ་དེ་ལས་ད་རུང་དམག་མི་འདུག། རྒེད་འོག་བདག་སྐྱོང་གི་འགོ་དཔོན་འདུག། ཚོགས་པ་འདུག། དེ་ཚུ་ག་ལས་ཆ་རོགས་ལེན་ཏེ་འབད་ཟེར་ཅི་རུང་ཁོང་གིས་ཆ་རོགས་འབད་བྱུང་། དེ་འབདཝ་ད་སོ་ནམ་དང་སྒོ་ནོར་གྱི་ལས་འགུལ་ཨིནམ་འདྲཝ་ཅིག་འབད་བ་ཅིན་རྒེད་འོག་སྒོ་ནོར་ལས་བྱེདཔ་དང་དེ་བཟུམ་སྦེ་སོ་ནམ་ལས་བྱེདཔ་དེ་ཚུ་ལས་ཉོག་མེད་ཡི་གུ་ཅིག་ལེན་དགོཔ་ཨིན་མས། དེ་བཟུམ་སྦེ་ཏེ་རྫོང་ཁག་གི་ཉེ་འདབས་ལུ་ཨིནམ་འདྲཝ་ཅིག་འབད་བ་ཅིན་རྫོང་ཁག་གི་འཆར་གཞི་འགོ་དཔོན་དང་དཔལ་འབྱོར་གོང་འཕེལ་དང་ཚོང་འབྲེལ་འགོ་དཔོན་དེ་ཚུ་གིས་ཁྱོད་ལུ་ཆ་རོགས་འབད་བྱུང་། ད་དེ་ལས་ལྷག་སྟེ་གིས་སྦེ་ཆ་རོགས་དགོ་ཟེརཝ་འདྲཝ་ཅིག་འབད་བ་ཅིན་སྤྱི་ཁྲོལ་གུ་ཡངས་1199ནང་ལུ་འབྲེལ་བ་འཐབ་འདྲཝ་ཅིག་འབད་བ་ཅིན་རོགས་ཁོང་གི་ཁ་ཐུག་ལས་ཆ་རོགས་མ་བཏུབ་བཏུབ་སྦེ་འབད་བྱུང་། ལགས། ཏེ་དེ་འབདཝ་ད་སྐྱིན་འགྲུལ་གྱི་དོན་ལུ་གཞན་ཡིག་ཆ་ག་ཅི་ར་དགོཔ་ཨིན་ན་ལགས། གཙོ་བོ་ར་ཁྱོད་ར་གི་ངོ་སྤྲོད་ལག་ཁྱེར་གྱི་འདྲ་དང་ས་ཁྲམ་གྱི་འདྲ། དེ་ལས་ཏེ་ས་ཆ་འདི་གླ་ཁར་བཏང་བཏངམ་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་གླ་ཁར་བཏང་བཏང་པའི་གི་ཡིག་ཆ་དེ་ཚུ་མ་ཚང་ཚངམ་སྦེ་དགོ་བཏུབ་གོ་ཤིག། ཏེ་གནང་བ་འདི་ག་གིས་སྦེ་གནང་ནི་ཨིན་ན་སྨོ་ལགས། ད་གནང་བ་འདི་འབདཝ་འདྲཝ་ཅིག་འབད་བ་ཅིན་དངུལ་ཁང་དང་ཉེན་བཅོལ་གྱི་ཡིག་ཚང་དེ་ཚུ་གིས་སྦེ་དོན་རྐྱེན་དེ་ཚུ་མ་བཏུབ་བཏུབ་སྦེ་འབད་ཞིནམ་ལས་གནང་འོང་། ཏེ་སྐྱིན་འགྲུལ་གནང་ནི་གི་ལོ་ཚད་དེ་དངུལ་ཁང་རང་རང་སོ་གི་ལམ་ལུགས་དེ་ལུ་གཞི་བཞག་སྟེ་སྦེ་གནང་བཏུབ་གོ་ཤིག། ལགས། ཏེ་སྨོ་ལགས། གཞན་སོ་ནམ་གྱི་སྐྱིན་འགྲུལ་ག་ཅི་ནང་ར་ཐོབ་ཚུགས་ག་ལགས། སྐྱིན་འགྲུལ་འདི་ལས་སྣ་ག་ཅི་ནང་ར་ཐོབ་ཚུགས་ཟེརཝ་འདྲཝ་ཅིག་འབད་བ་ཅིན་ལོ་ཐོག་གི་རིགས་ག་ཅི་ར་བཙུགས་ཏེ་འབད་ཟེར་ཅི་རུང་དེ་བཟུམ་སྦེ་ཉ་དང་བྱ་ཕགཔ་གསོ་སྐྱོང་གི་དོན་ལས་འབད་དེ་འབད་ཟེར་ཅི་རུང་དེ་བཟུམ་སྦེ་ཏེ་སྒོ་ནོར་སེམས་ཅན་གཞན་གསོ་སྐྱོང་འབད་དགོ་དེ་འབད་ཟེར་ཅི་རུང་དེ་ལས་ཏེ་ང་བཅས་ཀྱིས་ལོ་ཐོག་གི་རིགས་མ་འདྲཝ་དེ་ཚུ་གཅིག་ཁར་བཏབ་དགོཔ་འདྲཝ་ཅིག་འབད་བ་ཅིན་སོ་ནམ་གྱི་འཕྲུལ་ཆས་སྦོམ་དེ་ཚུ་ཉོ་དགོཔ་འབདཝ་སྨོ། ད་ཨ་ནི་གི་དོན་ལས་ཨིན་དེ་འབད་ཟེར་ཅི་རུང་ང་བཅས་ཀྱིས་སྐྱིན་འགྲུལ་དེ་ཐོབ་ཚུགས། དེ་ལས་འབྲུ་སྣ་གི་རིགས་གཞན་དེ་ཚུ་ས་བཞག་ནི་གི་ཁྱིམ་རྐྱབ་ནི་གི་དོན་ལུ་དང་སྔོ་ཚལ་ཤེལ་གྱི་ཁྱིམ་རྐྱབ་ནི། དེ་ལས་རི་དྭགས་སེམས་ཅན་དེ་ཚུ་ལས་རང་གི་ལོ་ཐོག་དེ་ཚུ་སྲུང་ནི་གི་དོན་ལས་རང་གི་ཞིང་གི་ཁ་རི་ཁོ་ཆ་ལས་ཕར་ རཝ་ཅིག་རྐྱབ་དགོ་དེ་འབད་ཟེར་ཞུ་རུང་ཏེ་སྐྱིན་འགྲུལ་འདི་ཐོབ་ཚུགས་བཏུབ་གོ་ཤིག། ལགས། ཏེ་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ཏེ་སྐྱིན་འགྲུལ་བཙུགས་ནི་གི་དུས་ཡུན་འདི་ག་དེ་ཅིག་ཡོདཔ་ཨིན་ན་ལགས། ད་སྐྱིན་འགྲུལ་བཙུགས་ནི་གི་དུས་ཚོད་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་སོ་ནམ་པ་ག་ར་གིས་སྤྱི་ཟླ་12པའི་གི་སྤྱི་ཚེས་31ཚུན། ལགས། ཏེ་ད་རིས་ནཱ་གིས་ཧིང་སངས་ས་སྦེ་ར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཕུན་ཚོགས་གླིང་ཁྲོམ་སྡེ་གིས་མི་མང་ཡོངས་ལུ་སྣུམ་འཁོར་ཆེ་བ་དང་བར་མ་ཚུ་ཕུན་ཚོགས་གླིང་ལས་ཕྱི་ཁར་ཐོན་འགྱོ་བའི་སྐབས་འགྱུར་བཅོས་འབད་ཡོད་པའི་དུས་ཚོད་དང་འཁྲིལ་ཏེ་གཤམ་གསལ་གྱི་འཛུལ་སྒོ་ཚུ་ལག་ལེན་འཐབ་གནང་ཟེར་ཞུ་བ་འབདཝ་ཨིན་མས། དེ་ཡང་དང་པ་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཚོད་པ་ས་ཁ་ཨ་ལས་འཛུལ་སྒོ། གཉིས་པ་ཕྱི་རུ་ཆུ་ཚོད་7ལས་འཛུལ་སྒོ་གཉིས་པ་མཐུན་ལམ་འཛུལ་སྒོ། གསུམ་པ་དྲོ་པ་ཆུ་ཚོད་7གྱི་ཧེ་མ་དང་ཕྱི་རུ་ཆུ་ཚོད་10གྱི་ཤུལ་ལས་འཛུལ་སྒོ་དང་པ་ཕུན་ཚོགས་གླིང་འཛུལ་སྒོ། དེ་བཟུམ་མའི་བདེ་སྒྲིག་བཟོ་དགོ་མི་དེ་ཡང་དང་པ་ཕུན་ཚོགས་གླིང་དང་རྒྱ་ཡུལ་སྒང་གི་གཞུང་ལམ་དང་སྣུམ་འཁོར་རྒྱུན་འགྲུལ་བདེ་ཏོག་ཏོ་བཟོ་ནི་དང་གཉིས་པ་སྣུམ་འཁོར་ཆེ་བ་ཚུ་ལས་བརྟེན་ལམ་འགྲུལ་པ་ཡོངས་ཀྱི་ཉེན་སྲུང་ལུ་ཉེན་ཁ་ཡོད་མི་ཚུ་ཡང་མར་ཕབ་འབད་ཐབས་ལུ་དམིགས་ཏེ་ཨིན་མས། དེ་འབདཝ་ལས་ལམ་ལུགས་དེ་མཐར་འཁྱོལ་ཅན་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། དེ་འབདཝ་ལས་ལམ་ལུགས་དེ་མཐར་འཁྱོལ་ཅན་ཅིག་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་གིས་དེ་གི་འགྱུར་བཅོས་དང་གོང་འཕེལ་བཀག་འཛིན་ལམ་ལུགས་དང་བསྟུན་ཐིམ་ཕུག་རྫོང་གི་འཆར་གཞི་ནང་ལུ་ཚུད་མི་ས་གོ་ཚུ་ནང་བཟོ་སྐྲུན་གྱི་ལས་སྣ་དང་ས་ཁྲམ་དང་འབྲེལ་བའི་ཉོ་ཚོང་དང་སྤྲོད་ལེན་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་བཀག་ཆ་འབད་མི་དང་བསྟུན་དེ་ནང་ལུ་འབད་ཆོགཔ་དང་མ་ཆོགཔ་ཚུ་ཡོདཔ་ལས་ཁ་གསལ་ཚུ་རྫོང་ཁག་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དང་བསྭེ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལུ་སྤྱི་ལོ་2024ལོའི་ཇོ་མོ་ལྷ་རིའི་གངས་རིའི་དགའ་སྟོན་ཐེངས་10པ་དེ་སྤྱི་ཟླ་10པའི་སྤྱི་ཚེས་14དང་15ལུ་བརྩི་སྲུང་ཞུ་ནི་ཨིནམ་ད་དེ་ཡང་ས་ཁ་མཐོ་སའི་མི་དང་དེ་ནང་འཁྱམས་པའི་གངས་གཟིག་ཚུ་གཅིག་མཐུན་གནས་ཐབས་དང་འཚོ་བ་སྐྱོང་ཐབས་ལུ་དམིགས་ཏེ་བརྩི་སྲུང་ཞུཝ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་དགའ་སྟོན་དེ་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17634843དང་171723ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་རེས་ཀྱི་ལས་རིམ་འདི་ང་བཅས་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་ཞུ་བའི་ཞོར་མི་སྡེ་གི་དཀའ་ངལ་འདི་ཚུ་སེལ་ཚུགསཔ་ཅིག་ཡོད་པ་ཅིན་མནོ་གི་དམིགས་གཏད་བསྐྱེད་དེ་གིས་སྦེ་ཤེས་འདི་གུ་བཟུང་སྟེ་གིས་སྦེ་དྲིས་ལན་གྱི་ལས་རིམ་ཅིག་ཕུལ་བསྒང་ར་ཡོད་ཟེར་ཞུ་ནི་ལགས། ད་རེས་ཀྱི་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ད་ཅི་འཕྲོ་མཐུད་དེ་སྦེ་ནཱ་བཞུགས་གནང་མི་ལུ་བཀའ་དྲིན་ཆེ་ལགས། དུས་ཚོད་བཏོན་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་དགོ་པས་ལགས། ད་དང་པ་ར་མི་སྡེ་ནང་ལུ་ད་རེས་སྟབས་མ་བདེཝ་ཅིག་འདི་སྨྱོ་རྫས་ལོག་སྤྱོད་འབད་མི་གི་སྟབས་མ་བདེཝ་འདི་ཨིན་ཟེར། དེ་གི་ཁ་ཐུག་ལས་ཆོས་ཀྱི་ཁ་ཐུག་ལས་ལམ་སྟོན་དང་བསླབ་བྱ་རེ་གསུང་ནི་ཡོདཔ་འདྲཝ་ཅིག་འབད་བ་ཅིན་དེ་ཚུ་ཡང་དཀའ་ངལ་སེལ་ཚུགས་པའི་གི་འོས་འབབ་ཅིག་ཡོདཔ་ལས་བརྟེན་ཏེ་གིས་སྦེ་རིན་པོ་ཆེ་གི་ཁ་ཐུག་ལས་ག་དེ་སྦེ་ཅིག་གཟིགས་དོ་ག་ཟེར། ལགས། ད་མ་པ་ཏེ་ང་བཅས་ར་ད་རེས་ནངས་པ་གི་གནས་སྟངས་ནང་ལུ་ཏེ་ང་བཅས་ར་གི་སྤྱིར་བཏང་འཛམ་བུ་གླིང་འདི་གི་ནང་ལས་ལྷག་པར་དུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཨིན་པ་ཅིན་མི་སྡེ་ནང་ལུ་དཀའ་ངལ་སྦོམ་སྦེ་ར་ཐོན་ཏེ་ར་འདུག་ལགས། ལྷག་པར་དུ་ཏེ་ང་བཅས་ར་ན་ཧིང་རྒྱལ་ཡོངས་དུས་ཆེན་གྱི་སྐབས་ལུ་མི་དབང་མངའ་བདག་རིན་པོ་ཆེ་གིས་ཏེ་ད་སྨྱོ་རྫས་ལོག་སྤྱོད་དང་འབྲེལ་བའི་གི་གནས་སྟངས་ཚུ་ག་དེམ་ཅིག་ང་བཅས་ར་གིས་ད་ལྟོ་འགོ་དང་འགོ་ལས་གཟབ་གཟབ་འབད་དེ་གིས་སྦེ་རྩ་མེད་བཏང་ཚུགསཔ་ཅིག་བཏང་དགོ་པས། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་དེ་སྦེ་གནང་སྟེ་ར་ཡོད་ཟེར་ཞུ་ནི། ཏེ་ད་མ་པ་སྤྱིར་བཏང་སྨྱོ་རྫས་ཀྱི་ཁ་ཐུག་ལས་ཁོ་ར་གི་འབྱུང་ཁུངས་དང་དེ་ཚུ་གི་ཁ་ཐུག་ལས་བཤད་པ་རྐྱབ་སྟེ་གིས་སྦེ་འོངམ་ད་ལུ་ཏེ་ཆོས་ནང་ལས་ཏེ་བཤད་པ་མ་འདྲཝ་ལེ་ཤ་རྐྱབ་ནི་འདུག་ཟེར་ཞུ་ནི་ལགས། ཏེ་དེ་ཨིན་རུང་དེ་ཚུ་འདི་ང་བཅས་ར་གི་མིག་གིས་མཐོང་ས་གི་བཤད་པ་ཅིག་མེན་ནི་འདི་གིས་ཏེ་ང་བཅས་ར་གི་མིག་གིས་བདེན་འཛིན་རིག་ཚུགས་པའི་ལཱ་ཁག་འོང་ཟེར་ཞུ་ནི། ཏེ་དེ་འབད་ནི་འདི་གིས་ད་ལྟོ་ཡར་ལས་མར་ང་བཅས་ར་གི་སྲིན་པོ་སྤུན་དགུ་གི་ཁྲག་ཨིན་ལོ་ག་ཅི་ཨིན་ལོ་ཟེར་མི་ཚུ་གི་ལོ་རྒྱུས་འདི་ད་ལྟོ་ཞུ་བཤད་ད་གེ་ཟེར་ཞུ་ནི་ལགས། ད་ལྟོ་གཙོ་བོ་ངོ་མ་འདི་ར་སངས་རྒྱས་བཅོམ་ལྡན་འདས་ཀྱིས་ང་བཅས་ར་ཁོ་གི་འཁོར་སློབ་མ་ཆ་ཁྱབ་ལུ་ག་ཅི་གསུངས་ནུག་ཟེར་བ་ཅིན། ད་གསུང་ནི་འདི་འབད་ཚེ་ཁོ་གི་འཁོར་སློབ་མ་ཚུ་ལུ་གསུངམ་ད་སྨོ། ད་ཁོ་གི་ཆོས་ཀྱི་ཁ་ཐུག་ལས་སྦེ་གསུང་ཡར་སོངམ་སྨོ། དོན་དག་ངོ་མ་ལུ་ང་བཅས་ར་འཛམ་བུ་གླིང་གི་མི་ག་ར་གི་སེམས་ཁར་བཞག་དགོ་པའི་གི་གནས་སྟངས་ཅིག་ཨིན་ལགས། ག་ཅི་གསུངས་ནུག་ཟེར་བ་ཅིན། དུས་ནམ་ར་འབད་རུང་བག་མེད་མ་ཤོར་སྨ་རེ། སེམས་བག་མེད་ལུ་མ་བཏང་། ནམ་ར་འབད་རུང་སེམས་དྲན་པ་བསྟེན་སྡོད་ཟེར་མི་ལགས། ག་དེམ་ཅིག་སྦེ་ཁྱོད་ཀྱིས་སེམས་དྲན་པ་བསྟེན་སྡོད་པ་ཅིན་ཁྱོད་ཀྱི་མི་ཚེ་ནང་ལུ་སྐྱིད་སྡུག་དཀའ་ངལ་སྟབས་མ་བདེཝ་ག་ཅི་མི་ཐོན། ཁྱོད་ཀྱི་ལཱ་མི་འཛོལ། མཇུག་མཐའ་མཇུག་ཉིད་ལུ་ཁྱོད་ཀྱི་ཚེ་འདི་ཡང་རིངམོ་སྦེ་འོང་། ག་དེམ་ཅིག་སྦེ་ཁྱོད་ཀྱི་སེམས་འདི་བག་ཡངས་ཤོར་སོངམ་འདྲཝ་ཅིག་འབད་བ་ཅིན་ ཏེ་དེ་མ་པ་ལས་རང་བཞིན་གྱིས་ར་ཐོན་འོང་ཟེར་ཞུ་ནི། ང་བཅས་ར་གི་འབྲུག་རྒྱལ་ཁབ་ནང་ཆ་བཞག་ད་འབད་ཟེར་ཅི་རུང་ང་བཅས་འབྲུག་རྒྱལ་ཁབ་ནང་ལུ་སྔོན་ང་བཅས་ར་གི་དཔལ་ལྡན་འབྲུག་པའི་གི་ལམ་ལུགས་སྲོལ་ཟེར་བཙུགས་བཞག་ནུག་ལགས། ཆོས་སྲིད་ལུགས་གཉིས་ཀྱི་ལམ་ལུགས་སྲོལ་ཟེར་ཆོས་དང་སྲིད་ཀྱི་ལམ་ལུགས་སྲོལ་བཙུགས་བཞག་ནུག། ལམ་ལུགས་སྲོལ་འདི་ཚུ་བཙུགས་པའི་སྐབས་ལུ་བཟུམ་ཅིག་འབད་དེ་འབད་ཟེར་ཅི་རུང་ལམ་སྲོལ་འདི་ཚུ་ག་ཅི་ལུ་གཞི་བཞག་སྟེ་གིས་སྦེ་བཙུགས་གནང་ནུག། ང་བཅས་ར་གི་ཆོས་འབད་མི་ཅིག་ཨིན་རུང་འདྲ་ཆོས་འབད་མི་མེན་ཏེ་འབད་ཟེར་ཅི་རུང་འདྲ་ག་ར་གིས་ལག་ལེན་འཐབ་དགོ་པའི་གི་ལམ་ལུགས་སྲོལ་ཅིག་མས། གཞི་ག་ཅི་ལུ་བཞག་ནུག། ཆོས་ལུ་བརྟེན་ཏེ་གིས་སྦེ་བཞག་ནུག་མེན་ན་ལགས། ང་བཅས་ར་གི་དཔེ་བཟུམ་ཅིག་འབད་བ་ཅིན་གོངམ་ཅིག་དང་མཇལ་བ་ཅིན་དང་པ་ར་ང་བཅས་ར་གི་ད་ཆོས་འབད་མི་བླམ་ཆོསཔ་དགེ་སློང་ཚུ་མེན་མས་པ་ལགས། སྤྱིར་བཏང་གོ་སྐྱེས་ར་སྐྱེས་མི་ཅིག་ཨིན་ཟེར་ཅི་རུང་གོངམ་ཅིག་མཇལ་བ་ཅིན་ག་ཅི་འབད་དགོ། དང་པ་ར་བཀབ་གནས་ཕབ་སྟེ་གིས་སྦེ་ཕྱག་བཅར་ཟེར། དེ་ག་ཅི་སྨོ་ལགས། གོངམ་དང་འོགམ་གྱི་འདུ་ཤེས་ཐ་དམ་ཚིག་དེ་ལགས་ཆོས་དེ་ལགས་དེ་ཨིན་མས་ལགས། ད་ཨ་ནི་ཚུ་ག་ར་ཆོས་མས་པ་ལགས། ད་ཨ་ནི་བཟུམ་གྱི་ལམ་སྲོལ་གྱི་ཐོག་ལས་སྦེ་བཙུགས་བཞག་སྦེ་འབདཝ་ད་ལུ་ད་དེ་གིས་ག་ཅི་འགྱོ་དེ་ལགས། ད་ལྟོ་ང་བཅས་རའི་རྒྱལ་ཁབ་ནང་ལུ་ག་ཅི་འདུག་ཡི་ལགས། གོངམ་དང་འོགམ་གྱི་བར་ན་གི་ཐ་དམ་ཚིག་མ་འཁྲུལ་བར། གོངམ་དང་འོགམ་གྱི་རྣམ་གཞག་དེ་སྟོན་དོ་ཡི་ལགས། གོངམ་དང་འོགམ་གྱི་རྣམ་གཞག་དེ་སྟོན་འོང་མི་ག་ལས་ཁོ་གོངམ་ཨིན་ཟེར་རང་གིས་ཤེས་ལགས། ཡར་གྱི་འདི་གིས་ཁོ་འོགམ་ཨིན་ཟེར་རང་གིས་ཤེས་པའི་ག་ལས་གོངམ་འདི་གིས་འོགམ་འདི་མགུ་སྐོར་མི་རྐྱབ་ལགས། འོགམ་འདི་གིས་གོངམ་འདི་ལུ་ངོ་རྒོལ་མི་འབད་ལགས། གཅིག་གིས་གཅིག་ལུ་ཨ་ནི་བར་ན་ཁོ་གི་གོངམ་དང་འོགམ་གྱི་རྣམ་གཞག་དེ་འགྲིག་འགྱོ་ཡི་ག་ལས་ད་ལྟོ་ང་བཅས་རྒྱལ་ཁབ་ནང་ག་ཅི་ཡོད་ལགས། ཞི་བདེ་ཡོད་མེན་ན་ལགས། ཨ་ནི་ཞི་བདེ་འདི་ག་ཅི་ལས་བརྟེན་བྱུང་ཡི། ཨ་ནི་ལམ་ལུགས་སྲོལ་འདི་ལས་བརྟེན་བྱུང་ཡི། ལམ་ལུགས་སྲོལ་འདི་ག་ཅི་སྨོ། ཆོས་ཨིན་ལགས། ཨ་ནི་འབདཝ་ད་ལུ་ཆོས་ཟེརཝ་ད་ཨིན་ཅི་མིན་ཅི་རྔ་དང་རོལམོ་བརྡུང་མི་ཅིག་དགོཔ་མེན་ཟེར་ཞུ་ནི། ཨ་ནི་འདི་ག་ར་ཆོས་ཨིན། ཨ་ནི་བཟུམ་གྱི་ཆོས་དང་མཐུན་པའི་གི་ལམ་ལུགས་སྲོལ་ཅིག་འབད་ཡར་སོང་འགྱོ་ཅིག་འབད་བ་ཅིན་རང་གི་མི་ཚེ་ནང་ལུ་རང་གི་བཟའ་ཚང་ནང་ལུ་དེ་ལས་དེ་བཟུམ་སྦེ་མི་སྡེ་ནང་ལུ་རྒྱལ་ཁབ་ནང་ལུ་ག་ཅི་འབད་དེ་འབད་ས་ཅི་རུང་ནམ་ར་འབད་ས་ཅི་རུང་ཞི་བདེ་མི་འབྱུང་ཟེར་བ་ཅིན་དེ་ཤོབ་ཨིན་ཟེར་ཞུ་ནི། ཐད་རི་བ་རི་ཏེ་ཞི་བདེ་འབྱུང་། སངས་རྒྱས་བཅོམ་ལྡན་འདས་ཀྱིས་ཆོས་འདི་གསུངས་པའི་སྐབས་ལུ་ཞི་བདེ་འབྱུང་ནི་གི་དོན་ལུ་སྦེ་ར་གསུངས་གསུངསམ་ཨིན་ཟེར་ཞུ་ནི། སངས་རྒྱས་ཀྱིས་ཆོས་གསུངས་པའི་སྐབས་ལུ་ཨིན་ཅི་མིན་ཅི་ངེ་གི་ཆོས་འདི་འབད་ངེ་གི་ཆོས་ལུགས་ལུ་ཞུགས་དགོ་ཟེར་མ་གསུངས་མས་པ་ལགས། ཁྱེད་ར་གིས་ཨིན་ན་མེན་ན་བརྟག་ཞིབ་དཔྱད་ད་ཟེར་གསུངས་ནུག་པ། ང་གིས་སླབ་མི་འདི་ཨིན་ན་མེན་ན། ཏེ་བརྟག་ཞིབ་དཔྱད་ད་ཟེར་ག་ལས་ག་ཅི་སྨོ་ལགས། ད་བརྟག་ཞིབ་འདི་ག་གིས་དཔྱད་ནི་སྨོ། ང་བཅས་དགེ་སློང་རྐྱངམ་གཅིག་གིས་དཔྱད་ཟེར་མེན་པ་ལགས། ག་ར་གིས་ཚར་གཅིག་བརྟག་ཞིབ་དཔྱད་ད་ཟེར། ད་བརྟག་ཞིབ་དཔྱད་ད་ཡི་ག་ལས་ག་ཅི་འབད་དེ་ལགས། གྲུབ་འབྲས་ད་རེས་ནངས་པ་ཆོས་ལུགས་གཞན་དང་གཞན་གྱི་མི་རིགས་ཀྱིས་ཏེ་ང་བཅས་ནང་པའི་གི་ཆོས་འདི་ལུ་ཞུགས་དེ་མེན་ན། ག་ཅི་སྦེ་ཞུགསཔ་སྨོ་ལགས། ནང་པའི་ཆོས་ལུ་ཞུགས་མི་འདི་ལ་ལུ་ཅིག་གིས་ག་ཅི་སླབ་དེ་ལགས། ཆོས་ལུགས་ལ་ལུ་ཅིག་ནང་ལུ་མི་རིགས་ཀྱི་བར་ན་གི་མི་གི་རིགས་ཆེ་ཆུང་གི་བར་ན་གི་རིགས་བཟང་ངན་གྱི་ཁྱད་པར་གནམ་མེད་ས་མེད་ཆེཝ་མས། ཤཱཀྱ་ཐུབ་པའི་ཆོས་ལུགས་འདི་ལུ་རིགས་བཟང་ངན་གྱི་ཁྱད་པར་མིན་འདུག། ཨ་ནི་འབད་ནི་འདི་གིས་ཆོས་ལུགས་གཞན་བཞག་སྟེ་གིས་སྦེ་སངས་རྒྱས་ཤཱཀྱ་ཐུབ་པའི་ཆོས་ལུགས་འདི་ལུ་ཞུགསཔ་ཨིན་ཟེར། ལ་ལུ་ཅིག་གིས་དེ་སླབ་དེ། ལ་ལུ་ཅིག་གིས་ག་ཅི་སླབ་སྨོ། ཆོས་ལུགས་ལ་ལུ་ཅིག་ནང་ལུ་ཨམ་སྲུ་ཟེར་ག་ལས་གནམ་མེད་ས་མེད་མ་ཐ་ཆད་སྐྱོ་ཤོས་སྦེ་བརྩིཝ་མས་ཟེར། གནམ་མེད་ས་མེད་དེ་ལུ་སྐྱོ་དྲགས་སྐྱོ་དྲགས་སྦེ་ད་ཨ་ནི་བཟུམ་སྦེ་ཡུདཔ་ཅིག་གདོང་ཡང་སྟོན་མ་བཏུབ་པའི་གི་གནས་སྟངས་བཟུམ། དེ་ཚུ་ནང་ལུ་གནམ་མེད་ས་མེད་བྲན་གཡོག་བཟུམ་སྦེ་རང་གི་རྒྱ་རོགས་བཟུམ་སྦེ་བཀོལ་དགོ་པའི་གནས་སྟངས་བཟུམ་ཨ་ནི་བཟུམ་ནང་ལས་ཕར་བརྩི་དེས་ཟེར། དེ་འབདཝ་ད་ཤཱཀྱ་ཐུབ་པའི་གི་ཆོས་འདི་ལུ་ཕོ་དང་མོ་གི་ཁྱད་པར་མེད་ཟེར་ཤཱཀྱ་ཐུབ་པ་གིས་དེ་གསུངས་བཞག་ནུག། ཨ་ནི་འབད་ནི་འདི་ང་ཨ་ནི་ལུ་དགའ་ཡི། ང་ཨ་ནི་གི་རྗེས་སུ་འཇུག་ནི་ཨིན་ཟེར་འབདཝ་ད་ལུ་ད་རེས་ནངས་པ་ཞིབ་འཚོལ་གྱི་མཁས་མཆོག་མང་ཤོས་ཅིག་གིས་ཨ་ནི་ལུ་འཇུག་དོ་ལགས། ཆོས་ཆོས་ཟེར་མི་འདི་ཨ་ནི་ཚུ་འབད་དོ་བ་ལགས། ང་བཅས་ཀྱིས་ག་ཅི་འབད་ས་ཅི་རུང་མི་སྡེ་ནང་ལུ་ཁག་ཆེ་བའི་གི་གནས་སྟངས། མི་སྡེ་ནང་སྟབས་མ་བདེཝ་མེདཔ་བཟོ་ནི་གི་གནས་སྟངས་འདི་ཚུ་ག་ར་ཆོས་ཨིན་ལགས། ཨ་ནི་འདི་ང་བཅས་ཀྱིས་ཆོས་དང་མཐུནམ་སྦེ་ཡར་སོང་པ་ཅིན་ང་བཅས་ར་གི་མི་ཚེ་ནང་ལུ་མི་སྡེ་ནང་ལུ་སྟབས་མ་བདེཝ་རྩ་དང་པོ་ལས་མི་ཐོན། ཨ་ནི་འདི་ཆོས་པའི་གྲུབ་འབྲས་ཨིན་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས་རིན་པོ་ཆེ། ཐུགས་འཚེར་བ་ལུ་མ་གཟིགས། སྐུ་འོ་བརྒྱལ་བ་ལུ་མ་གཟིགས་པར་ནཱ་རྒྱང་བསྒྲགས་ཁང་ནང་དོན་དངོས་སུ་སྦེ་ཞབས་ཀྱིས་བཅགས་གནང་། དེ་བཟུམ་སྦེ་ཆོས་དང་འབྲེལ་བའི་གི་བཀའ་སློབ་དང་བསླབ་བྱ་ལེ་ཤ་ཅིག་ར་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ད་ད་རེས་མཇུག་ཅིག་ཡང་ཉིནམ་གཅིག་སྦེ་བཞག་དགོ་ནི་མས་ཟེར། ལོག་ཤུལ་མ་ད་རུང་དུས་ཚོད་དང་དུས་ཚོད་ཀྱི་རིམ་པ་དང་བསྟུན་སྦེ་གོ་སྐབས་རེ་ཞུ། ད་རུང་འཕྲོ་མཐུད་དེ་གོ་སྐབས་གནང་བའི་གི་རེ་བ་ཡོད་ལགས། དེ་བཟུམ་སྦེ་ལས་རིམ་གཟིགས་མི་ཚུ་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར། མ་གཞི་དོན་ཚན་འདི་ཆོས་ཀྱི་ཁ་ཐུག་ལས་སྦེ་ཆོས་ཀྱི་ཐད་ཁར་ལུ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་འདི་ཚུ་གནམ་མེད་ས་མེད་རྒྱ་ཆེཝ་ཨིན་པས་ཟེར། ཨིན་དེ་གིས་སྦེ་འབད་རུང་བཅུད་དུམ་གྲ་ཅིག་ད་རེས་མི་སྡེ་ནང་ལུ་སྟབས་མ་བདེཝ་ཡོད་མི་གི་གནས་སྟངས་ཚུ་གུ་གཞི་བཟུང་སྟེ་གིས་སྦེ་སྟབས་མ་བདེཝ་འདི་ཚུ་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་ཚུ་ཞུ་སྟེ་གིས་སྦེ་སེལ་ཚུགསཔ་ཅིག་ཡོད་པ་ཅིན་མནོ་བའི་གི་དམིགས་པ་བསྐྱེད་དེ་གིས་སྦེ་ད་རེས་ལས་རིམ་འདི་དེ་སྦེ་སྒྲིག་སྟེ་གིས་སྦེ་ཕུལ་ཡི་ཟེར། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། ཨ་ལུའི་ཐོབ་དབང་བཞི་དང་ལྡན་པའི་སྲིད་བྱུས་བརྩམས་གནང་། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། གསོ་སྐྱོང་གི་ཐོབ་དབང་ངན་སོང་གི་ཐོབ་དབང་གོང་འཕེལ་གྱི་ཐོབ་དབང་བྱ་ གི་སྐོར་ལས་ག་ར་ལུ་དབང་ཆ་བྱིན་ཏེ། ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་བཞིན་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་བཞིན་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ལ་ལུ་ཅིག་ལུ་བློ་གཏད་ཆེ་ཤོས་རང་གི་ཁྱིམ་ཨིན་རུང་། ལ་ལུ་ཅིག་ལུ་རང་གི་ཁྱིམ་འདི་ར་ཉེན་ཁ་ཆེ་ཤོས། ལ་ལུ་ཅིག་རྩེདམོ་རྩེ་བའི་གི་ཞོ་ཁ་ཡོན་ཏན་སྦྱང་། ལ་ལུ་ཅིག་རྩེདམོ་རྩེ་ནི་གི་རང་དབང་ཡང་མ་ཐོབ། ལ་ལུ་དང་འདོད་མེད་རུང་བཅའ་མར་གཏོགས་ནི་གོ་སྐབས་ཐོབ། ལ་ལུ་དང་འདོད་ཡོད་རུང་གོ་སྐབས་རྩ་ལས་མ་ཐོབ། དེ་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ། ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་བཞིན་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་བཞིན་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། ཨ་ལུའི་ཐོབ་དབང་བཞི་དང་ལྡན་པའི་སྲིད་བྱུས་བརྩམ་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། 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 ཨ་ལུའི་ཐོབ་དབང་བཞི་དང་ལྡན་པའི་སྲིད་བྱུས་བརྩམ་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཐེངས་160,000སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་རའི་གི་ནང་ལུ་གཡོག་གི་ས་སྟོང་27ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་RUBIMS,ims.rub.edu.bt གི་ཐོག་ལས་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་སྐུ་གཟུགས་བཟང་པོ་ལགས། ད་ ད་འབདན་ང་བཅས་འོང་དོ་སྨ་རེ་ལགས། ང་བཅས་གཉའ་གི་འགྲན་བསྡུར་འགོ་འདྲེན་འཐབ་པར་འོང་དོ་ཟེར་ཞུ་ནི་ཨིན་ལགས། ང་བཅས་ར་རྫོང་ཁག་20་ག་ར་ནང་ལུ་གཉའ་གི་འགྲན་བསྡུར་འདི་སྤྲོ་བ་ཆེ་ཏོག་ཏོ་སྦེ་འགོ་འདྲེན་འཐབ་ནི་ཨིན་ལགས། ལོ་ལྔ་གི་རྒྱབ་ལས་ད་དུས་ཚོད་ཨ་ནེམ་ཅིག་ཁར་ལུ་ང་བཅས་ར་གཞོནམ་འདི་ཚུ་འབད་བ་ཅིན་གནམ་མེད་ས་མེད་ཁེ་ཀོ་བཏང་སྟེ་སྡོད་སྡོདཔ་འོང་ལགས། ཧེ་མ་བཅའ་མར་གཏོགས་མི་ཚུ་འབད་བ་ཅིན་ཁེ་ཀོ་མ་ཤོར་བར་སྡོད་སྡོདཔ་འོང་ལགས། ཨ་ནི་འབདཝ་ད་ལུ་རྫོང་ཁག་20་ནང་ལུ་ང་བཅས་གཉའ་གི་འགྲན་བསྡུར་འདི་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི་ཨིན། ད་ག་ར་བཅའ་མར་གཏོགས་དགོ་མནོ་སྟེ་སྡོད་སྡོདཔ་འོང་ལགས། ཨ་ནི་འབདཝ་ད་ལུ་བཅའ་མར་གཏོགས་ནི་གི་དོན་ལུ་རང་རང་སོ་གི་རྫོང་ཁག་གི་སྙན་ཞུ་འབད་འོང་། ག་ར་གིས་དེ་ནང་ལུ་སྤྲོ་བ་གི་ཐོག་ལས་སྦེ་ཏེ་ཐོ་བཀོད་མཛད་གནང་ཟེར་ཞུ་ནི་ཨིན་ལགས། ད་གཉའ་གི་འགྲན་བསྡུར་ནང་ལུ་སྤྲོ་བ་ཆེ་ཏོག་ཏོ་ཅིག་ག་ཅི་སྨོ་ཟེར་བ་ཅིན་གསོལ་ར་འདི་ཨིན་ལགས། ད་ཧེ་མ་འབད་བ་ཅིན་ང་བཅས་ར་ཨང་དང་པའི་གསོལ་ར་འདི་འབུམ་གསུམ་ར་ཨིན་ལགས། ད་རེས་འབད་བ་ཅིན་འབུམ་བདུན་ཡོད་ལགས། ཧེ་མ་འབད་བ་ཅིན་ཨང་གཉིས་པའི་གསོལ་ར་འདི་ཏེ་འབུམ་གཉིས་ར་ཨིན། ད་རེས་འབད་བ་ཅིན་འབུམ་ལྔ་ཡོད་ལགས། ཧེ་མ་འབད་བ་ཅིན་ཨང་གསུམ་པའི་གསོལ་ར་འདི་འབུམ་གཅིག་ར་ཨིན། ད་རེས་འབད་བ་ཅིན་འབུམ་གསུམ་ཡོད་ལགས། ཏེ་ད་རེས་འདི་ནང་ལུ་དོ་རུང་ཨང་བཞི་པ་དང་ལྔ་པ་གི་གསོལ་ར་འདི་འབུམ་གཉིས་དང་འབུམ་གཅིག་སྦེ་ཡོད་ཟེར་ཞུ་ནི། ད་འདི་དང་འདྲཝ་ཅིག་སྦེ་འདི་གིས་མི་དོ། ང་བཅས་ར་རྫོང་ཁག་ནང་ལྷོདཔ་ད་ལུ་དོ་རུང་གསོལ་ར་ཚུ་ལོག་ལྟབ་སྦེ་བཟོ་སྟེ་ཡོད་ལགས། ཧེ་མ་འབད་བ་ཅིན་ཨང་དང་པའི་གསོལ་ར་འདི་སྟོང་ཕྲག་15་ར་ཨིན། ད་རེས་འབད་བ་ཅིན་ད་ང་བཅས་སྟོང་ཕྲག་30་དེ་ཅིག་བཟོ་སྟེ་ཡོད། ཨང་གཉིས་པ་གི་འདི་སྟོང་ཕྲག་10་ར་ཨིན། ད་རེས་འབད་བ་ཅིན་སྟོང་ཕྲག་20་ཡོད། ཏེ་ཨང་གསུམ་པ་གི་འདི་ཧེ་མ་འབད་བ་ཅིན་སྟོང་ཕྲག་ལྔ་ར་ཨིན་ལགས། ད་རེས་འབད་བ་ཅིན་སྟོང་ཕྲག་10་ཡོད་ལགས། ཨ་ནི་འབདཝ་ད་གསོལ་ར་འདི་ཚུ་ཡང་ག་ར་ལོག་ལྟབ་སྦེ་ཡོད། ཨ་ནི་འབདཝ་ད་ལུ་གཉའ་གི་འདི་ཚུ་ཡང་ག་ར་གནམ་མེད་ས་མེད་སྤྲོ་བ་དང་དང་སྣང་བསྐྱེད་དེ་གིས་སྦེ་བཅའ་མར་གཏོགས་འོང་མནོ་བའི་རེ་བ་ཡོད་ཟེར་ཞུ་ནི་ཨིན་ལགས། ལགས། ད་རྒྱབ་སྐྱོར་སྐོར་ལས་ཞུ་བ་ཅིན་ལགས། ང་བཅས་ར་གཞུང་གི་ཁ་ཐུག་ལས་རྒྱབ་སྐྱོར་མང་ཏོག་ཏོ་སྦེ་མཛད་དེ་ཡོད་ཟེར་ཞུ་ནི་ལགས། མི་སེར་གྱི་ཁ་ཐུག་ལས་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་རྒྱབ་སྐྱོར་མཛད་དེ་ཡོད་ཟེར་ཞུ་ནི། ད་དེ་བཟུམ་སྦེ་ད་རེས་ང་བཅས་རྫོང་ཁག་ནང་ལུ་འོང་དོ། རྫོང་ཁག་ནང་ལས་ང་བཅས་ར་རྫོང་བདག་གིས་དབུ་གཙོས་ཏེ་གིས་སྦེ་ལགས། ང་བཅས་ར་རྫོང་ཁག་ནང་བཞུགས་མི་ཚུ་གིས་ག་ར་གིས་ང་བཅས་ལུ་རྒྱབ་སྐྱོར་མཛད་འོང་མནོ་བའི་རེ་བ་ཡོད་ཟེར་ཞུ་ནི། ང་བཅས་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་གཉའ་གི་འགྲན་བསྡུར་འདི་ཧེ་མ་དྲག་ཧེ་མ་ལྷགཔ་སྦེ་འགོ་འདྲེན་འཐབ་སྟེ་གིས་སྦེ་མི་མང་ལུ་སྤྱན་འབུལ་ཕུལ་ཚུགསཔ་སྦེ་བཟོ་དོ་ཟེར་ཞུ་ནི་ཨིན་ལགས། Kuzuzangpo, you're watching the English news of the BBS with me, Pupkam. In our top stories tonight, the country targets to export close to 11 million cubic feet of timber this year. Cabinet proposes extending tenure of contract employees to 8 years. And former world champion and Asian champion Thinley Wangkhei Dorji crowned Mister Bhutan 2024. To make the most of the forest resources and improve growth of trees, the Ministry of Energy and Natural Resources initiated thinning of forest as a pilot project last year. Through this initiative, the ministry allows extraction and export of timber. During the Meet the Press session, Energy and Natural Resources Minister Gem Tsering said the ministry targets to export 10.7 million cubic feet of timber this year. For the pilot project, the ministry targeted to extract 0.315 million cubic feet of timbers. However, the ministry couldn't meet this target due to several challenges. In forest thinning, some trees are removed to enhance the growth of the remaining trees by reducing competition among them. ཐད་ཀར་དུ་ཤིང་གི་ལམ་ལུགས་ནང་ཡོད་པའི་ཤིང་ཏེ་འདྲཝ་མ་འདྲཝ་ཁག་ 22 དེ་ཅིག་ཏེ་ཚོང་འབྲེལ་འབད་དགོ་པའི་ལོ་རྒྱུས་སྦེ་ཕུལ་ཏེ་འབད་དེ་འབདཝ་ད་ཧེ་མ་ང་བཅས་ལུ་ཏེ་ཆོག་ཐམ་ཐོབ་ཐོབ་འདི་བཞི་ལས་བརྒལ་མིན་འདུག་ལགས། དང་པ་གཅིག་གི་བཀག་དམ་འདུག་ས། གཉིས་པ་ལུ་སོངམ་ད་ད་ང་བཅས་ཀྱིས་ཁག་ཆེ་ཏོག་ཏོ་ར་ཏེ་ནཱ་ལས་མར་ལུ་ཤིང་འདི་ཤ་ར་ར་བཏང་ནི་མེན་པས་ལགས། ཤིང་འདི་མར་ཇའི་སྒང་ཇའི་སྒང་ལས་ཏེ་པེསཊ་ཀོན་ཊོལ་གྱི་རོགས་འདི་ནང་ལུ་ད་ང་བཅས་ཀྱི་ཤིང་འདི་ལུ་ནད་གཞི་མེད། མར་ལུ་ཨ་ནི་སྦེ་ཟེར་འདི་ཚོང་འབྲེལ་འཐབ་ཐོག་ད་སྦེ་རོགས་ཀྱིས་ལེན་མི་བཏུབ་པས་ལགས། He added the Natural Resources Development Corporation Limited, NRDCL, harvested approximately 145,000 cubic feet of timber, generating around 41 million ngultrum. In addition, the Bhutan Board Products Limited, BBPL, harvested 12,000 cubic feet, earning about 4.3 million ngultrum. The minister said, apart from NRDCL and BBPL, Bhutanese, especially those running sawmills and able to procure cranes, can take part in the thinning process. For Pema Tshomo, this is Samden Dolkar, BBS News. The Health Ministry will be initiating measures to strengthen early intervention and provide improved healthcare services and accessible infrastructure and technology for persons living with disabilities. During the Meet the Press session on Friday, Health Minister Tandi Wangchuk said the ministry will focus on implementing inclusive healthcare services for people living with disabilities as pledged by his party. According to the National Health Survey, almost 50,000 individuals in the country have self-reported as living with disabilities. The health minister said in the 13th five-year plan, 800,000 ngultrum has been allocated for programs such as strengthening screening for developmental delays and improving referral mechanisms. Hear, Listen and Speak program ཟེར་ད་ཨ་ནི་ང་བཅས་ཀྱིས་ད་འགོ་བཙུགས་ཏེ་ཡོདཔ་ཅིག་ལཱ་ཡང་ཧ་ལམ་འབད་ཡི་ཞུ་ནི། ད་ཨ་ནི་འབདཝ་ད་ད་ལྟོ་ཚུན་ཚོད་ཀྱི་བར་ན་ཨ་ལུ་78,000་ཏེ་རྫོང་ཁག་10་ནང་ལུ་ཨ་ནི་གི་བརྟག་དཔྱད་འབད་དེ་ཡོད་ཟེར་ཞུ་ནི་ཨིན་ལགས། ཨ་ལུ་སློབ་གྲྭ་ནང་འགྱོ་མི་འདི་ཚུ་ལོ་14་མན་ཆད་ལུ་ཨ་ནི་བཟུམ་གྱི་བརྟག་དཔྱད་འབད་དེ་སྦེ་ཏེ་དེ་ལས་རྣམ་ཅོ་མ་གོ་ཨ་ཙི་རེ་སྟབས་མ་བདེཝ་ཡོད་མི་འདི་ཚུ་སྨན་བཅོས་རྐྱབ་སྟེ་དེ་ལས་ཧེ་རིང་ཨེཌ་བྱིན་ཏེ་སྦེ་ཏེ་ཨ་ལུ་152་ལུ་བྱིན་ཚར་ཡི་ཞུ་ནི། He added about nine patients received cochlear implant surgeries. In addition, the minister said a continuum of care camp was recently conducted in Punakha, where more than 140 students received necessary treatments. The minister also added that 3 million ngultrum has been allocated to thoroughly assess whether infrastructure in the health facilities are disability friendly or not. ཏེ་དེ་ལས་ཆབ་གསང་འཛུལ་སྒོ་པཱཐ་ཝེསི་པེ་ཤེནཊ་རུམསི་ཏེ་དེ་ལས་ཀོ་མོན་ཨེ་རི་ཡཱསི་ཨ་ནི་འདི་ཚུ་གི་འདི་ཏེ་ད་ཨ་ནི་ཨེག་སེ་སི་བི་ལི་ཊི་ཅིག་འབད། ཏེ་ད་ཨ་ནི་འབད་ས་ནང་ལུ་ཏེ་འཆར་གཞི་13་ནང་ལུ་ས་ཡ་100་ཅིག་ལགས་100 million we have kept to make it ཨ་ནི་ཨིན་ཕ་ར་སི་ཊག་ཅར་འདི་ཚུ་མོ་ཌི་ཕའི་འབད་ཞིནམ་ལས་སྟབས་བདེ་ཏོག་ཏོ་བཟོ་ནི་གི་དོན་ལས་ཨ་ནི་སྦེ་བཞག་སྟེ་ཡོད་ཟེར་ཞུ་ནི་ལགས། The ministry has allotted another 800,000 ngultrum to train physiotherapists and technicians to use assistive technology for PWDs. The ministry has also allocated 1.6 million ngultrum for ear and hearing care services. In addition, the 13th five-year plan also has a dedicated 8.2 million ngultrum to train health workers under the community-based rehabilitation program. The minister said the program will help PWDs receive comprehensive care while availing themselves of healthcare services. Singye Dema, BBS News. Prime Minister Tshering Tobgay, during the Meet the Press session, said the cabinet has proposed the Royal Civil Service Commission to extend the tenure of contract employees to 8 years. However, the cabinet has yet to receive a response. The Prime Minister said the cabinet made the proposal after the RCSC said that it would extend the tenure to 5 years from the current 2 to 3 years. ལྷན་རྒྱས་གཞུང་ཚོགས་ཀྱིས་ཨ་ནི་བལྟ་སྟེ་གི་སྦེ་ལོག་སྟེ་ར་ང་བཅས་ཀྱིས་ལོ་ལྔ་འདི་ཉུང་ར་ཉུངམ་སྦེ་ལཱ་ར་ཡོད་པ་ཅིན་ཏེ་ང་བཅས་ཞི་གཡོགཔ་གཞོན་བཟུམ་སྦེ་གཏན་འཇགས་སྦེ་བཟོ་བ་ཅིན་མི་དྲག་ག་ཟེར་ང་བཅས་ཁོང་ལུ་བསྐུལ་ཡི། ཏེ་གཏན་འཇགས་སྦེ་བཟོ་མ་ཚུགས་རུང་ད་ལོ་ལྔ་སྦེ་མེན་པར་ལོ་བརྒྱད་ཚུན་ཚོད་བསྐྱལ་བ་ཅིན་ག་དེ་སྦེ་འཚམ་ག་ཟེར་ང་བཅས་བསྐུལ་མི་འདི་ལུ་ཏེ་ད་ལྟོ་ལན་མ་ལྷོད་ཟེར་ཞུ་ནི། ད་རུང་ང་བཅས་ཀྱིས་ཚོགས་ཆུང་ཅིག་བཟོ་སྟེ་གི་སྦེ་ESP GSP དང་གཅིག་ཁར་ཁ་སླབ་ད་ཟེར་སླབ་ཅི། ང་བཅས་ལུ་གནས་ཚུལ་ལྷོད་དགོ་མི་འདི་ད་གནས་ཡུན་འདི་ལོ་ལྔ་འབད་རུང་བཏུབ། ཁོང་དགོ་མི་འདི་ཁག་ཆེ་ཤོས་འདི་སྐྱིན་འགྲུལ་ཨིན་ཟེར་སླབ་དེས། ཏེ་ད་ལྟོ་སྐྱིན་འགྲུལ་འདི་ཨ་ཙི་རེ་ཐོབ་སྟེ་སྐྱིན་འགྲུལ་འདི་ལེགས་ཤོམ་སྦེ་ག་དེ་སྦེ་ཐོབ་ཚུགསཔ་ག་ཏེ་ཨ་ནི་བཟོ་ནི་གི་དོན་ལུ་ང་བཅས་གཞུང་གི་ཧོངས་ལས་ལོགས་སུ་སྦེ་ར་ཏེ་ཕྱག་ལཱ་མཛད་འོང་ཟེར་ཞུ་ནི། Coinciding with the royal wedding anniversary today, Drukair signed a purchase agreement with Airbus for three A320neo and two A321XLR. The purchase agreement follows the memorandum of understanding Drukair signed with Airbus in July. Yab Dasho Dhondup Gyaltshen and other dignitaries attended the signing ceremony. According to a news release from Drukair, DHI and Drukair aligns the growth of aviation and the airline to support the Gelephu Mindfulness City and plans to fly these aircrafts not only out of Paro International Airport but also from the new airport at GMC. The news release further stated that Drukair plans to expand its connectivity to Europe, Southeast Asia and Australia from Gelephu. The new aircrafts are anticipated to be delivered in 2030. During the recent Bhutan Innovation Forum, Nobel laureate physicist Konstantin Novoselov said graphene could be an alternative energy source for Bhutan alongside hydropower. He said using graphene as a renewable energy will help the country meet the sustainable development goals. Graphene is made from carbon and is found in the air. It is known for being incredibly strong and lightweight. It is often used in making electronics, batteries, in healthcare, and has the potential to be used in energy storage and production. At the forum, Konstantin Novoselov suggested setting up a research center in Bhutan to study advanced materials such as graphene. He said this center would help Bhutan discover new technologies that could improve the economy. He also mentioned that the center could work with international scientists and universities, making Bhutan a place for leading research. We actually discussed this with the Royal Society for STEM here. How would you start working and start developing those research groups? And the proposal at the moment would be that please send your best students to work with us in our lab. So we transfer all the secrets there, so there are no secrets in science. We really try to be as open as possible. He added that this idea would promote innovation, helping Bhutan to lead in clean energy and technology. For Namgay Wangchuk in Paro, this is Kinzang Lhaden, BBS News. Bhutan's rich textile heritage and artisanal craftsmanship, curated by two Bhutanese artists, were showcased at the seventh Fabrics of Multicultural Australia event in Sydney. The platform fosters sustainable economic development in creative industries, emphasizing cross-cultural and intercultural fashion. Bhutanese fashion designer Chandrika Tamang presented her collection titled Ballad of Nomad, which was inspired by the lifestyle of the Merak and Sakteng communities in Trashigang. Lhari, Bhutan's first fashion blogger, curated an artistic exhibition that explores the evolution of Bhutanese fashion. The Royal Bhutanese Embassy in Canberra, along with the Honorary Consul of Bhutan in Sydney, supported the two artists to showcase their works. The event gathered participants from seven countries, celebrating a diverse array of fashion and cultural expressions. Following several cattle raiding incidents, villagers in Punakha, Chukha are living in constant fear. Several cattle have been lost, prompting residents to call for stricter and enhanced law enforcement to prevent further losses. They are awaiting the outcome of a police investigation into a case reported about a month ago. In Punakha, villagers rely heavily on agriculture and livestock for their livelihoods. However, cattle raiding incidents in the community and nearby villages have left many in fear of sending their cattle out during the day. About a month ago, villagers lost five cattle at once, and the community is still anxiously waiting the outcome of the police investigation. With such cases on the rise, villagers are calling for stricter regulations and law enforcement, fearing that continued losses could severely impact their livelihoods. ནོར་རོགས་ཀྱིས་བསད་འབག་པའི་གི་དཀའ་ངལ་འདི་ཚུ་འདི་ཐོན་ཐོནམ་ས་ར་ཡོད་ལགས། ད་ཁ་ཙ་ཁ་ཉིནམ་འབད་བ་ལས་ད་ང་བཅས་ནོར་འདི་ལྔ་སྟབས་གཅིག་ནང་ར་ཏེ་ཨ་ནེ་སྦེ་བསད་འབག་ནུག་ཟེར་ཞུ་ནི་ལགས། ཏེ་ད་ང་གིས་ཏེ་ཕར་རོགས་ཁྲིམས་སྲུང་འགག་པ་ལུ་སྙན་ཞུ་འབད། ཁྲིམས་སྲུང་འགག་པའི་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ཏེ་ང་གིས་འབྲེལ་བ་འཐབ་སྟེ་གིས་ད་ལྟོ་ད་ནཱ་ཕར་འཐབ་དོ་ལགས། འཐབ་ད་ལུ་ད་ཁོང་གིས་ཏེ་ཁོང་གིས་འཚོལ་དོ་ཟེར་མས་ལགས། ད་མི་འདི་ག་ཨིན་ན་ད་ཁོང་གིས་བལྟ་སྦེ་ཏེ་ཐོབ་ཅིན་ད་ང་ལུ་སྙན་ཞུ་འབད་འོང་ཟེར་མས་ལགས། ཏེ་ད་ཚ་གྱང་འདི་འོངམ་མས་ལགས། ཏེ་ང་བཅས་མི་སེར་ཟེར་མི་འདི་ཏེ་ད་ག་ར་སྒོ་ནོར་ལོ་སོ་ནམ་ལོ་ལོ་ཟེར་ཏེ་དེ་ལས་བརྟེན་སྡོད་མི་གི་མི་ཅིག་ཨིན་པས། ཏེ་དེ་ལས་དུས་དང་ཕུ་འབདན་རི་ཁ་ལས་ཕར་ག་དགོ་པའི་བཞག་རུང་ཏེ་མིན་འདུག། ཏེ་ད་དུས་ཚོད་ད་རེས་ལུ་ཁ་གིས་རྒྱལ་ཁ་ཡར་རྒྱས་རྒྱལ་ཁ་ཡར་རྒྱས་སོང་མས། དེ་ར་འབད་རུང་ཏེ་ད་ད་རེས་ནངས་པ་ལཱ་ཁག་འདི་འདུག་ཟེར་ཞུ་ནི་ལགས། ནཱ་ཐེངས་ཅིག་དྲན་པ་བཏོན་ཏེ་མ་འབད་བ་ཅིན། According to the police, investigation into the case are still ongoing, with officials awaiting forensic results. For now, all that the villagers can do is stay vigilant and hope for a swift resolution to the growing problem. For Giladem in Chukha, this is Kinzang Lhaden, BBS News. Thinley Wangkhe Dorji, World Champion 2017 and Asian Champion 2016, is crowned Mister Bhutan at the 13th National Bodybuilding and Fitness Championship held in the capital today. Mahalal Rai and Sonam Phuntsho won the second and third places respectively in the open men's bodybuilding category. Meanwhile, Sumit Rai bagged the first position in men's sports physique category and Kinzang Dicki took the first place in women's model physique category. 25 men and women contested for the titles. Mister Bhutan will represent Bhutan at the 15th World Bodybuilding Championships 2024, which will be held from November 5th to 11th in the Maldives. In football, Tsirang FC ended their Bhutan Premier League 2024 season on a high after a decisive 5-0 victory against neighbours Taga United. The game, held at Damphu Artificial Turf this evening, saw the first half ending in a stalemate. However, the game changed significantly after half-time when a player from Taga United was shown a red card just before the break. Capitalizing on the setback, Tsirang FC surged in the second half, breaking the deadlock 3 minutes into the second half, followed by a flurry of goals. With Tsirang FC finishing the season with 13 points and Taga United FC with just seven, both teams will need to compete in the qualifying matches to secure their spots next season. A recap of the headlines. Country targets to export close to 11 million cubic feet of timber this year. Cabinet proposes extending tenure of contract employees to 8 years. And former world champion and Asian champion Thinley Wangkhe Dorji crowned Mister Bhutan 2024. In the weather forecast from the National Centre for Hydrology and Meteorology, partly to mostly cloudy weather with light rain is expected over the country during the next 3 days. Gusty winds are likely over a few places of the country during the same period. That brings us to the end of tonight's news bulletin. See you next time with more news and updates. The headquarters, Royal Bhutan Army in Lungtenphu, announces vacancies for one Bachelor of Laws, LLB, and one Bachelor of Engineering Technology in Construction, both to be pursued in Sri Lanka. Forms will be available at the Officers Institute, Lungtenphu, from 9 a.m. to 3 p.m. on 21st and 22nd October 2024. All mandatory documents must be submitted on the day of registration. For any further inquiries, please contact 17448912 before 9 p.m. In commemoration of the 13th royal wedding anniversary, Druk Air is delighted to announce the official launch of its twice weekly flights to Dubai starting October 28, 2024. The new route will offer passengers a convenient connections from Bhutan to one of the world's most iconic cities. For bookings and inquiries, call the toll-free number 1300 within Bhutan or WhatsApp at 17131300 or email at reservation@drukair.com.bt. The Dzongkhag administration of Thimphu announces the temporary suspension of all construction activities, land transfers, sales, purchases, and subdivisions within areas covered by the Thimphu Structural Plan. In this regard, the Dzongkhag administration has issued a set of guidelines outlining the do's and don'ts for the duration of this suspension. All concerned parties are urged to adhere strictly to these guidelines. For further details, please refer to the Dzongkhag's official website and Facebook page. To create awareness on the harmonious coexistence between the highlanders and snow leopard, the Thimphu Dzongkhag, in collaboration with Se Gewog, will be organizing 10th Jomolhari Mountain Festival 2024 on October 14 and 15. Therefore, all are invited to join the highlanders of Thimphu Dzongkhag to celebrate living in harmony with the elusive ghost of the high mountains, the snow leopard. For further information, please call 17634843 or 17172340. The Bhutan Broadcasting Service would like to invite sealed quotations from eligible firms for the supply of studio equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours, and for further clarification, contact the procurement section at 02322600 during office hours or visit www.bbs.bt. The Phuentsholing Thromde informs the general public of a revised route and schedule for heavy and medium vehicles exiting Phuentsholing with immediate effect. 7 a.m. to 9 p.m., exit via Ale Land Customs Station, Pasakha. From 7 p.m. onwards, exit via Thinlam Gate, that is Gate 2. Before 7 a.m. and after 10 p.m., exit via the main gate. This adjustment has been made to alleviate the increasing traffic congestion in both Phuentsholing and Jayagaon and to enhance the safety of all road users by reducing risks posed by heavy vehicles. The Phuentsholing Thromde seeks cooperation of the general public and all concerned authorities to ensure the smooth implementation of these changes. The Bhutan Broadcasting Service would like to invite sealed quotations from eligible firms for the supply of IT equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at ཡ་ལེ་བི་ལ། དང་ཞལ་ལས་ས། Looking for the perfect getaway? How about an adventure that blends nature, culture, and unforgettable memories? Experience a festival that's once in a lifetime opportunity to immerse yourself in Bhutan's rich heritage. Discover the untouched beauty of Laya, a hidden gem nestled in the heart of Bhutan's highlands. Bring your loved ones along for a two-day escape that promises both adventure and relaxation as you travel through breathtaking valleys and charming rural villages. Immerse yourself in the rich culture of the highlands. Experience the Bilwa and Ole ceremonies, witness the stunning animal parade, and receive spiritual blessings from revered local monks. Each moment is a new experience waiting to be explored. Embark on thrilling hikes, explore hidden trails, and unwind under the stars. From the adventurous trek to Laya to the tranquil beauty of Chekha Chena Lake, every step reveals the magical charm of Bhutan's highland. Experience the highlander lifestyle firsthand with warm hospitality and authentic cuisine. Enjoy leisurely walks through Laya village, visiting sacred sites and engaging with the vibrant community. And here's the best part, everything is taken care of. Your entire journey is covered, from Laya back to Thimphu. That includes all your meals, accommodations, and travel arrangements, ensuring a hassle-free experience. Don't miss this chance to make memories that will last a lifetime. Book your adventure to Laya today and experience Bhutan like never before. Packages start from Ngultrum 11,999. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. These are our top stories this week. Their Majesties the King and Gyaltsuen graced the final day of the Bhutan Innovation Forum. Over 1,000 hailstorm-affected farmers in Tsirang receive Royal Semso worth over 18 million ngultrum. And Bhutanese runners prepare for the second edition of the Snowman Race. His Majesty the King and Her Majesty the Gyaltsuen graced the closing of the three-day Bhutan Innovation Forum at the iconic Dungkar Dzong in Paro Pangbisa on 3rd October. Other members of the royal family also attended the closing event. Bhutan Innovation Forum attracted hundreds of participants each day and featured speakers from around the world discussing a wide range of topics, including mindfulness and compassion, the Gelephu Mindfulness City, research and education, investments in innovation, managing climate risks, and promoting sustainability. Key discussions on the final day also focused on harnessing Bhutan's renewable energy resources. This forum, a global initiative dedicated to sustainable development and mindful entrepreneurship, emphasized ethical practices, eco-friendly innovation, and cultural preservation, merging modern technology with Bhutanese traditions. Almost a week after the Bhutan Innovation Forum ended, His Majesty the King embarked on a 10-day royal visit to Australia from Paro Airport on 9th October. His Majesty the King will be accompanied by Her Majesty the Gyaltsuen and Their Royal Highnesses Gyalsey Jigme Namgyel, Gyalsey Ugyen Wangchuck, and Gyalsem Sonam Yangde Wangchuck. Their Majesties will visit Sydney, Canberra, and Perth and meet with Bhutanese in and around these cities. With the help of Royal Bhutan Embassy in Canberra, Arrangements have been made for royal audiences in each city, with dates announced a month ago for the people to attend. The royal visit is to meet with the thousands of Bhutanese living in Australia, many of whom have not had the chance to visit home for years. Amid the news of the royal visit, a wave of excitement is sweeping through the Bhutanese community in Australia. For many Bhutanese who have been away from home for years, His Majesty the King travelling all the way to Australia, especially to meet them, is a dream come true. The tight-knit community of Bhutanese diaspora across Australia are eagerly anticipating the royal visit of His Majesty the King in the coming days. Community leaders are busy organizing the welcome they intend to offer His Majesty. In Perth, preparations are ongoing in different pockets as the day for the royal visit nears by. 46-year-old Chimi Tshewang moved to Perth about 10 years ago. He has been involved in preparations for most community events and important visits to Perth. Today, he is at the community temple lending a hand, but this time feeling more privileged than ever. This time's preparation has been more exciting because it is for His Majesty. I have been having sleepless nights wishing that His Majesty was visiting us tomorrow. In another part of the city, cultural performances are in full practice, often late into the evenings. For people in Bhutan, there are numerous opportunities to meet His Majesty on big national events as well as the royal tours and smaller events and audiences. But for those in Australia, this opportunity to meet His Majesty in foreign soil is truly special. Many Bhutanese living in Australia haven't had the opportunity to visit home even once since they arrived here. Whenever His Majesty addressed them directly during National Day speeches, it stirred emotion. His Majesty's visit, which has been anticipated ever since His Majesty personally expressed wanting to meet Bhutanese in Australia, is seen as a gesture of love from the King to his people. ལོ་གཉིས་དེ་གསུམ་དེ་ཅིག་གི་རྒྱབ་ལས་ར་ཏེ་མི་དབང་མངའ་བདག་རིན་པོ་ཆེ་ནཱ་བྱོན་ནི་བྱོན་ནི་ཟེར། We have eagerly waited His Majesty's visit for 2 to 3 years. Our prayers have been answered this time, and it will be an unforgettable moment for everyone here. We are looking forward to making this event momentous. ཐུགས་མཉེས་ཏོག་ཏོ་སྦེ་བཟོ་ཚུགས་པའི་གི་རེ་བ་དང་སྨོན་ལམ་བཏབ་སྟེ་ར་ཡོད་ཟེར་ཞུ་ནི། According to Lam Tsering Wangchuk, the royal visit signifies the enduring bond between a king and his people. ལས་རིམ་འདི་མཐར་འཁྱོལ་ཅན་ཅིག་བྱུང་བཅུག་ཟེར་བའི་གི་སྨོན་ལམ་དང་གཅིག་ཁར་ལུ་མི་དབང་མངའ་བདག་རིན་པོ་ཆེ། We must come together and pray for the royal visit's success. More importantly, let's pray for His Majesty's well-being and unparalleled success in His Majesty's endeavors. Let's continue to seek the good fortune of being under His Majesty's guidance and affection. ཅིག་གི་དབུ་བླ་སྦེ་ར་བཞུགས་བཅུག་ཟེར་བའི་གི་སྨོན་ལམ་བཏབ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་ཨིན་ལགས། Perth is home to the largest Bhutanese diaspora in Australia. According to a recent announcement, the number of people registering for the royal audience in the city has exceeded the venue's capacity. As a result, His Majesty commanded a second royal audience on 17th October. སྣུམ་འཁོར་འདི་ཚུ་འབད་བ་ཅིན་རང་རང་སོ་སོ་གི་སྣུམ་འཁོར་བདའ་འོང་ནི་གི་ཐུགས་བསམ་བཞེས་མ་ད་ཕར་སྣུམ་འཁོར་བཞག་ས། We want to request our fellow Bhutanese refrain from driving personal cars during the audience due to limited parking at the venue. We have already written to Transperth regarding additional transport services. So, we encourage people to use the public transport. ཞབས་ཏོག་ཏེ་སྟབས་བདེ་ཏོག་ཏོ་སྦེ་ཡོད། ཏེ་འདི་ཚུ་ར་བཱས་དང་ཊེན་འདི་ར་ཏེ་ལག་ལེན་འཐབ་གནང་ཟེར་ལགས། This is where all the preparations will culminate on the 16th of October. The atmosphere here is expected to be charged with emotion as families, young and old, come together to listen to His Majesty's address. The spirit in Canberra and Sydney is no different. For many Bhutanese living in other parts of Australia, they have planned to travel to the nearest cities that His Majesty is visiting for the royal audience. His Majesty will visit Sydney, Canberra and Perth. For Sonam Wangdi in Australia, Phup Khyem, BBS News. Dasho Dr. Lotay Tshering, the former Prime Minister, has been appointed Governor of Gelephu Mindfulness City, GMC. The appointment was made by His Majesty the King following a recommendation from the Board of Directors of the GMC during its inaugural meeting on 1st October held at Dungkar Dzong in Paro. In his new role, Governor Dasho Dr. Lotay will lead the domestic implementation of the GMC strategy, ensuring that its growth aligns with Bhutanese values and His Majesty's vision for sustainable development. He will oversee internal operations, coordinating with the Royal Government of Bhutan, stakeholders and the board to integrate national priorities. Working closely with the GMC CEO, he will focus on managing policies, infrastructure projects, and local execution. His role will ensure that the city's development balances local needs with international standards, reflecting Bhutan's identity while positioning the city as a model for mindful, sustainable urban growth. As the primary domestic authority, he will drive growth through actionable plans promoting sustainability. He will report directly to the Board of Directors. The Dorji Lopen of the Central Monastic Body presided over the consecration ceremony of the newly renovated Lingzhi Dzong on 5th October. The renovation work began in March 2018 after an earthquake severely damaged it in 2011. The project, worth 179 million ngultrum, was completed in October this year. The Home Affairs Minister and other guests attended the ceremony. The Lingzhi Dzong Conservation Project, which began in 2018, was funded by the Government of India. The project was spearheaded by the Department of Culture and Dzongkha Development and implemented by Thimphu District Administration. According to the department, due to the involvement of open-air prisoners in construction work, cost of the project was significantly reduced from the initial estimate of 400 million ngultrum. 82 open-air prisoners were engaged in the project for efficient and effective use of resources while contributing to the preservation of this important cultural heritage site. The dzong is renovated in accordance with the original architecture and design. We have been able to restore the dzong to its original grandeur. It has an administrative office and the lama's residence flanking the main tower. We also have a space for exhibition of artifacts. Residents share their delight in having the historic structure renovated. The dzong will greatly benefit the people as it will offer a place for them to appease their deities. Moreover, when the monastic body moves here, we will be preparing rituals for well-being of the people and the country. The dzong was blessed by Zhabdrung Rinpoche, so it is really sacred. Moreover, people of Seu, Lingzhi and Naro have been contributing to the administration of the dzong. ལོ་དང་ཕུ་ལས་ཡོད་དེ་འབད་ས་ཅིག་ར་ཏེ་དེ་ནང་ལུ་ཕྱག་འདི་ཚུ་ང་བཅས་ར་མི་སེར་འདི་ཚུ་གིས་ཞུ་སྟེ་ར་སྡོད་ནུག་ཟེར་ཞུ་ནི་ལགས། ད་ནཱ་ལས་ཕར་འདི་ད་རྫོང་འདི་ད་ཨ་ནི་སྦེ་ཏེ་ Currently, we have to go to Thimphu to get government services, but now we hope that the Dungkhag administration will be moved here so that we can easily get the services. ཏེ་འབདཝ་ནི་རེ་བ་ཡོད་ལགས། ང་བཅས་མི་སེར་འདི་ཚུ་ནཱ་ལུ་ཏེ་ད་ So far, there was a lack of a place of worship for us, but now we are happy that we have a place to offer prayers and perform rituals. ཏེ་ཨ་ནི་ད་རེས་ནངས་པ་ད་རྫོང་འདི་ The Lingzhi Dzong was built in 1668 during the reign of the third Druk Desi, Chogyal Minjur Tenpa, to commemorate a significant victory over a Tibetan invasion. The dzong, also known as Lingzhi Yugyal Dzong, symbolizes Bhutanese resilience and strategic prowess to maintain its autonomy and secure its borders against external threats. The fortress is located at an altitude of 4,150 meters above sea level, atop a hill crest, offering a majestic view over the snow-capped peaks of Mount Jhichho Drakey and Tsrigang. For Karma Wangdi in Lingzhi, this is Kipchu for BBS News. Over 1,000 households in Tsirang whose fruit trees and cardamom plants were damaged by an unprecedented hailstorm in April are receiving the royal semso from His Majesty the King. According to the damage report compiled by the Tsirang District Administration, over 58,000 fruit trees and acres of cardamom plants across eight gewogs were damaged. His Majesty's Secretariat granted over 18 million ngultrum to the district as royal semso to the hailstorm affected farmers. Tsirang Dzongda handed over the royal semso to the affected farmers in Tsolingkhar Gewog on Monday. There are over 180 affected farmers in the gewog. The semso fund amounts to 50% of the total damage. ས་གི་འདི་དུས་ལ་ཨིན་རུང་ཏེ་ད་རང་གི་ We were worried when the hailstorm destroyed our fruit trees, as it was a natural calamity. But we are happy as His Majesty the King granted us the semso. འདི་གིས་ཏེ་ང་བཅས་ལུ་ཨ་ནི་བཟུམ་གྱི་གྲོགས་རམ་ཅིག་གྲོགས་རམ་དངོས་གྲུབ་བཟུམ་ཅིག་སྦེ་གནངམ་ད་ལུ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། We thank His Majesty the King for granting us the semso. བཀའ་དྲིན་ཆེ་ཟེར་ཞུ་ནི་ལགས། ཞབས་རིན་པོ་ཆེ་གིས་ང་བཅས་ལུ་སྐྱིད་སྡུག་གནང་ཞིནམ་ལས་ང་བཅས་ལུ་ We would like to thank His Majesty for granting us the royal semso. We are happy and grateful to His Majesty the King. གནམ་མེད་ས་མེད་ཞབས་ལུ་སྨོན་ལམ་བཏབ་སྟེ་གནམ་མེད་ས་མེད་ལེགས་ཤོམ་སྦེ་བཞུགས་ཏེ་ཡོད་ལགས། མེ་ཏོག་འདི་ཚུ་ག་ར་མར་ས་ཁ་ལུ་འབུད་འབདཝ་ད་ལུ་ཏེ་མི་འདི་ཚུ་གནམ་མེད་ས་མེད་ཚ་གྱང་སྦོམ་ལངས་ཏེ་གིས། Farmers were all distressed when the hailstorm destroyed their fruit trees during the flowering season. But now they are all happy as they received royal semso from His Majesty the King and got assorted vegetable seeds from the government as well. ནཱ་འབདཝ་ད་ལུ་ཏེ་ང་བཅས་ཏེ་མི་སེར་འདི་ཚུ་གནམ་མེད་ས་མེད་སེམས་དགའ་སྟེ་འདུག་ཟེར་ཞུ་ནི་ལགས། Farmers expressed their gratitude to His Majesty the King for granting them the semso. Local leaders from the seven other hailstorm-affected gewogs were also present during the event. The affected gewogs include Dunglagang, Gosarling, Kilkhorthang, Semjong, Pungtenchu, Tsirangte and Rangthaling. ང་བཅས་ཀྱི་རྒྱལ་ཁབ་ནང་ལུ་དཔོན་ལྷོད་ནི་འདི་གིས་གནམ་མེད་ས་མེད་དྲག་པས་ཟེར། We are fortunate to have His Majesty the King. Our country is unique. We are grateful to His Majesty for granting us the royal semso. མི་སེར་ཁ་ཐུག་ལས་ནམ་ར་མ་འཛོལ་གྱི་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། The district administration plans to hand over the semso fund to all eight gewogs by next week. The Ministry of Agriculture and Livestock distributed assorted vegetable seeds and cereals worth over 3 million ngultrum to the hailstorm-affected farmers in April this year. For Pema Tshewang in Tsirang, Deki Lhazom for BBS News. Bhutan joined the global community on 6th October in observing World Cerebral Palsy Day. The day is dedicated to raising awareness about cerebral palsy and celebrating the lives and achievements of those affected by the condition. The event, held annually on October 6, aims to foster understanding and support for individuals with the condition. Cerebral palsy is a neurological disorder that appears in infancy or early childhood and permanently affects body movement and muscle coordination. Organizations such as Ability Bhutan Society, Draktsho, Bhutan Stroke Foundation, Phensem Parents Support Group, Disabled People's Organization of Bhutan, and the Royal Society for Senior Citizens hosted the program at Changangkha Middle Secondary School to empower individuals with cerebral palsy and their families. According to these organizations, This year's theme, Uniquely CP, emphasizes the individuality and uniqueness of every person with the condition and their identity beyond the condition. For the celebration today, people living with the condition were involved in hosting the event as a means to empower them. We are not participating in welcoming or closing remarks or doing anything la. We are letting them to, from the welcome remarks to closing remarks, we are letting person with cerebral palsy, their parents, family, caregivers to do all that la, so that in a way that we can empower them and so that we can make them realize that they have the potential, they have the abilities like any one of us, so that they can show that and prove. The day's event included a story sharing session where individuals with cerebral palsy, their families, and caregivers shared their experiences, challenges, and triumphs. According to the event organizers, cerebral palsy affects not only the individuals but also their families, who often face emotional and physical challenges. If my granddaughter had been with me from the very start, I would have known more about the condition and would have been better prepared. However, since we came to Thimphu, we have received lots of help from the Ability Bhutan Society. My granddaughter could not understand anything we said before, but now she can. She can also move her hands now. He cannot calculate or tend to customers coming to our shop, but the important thing is for people to recognize his identity despite his condition. Many parents tend to feel embarrassed and hide their children who have issues like this. Instead, I think we should support and help others see them for who they are. In the past, my daughter could not even move. She could not do anything. The improvements she made only came after joining Ability Bhutan Society. Whatever ABS staff teaches us, we try to implement it, such as exercises, and we ensure that she is practicing them. For children who suffer from seizures, meningitis, and cerebral palsy, parents need to compose themselves, especially their temper, as children with cerebral palsy behave differently. Sometimes parents might lose their temper or hit their children. Please don't do that. Especially temper ལགས། ཨ་ལུ་ལ་ལུ་གིས་ཉན་མ་བཏུབ་པར་དྲངམ་མས། ཨ་ནི་བཟུམ་སྦེ་འབད་མ་ད་ཟེར་ཞུ་ནི་ལགས། By sharing these personal stories and creating platforms for open dialogue, the event organizers hope to create a better understanding of cerebral palsy and work towards a more supportive environment for those affected. With additional information from Tenzin Loday Gyaltsen, this is Deki Lhazom for BBS News. As the highly anticipated second edition of the Snowman Race approaches, Bhutanese athletes are finalizing their preparations. This year, seven out of the 18 selected participants are from Bhutan. Their training is in full swing as they prepare for what is called one of the world's toughest races. Notably, this edition will feature a new route starting from Laya instead of the previous starting point at Gasa Dzong. The race will end in Bumthang. Among the chosen Bhutanese athletes is 41-year-old Sangay Wangchuk of the Royal Bhutan Army, who finished second in the race's first edition. And for the last 3 months, every day, he and the six other athletes have been lacing up their shoes to train, running along hiking trails and on tracks. For this edition, the route has changed. So, my aspiration for this race will be to set a record for this new route. If I don't fall sick and everything goes well, I hope to do that. The Snowman Race is more than an ultra-marathon. It is a battle against the elements. Participants will face unpredictable weather, tough terrain, and low oxygen levels at above 5,000 meters. These Bhutanese athletes have trained in similar conditions, using the country's mountainous landscape to their advantage. Along with physical training, Coach Tsitim has been preparing them mentally for the challenge ahead. They need to wear warm clothes. If they had some headache or something like that, they have to take a medicine before reaching that places la. Not only that, I even consulted with the doctor, and before we leave Thimphu, I think that the doctor will give them the first aid classes where they can given a lesson based on where they can do some treatment themselves la, regarding this, the leg injury, cuts. However, these athletes aren't just pushing their physical limits, they are also making personal sacrifices. For 32-year-old Karma Yangde, the winner of the first snowman race, it has meant leaving her husband and three children behind in her village in Laya while she trains. In the first edition, I only trained for a month. This time, I was committed to training longer. It's harvest season in my village, and while there's a lot to do, I chose to come here to focus on my training. For athletes like Leki, the snowman race is more than a sporting event. Being from Laya, the 31-year-old has witnessed climate change firsthand, from reduced snowfall to the appearance of mosquitoes, which he says were never seen when he was younger. To him, it is an opportunity to showcase Bhutan's deep connection to nature and raise awareness about climate change. ང་བཅས་རའི་རྒྱལ་ཁབ་ནང་རྐྱངམ་ཅིག་མེན་པར་ད་འཛམ་གླིང་ག་ར་ནང་ལུ། Climate change is an issue not just in Bhutan, but the world across. And through this race, people can be made aware about this global issue. This will also help educate people on what we should do to fight climate change. ཨེམ་ཅིག་ད་འགྱུར་བ་དང་གཅིག་ཁར་གདོང་ལེན་ག་དེ་འབད་ནི་ཨིན་ན་ཁོང་གིས་ཧ་གོ་ཚུགས་ནི་མས་པས་ལགས། As the snowman race draws near, the seven athletes, Pema Choki, Karma Yangde and Leki from Laya, along with Tshering Lhamo, Samten Dema, Tashi Norbu and Sangay Wangchuk from the Royal Bhutan Army, continue their relentless preparation for the grueling race that awaits them. The snowman race is set to take place from October 24 and go on till October 28. Karma Samten Wangda, BBS News. That's all we have for this week. Thank you for joining us. Looking for the perfect getaway? How about an adventure that blends nature, culture, and unforgettable memories? Experience a festival that's once in a lifetime opportunity to immerse yourself in Bhutan's rich heritage. Discover the untouched beauty of Laya, a hidden gem nestled in the heart of Bhutan's highlands. Bring your loved ones along for a two-day escape that promises both adventure and relaxation as you travel through breathtaking valleys and charming rural villages. Immerse yourself in the rich culture of the highlands. Experience the Bilwa and Aule ceremonies, witness the stunning animal parade, and receive spiritual blessings from revered local monks. Each moment is a new experience waiting to be explored. Embark on thrilling hikes, explore hidden trails, and unwind under the stars. From the adventurous trek to Laya to the tranquil beauty of Chekha Chena Lake, every step reveals the magical charm of Bhutan's highland. Experience the highlander lifestyle firsthand with warm hospitality and authentic cuisine. Enjoy leisurely walks through Laya village, visiting sacred sites and engaging with the vibrant community. And here's the best part, everything is taken care of. Your entire journey is covered, from Laya back to Thimphu. That includes all your meals, accommodations, and travel arrangements, ensuring a hassle-free experience. Don't miss this chance to make memories that will last a lifetime. Book your adventure to Laya today and experience Bhutan like never before. Packages start from Ngultrum 11,999. The headquarters, Royal Bhutan Army in Lungtenphu, announces vacancies for one Bachelor of Laws, LLB, and one Bachelor of Engineering Technology in Construction, both to be pursued in Sri Lanka. Forms will be available at the Officers Institute, Lungtenphu, from 9 a.m. to 3 p.m. on 21st and 22nd October 2024. All mandatory documents must be submitted on the day of registration. For any further inquiries, please contact 17448912 before 9 p.m. In commemoration of the 13th royal wedding anniversary, Druk Air is delighted to announce the official launch of its twice weekly flights to Dubai starting October 28, 2024. The new route will offer passengers a convenient connections from Bhutan to one of the world's most iconic cities. For bookings and inquiries, call the toll-free number 1300 within Bhutan or WhatsApp at 17131300 or email at reservation@drukair.com.bt. The Dzongkhag administration of Thimphu announces the temporary suspension of all construction activities, land transfers, sales, purchases, and subdivisions within areas covered by the Thimphu Structural Plan. In this regard, the Dzongkhag administration has issued a set of guidelines outlining the do's and don'ts for the duration of this suspension. All concerned parties are urged to adhere strictly to these guidelines. For further details, please refer to the Dzongkhag's official website and Facebook page. To create awareness on the harmonious coexistence between the highlanders and snow leopard, the Thimphu Dzongkhag, in collaboration with Se Gewog, will be organizing 10th Jomolhari Mountain Festival 2024 on October 14 and 15. Therefore, all are invited to join the highlanders of Thimphu Dzongkhag to celebrate living in harmony with the elusive ghost of the high mountains, the snow leopard. For further information, please call 17634843 or 17172340. The Bhutan Broadcasting Service would like to invite sealed quotations from eligible firms for the supply of studio equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours, and for further clarification, contact the procurement section at 02322600 during office hours or visit www.bbs.bt. The Phuentsholing Thromde informs the general public of a revised route and schedule for heavy and medium vehicles exiting Phuentsholing with immediate effect. 7 a.m. to 9 p.m., exit via Ale Land Customs Station, Pasakha. From 7 p.m. onwards, exit via Thinlam Gate, that is Gate 2. Before 7 a.m. and after 10 p.m., exit via the main gate. This adjustment has been made to alleviate the increasing traffic congestion in both Phuentsholing and Jaigong and to enhance the safety of all road users by reducing risks posed by heavy vehicles. The Phuentsholing Thromde seeks cooperation of the general public and all concerned authorities to ensure the smooth implementation of these changes. The Bhutan Broadcasting Service would like to invite sealed quotations from eligible firms for the supply of IT equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, you are watching the English news of the BBS with me, Pupkam. In our top stories tonight, country targets to export close to 11 million cubic feet of timber this year. Cabinet proposes extending tenure of contract employees to 8 years. And former world champion and Asian champion Thinley Wangkhei Dorji crowned Mr. Bhutan 2024. To make the most of the forest resources and improve growth of trees, the Ministry of Energy and Natural Resources initiated thinning of forest as a pilot project last year. Through this initiative, the ministry allows extraction and export of timber. During the Meet the Press session, Energy and Natural Resources Minister Gyaincain Tsering said the ministry targets to export 10.7 million cubic feet of timber this year. For the pilot project, the ministry targeted to extract 0.315 million cubic feet of timbers. However, the ministry couldn't meet this target due to several challenges. In forest thinning, some trees are removed to enhance the growth of the remaining trees by reducing competition among them. ཐད་ཀར་དུ་ཤིང་གི་ལམ་ལུགས་ནང་ཡོད་པའི་ཤིང་ཏེ་འདྲཝ་མ་འདྲཝ་ཁག་20་དེ་ཅིག་ཏེ་ཚོང་འབྲེལ་འབད་དགོ་པའི་ལོ་རྒྱུས་སྦེ་ཕུལ་ཏེ་འབད་དེ་འབདཝ་ད་ཧེ་མ་ང་བཅས་ལུ་ཏེ་ཆོག་ཐམ་ཐོབ་ཐོབ་འདི་བཞི་ལས་བརྒལ་མིན་འདུག་ལགས། དང་གཅིག་གི་བཀག་དམ་འདུག་ས། གཉིས་པ་ལུ་སོངམ་ད་ད་ང་བཅས་ཀྱིས་ཁག་ཆེ་ཏོག་ཏོ་ར་ཏེ་ནཱ་ལས་མར་ལུ་ཤིང་འདི་ཤ་ར་ར་བཏང་ནི་མེན་པས་ལགས། ཤིང་འདི་མར་ཇའི་སྒང་ཇའི་སྒང་ལས་ཏེ་པེསཊ་ཀོན་ཊོལ་གྱི་རོགས་འདི་ནང་ལུ་ད་ང་བཅས་ཀྱི་ཤིང་འདི་ལུ་ནད་གཞི་མེད། མར་ལུ་ཨ་ནི་སྦེ་ཟེར་འདི་ཚོང་འབྲེལ་འཐབ་ཐོག་ད་སྦེ་རོགས་ཀྱིས་ལེན་མི་བཏུབ་པས་ལགས། He added the Natural Resources Development Corporation Limited, NRDCL, harvested approximately 145,000 cubic feet of timber, generating around 41 million ngultrum. In addition, the Bhutan Board Products Limited, BBPL, harvested 12,000 cubic feet, earning about 4.3 million ngultrum. The minister said, apart from NRDCL and BBPL, Bhutanese, especially those running sawmills and able to procure cranes, can take part in the thinning process. For Pema Tshomo, this is Samten Dolkar, BBS News. The Health Ministry will be initiating measures to strengthen early intervention and provide improved healthcare services and accessible infrastructure and technology for persons living with disabilities. During the Meet the Press session on Friday, Health Minister Tandi Wangchuk said the ministry will focus on implementing inclusive healthcare services for people living with disabilities as pledged by his party. According to the National Health Survey, almost 50,000 individuals in the country have self-reported as living with disabilities. The health minister said in the 13th five-year plan, 800,000 ngultrum has been allocated for programs such as strengthening screening for developmental delays and improving referral mechanisms. Hear, listen and speak programs ཟེར། ད་ཨ་ནི་ང་བཅས་ཀྱིས་ད་འགོ་བཙུགས་ཏེ་ཡོདཔ་ཅིག་ལཱ་ཡང་ཧ་ལམ་འབད་ཡི་ཞུ་ནི། ད་ཨ་ནི་འབདཝ་ད་ད་ལྟོ་ཚུན་ཚོད་ཀྱི་བར་ན་ཨ་ལུ་སྟོང་ཕྲག་78་ཏེ་རྫོང་ཁག་10་ནང་ལུ་ཨ་ནི་གི་བརྟག་དཔྱད་འབད་དེ་ཡོད་ཟེར་ཞུ་ནི་ཨིན་ལགས། ཨ་ལུ་སློབ་གྲྭ་ནང་འགྱོ་མི་འདི་ཚུ་ལོ་14་མན་ཆད་ལུ་ཨ་ནི་བཟུམ་གྱི་བརྟག་དཔྱད་འབད་དེ་སྦེ་ཏེ་དེ་ལས་རྣམ་ཅོ་མ་གོ་ཨ་ཙི་རེ་སྟབས་མ་བདེཝ་ཡོད་མི་འདི་ཚུ་སྨན་བཅོས་རྐྱབ་སྟེ་དེ་ལས་ཧི་ཡ་རིང་ཨེཌ་བྱིན་ཏེ་སྦེ་ཏེ་ཨ་ལུ་152་ལུ་བྱིན་ཚར་ཡི་ཞུ་ནི། He added about nine patients received cochlear implant surgeries. In addition, the minister said a continuum of care camp was recently conducted in Punakha, where more than 140 students received necessary treatments. The minister also added that 3 million ngultrum has been allocated to thoroughly assess whether infrastructure in the health facilities are disability friendly or not. ཏེ་དེ་ལས་ཆབ་གསང་, འཛུལ་སྒོ, པཱཐ་ཝེསི, པེ་ཤེནཊ་རུམསི, ཏེ་དེ་ལས་ཀོ་མོན་ཨེ་རི་ཡཱསི་ཨ་ནི་འདི་ཚུ་གི་འདི་ཏེ་ད་ཨ་ནི་ཨེག་སེ་སི་བི་ལི་ཊི་ཅིག་འབད། ཏེ་ད་ཨ་ནི་འབད་ས་ནང་ལུ་ཏེ་འཆར་གཞི་13་ནང་ལུ་ས་ཡ་100་ལགས། 100 million we have kept to make it ཨ་ནི་ཨིན་ཕ་ར་སི་ཊག་ཅར་འདི་ཚུ་མོ་ཌི་ཕའི་འབད་ཞིནམ་ལས་སྟབས་བདེ་ཏོག་ཏོ་བཟོ་ནི་གི་དོན་ལས་ཨ་ནི་སྦེ་བཞག་སྟེ་ཡོད་ཟེར་ཞུ་ནི་ལགས། The ministry has allotted another 800,000 ngultrum to train physiotherapists and technicians to use assistive technology for PWDs. The ministry has also allocated 1.6 million ngultrum for ear and hearing care services. In addition, the 13th five-year plan also has a dedicated 8.2 million ngultrum to train health workers under the community-based rehabilitation program. The minister said the program will help PWDs receive comprehensive care while availing themselves of healthcare services. Singye Dema, BBS News. Prime Minister Tshering Tobgay, during the Meet the Press session, said the cabinet has proposed the Royal Civil Service Commission to extend the tenure of contract employees to 8 years. However, the cabinet has yet to receive a response. The Prime Minister said the cabinet made the proposal after the RCSC said that it would extend the tenure to 5 years from the current 2 to 3 years. ལྷན་རྒྱས་གཞུང་ཚོགས་ཀྱིས་ཨ་ནི་བལྟ་སྟེ་གི་སྦེ་ལོག་སྟེ་ར་ང་བཅས་ཀྱིས་ཝའི་ལོ་ལྔ་འདི་ཉུང་ར་ཉུངམ་སྦེ་ལཱ་ར་ཡོད་པ་ཅིན་ཏེ་ང་བཅས་ཞི་གཡོགཔ་གཞོནམ་བཟུམ་སྦེ་གཏན་འཇགས་སྦེ་བཟོ་བ་ཅིན་མི་དྲག་ག་ཟེར་ང་བཅས་ཁོང་ལུ་བསྐུལ། ཏེ་གཏན་འཇགས་སྦེ་བཟོ་མ་ཚུགས་རུང་ད་ལོ་ལྔ་སྦེ་མེན་པར་ལོ་བརྒྱད་ཚུན་ཚོད་བསྐྱལ་བ་ཅིན་ག་དེ་སྦེ་འཚམ་ག་ཟེར་ང་བཅས་བསྐུལ་མི་འདི་ལུ་ཏེ་ད་ལྟོ་ལན་མ་ལྷོད་ཟེར་ཞུ་ནི། ད་རུང་ང་བཅས་ཀྱིས་ཚོགས་ཆུང་ཅིག་བཟོ་སྟེ་གི་སྦེ་ESP GSP དང་གཅིག་ཁར་ཁ་སླབ་ད་ཟེར་སླབ་ཅི། ང་བཅས་ལུ་གནས་ཚུལ་ལྷོད་དགོ་མི་འདི་ད་གནས་ཡུན་འདི་ལོ་ལྔ་འབད་རུང་བཏུབ། ཁོང་དགོ་མི་འདི་ཁག་ཆེ་ཤོས་འདི་སྐྱིན་འགྲུལ་ཨིན་ཟེར་སླབ་དེས། ཏེ་ད་ལྟོ་སྐྱིན་འགྲུལ་འདི་ཨ་ཙི་རེ་ཐོབ་སྟེ་སྐྱིན་འགྲུལ་འདི་ལེགས་ཤོམ་སྦེ་ག་དེ་སྦེ་ཐོབ་ཚུགསཔ་ག་ཏེ་ཨ་ནི་བཟོ་ནི་གི་དོན་ལུ་ང་བཅས་གཞུང་གི་ཧོངས་ཏོ་ལས་ལོགས་སུ་སྦེ་ར་ཏེ་ཕྱག་ལཱ་མཛད་འོང་ཟེར་ཞུ་ནི། Coinciding with the royal wedding anniversary today, Drukair signed a purchase agreement with Airbus for three A320neo and two A321XLR. The purchase agreement follows the memorandum of understanding Drukair signed with Airbus in July. Yab Dasho Dhondup Gyaltshen and other dignitaries attended the signing ceremony. According to a news release from Drukair, DHI and Drukair aligns the growth of aviation and the airline to support the Gelephu Mindfulness City and plans to fly these aircrafts not only out of Paro International Airport but also from the new airport at GMC. The news release further stated that Drukair plans to expand its connectivity to Europe, Southeast Asia and Australia from Gelephu. The new aircrafts are anticipated to be delivered in 2030. During the recent Bhutan Innovation Forum, Nobel laureate physicist Konstantin Novoselov said graphene could be an alternative energy source for Bhutan alongside hydropower. He said using graphene as a renewable energy will help the country meet the sustainable development goals. Graphene is made from carbon and is found in the air. It is known for being incredibly strong and lightweight. It is often used in making electronics, batteries, in healthcare, and has the potential to be used in energy storage and production. At the forum, Konstantin Novoselov suggested setting up a research center in Bhutan to study advanced materials such as graphene. He said this center would help Bhutan discover new technologies that could improve the economy. He also mentioned that the center could work with international scientists and universities, making Bhutan a place for leading research. We actually discussed this with the Royal Society for STEM here. How would you start working and start developing those research groups? And the proposal at the moment would be that please send your best students to work with us in our lab. So we transfer all the secrets there, so there are no secrets in science. We really try to be as open as possible. He added that this idea would promote innovation, helping Bhutan to lead in clean energy and technology. For Namgay Wangchuk in Paro, this is Kinzang Lhaden, BBS News. Bhutan's rich textile heritage and artisanal craftsmanship curated by two Bhutanese artists were showcased at the seventh Fabrics of Multicultural Australia event in Sydney. The platform fosters sustainable economic development in creative industries, emphasizing cross-cultural and intercultural fashion. Bhutanese fashion designer Chandrika Tamang presented her collection titled Ballad of Nomad, which was inspired by the lifestyle of the Merak and Sakteng communities in Trashigang. Lhari, Bhutan's first fashion blogger, curated an artistic exhibition that explores the evolution of Bhutanese fashion. The Royal Bhutanese Embassy in Canberra, along with the Honorary Consul of Bhutan in Sydney, supported the two artists to showcase their works. The event gathered participants from seven countries, celebrating a diverse array of fashion and cultural expressions. Following several cattle raiding incidents, villagers in Punakha Chhukha are living in constant fear. Several cattle have been lost, prompting residents to call for stricter and enhanced law enforcement to prevent further losses. They are awaiting the outcome of a police investigation into a case reported about a month ago. In Punakha, villagers rely heavily on agriculture and livestock for their livelihoods. However, cattle raiding incidents in the community and nearby villages have left many in fear of sending their cattle out during the day. About a month ago, villagers lost five cattle at once, and the community is still anxiously waiting the outcome of the police investigation. With such cases on the rise, villagers are calling for stricter regulations and law enforcement, fearing that continued losses could severely impact their livelihoods. ནོར་རོགས་ཀྱིས་བསད་པའི་གི་དཀའ་ངལ་འདི་ཚུ་འདི་ཐོན་ཐོནམ་ས་ར་ཡོད་ལགས། ད་ཁ་ཙ་ཁ་ཉིནམ་འབད་བ་ལས་ད་ང་བཅས་ནོར་འདི་ལྔ་སྟབས་གཅིག་ནང་ར་ཏེ་ཨ་ནེ་སྦེ་བསད་འབག་ནུག་ཟེར་ཞུ་ནི་ལགས། ཏེ་ད་ང་གིས་ཏེ་ཕར་ཁྲིམས་སྲུང་འགག་པ་ལུ་སྙན་ཞུ་འབད། ཁྲིམས་སྲུང་འགག་པའི་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ཏེ་ང་གིས་འབྲེལ་བ་འཐབ་སྟེ་གི་ད་ནཱ་ཕར་འཐབ་དོ་ལགས། འཐབ་ད་ལུ་ད་ཁོང་གིས་ཏེ་ཁོང་གིས་འཚོལ་དོ་ཟེར་མས་ལགས། ད་མི་འདི་ག་ཨིན་ན་ཏེ་ཁོང་གིས་བལྟ་སྦེ་ཏེ་ཐོབ་ཅིན་ཏེ་ང་ལུ་སྙན་ཞུ་འབད་འོང་ཟེར་མས་ལགས། ཏེ་ད་ཚ་གྱང་འདི་འོངམ་མས་ལགས། ཏེ་ང་བཅས་མི་སེར་ཟེར་མི་འདི་ཏེ་ད་ག་ར་སྒོ་ནོར་ལོ་སོ་ནམ་ལོ་ལོ་ཟེར་ཏེ་དེ་ལས་བརྟེན་སྡོད་མི་གི་མི་ཅིག་ཨིན་པས། ཏེ་དེ་ལས་དུས་དང་ཕུ་འབདན་རི་ཁ་ལས་ཕར་ཁ་དགོ་པའི་བཞག་རུང་ཏེ་མིན་འདུག། ཏེ་ད་དུས་ཚོད་ད་རེས་ལུ་ཁ་གི་རྒྱལ་ཁ་ཡར་གྱི་རྒྱལ་ཁ་ཡར་གྱི་སོང་མས། དེ་ར་འབད་རུང་ཏེ་ད་ད་རེས་ནངས་པ་ལཱ་ཁག་འདི་འདུག་ཟེར་ཞུ་ནི་ལགས། ནཱ་ཐེ་ཅིག་དྲན་པ་བཏོན་ཏེ་མ་འབད་བ་ཅིན། According to the police, investigation into the case are still ongoing, with officials awaiting forensic results. For now, all that the villagers can do is stay vigilant and hope for a swift resolution to the growing problem. For Gelek Trim in Chhukha, this is Kinzang Lhaden, BBS News. Thinley Wangkhe Dorji, World Champion 2017 and Asian Champion 2016, is crowned Mister Bhutan at the 13th National Bodybuilding and Fitness Championship held in the capital today. Mahalal Rai and Sonam Phuntsho won the second and third places respectively in the open men's bodybuilding category. Meanwhile, Sumit Rai bagged the first position in men's sports physique category and Kinzang Dicki took the first place in women's model physique category. 25 men and women contested for the titles. Mister Bhutan will represent Bhutan at the 15th World Bodybuilding Championships 2024, which will be held from November 5th to 11th in the Maldives. In football, Tsirang FC ended their Bhutan Premier League 2024 season on a high after a decisive 5-0 victory against neighbours Taga United. The game, held at Damphu Artificial Turf this evening, saw the first half ending in a stalemate. However, the game changed significantly after half-time when a player from Taga United was shown a red card just before the break. Capitalizing on the setback, Tsirang FC surged in the second half, breaking the deadlock 3 minutes into the second half, followed by a flurry of goals. With Tsirang FC finishing the season with 13 points and Taga United FC with just seven, both teams will need to compete in the qualifying matches to secure their spots next season. A recap of the headlines. Country targets to export close to 11 million cubic feet of timber this year. Cabinet proposes extending tenure of contract employees to 8 years. And former world champion and Asian champion Thinley Wangkhe Dorji crowned Mister Bhutan 2024. In the weather forecast from the National Centre for Hydrology and Meteorology, partly to mostly cloudy weather with light rain is expected over the country during the next 3 days. Gusty winds are likely over a few places of the country during the same period. That brings us to the end of tonight's news bulletin. See you next time with more news and updates. The headquarters, Royal Bhutan Army in Lungtenphu, announces vacancies for one Bachelor of Laws, LLB, and one Bachelor of Engineering Technology in Construction, both to be pursued in Sri Lanka. Forms will be available at the Officers Institute, Lungtenphu, from 9 a.m. to 3 p.m. on 21st and 22nd October 2024. All mandatory documents must be submitted on the day of registration. For any further inquiries, please contact 17448912 before 9 p.m. In commemoration of the 13th royal wedding anniversary, Druk Air is delighted to announce the official launch of its twice weekly flights to Dubai starting October 28, 2024. The new route will offer passengers a convenient connections from Bhutan to one of the world's most iconic cities. For bookings and inquiries, call the toll-free number 1300 within Bhutan or WhatsApp at 17131300 or email at reservation@drukair.com.bt. The Dzongkhag administration of Thimphu announces the temporary suspension of all construction activities, land transfers, sales, purchases, and subdivisions within areas covered by the Thimphu Structural Plan. In this regard, the Dzongkhag administration has issued a set of guidelines outlining the do's and don'ts for the duration of this suspension. All concerned parties are urged to adhere strictly to these guidelines. For further details, please refer to the Dzongkhag's official website and Facebook page. To create awareness on the harmonious coexistence between the highlanders and snow leopard, the Thimphu Dzongkhag, in collaboration with Se Gewog, will be organizing 10th Jomolhari Mountain Festival 2024 on October 14 and 15. Therefore, all are invited to join the highlanders of Thimphu Dzongkhag to celebrate living in harmony with the elusive ghost of the high mountains, the snow leopard. For further information, please call 17634843 or 17172340. The Bhutan Broadcasting Service would like to invite sealed quotations from eligible firms for the supply of studio equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours, and for further clarification, contact the procurement section at 02322600 during office hours or visit www.bbs.bt. The Phuentsholing Thromde informs the general public of a revised route and schedule for heavy and medium vehicles exiting Phuentsholing with immediate effect. 7 a.m. to 9 p.m., exit via Ale Land Customs Station, Pasakha. From 7 p.m. onwards, exit via Thinlam Gate, that is Gate 2. Before 7 a.m. and after 10 p.m., exit via the main gate. This adjustment has been made to alleviate the increasing traffic congestion in both Phuentsholing and Jagong and to enhance the safety of all road users by reducing risks posed by heavy vehicles. The Phuentsholing Thromde seeks cooperation of the general public and all concerned authorities to ensure the smooth implementation of these changes. The Bhutan Broadcasting Service would like to invite sealed quotations from eligible firms for the supply of IT equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Looking for the perfect getaway? How about an adventure that blends nature, culture, and unforgettable memories? Experience a festival that's once in a lifetime opportunity to immerse yourself in Bhutan's rich heritage. Discover the untouched beauty of Laya, a hidden gem nestled in the heart of Bhutan's highlands. Bring your loved ones along for a two-day escape that promises both adventure and relaxation as you travel through breathtaking valleys and charming rural villages. Immerse yourself in the rich culture of the highlands. Experience the Biwa and Ole ceremonies, witness the stunning animal parade, and receive spiritual blessings from revered local monks. Each moment is a new experience waiting to be explored. Embark on thrilling hikes, explore hidden trails, and unwind under the stars. From the adventurous trek to Laya to the tranquil beauty of Chekha Chena Lake, every step reveals the magical charm of Bhutan's highland. Experience the highlander lifestyle firsthand with warm hospitality and authentic cuisine. Enjoy leisurely walks through Laya village, visiting sacred sites and engaging with the vibrant community. And here's the best part, everything is taken care of. Your entire journey is covered, from Laya back to Thimphu. That includes all your meals, accommodations, and travel arrangements, ensuring a hassle-free experience. Don't miss this chance to make memories that will last a lifetime. Book your adventure to Laya today and experience Bhutan like never before. Packages start from Ngultrum 11,999. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. These are our top stories this week. Their Majesties the King and Gyaltsuen graced the final day of the Bhutan Innovation Forum. Over 1,000 hailstorm-affected farmers in Tsirang receive royal semso worth over 18 million ngultrum. And Bhutanese runners prepare for the second edition of the Snowman Race. His Majesty the King and Her Majesty the Gyaltsuen graced the closing of the three-day Bhutan Innovation Forum at the iconic Dungkar Dzong in Paro Pangbisa on 3rd October. Other members of the royal family also attended the closing event. Bhutan Innovation Forum attracted hundreds of participants each day and featured speakers from around the world discussing a wide range of topics, including mindfulness and compassion, the Gelephu Mindfulness City, research and education, investments in innovation, managing climate risks, and promoting sustainability. Key discussions on the final day also focused on harnessing Bhutan's renewable energy resources. This forum, a global initiative dedicated to sustainable development and mindful entrepreneurship, emphasized ethical practices, eco-friendly innovation, and cultural preservation, merging modern technology with Bhutanese traditions. Almost a week after the Bhutan Innovation Forum ended, His Majesty the King embarked on a 10-day royal visit to Australia from Paro Airport on 9th October. His Majesty the King will be accompanied by Her Majesty the Gyaltsuen and Their Royal Highnesses Gyalsey Jigme Namgyel, Gyalsey Ugyen Wangchuck, and Gyalsem Sonam Yangde Wangchuck. Their Majesties will visit Sydney, Canberra, and Perth and meet with Bhutanese in and around these cities. With the help of Royal Bhutan Embassy in Canberra, Arrangements have been made for royal audiences in each city, with dates announced a month ago for the people to attend. The royal visit is to meet with the thousands of Bhutanese living in Australia, many of whom have not had the chance to visit home for years. Amid the news of the royal visit, a wave of excitement is sweeping through the Bhutanese community in Australia. For many Bhutanese who have been away from home for years, His Majesty the King travelling all the way to Australia, especially to meet them, is a dream come true. The tight-knit community of Bhutanese diaspora across Australia are eagerly anticipating the royal visit of His Majesty the King in the coming days. Community leaders are busy organizing the welcome they intend to offer His Majesty. In Perth, preparations are ongoing in different pockets as the day for the royal visit nears by. 46-year-old Chimi Tshewang moved to Perth about 10 years ago. He has been involved in preparations for most community events and important visits to Perth. Today, he is at the community temple lending a hand, but this time feeling more privileged than ever. This time's preparation has been more exciting because it is for His Majesty. I have been having sleepless nights wishing that His Majesty was visiting us tomorrow. In another part of the city, cultural performances are in full practice, often late into the evenings. For people in Bhutan, there are numerous opportunities to meet His Majesty on big national events as well as the royal tours and smaller events and audiences. But for those in Australia, this opportunity to meet His Majesty in foreign soil is truly special. Many Bhutanese living in Australia haven't had the opportunity to visit home even once since they arrived here. Whenever His Majesty addressed them directly during National Day speeches, it stirred emotion. His Majesty's visit, which has been anticipated ever since His Majesty personally expressed wanting to meet Bhutanese in Australia, is seen as a gesture of love from the King to his people. ལོ་གཉིས་དེ་གསུམ་དེ་ཅིག་གི་རྒྱབ་ལས་ར་ཏེ་མི་དབང་མངའ་བདག་རིན་པོ་ཆེ་ནཱ་བྱོན་ནི་བྱོན་ནི་ཟེར། We have eagerly waited His Majesty's visit for 2 to 3 years. Our prayers have been answered this time, and it will be an unforgettable moment for everyone here. We are looking forward to making this event momentous. ཐུགས་མཉེས་ཏོག་ཏོ་སྦེ་བཟོ་ཚུགས་པའི་གི་རེ་བ་དང་སྨོན་ལམ་བཏབ་སྟེ་ར་ཡོད་ཟེར་ཞུ་ནི། According to Lam Tsering Wangchuk, the royal visit signifies the enduring bond between a king and his people. ལས་རིམ་འདི་མཐར་འཁྱོལ་ཅན་ཅིག་བྱུང་བཅུག་ཟེར་བའི་གི་སྨོན་ལམ་དང་གཅིག་ཁར་ལུ་མི་དབང་མངའ་བདག་རིན་པོ་ཆེ། We must come together and pray for the royal visit's success. More importantly, let's pray for His Majesty's well-being and unparalleled success in His Majesty's endeavors. Let's continue to seek the good fortune of being under His Majesty's guidance and affection. དབུ་བླ་སྦེ་ར་བཞུགས་བཅུག་ཟེར་བའི་གི་སྨོན་ལམ་བཏབ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་ཨིན་ལགས། Perth is home to the largest Bhutanese diaspora in Australia. According to a recent announcement, the number of people registering for the royal audience in the city has exceeded the venue's capacity. As a result, His Majesty commanded a second royal audience on 17th October. སྣུམ་འཁོར་འདི་ཚུ་འབད་བ་ཅིན་རང་རང་སོ་སོ་གི་སྣུམ་འཁོར་བདའ་འོང་ནི་གི་ཐུགས་བསམ་བཞེས་མ་ད་ཕར་སྣུམ་འཁོར་བཞག་ས། We want to request our fellow Bhutanese refrain from driving personal cars during the audience due to limited parking at the venue. We have already written to Transperth regarding additional transport services. So, we encourage people to use the public transport. ཞབས་ཏོག་ཏེ་སྟབས་བདེ་ཏོག་ཏོ་སྦེ་ཡོད། ཏེ་འདི་ཚུ་ར་བཱས་དང་ཊེན་འདི་ར་ཏེ་ལག་ལེན་འཐབ་གནང་ཟེར་ལགས། This is where all the preparations will culminate on the 16th of October. The atmosphere here is expected to be charged with emotion as families, young and old, come together to listen to His Majesty's address. The spirit in Canberra and Sydney is no different. For many Bhutanese living in other parts of Australia, they have planned to travel to the nearest cities that His Majesty is visiting for the royal audience. His Majesty will visit Sydney, Canberra and Perth. For Sonam Wangdi in Australia, Phup Khyem, BBS News. Dasho Dr. Lotay Tshering, the former Prime Minister, has been appointed Governor of Gelephu Mindfulness City, GMC. The appointment was made by His Majesty the King following a recommendation from the Board of Directors of the GMC during its inaugural meeting on 1st October held at Dungkar Dzong in Paro. In his new role, Governor Dasho Dr. Lotay will lead the domestic implementation of the GMC strategy, ensuring that its growth aligns with Bhutanese values and His Majesty's vision for sustainable development. He will oversee internal operations, coordinating with the Royal Government of Bhutan, stakeholders and the board to integrate national priorities. Working closely with the GMC CEO, he will focus on managing policies, infrastructure projects, and local execution. His role will ensure that the city's development balances local needs with international standards, reflecting Bhutan's identity while positioning the city as a model for mindful, sustainable urban growth. As the primary domestic authority, he will drive growth through actionable plans promoting sustainability. He will report directly to the Board of Directors. The Dorji Lopen of the Central Monastic Body presided over the consecration ceremony of the newly renovated Lingzhi Dzong on 5th October. The renovation work began in March 2018 after an earthquake severely damaged it in 2011. The project, worth 179 million ngultrum, was completed in October this year. The Home Affairs Minister and other guests attended the ceremony. The Lingzhi Dzong Conservation Project, which began in 2018, was funded by the Government of India. The project was spearheaded by the Department of Culture and Dzongkha Development and implemented by Thimphu District Administration. According to the department, due to the involvement of open-air prisoners in construction work, cost of the project was significantly reduced from the initial estimate of 400 million ngultrum. 82 open-air prisoners were engaged in the project for efficient and effective use of resources while contributing to the preservation of this important cultural heritage site. The dzong is renovated in accordance with the original architecture and design. ཧེ་མ་སྔར་ག་ཨིནམ་སྦེ་ར་ལོག་སྟེ་ར་ཉམས་གསོ་ཞུ། We have been able to restore the dzong to its original grandeur. It has an administrative office and the lama's residence flanking the main tower. We also have a space for exhibition of artifacts. རྙིངམ་འདི་ཚུ་འགྲེམས་སྟོན་གྱི་ཨ་ནི་ཅིག་བཙུགས་ཏེ་ཡོད་ཟེར་ཞུ། གི་རྟེན་རྣམས་དང་གཙུག་ལག་ཁང་འདི་རབ་ཏུ་གནས་པར་བྱ་ཡི་གང་། Residents share their delight in having the historic structure renovated. སྒྲུང་རིང་འདི་བཞེངས་ཚར་ཞིནམ་ལས་འདི་ཏེ་ད་མི། The dzong will greatly benefit the people as it will offer a place for them to appease their deities. Moreover, when the monastic body moves here, we will be preparing rituals for well-being of the people and the country. གི་མཐའ་དོན་ཏེ་འབད་འབད་འབད་ག་ལས་གནམ་མེད་ས་མེད་ཕན་ཐོགས་དོ་ཡོད་ལགས། ས་གང་པ་ནང་ཨ་ནི་བཟུམ་གུ་ལུ་ཡ་བྱིན་རླབས་ཅན་གྱི་ཏེ་བླ་མ་ཞབས་དྲུང་རིན་པོ་ཆེ། The dzong was blessed by Zhabdrung Rinpoche, so it is really sacred. Moreover, people of Seu, Lingzhi and Naro have been contributing to the administration of the dzong. ལོ་དང་ཕུ་ལས་ཡོད་དེ་འབད་ས་ཅིག་ར་ཏེ་དེ་ནང་ལུ་ཕྱག་འདི་ཚུ་ང་བཅས་ར་མི་སེར་འདི་ཚུ་གིས་ཞུ་སྟེ་ར་སྡོད་ནུག་ཟེར་ཞུ་ནི་ལགས། ད་ནཱ་ལས་ཕར་འདི་ད་རྫོང་འདི་ད་ཨ་ནི་སྦེ་ཏེ་གྲུབ། Currently, we have to go to Thimphu to get government services, but now we hope that the Dungkhag administration will be moved here so that we can easily get the services. ཏེ་འབདཝ་ནི་རེ་བ་ཡོད་ལགས། ང་བཅས་མི་སེར་འདི་ཚུ་ནཱ་ལུ་ཏེ་ད། So far, there was a lack of a place of worship for us, but now we are happy that we have a place to offer prayers and perform rituals. ཏེ་ཨ་ནི་ད་རིས་ནངས་པ་ད་རྫོང་འདི། The Lingzhi Dzong was built in 1668 during the reign of the third Druk Desi, Chogyal Minjur Tenpa, to commemorate a significant victory over a Tibetan invasion. The dzong, also known as Lingzhi Yugyal Dzong, symbolizes Bhutanese resilience and strategic prowess to maintain its autonomy and secure its borders against external threats. The fortress is located at an altitude of 4,150 meters above sea level, atop a hill crest, offering a majestic view over the snow-capped peaks of Mount Jitchu Draki and Tsrigang. For Karma Wangdi in Lingzhi, this is Kipchu for BBS News. Over 1,000 households in Tsirang whose fruit trees and cardamom plants were damaged by an unprecedented hailstorm in April are receiving the royal semso from His Majesty the King. According to the damage report compiled by the Tsirang District Administration, over 58,000 fruit trees and acres of cardamom plants across eight gewogs were damaged. His Majesty's Secretariat granted over 18 million ngultrum to the district as royal semso to the hailstorm-affected farmers. Tsirang Dzongda handed over the royal semso to the affected farmers in Tsolingkhar Gewog on Monday. There are over 180 affected farmers in the gewog. The semso fund amounts to 50% of the total damage. ས་གི་འདི་དུས་ལ་ཨིན་རུང་ཏེ་ད་རང་གི། We were worried when the hailstorm destroyed our fruit trees, as it was a natural calamity. But we are happy as His Majesty the King granted us the semso. འདི་གིས་ཏེ་ང་བཅས་ལུ་ཨ་ནི་བཟུམ་གྱི་གྲོགས་རམ་ཅིག་གྲོགས་རམ་དངོས་གྲུབ་བཟུམ་ཅིག་སྦེ་གནངམ་ད་ལུ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། We thank His Majesty the King for granting us the semso. བཀའ་དྲིན་ཆེ་ཟེར་ཞུ་ནི་ལགས། ཞབས་རིན་པོ་ཆེ་གིས་ང་བཅས་ལུ་སྐྱིད་སྡུག་གནང་ཞིནམ་ལས་ང་བཅས་ལུ། We would like to thank His Majesty for granting us the royal semso. We are happy and grateful to His Majesty the King. གནམ་མེད་ས་མེད་ཞབས་ལུ་སྨོན་ལམ་བཏབ་སྟེ་གནམ་མེད་ས་མེད་ལེགས་ཤོམ་སྦེ་བཞུགས་ཏེ་ཡོད་ལགས། མེ་ཏོག་འདི་ཚུ་ག་ར་མར་ས་ཁར་ལུ་བུད་འབདཝ་ད་ལུ་ཏེ་མི་འདི་ཚུ་གནམ་མེད་ས་མེད་ཚ་གྱང་སྦོམ་ལངས་ཏེ་གིས། Farmers were all distressed when the hailstorm destroyed their fruit trees during the flowering season. But now they are all happy as they received royal semso from His Majesty the King and got assorted vegetable seeds from the government as well. ནཱ་འབདཝ་ད་ལུ་ཏེ་ང་བཅས་ཏེ་མི་སེར་འདི་ཚུ་གནམ་མེད་ས་མེད་སེམས་དགའ་སྟེ་འདུག་ཟེར་ཞུ་ནི་ལགས། Farmers expressed their gratitude to His Majesty the King for granting them the semso. Local leaders from the seven other hailstorm-affected gewogs were also present during the event. The affected gewogs include Dunglagang, Gosarling, Kelkhorthang, Semjong, Pungtenchu, Tsirangte and Rangthaling. ང་བཅས་ཀྱི་རྒྱལ་ཁབ་ནང་ལུ་དཔོན་ལྷོད་ནི་འདི་གིས་གནམ་མེད་ས་མེད་དྲག་པས་ཟེར། We are fortunate to have His Majesty the King. Our country is unique. We are grateful to His Majesty for granting us the royal semso. མི་སེར་ཁ་ཐུག་ལས་ནམ་ར་མ་འགྱོ་གི་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། The district administration plans to hand over the semso fund to all eight gewogs by next week. The Ministry of Agriculture and Livestock distributed assorted vegetable seeds and cereals worth over 3 million ngultrum to the hailstorm-affected farmers in April this year. For Pema Tsewang in Tsirang, Deki Lhazom for BBS News. Bhutan joined the global community on 6th October in observing World Cerebral Palsy Day. The day is dedicated to raising awareness about cerebral palsy and celebrating the lives and achievements of those affected by the condition. The event, held annually on October 6, aims to foster understanding and support for individuals with the condition. Cerebral palsy is a neurological disorder that appears in infancy or early childhood and permanently affects body movement and muscle coordination. Organizations such as Ability Bhutan Society, Draktsho, Bhutan Stroke Foundation, Phensem Parents Support Group, Disabled People's Organization of Bhutan, and the Royal Society for Senior Citizens hosted the program at Changangkha Middle Secondary School to empower individuals with cerebral palsy and their families. According to these organizations, This year's theme, Uniquely CP, emphasizes the individuality and uniqueness of every person with the condition and their identity beyond the condition. For the celebration today, people living with the condition were involved in hosting the event as a means to empower them. We are not participating in welcoming or closing remarks or doing anything la. We are letting them to, from the welcome remarks to closing remarks, we are letting person with cerebral palsy, their parents, family, caregivers to do all that la, so that in a way that we can empower them and so that we can make them realize that they have the potential, they have the abilities like any one of us, so that they can show that and prove. The day's event included a story-sharing session where individuals with cerebral palsy, their families, and caregivers shared their experiences, challenges, and triumphs. According to the event organizers, cerebral palsy affects not only the individuals but also their families, who often face emotional and physical challenges. If my granddaughter had been with me from the very start, I would have known more about the condition and would have been better prepared. However, since we came to Thimphu, we have received lots of help from the Ability Bhutan Society. My granddaughter could not understand anything we said before, but now she can. She can also move her hands now. He cannot calculate or tend to customers coming to our shop, but the important thing is for people to recognize his identity despite his condition. Many parents tend to feel embarrassed and hide their children who have issues like this. Instead, I think we should support and help others see them for who they are. In the past, my daughter could not even move. She could not do anything. The improvements she made only came after joining Ability Bhutan Society. Whatever ABS staff teaches us, we try to implement it, such as exercises, and we ensure that she is practicing them. For children who suffer from seizures, meningitis, and cerebral palsy, parents need to compose themselves, especially their temper, as children with cerebral palsy behave differently. Sometimes parents might lose their temper or hit their children. Please don't do that. Especially temper ལགས། ཨ་ལུ་ལ་ལུ་གིས་ཉན་མ་བཏུབ་པར་དྲངམ་མས། ཨ་ནི་བཟུམ་སྦེ་འབད་མ་ད་ཟེར་ཞུ་ནི་ལགས། By sharing these personal stories and creating platforms for open dialogue, the event organizers hope to create a better understanding of cerebral palsy and work towards a more supportive environment for those affected. With additional information from Tenzin Loday Gyaltsen, this is Deki Lhazom for BBS News. As the highly anticipated second edition of the Snowman Race approaches, Bhutanese athletes are finalizing their preparations. This year, seven out of the 18 selected participants are from Bhutan. Their training is in full swing as they prepare for what is called one of the world's toughest races. Notably, this edition will feature a new route starting from Laya instead of the previous starting point at Gasa Dzong. The race will end in Bumthang. Among the chosen Bhutanese athletes is 41-year-old Sangay Wangchuk of the Royal Bhutan Army, who finished second in the race's first edition. And for the last 3 months, every day, he and the six other athletes have been lacing up their shoes to train, running along hiking trails and on tracks. For this edition, the route has changed. So, my aspiration for this race will be to set a record for this new route. If I don't fall sick and everything goes well, I hope to do that. The Snowman Race is more than an ultra-marathon. It is a battle against the elements. Participants will face unpredictable weather, tough terrain, and low oxygen levels at above 5,000 meters. These Bhutanese athletes have trained in similar conditions, using the country's mountainous landscape to their advantage. Along with physical training, Coach Tsitim has been preparing them mentally for the challenge ahead. They need to wear warm clothes. If they had some headache or something like that, they have to take a medicine before reaching that places la. Not only that, I even consulted with the doctor, and before we leave Thimphu, I think that the doctor will give them the first aid classes where they can given a lesson based on where they can do some treatment themselves la, regarding this, the leg injury, cuts. However, these athletes aren't just pushing their physical limits, they are also making personal sacrifices. For 32-year-old Karma Yangde, the winner of the first snowman race, it has meant leaving her husband and three children behind in her village in Laya while she trains. In the first edition, I only trained for a month. This time, I was committed to training longer. It's harvest season in my village, and while there's a lot to do, I chose to come here to focus on my training. For athletes like Leki, the snowman race is more than a sporting event. Being from Laya, the 31-year-old has witnessed climate change firsthand, from reduced snowfall to the appearance of mosquitoes, which he says were never seen when he was younger. To him, it is an opportunity to showcase Bhutan's deep connection to nature and raise awareness about climate change. ང་བཅས་རའི་རྒྱལ་ཁབ་ནང་རྐྱངམ་ཅིག་མེན་པར་ད་འཛམ་གླིང་ག་ར་ནང་ལུ། Climate change is an issue not just in Bhutan, but the world across. And through this race, people can be made aware about this global issue. This will also help educate people on what we should do to fight climate change. ཨེམ་ཅིག་ད་འགྱུར་བ་དང་གཅིག་ཁར་གདོང་ལེན་ག་དེ་འབད་ནི་ན་ཁོང་གིས་ཧ་གོ་ཚུགས་ནི་མས་པས་ལགས། As the snowman race draws near, the seven athletes, Pema Choki, Karma Yangde and Leki from Laya, along with Tshering Lhamo, Samten Dema, Tashi Norbu and Sangay Wangchuk from the Royal Bhutan Army, continue their relentless preparation for the grueling race that awaits them. The snowman race is set to take place from October 24 and go on till October 28. Karma Samten Wangda, BBS News. That's all we have for this week. Thank you for joining us. The headquarters, Royal Bhutan Army in Lungtenphu, announces vacancies for one Bachelor of Laws, LLB, and one Bachelor of Engineering Technology in Construction, both to be pursued in Sri Lanka. Forms will be available at the Officers Institute, Lungtenphu, from 9 a.m. to 3 p.m. on 21st and 22nd October 2024. All mandatory documents must be submitted on the day of registration. For any further inquiries, please contact 17448912 before 9 p.m. In commemoration of the 13th royal wedding anniversary, Druk Air is delighted to announce the official launch of its twice weekly flights to Dubai starting October 28, 2024. The new route will offer passengers a convenient connections from Bhutan to one of the world's most iconic cities. For bookings and inquiries, call the toll-free number 1300 within Bhutan or WhatsApp at 17131300 or email at reservation@drukair.com.bt. The Dzongkhag administration of Thimphu announces the temporary suspension of all construction activities, land transfers, sales, purchases, and subdivisions within areas covered by the Thimphu Structural Plan. In this regard, the Dzongkhag administration has issued a set of guidelines outlining the do's and don'ts for the duration of this suspension. All concerned parties are urged to adhere strictly to these guidelines. For further details, please refer to the Dzongkhag's official website and Facebook page. To create awareness on the harmonious coexistence between the highlanders and snow leopard, the Thimphu Dzongkhag, in collaboration with Sey Gewog, will be organizing 10th Jomolhari Mountain Festival 2024 on October 14 and 15. Therefore, all are invited to join the highlanders of Thimphu Dzongkhag to celebrate living in harmony with the elusive ghost of the high mountains, the snow leopard. For further information, please call 17634843 or 17172340. The Bhutan Broadcasting Service would like to invite sealed quotations from eligible firms for the supply of studio equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours, and for further clarification, contact the procurement section at 02322600 during office hours or visit www.bbs.bt. The Phuentsholing Thromde informs the general public of a revised route and schedule for heavy and medium vehicles exiting Phuentsholing with immediate effect. 7 a.m. to 9 p.m., exit via Ale Land Customs Station, Pasakha. From 7 p.m. onwards, exit via Thinlam Gate, that is Gate 2. Before 7 a.m. and after 10 p.m., exit via the main gate. This adjustment has been made to alleviate the increasing traffic congestion in both Phuentsholing and Jayagaon and to enhance the safety of all road users by reducing risks posed by heavy vehicles. The Phuentsholing Thromde seeks cooperation of the general public and all concerned authorities to ensure the smooth implementation of these changes. The Bhutan Broadcasting Service would like to invite sealed quotations from eligible firms for the supply of IT equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Looking for the perfect getaway? How about an adventure that blends nature, culture, and unforgettable memories? Experience a festival that's once in a lifetime opportunity to immerse yourself in Bhutan's rich heritage. Discover the untouched beauty of Laya, a hidden gem nestled in the heart of Bhutan's highlands. Bring your loved ones along for a two-day escape that promises both adventure and relaxation as you travel through breathtaking valleys and charming rural villages. Immerse yourself in the rich culture of the highlands. Experience the Bilwa and Ole ceremonies, witness the stunning animal parade, and receive spiritual blessings from revered local monks. Each moment is a new experience waiting to be explored. Embark on thrilling hikes, explore hidden trails, and unwind under the stars. From the adventurous trek to Laya to the tranquil beauty of Chekha Chena Lake, every step reveals the magical charm of Bhutan's highland. Experience the highlander lifestyle firsthand with warm hospitality and authentic cuisine. Enjoy leisurely walks through Laya village, visiting sacred sites and engaging with the vibrant community. And here's the best part, everything is taken care of. Your entire journey is covered, from Laya back to Thimphu. That includes all your meals, accommodations, and travel arrangements, ensuring a hassle-free experience. Don't miss this chance to make memories that will last a lifetime. Book your adventure to Laya today and experience Bhutan like never before. Packages start from Ngultrum 11,999. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being.